རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ཏེ་ང་བཅས་ལས་རིམ་གོ་རིམ་སྒྲིག་སྟེ་སྦེ་ཕུལ་མི་ཚུ་ཁ་ཐུག་ལས་སྦེ་སྐུ་གཟུགས་བཟང་ཞུ་ནི། ད་ད་ལྟོ་དང་པ་ར་ཏེ་གནས་ཚུལ་གཙོ་དོན་རྒྱང་བསྒྲགས་ཞུ། དེ་ལས་ནངས་པ་དང་གནངས་ཚེ་གཞེས་ཚེས་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་དང་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་རྒྱང་བསྒྲགས་ཞུ། དེ་ལས་མི་མང་གསལ་བསྒྲགས་ཁག་དང་པ་ཅིག་དང་བདུན་ཕྲག་གནས་ཚུལ་དཔྱད་ཞིབ་ཀྱི་ལས་རིམ་ཚུ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་འདི་ནང་ལས་འཆི་མེད་རྡོ་རྗེ་གིས་སྦེ་གནས་ཚུལ་ཞུ་ནི། ལྕགས་བཟོ་གི་ལཱ་འབད་མི་ཚུ་ལུ་མི་སྡེའི་ཁ་ཐུག་ལས་རྣམ་རྟོག་སྐྱེ་མི་ལས་བརྟེན་ཏེ་སྦེ་ལྕགས་བཟོའི་ལཱ་འབད་ནི་ནང་ལུ་ལྕགས་བཟོའི་ལཱ་འབད་མི་དེ་ཚུ་གིས་ལཱ་སོ་སོ་འབད་ནི་གི་ནང་ལུ་གདམ་ཁ་རྐྱབ་དོ་ཡོདཔ་ཨིན་མས། ཨིན་རུང་དར་དཀར་ན་རྫོང་ཁག་ཙན་དན་སྒང་རྒེད་འོག་ནང་ལས་ཨིན་མི་གི་ཇང་ག་ལཱལ་བིཤ་ཝ་ལུ་འབད་བ་ཅིན་ཏེ་གནས་སྟངས་དེ་སོ་སོ་སྦེ་ར་ཐོན་ཏེ་འདུག། དེ་ཡང་ཁོ་གིས་དམག་མི་སྦེ་ཕྱག་ཞུ་སྟེ་སྦེ་ཡོདཔ་མ་ཚད་ལཱ་འབད་མི་ཚུ་ལྟ་མི་སྦེ་ཕྱག་ཞུ་སྟེ་ཡོད་པའི་ཤུལ་མ་ལུ་ཁོ་རའི་གཡུས་ཁར་ལོག་འོང་སྟེ་སྦེ་ལྕགས་བཟོ་གི་ལཱ་ཚུ་འབད་དོ་ཡོདཔ་ཨིན་པས། ཇང་ག་ལཱལ་བིཤ་ཝ་གིས་ལྕགས་བཟོ་གི་རིག་རྩལ་དེ་ཡང་སྐྱེས་ལོ་10་སྦེ་སྡོད་པའི་སྐབས་ལས་ར་ཁོ་རའི་གི་ཚེ་འདས་ཨ་པ་ལས་ལྷབ་སྟེ་སྦེ་འདུག། ཏེ་ད་རེས་ཁོ་གིས་ཟླཝ་རེ་ནང་ལུ་འོང་འབབ་དངུལ་ཀྲམ་40000་ལྷགཔ་རེ་བཟོ་ཚུགས་དོ་ཡོདཔ་ཨིན་རུང་ཁོ་ལུ་མི་ཚུའི་ཁ་ཐུག་ལས་རྣམ་རྟོག་སྐྱེ་མི་དང་འབྲེལ་བའི་གི་སྟབས་མ་བདེཝ་ཚུ་ཐོན་ཏེ་ར་ཡོདཔ་ཨིན་པས། ཏེ་ཇང་ག་གིས་ཁོ་ལུ་མི་དེ་ཚུ་གིས་རྣམ་རྟོག་སྐྱེ་མི་ལས་ལྷག་སྟེ་སྦེ་མཇུག་ལས་མཇུག་སུ་ལྕགས་བཟོ་གི་ལཱ་དེ་ཉམས་འགྱོ་ནི་མས་ཟེར་བའི་ཚ་གྱང་ལངས་ཏེ་སྦེ་འདུག། ཨིན་རུང་ན་གཞོན་དག་པ་ཅིག་གིས་ཏེ་རིག་རྩལ་དེ་ལྷབ་ནི་གི་ནང་ལུ་དང་འདོད་བསྐྱེད་དོ་ཡོདཔ་ལས་བརྟེན་ཏེ་སྦེ་ཁོ་ཡང་སེམས་དགའ་སྟེ་སྦེ་ཡོདཔ་ཨིན་པས། ཏེ་ཁོ་གིས་ལག་ཆ་དེ་ཚུ་ཉོ་མི་དེ་དར་དཀར་ན་དང་དར་དཀར་ན་གིས་མ་དོ་བ་ཅིག་ནང་ལུ་དབང་འདུས་ཕོ་བྲང་དང་སྤུ་ན་ཁ་དེ་ལས་བུམ་ཐང་རྫོང་ཁག་དེ་ཚུ་ནང་ལས་ཐོན་དོ་ཡོདཔ་ཨིན་པས། རྒྱ་གར་གྱིས་ཁ་ཙ་ཨབ་གྷ་ནི་སི་ཐན་ལུ་གསོ་བའི་གི་མཁོ་ཆས་ཐེངས་10་པ་དེ་གྲོགས་རམ་སྦེ་བྱིན་ཏེ་སྦེ་ཡོདཔ་ཨིན་པས། ཏེ་གསོ་བའི་གི་མཁོ་ཆས་དེ་ཚུ་ཡང་ཀོ་བིཌ་ཀྱི་སྨན་ཁབ་ 500,000་དང་བད་ཀན་བཀག་ནི་གི་སྨན་དེ་ལས་གཞན་མི་གི་སྨན་རིགས་ཚུ་ཨིན་པས། ཏེ་ད་རེས་རྒྱབ་སྐྱོར་དེ་ཡང་འཛམ་གླིང་སྤྱི་ཚོགས་ཀྱིས་ཨབ་གྷ་ནི་སི་ཐན་གྱི་མི་སེར་དེ་ཚུ་ལུ་རྒྱབ་སྐྱོར་འབད་དགོ་པའི་སླབ་པའི་གི་དུས་ཚོད་ཁར་ལུ་ཐོན་ཏེ་འདུག། རྒྱ་གར་གྱི་ཕྱི་འབྲེལ་ལྷན་ཁག་གིས་མི་སྡེ་བརྡ་བརྒྱུད་དང་འཁྲིལཝ་ད་གསོ་བའི་མཁོ་ཆས་ཚུ་ཡང་ཀ་བུལ་ལུ་ཡོད་པའི་ཨིན་དི་ར་གྷན་དྷི་ཨ་ལུའི་སྨན་ཁང་དང་འཛམ་གླིང་གསོ་བའི་ཚོགས་པ་ལུ་རྩིས་སྤྲོད་ཡོདཔ་ཨིན་མས། ཏེ་ཨབ་གྷ་ནི་སི་ཐན་འདི་ཏ་ལི་བཱན་གྱི་འོག་ལུ་ཚུད་དེ་ལོ་གཅིག་ལྷགཔ་ཅིག་འགྱོ་བའི་ཤུལ་མ་རྒྱལ་ཁབ་འདི་ནང་མི་གི་ཕན་བདེ་དང་ཞབས་ཏོག་ཚུ་ལུ་སྟབས་མ་བདེཝ་སྦོམ་སྦེ་ར་ཐོན་ཏེ་འདུག། ད་རེས་རྒྱལ་ཁབ་འདི་ནང་གསོ་བའི་ལམ་ལུགས་ཚུ་ཉམས་འགྱོ་དོ་ཡོད་པའི་ཁར་ཀོ་བིཌ་སྨན་ཁབ་ཀྱི་ཁྱབ་ཚད་འདི་ཡང་དམའ་སུ་ཅིག་སྦེ་ཡོདཔ་ལས་ནད་འབུབ་ཀོ་རོ་ན་བཱའི་རཱསི་ཐོབ་མི་གི་ཉེན་ཁ་འདི་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་རྒྱལ་ཁབ་འདི་ནང་ནད་གཞི་ཀོ་བིཌ་ཀྱིས་མ་དོ་བར་ཨ་ལུ་ཚུ་ལུ་ཟས་བཅུད་མེད་པའི་ནད་གཞི་ཐོབ་མི་ཡང་ཡར་སེང་འགྱོ་དོ་ཡོདཔ་ཨིན་མས། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ཟས་བཅུད་མེད་པའི་ནད་གཞི་ཚུ་ལས་བརྟེན་ཟླ་རིམ་བཞིན་དུ་མི་སྟོང་ཕྲག་ལས་བཅད་དེ་སྨན་ཁང་ནང་ལུ་སྐྱེལ་དགོཔ་ཐོན་ཏེ་ཡོད་ཟེར་བཤད་ཅི། ཏེ་ཚོགས་པ་འདི་གིས་ཨབ་གྷ་ནི་སི་ཐན་གྱི་མི་སེར་ཚུ་ལུ་རྒྱབ་སྐྱོར་འབད་དགོ་པའི་སླབ་པའི་ཤུལ་མ་རྒྱ་གར་གྱིས་འདས་པའི་ལོ་དག་པ་ཅིག་གི་ནང་འཁོད་ཀོ་བིཌ་ཀྱི་སྨན་ཁབ་ཚུ་བརྩིས་ཏེ་གསོ་བའི་མཁོ་ཆས་ཚུ་གོ་རིམ་སྦེ་བཏང་སྟེ་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་གསལ་སྒྲོན་ཚེ་རིང་གིས་སྙན་ཞུ་འབདཝ་ཨིན། འཛམ་གླིང་སྤྱི་ཚོགས་ཀྱིས་ར་ཤི་ཡ་ལས་བཟའ་འཐུང་དང་ལུད་དེ་ཚུ་འཛམ་གླིང་ནང་ལུ་ཏེ་ཕྱིར་ཚོང་འཐབ་ཚུགསཔ་སྦེ་བཟོ་ནི་གི་དོན་ལུ་ཡུ་ཨེསི་དང་ཡུ་རོབ་ཀྱི་སྤྱི་བསྡོམས་ཀྱི་ཚོགས་པ་དང་གཅིག་ཁར་ལུ་ལཱ་འབད་དོ་ཡོདཔ་ཨིན་པས། ཏེ་འཛམ་གླིང་སྤྱི་ཚོགས་ཀྱི་གཙོ་འཛིན་གྱིས་སླབ་མི་ནང་ལུ་ད་རེས་བཟའ་འཐུང་གི་རིགས་དེ་ཚུ་ཐོབ་ཚུགསཔ་སྦེ་བཟོ་ནི་དང་ཅ་ནམ་གྱི་གོང་ཚད་ཚུ་ཡང་མར་ཕབ་འབད་ནི་དེ་ཁག་ཆེཝ་སྦེ་ར་ཐོན་ཏེ་ཡོད་ཟེར་བཤད་ཅི། འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་དྲུང་ཆེན་དང་འཁྲིལཝ་ད་འདས་པའི་ཟླཝ་ནང་ཊར་ཀི་ལུ་སྦེ་ཡུཀ་རེན་ལས་འབྲུ་སྣའི་རིགས་ཚུ་ཕྱིར་ཚོང་འཐབ་ཆོག་པའི་གན་ཡིག་ཅིག་བཟོ་བའི་ཤུལ་མ་འབྲུ་སྣ་ཊཱན་717,000་ལྷགཔ་ཅིག་དང་གཞན་མི་བཟའ་འཐུང་གི་རིགས་ཚུ་ཕྱིར་ཚོང་འཐབ་ཚུགས་ཏེ་ཡོདཔ་ཨིན་མས། ད་རུང་ཁོ་གིས་སླབ་མི་ནང་ར་ཤི་ཡ་གི་འབྲུ་སྣ་དང་ཐོན་སྐྱེད་ཚུ་ཡང་ཁག་ཆེ་ཤོས་ཅིག་འབདཝ་ལས་འཛམ་གླིང་ནང་ར་ཤི་ཡ་གི་བཟའ་འཐུང་དང་ལུད་ཚུ་ཐོབ་ཚུགསཔ་བཟོ་དགོ་ཟེར་བཤད་ཅི། ཏེ་རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་ནུབ་ཕྱོགས་རྒྱལ་ཁབ་ཚུ་གིས་ར་ཤི་ཡ་ལུ་བཀག་ཆ་མ་འདྲཝ་ཚུ་འབད་མི་ནང་བཟའ་འཐུང་དང་ལུད་ཀྱི་ཚོང་འབྲེལ་འདི་མ་ཚུད་པར་ཡོད་རུང་ཕྱིར་ཚོང་གི་ལཱ་འགོ་ནང་ཐོ་ཕོག་སྟེ་འདུག་ཟེར་བཤད་ཅི། ད་རུང་འཛམ་གླིང་སྤྱི་ཚོགས་ཀྱིས་ཡུ་ཨེསི་དང་ཡུ་རོབ་སྤྱི་བསྡོམས་ཚོགས་པ་དང་གཅིག་ཁར་འབྲུ་སྐྱེལ་འདྲེན་དང་ཉེན་ཆེ་དེ་ལས་དངུལ་འབྲེལ་ཚུ་བརྩིས་ཏེ་བཀག་ཆ་གི་ལམ་ལུགས་དག་པ་ཅིག་མེདཔ་སྦེ་བཟོ་ནི་གི་ལཱ་ཚུ་འབད་བའི་བསྒང་ར་འདུག། ཏེ་དུས་ཅི་སྤྱི་ཟླ་གཉིས་པའི་ནང་ར་ཤི་ཡ་གིས་ཡུཀ་རེན་ལུ་དམག་འཁྲུག་མ་ལངས་པའི་ཧེ་མ་འཛམ་གླིང་ནང་ཀར་ཆ་གསུམ་འདི་ར་ཤི་ཡ་དང་ཡུཀ་རེན་ལས་ཐོན་ཏེ་སྡོད་ནུག། དེ་བཟུམ་སྦེ་ར་ཤི་ཡ་འདི་འཛམ་གླིང་ནང་ལུད་མང་སུ་ཅིག་ཕྱིར་ཚོང་འཐབ་མི་ཅིག་ཡང་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། ད་ནཱ་ལས་མར་ཉིན་གྲངས་གསུམ་གྱི་རིང་ལུ་གནམ་བཟང་ངན་ག་དེ་སྦེ་འོང་ནི་ཨིན་ན་སྐོར་ལས་ཞུ་བ་ཅིན། ནངས་པ་དང་གནངས་ཚེ་རྒྱལ་ཁབ་ཀྱི་ཏེ་ས་གནས་ཁག་དེ་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཕྱི་རུ་ཁམས་ཅིག་ཁ་ལས་ཆརཔ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གཞི་ཚེ་རྒྱལ་ཁབ་ཀྱི་ལྷོ་ཕྱོགས་ཀྱི་ས་གནས་དེ་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིནམ་ད་གཞན་མི་གི་ས་གནས་དེ་ཚུ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཚམ་ཚིམ་རེ་རྐྱབ་ནི་བཟུམ་ཅིག་གི་སྔོན་བརྡ་འབད་དེ་སྦེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་འདི་ཞུ་གེ། ནངས་པ་རང་ཟླ་6པའི་གི་26་ཧེ་མམ་ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་ཏེ་སྦེ་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་རིག་གནས་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་རྟེན་འབྲེལ་འབད་ནི་དང་གོ་གནས་གསརཔ་བསྐོ་ནི་རིག་གནས་རྩིས་ལྷབ་ནི་དང་གཉེན་རྐྱབ་ནི་གོང་མའི་ཞབས་ས་ལུ་བཅར་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་གསར་པའི་ནང་ལུ་འཛུལ་ནི་དང་ཞིང་ཁ་ལུ་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་6པའི་གི་ཏེ་26་ཤུལ་མམ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་ཏེ་སྦེ་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་རིག་གནས་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་གོ་གནས་གསརཔ་བསྐོ་ནི་ཁྱིམ་གསར་པའི་ནང་འཛུལ་ནི་དང་སྡོད་གནས་སྤོ་ནི་གོང་མའི་ཞབས་ས་ལུ་བཅར་ནི་དང་ལེགས་པའི་རྟེན་འབྲེལ་འབད་ནི་ཞིང་ཁ་ལུ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་གཉེན་གྱི་དགའ་སྟོན་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དུམ་གཅིག་སྦེ་རྒྱང་བསྒྲགས་ཞུ་ཚར་ཡི། དེ་ནང་ལས་མར་ལུ་མི་མང་སེར་ཁ་དང་པ་རྒྱང་བསྒྲགས་ཞུ། དེ་ལས་དེ་གི་ཤུལ་ལས་བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་གནང་། ད་དུས་ཅི་གི་ལོ་འདི་ཡང་དེམ་ཅིག་སྦེ་རྫོགསཔ་མས་ཏེ་སྨོ། ཨིན་པས་སྨོ། མཐོ་རིམ་སློབ་གྲྭ་ནང་དཔེ་ཆ་ལྟ་ནི་དུས་ཚོད་འདི་ཡང་ཤར་ཤར་སྦེ་ར་རྫོགས་དོ་སྨོ། ཏེ་ཝའི་ངལ་འཚོ་བའི་སྐབས་ལུ་མི་སྡེ་ལུ་ཕྱག་ཞུ་ནི་མནོ་བསམ་ག་དེ་རེ་བཏང་དོ་ཁྱོད་ནི། ང་འདི་ཁས་བླངས་ཀྱི་ཐོག་ལས་མི་སྡེ་ན་གཞོན་ལྟེ་བ་ནང་ལུ་ཨ་ལུ་ཚུ་ལུ་འབྲི་ནི་དང་ལྷབ་ནི་ལུ་སྤྲོ་བ་བསྐྱེད་བཅུག་ནི་དོན་ལུ་ཆ་རོགས་ཅིག་འབད་དགོ་པས་ཟེར་མནོ་དོ། ང་འདི་ངེའི་གཡུས་ཁའི་མི་སྡེ་ལྷ་ཁང་འདི་ཉམས་གསོ་ཞུ་ག་ཡོད་པས། ཏེ་ཨ་ཞང་དང་གཅིག་ཁར་འདི་ནང་ལུ་ཞབས་ཏོག་ཅིག་ཞུ་དགོ་པས་ཟེར་མནོ་དོ། ང་ར་ཆུང་ཆུང་གི་གྲུབ་འབྲས་ལུ་ཡང་ཕན་ནི་མས་ཟེར་མནོ་ཡི། ང་བཅས་ཆ་རོགས་ཚུ་གི་གྲལ་ལས་འདི་མནོ་བསམ་བཏང་ཐངས་འདི་ཁྱོད་ར་དྲག་ཟེར། རྡོ་རྗེ་ཁྱོད། ང་འདི་ཁས་བླངས་ཀྱི་ཐོག་ལས་HIV་གི་བརྟག་དཔྱད་ཅིག་འབད་དགོ་པས་ཟེར་མནོ་དོ། ག་ཅི་ལོ། ཝའི་ཏེ་འདི་གིས་མི་སྡེ་ལུ་ག་དེ་ཕན་སྨོ། འདི་གིས་མི་སྡེ་ལུ་ཕན་པས། རང་ལུ་ནད་འབུབ་འདི་ཡོད་ག་མེད་ག་ཤེས་ཚུགསཔ་མ་ཚད་རང་གི་ཨམ་སྲུ་དང་ཨ་ལུ་གའུ་ཐེམ་དང་འབྲེལ་བ་ཡོད་མི་ཚུ། གཞན་ཡང་མི་སྡེ་ལུ་ནད་འབུབ་འདི་མ་ཕོག་པར་བཞག་ཚུགས་པས་ཏེ། ཏེ་འདི་ཡང་མི་སྡེ་ལུ་ཞབས་ཏོག་ར་ཨིན་མས་ཏེ་མེན་ན། ཏེ་ག་དེམ་ཅིག་སྦེ་ཁྱོད་ལུ་ནད་འབུབ་འདི་ཡོདཔ་སྦེ་ཐོན་སོང་པ་ཅིན་ག་དེ་འབད་ནི། འདི་འདི་ཁྱད་མེད་པས། ནད་འབུབ་འདི་ཡོདཔ་སྦེ་ཐོན་མི་ཚུ་ད་དེ་དང་ཁ་གསལ་ཚུ་རོགས་གསོ་བའི་ལྷན་ཁག་གིས་གསང་བའི་ཐོག་ལས་བཞགཔ་མ་ཚད་སྨན་བཅོས་ཡང་དུས་ཚོད་ཁར་འབད་ཚུགས་པས། ཏེ་འདི་གིས་སྦེ་ཨ་རྟག་ཧ་ལུགས་སྦེ་ར་གཟུགས་ཁམས་ཡང་སྒྲིང་སྒྲིང་སྦེ་ར་སྡོད་ཚུགས་པས་ཏེ། དེ་མ་ཚད་དེ་ཚེ་ང་གིས་གསོ་བའི་དུས་དེབ་ཅིག་ལྷབཔ་ད་ལུ་HIV་ཐོབ་མི་ཚུ་སྨན་བཅོས་འབད་ཞིནམ་ལས་HIV་གི་ནད་འབུབ་ཀྱི་གྱངས་ཁ་འདི་ཡང་མར་ཕབ་བཏངམ་ཨིན་པས། དེ་འབདཝ་ལས་ལུས་འབྲེལ་ལས་བརྟེན་ཏེ་ཁྱབ་སྤེལ་འགྱོ་ནི་ལུ་ཡང་བཀག་ཚུགས་པས་ཏེ། ཝའི་ཨིན་ན། ང་འདི་དེའི་སྐོར་ལས་ཤེས་ར་མ་ཤེས་པས་ཏེ། ཁྱོད་ར་ཤེས་ར་མ་ཤེས་རུང་ཕོ་མཚན་ཤུབས་ཀོན་ཌོམ་ལག་ལེན་འཐབ་ནི་འདི་འབདན་བརྗེད་ནི་མི་འོང་མས། ཨའོ་ནེམ། ཨིན་མས་ཨིན་མས། འདི་ཡང་མི་སྡེ་ལུ་ཞབས་ཏོག་ར་མས། དེ་འབདཝ་ད་ཅིག་བརྟག་དཔྱད་འབད་དགོ་པའི་ལཱ་ཅིག་འབད་དགོཔ་འདྲས་མེན་ན། ཨ་ཀརྨ། ཁྱོད་ཀྱི་མནོ་བསམ་བཏང་ཐངས་འདི་དེ་སྦེ་ར་མེན་སྨོ། ང་བཅས་ཀྱིས་དེ་སྦེ་ར་ཉེ་རིང་ཕྱེ་ནི་འདི་གིས་ར་HIV་བརྟག་དཔྱད་འབད་ནི་ལུ་གཡང་ཟ་སྟེ་སྡོདཔ་མས། ཏེ་གཡང་ཟ་སྟེ་སྡོདཔ་ད་ར་མི་སྡེ་ནང་HIV་གི་ནད་འབུབ་འདི་བཀག་ཐབས་ལུ་གདོང་ལེན་ག་དེ་སྦེ་འབྱུངམ་ཨིན་ན་ཁྱོད་ཀྱིས་མི་ཤེས་པས་ཏེ་སྨོ། ཨ་ག་དེ་སླབ་ཨིན། ང་ཡང་ཁྱོད་དང་གཅིག་ཁར་བརྟག་དཔྱད་འབད་བར་འགྱོ་ནི་ཏེ། ཨིན་ན་དྲག་དྲག་ཁྱོད་ར་ནི་འགྱོ་ནི་མས། ཏེ་གྲུབ་འབྲས་འདི་ང་ལུ་འབག་ཤོག་མས། ཞབས་ཏོག་ལྷན་ཁག་ལམ་སེལ་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་EGP་རིམ་ལུགས་ཀྱི་ཐོག་ལས་ནང་སྒར་ལས་ཨུ་ར་ཚུན་གྱི་གཞུང་ལམ་རྩི་ནག་ལོག་བཏང་ནི་དང་རེ་ཕེ་ལས་གླང་མཐིལ་བརྒྱུད་དེ་ཀོ་ཤ་ལ་ཚུན་གྱི་གཞུང་ལམ་ལེགས་བཅོས་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་གི་སྤྱི་ཚེས་31གི་དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་https://www.egp.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་ལུ་ལྟ་བཤལ་ལོ་འགོ་བཙུགས་ཡོདཔ་དང་འབྲེལ་སྤྱི་ཟླ་དགུ་པའི་གི་སྤྱི་ཚེས་23ལས་ཀ་ཐ་མན་གྲུ་དང་བེང་ཀོག་ཚུ་ནང་ལུ་དམིགས་བསལ་གྱི་འཕུར་གྲུའི་ཞབས་ཏོག་འགོ་བཙུགས་ནི་ཟེར་ཨིན་མས། དེ་བཟུམ་སྦེ་ལྡི་ལི་དང་བག་ཌོ་ར་དེ་ལས་ཀལ་ཀ་ཏ་ཚུ་ནང་ལུ་ཞབས་ཏོག་ཚུ་འགོ་བཙུགས་ནི་ཟེར་ཨིན་མས། ཁ་གསལ་གྱི་དོན་ལུ་བཅུད་ཁྲལ་དགོངས་ཡངས་ཨང་130000དང་གློག་འཕྲིན་ཁ་བྱང་inquiry@drukair.com.bt གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་གི་ཅ་ཆས་དང་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་8པའི་སྤྱི་ཚེས་23གྱི་དྲོ་པ་ཆུ་ཚོད་10ལུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་ཏི་རུ་10000དང་ཐོ་བཀོད་འཐུས་དངུལ་ཀྲམ་300སྤྲོད་ཐོག་ལས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་0232260000གི་ཐོག་ལུ་འབྲེལ་བ་མཛད་གནང་། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་ཅི་ཀུན་གུ་ནི་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁབ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་དཔེ་སྡེར་ནང་གི་ཆུ་གསོ་དགོ། དུས་རྒྱུན་དུ་ཁེག་སྒྲོམ་གྱི་ཐིགས་པ་བསགས་སའི་གི་ཧེ་གི་ནང་ལས་ཆུ་བཀོ་ནི་དང་ཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེན་ཇ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི་མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི་རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལཝ་ད་ཕྱི་ཁར་ལས་རིམ་ཕུལ་མི་ཕུརབ་རྒྱལམོ་དང་དབང་གསལ་སྤེལ་ཁང་ནང་ལས་རྫོང་ཁ་བཅུ་མི་སློབ་དཔོན་འཕྲིན་ལས་སྒྲོལམ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ་ཟེར་ཞུ་གེ། བདུན་ཕྲག་གནས་ཚུལ་གཙོ་དོན་ནང་ལུ། སྤུ་ན་གཙང་ཆུ་གློག་མེ་ལས་འགུལ་དང་པའི་ནང་ལས་ཐོན་འགྱོ་དགོ་པའི་སླབ་མི་ལཱ་འབད་མི་ཚུ་གིས་མི་སྟོབས་མར་ཕབ་འབད་ནི་གི་ཐོག་འདི་ལོག་སྟེ་ར་བསྐྱར་ཞིབ་འབད་དགོ་པའི་སླབ་དོ་ཡོདཔ་ཨིན་མས། རྒྱལ་ཁབ་ནང་བགོ་བཤའི་ལས་སྡེ་16ནང་ལས་བགོ་བཤའི་ཁེབ་ས་མ་ལེན་མི་དངུལ་ཀྲམ་ས་ཡ་80དེ་ཅིག་ཡོདཔ་ཨིན་མས། ཏེ་བསམ་རྩེ་ལུ་བྲག་གཡས་ནང་ལུ་སྡིག་པུ་གཙང་ཆུ་གི་མཐའམ་བདའ་སྟེ་རྡོ་དང་བྱེམ་བཏོན་ནི་གི་ལཱ་ཚུ་ལྟ་རྟོག་མ་འབད་ནི་དེ་གིས་འཕྲལ་འཕྲལ་ར་ཆུ་རུད་ཐོན་དོ་ཡོདཔ་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དང་པ་གིས་བར་ཁམས་ཅིག་ཁར་ལུ་ལཱ་འབད་མི་ཚུ་མར་ཕབ་འབད་ནི་གི་དོན་ལུ་ལཱ་འབད་མི་300དེ་ཅིག་བཏོན་བཏང་ནི་སྦེ་གྲོས་ཐག་བཅད་མི་དེ་གི་ཐད་ཁར་ལུ་སྟབས་མ་བདེཝ་ཐོན་ཏེ་འདུག། དེ་ཡང་ལས་འགུལ་དེ་ནང་ལས་ཐོན་འགྱོ་དགོ་པའི་སླབ་མི་ཚུ་གིས་འཛིན་སྐྱོང་ལུ་ལཱ་འབད་མི་ཚུ་དྭངས་གསལ་སྦེ་མ་གསལ་ཟེར་བའི་ཉེས་འཛུགས་བཀལཝ་ཨིན་མས། ཏེ་ཁོང་ཆ་ཁྱབ་ཀྱིས་འབད་བ་ཅིན་འཛིན་སྐྱོང་གིས་ཁོང་རའི་ཁྱབ་བསྒྲགས་ལུ་མ་གནས་པའི་ཁར་ལུ་ཕྱི་ཁ་ལས་རང་དབང་གི་ཚོགས་ཆུང་ཅིག་གིས་སྙན་ཞུ་འབད་མི་ལུ་ཡང་གནས་མ་བཏུབ་ཟེར་བཤད་ཅི། ཁོང་ཆ་ཁྱབ་ཀྱིས་སླབ་མི་ནང་ལུ་ག་དེམ་ཅིག་སྦེ་འཛིན་སྐྱོང་གི་ཁ་ཐུག་ལས་ལཱ་འབད་མི་སེལ་ནི་གི་ལམ་ལུགས་འདི་ལུ་ལོག་སྟེ་ར་མ་བལྟ་བ་ཅིན་གནད་དོན་འདི་ངན་ལྷད་བཀག་སྡོམ་ལྷན་ཚོགས་ལུ་སྙན་ཞུ་འབད་འོང་ཟེར་ཨིན་མས། རང་དབང་གི་ཚོགས་ཆུང་གིས་ཞིབ་འཚོལ་ཅིག་འབད་བའི་ཤུལ་མ་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་གིས་ལཱ་འབད་མི་300དེ་ཅིག་བཏོན་བཏང་ནི་སྦེ་ཐག་བཅད་ནུག། ཨིན་རུང་གྱངས་ཁ་འདི་275ལུ་མར་ཕབ་སོང་ཡོདཔ་ད་ཁོང་ཆ་ཁྱབ་ཡང་ད་རེས་ཀྱི་ཟླ་མཇུག་ཁ་ལས་ཐོན་འགྱོ་དགོཔ་སྦེ་ཨིན་མས། ཏེ་ཁོང་ཐོན་འགྱོ་དགོ་པའི་སླབ་མི་ཚུ་ཕྱིར་སེལ་རྐྱབ་ཐངས་ཀྱི་བྱ་རིམ་ལུ་བལྟ་སྟེ་སེམས་དང་མ་ལྡན་པར་འདུག། ད་དང་ཅག་གི་ཏེ་ད་ལྟོ་གི་འབདཝ་ད་25དེ་ཅིག་རི་ཊེན་འབད་ནུག་ལགས། ཏེ་ཨ་ནི་ག་ཅི་གི་བེ་སིས་ནང་འབདཝ་ཨིན་ན་ག་དེ་སྦེ་འབདཝ་ཨིན་ན་ ཨ་ནི་ཚུ་ཤེས་དགོ་པས་ལགས། ཨ་ནི་གིས་ག་ར་ཨ་ནི་སྦེ་ཁོང་ར་གི་ནང་ན་ཐག་བཅད། ཧེ་མ་ལཱ་འདི་འབདཝ་ད་ལུ་འགོ་དང་པ་འཆར་གཞི་འདི་བརྩམ་ད་ལུ་ཌི་ཨེཆ་པི་ཟེར་ལས་མི་འབོ་བས་ལོ། ལེ་བར་མི་ནིསི་ཊི་རི་ལས་མི་འབོ་བས་ལོ། ཌི་ཇི་པི་ཟེར་ལས་མི་འབོ་བས་ལོ་ཟེར་སླབ་སྦེ་ཕར་ལས་ཚུར་ལས་རོགས་མི་ཟླཝ་གཉིས་གཉིས་དེ་རེ་ཊུར་ག་ར་ཀླེམ་འབད་སྦེ་ཡར་ང་བཅས་ཨོ་ཕིསི་ནང་ལུ་ཏེ་ཨ་ནི་སྦེ་རི་པོརཊ་བཟོ་ལགས། ག་ར་བཟོ་ཚར་བའི་ཤུལ་ལུ་ཏེ་ཨ་ནི་རི་པོརཊ་དེ་བཟོ་ཚར་བའི་ཤུལ་ལུ་ཨ་ནི་རི་པོརཊ་དང་མི་འཁྲིལ་བས་ལགས། ཁོང་ཆ་ཁྱབ་ཀྱིས་སླབ་མི་ནང་ལཱ་འབད་མི་ཚུ་སེལ་ནི་གི་བྱ་རིམ་འདི་དྭངས་གསལ་སྦེ་འབད་འབདཝ་ཨིན་པ་ཅིན་ཁོང་ཆ་ཁྱབ་ལས་འགུལ་འདི་ནང་ལས་འཐོན་འགྱོ་ཆོག་ཆོགཔ་སྦེ་ཡོད་ཟེར་བཤད་ཅི། ཏེ་འདས་པའི་ཟླཝ་ནང་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་གིས་ཁྱབ་བསྒྲགས་ཅིག་བཏང་མི་དང་འཁྲིལཝ་ད་ལཱ་འབད་མི་ཚུ་བཏོན་བཏང་ནི་གི་ཐད་ཁར་ཚད་གཞི་ཁག་བཞི་ཡོདཔ་ཨིན་མས། དེ་ཡང་དང་པ་ར་ལས་འགུལ་ནང་སྒྲིག་ཁྲིམས་དང་འབྲེལ་བའི་སྟབས་མ་བདེཝ་གི་ཐོ་ཡོད་མི་ཚུ་དང་ལཱ་གི་གྲུབ་འབྲས་ལེགས་ཤོམ་མེད་མི་དེ་ལས་ལས་འགུལ་འདི་ནང་ཤུལ་ལས་འཛུལ་མི་དང་ལཱ་འབད་མི་གཞོནམ་ཚུ་རྩིས་འོང་ཟེར་བཀོད་དེ་འདུག། ཨིན་རུང་ཁོང་གིས་འབད་བ་ཅིན་ཁྱབ་བསྒྲགས་འདི་ལུ་གནས་མ་བཏུབ་ཟེར་བཤད་ཅི། Actually, we really don't mind about the retrenchment, but then what has happened with our project is, I think people, the committee who has ལས་འགུལ་ནང་ལཱ་འབད་མི་མར་ཕབ་འབད་མི་གི་ཐད་ཁར་ང་བཅས་ཀྱི་ཁ་ཐུག་ལས་ག་ནི་ཡང་སླབ་ནི་མེད། ཨིན་རུང་ཚོགས་ཆུང་གིས་ལཱ་འབད་མི་ཚུ་ལེགས་ཤོམ་སྦེ་མ་སེལཝ་ལས་ཁོང་ར་ཡང་མགུ་འཐོམས་ཏེ་འདུག། དེ་ཡང་ཁོང་གི་ཁ་ཐུག་ལས་བཏང་དགོ་མི་ཚུ་མ་བཏང་པར་བཞག་སྟེ་བཏང་མ་དགོ་མི་ཚུ་བཏང་སྟེ་འདུག། ཏེ་སྲུང་སྐྱོབ་ཅིག་ལུ་དཔེ་བཞག་སྟེ་སླབ་པ་ཅིན་རྒྱ་གར་ལུ་འཚོལ་ཞིབ་དང་སྲོག་སྐྱབས་ཀྱི་སྦྱོང་བརྡར་འབད་ཡོད་མི་འདི་ལས་འགུལ་ལས་བཏང་ཡི། ཨིན་རུང་ཨར་ཀུན་གྱི་བྱ་ངན་འབད་མི་ཚུ་བཞག་སྟེ་ཡོདཔ་མ་ཚད་མི་སྟོབས་ལས་ཁུངས་ཀྱིས་ཉེན་བརྡ་ལེ་ཤ་བྱིན་ཡོད་མི་ཚུ་ཡང་བཞག་སྟེ་ཡོད། And people, those who are involved in theft cases, they are in, they are retained. Those who have been served with civil warnings by their HOD, they are in. ལས་འགུལ་འདི་ནང་མི་སྟོབས་དགོཔ་ཡོད་མི་གི་ཐད་ཁར་བསྟན་རྒྱས་ལྷན་ཁག་དང་ལས་གཡོག་ལྷན་ཁག་དེ་ལས་འབྲུག་སླར་འབྱུང་གློག་མེ་ལས་འཛིན་ནང་ལས་ངོ་ཚབ་ཚུ་ཡོད་པའི་རང་དབང་ཚོགས་ཆུང་འདི་གིས་བསྐྱར་ཞིབ་འབད་ནུག། ཏེ་སྙན་ཞུ་དང་འཁྲིལཝ་ད་ཚོགས་ཆུང་འདི་གིས་གནས་རིམ་མ་འདྲཝ་ཚུ་ནང་ལཱ་འབད་མི་293འདི་དགོཔ་མེདཔ་སྦེ་མཐོང་སྟེ་ཡོདཔ་ཨིན་མས། ད་རུང་ཚོགས་ཆུང་འདི་གིས་ལས་འགུལ་འདི་ནང་ལས་ལཱ་འབད་མི་ཚུ་བཏོན་བཏང་ནི་འདི་དུས་ཅི་སྤྱི་ཟླ་བདུན་པའི་སྤྱི་ཚེས་1ལས་འགོ་བཙུགས་ཏེ་ལོ་གཅིག་གི་ནང་འཁོད་གོ་རིམ་སྦེ་འགོ་འདྲེན་འཐབ་དགོ་པའི་རྒྱབ་སྣོན་འབད་དེ་འདུག། ཁོང་ཆ་ཁྱབ་ཀྱིས་འབད་བ་ཅིན་ད་རེས་ཁྲི་འཛིན་ཡང་ཨིན་མི་བསྟན་རྒྱས་བློན་པོ་གིས་ལཱ་འབད་མི་ཚུ་བཏོན་བཏང་ནི་གི་ཐོ་འདི་ལུ་ལོག་སྟེ་ར་གཟིགས་གནང་དགོཔ་སྦེ་ཨིན་མས། ད་རུང་ཁོང་ཆ་ཁྱབ་ཀྱིས་སླབ་མི་ནང་ད་རེས་བཏོན་མ་བཏང་པར་བཞག་ཡོད་མི་ལཱ་འབད་མི་ཚུ་ཡང་ཕྱི་ཁའི་ཚོགས་ཆུང་ཅིག་གིས་བསྐྱར་ཞིབ་འབད་དགོཔ་འདུག་ཟེར་བཤད་ཅི། དེ་དང་གཅིག་ཁར་སྤུ་ན་གཙང་ཆུ་གློག་མེ་ལས་འགུལ་དང་པའི་འཛིན་སྐྱོང་གིས་པར་ཆས་ཀྱི་གདོང་ཁར་མ་ཐོན་པར་སྦེ་སླབ་མི་ནང་ལཱ་འབད་མི་ཚུ་ཕྱིར་སེལ་རྐྱབ་ནི་འདི་དྭངས་གསལ་སྦེ་ར་འབད་ཡི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་པདྨ་དགའ་ཚལ་རྫོང་ཁག་ནང་ལུ་ཕྱག་ཞུ་མི་ཞི་གཡོགཔ་53གྱི་གོ་གནས་ཡར་སེང་སྟེ་མ་བྱིན་པར་བཞག་ནུག། དེ་ཡང་རྫོང་ཁག་གི་མི་སྟོབས་ཡིག་ཚང་གིས་ཞི་གཡོགཔ་ཚུ་གི་ཡིག་ཆ་ཚུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་གློག་རིག་གི་ལམ་ལུགས་ནང་ལུ་ཞག་དུས་ཀྱི་ཧེ་མ་ལས་བཙུགས་ནི་ནང་ལུ་འཐུས་ཤོར་བའི་ཤུལ་ལུ་ཨིན་མས། སྤྱི་ཟླ་བདུན་པའི་ནང་ལས་གོ་གནས་ཡར་སེང་ཐོབ་ནི་སྦེ་ཡོད་མི་ཞི་གཡོགཔ་ཚུ་གི་གྲས་ལས་མང་ཤོས་ཅིག་ར་རྫོང་ཁག་དེ་ནང་གི་སློབ་གྲྭ་ཁག་ཚུ་ནང་སློབ་དཔོན་སྦེ་ཕྱག་ཞུ་མི་ཚུ་ཨིན་མས། ཏེ་ང་བཅས་རྒྱང་བསྒྲགས་ཀྱིས་ཞི་གཡོགཔ་53ག་ར་གིས་ཁོང་རའི་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་21གི་ནང་འཁོད་ར་བཙུགས་ཏེ་ཡོདཔ་སྦེ་ཧ་གོ་ཡི། ཨིན་རུང་མི་སྟོབས་ཡིག་ཚང་གི་ཡིག་ཆ་དེ་ཚུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་གློག་རིག་ཡོངས་འབྲེལ་ནང་བཙུགས་ནི་ལས་ཕྱིས་སོཔ་ཨིན་མས། གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་དེ་སྐབས་མི་སྟོབས་འགོ་དཔོན་དེ་རྫོང་ཁག་དེ་ནང་གི་བདག་སྐྱོང་འགོ་དཔོན་ལས་རོགསཔ་ཚུ་ལུ་ཡོངས་འབྲེལ་ནང་སྦེ་སྦྱོང་བརྡར་འགོ་འདྲེན་འཐབ་སྟེ་ལུས་སོ་ནུག་ཟེར་ཨིན་མས། ཏེ་རྫོང་ཁག་གི་མི་སྟོབས་སྡེ་ཚན་དང་གཞན་མི་ལས་ཚན་གྱི་འགོ་འཛིན་ཚུ་གིས་རྒྱལ་གཞུང་ཞི་གཡོག་ལྷན་ཚོགས་ལུ་གྲོས་ཐག་དེ་ལུ་ལོག་སྟེ་ར་བལྟ་དགོ་པའི་ཞུ་བ་ཕུལ་ནུག། ཨིན་རུང་ལྷན་ཚོགས་ཀྱིས་བཀོད་མི་ནང་ཞུ་བ་དེ་སྤྱི་ཟླ་བདུན་པའི་སྤྱི་ཚེས་5ལས་བརྒལ་མ་ལྷོད་ཟེར་ཨིནམ་ད་འབྲུག་གི་ཞི་གཡོག་བཅའ་ཡིག་དང་སྒྲིག་གཞི་2018ཅན་མ་དང་འཁྲིལ་བ་ཅིན་སྤྱི་ཟླ་བདུན་པའི་ནང་ལས་གོ་གནས་ཡར་སེང་ཐོབ་དགོ་མི་ཚུ་གི་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་15གི་ནང་འཁོད་བཙུགས་ཚར་དགོཔ་སྦེ་ཨིན་མས། དེ་ལས་གོ་གནས་ཡར་སེང་གི་དོན་ལུ་ཆ་འཇོག་གྲུབ་མི་ཡིག་ཆ་ཚུ་ལྷན་ཚོགས་ཀྱི་གློག་རིག་ཡོངས་འབྲེལ་ནང་ལུ་སྤྱི་ཟླ་དྲུག་པའི་གི་སྤྱི་ཚེས་25གི་ནང་འཁོད་བཙུགས་ཚར་དགོ་ནི་ཨིན་མས། ཏེ་ལྷན་ཚོགས་ཀྱིས་བཀོད་མི་ནང་ལམ་ལུགས་དེ་སྦེ་བཟོ་མི་དེ་ཡང་ཞི་གཡོག་ནང་བཙུགས་ནི་དང་སྦྱོང་བརྡར་དེ་ལས་གནས་སོར་དང་གོ་གནས་ཡར་སེང་བཟུམ་གྱི་གནད་དོན་ག་ཅི་གི་ཐད་ལས་འབད་རུང་ལམ་ལུགས་དེ་ཞི་གཡོགཔ་ག་ར་ལུ་ཤོ་མཚུངས་སྦེ་ལག་ལེན་འཐབ་ཚུགས་ནི་གི་དོན་ལུ་ཨིན་ཟེར་བཤད་ཅི། ད་རུང་ལྷན་ཚོགས་དང་འཁྲིལཝ་ད་གནད་དོན་དེ་ནང་ལུ་འབྲེལ་བ་ཡོད་མི་དབང་འཛིན་ཚུ་ལུ་བདག་སྐྱོང་གིས་དང་ལེན་འབད་དགོ་ཟེར་ཨིན་མས། ཏེ་ད་རེས་ཀྱི་ཐད་ཁར་ལྷན་ཚོགས་ཀྱིས་མི་སྟོབས་ཚོགས་ཆུང་གི་འཐུས་མི་ཚུ་ལུ་ཉེན་བརྡ་བྱིན་ནི་ལས་འགོ་བཙུགས་ཏེ་ཉེས་བྱ་ཚུ་བཀལ་ཏེ་ཡོདཔ་ཨིན་མས། དེ་ཡང་གནས་ཚུལ་འབྱུང་ཁུངས་དང་འཁྲིལཝ་ད་ལུ་རྫོང་ཁག་གི་མི་སྟོབས་འགོ་དཔོན་དང་རྫོང་བདག་ངོ་ཚབ་དེ་ལུ་ལོ་གསུམ་གྱི་རིང་ལུ་ལོ་ལྟར་གྱི་དངུལ་ཕོགས་ཡར་སེང་མི་བྱིན་ནི་སྦེ་ཐག་བཅད་དེ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལུ་ནུས་ཤུགས་མ་ཆད་པར་བཀྲམ་ནི་གི་དོན་ལུ་ནུས་ཤུགས་སླར་འབྱུང་ལས་ཁུངས་ཀྱིས་ནུས་ཤུགས་ཀྱི་ཐབས་ལམ་ཚུ་བལྟ་བའི་བསྒང་ར་འདུག། དེ་ཡང་ལས་ཁུངས་དེ་གིས་དམིགས་བསལ་གྱིས་ཁྱིམ་གྱི་ཐོག་ཁར་ཉིན་དྲོད་ཀྱི་གློག་མེ་བཙུགས་ནི་གི་ལས་རིམ་ཅིག་མོ་བཏབ་འབད་བའི་བསྒང་ཨིན་མས། ཏེ་རྒྱལ་ཁབ་ནང་ལུ་ཉིན་དྲོད་ཀྱི་གློག་མེ་གི་ག་ཝཊ་12་བཏོན་ཚུགས་པའི་གི་འོས་འབབ་ཡོདཔ་ཨིནམ་ད་ཏེ་འབྲུག་ལུ་འབད་བ་ཅིན་གློག་མེ་གི་ག་ཝཊ་1་གིས་ཁྱིམ་350,000་ལྷགཔ་ཅིག་ལུ་གློག་མེ་བཀྲམ་ཚུགས་ཟེར་ཨིན་མས། ཁྱིམ་གྱི་ཐོག་ཁར་ཉིན་དྲོད་གློག་མེ་གི་ཐབས་ལམ་འདི་མཇུག་ལས་མཇུག་སུ་གློག་མེ་གཞན་ལུ་རེ་མ་དགོ་པར་རང་མགོ་རང་འདྲོངས་ཀྱི་ཐབས་ལམ་ཅིག་ཨིན་མས། ཏེ་ད་རེས་མོ་བཏབ་ཀྱི་ལས་འགུལ་ཅིག་སྦེ་ནུས་ཤུགས་སླར་འབྱུང་ལས་ཁུངས་ཀྱིས་དར་དཀར་ན་དང་པདྨ་དགའ་ཚལ་དེ་ལས་ལྷུན་རྩེ་གི་གྲོང་གསེབ་ཁྱིམ་གུང་པ་300་དེ་ཅིག་ནང་ལུ་ཉིན་དྲོད་གློག་མེ་གི་འཕྲུལ་ཆས་ཚུ་བཙུགས་ནི་ཨིན་མས། དེ་ཡང་ཁྱིམ་གྱི་ཐོག་ཁར་འཕྲུལ་ཆས་བཙུགས་མི་དེ་གིས་གློག་མེ་བཏོན་ཚུགས་དོ་ཡོདཔ་ཨིན་མས། ད་རུང་ཐབས་ལམ་འདི་ཟད་འགྲོ་ཉུང་བའི་ཁར་དུས་ཡུན་ཡང་རིངམོ་སྦེ་ར་ཐུབ་ཚུགས་ཟེར་ཨིན་མས། Solar technology is economically ཉིན་དྲོད་ཀྱི་འཕྲུལ་ཆས་འདི་ག་ར་གིས་བཙུགས་ཚུགས་པའི་འོས་འབབ་འདུག། ཏེ་འཕྲུལ་ཆས་འདི་བཙུགས་ནི་འཇམ་ཏོག་ཏོ་ཡོདཔ་མ་ཚད་སའི་ཁྱད་པར་དང་འབྲེལ་བའི་སྟབས་མ་བདེཝ་ག་ནི་ཡང་མི་ཐོན། དེ་བཟུམ་སྦེ་འཕྲུལ་ཆས་ཚུ་ཡང་ལོ་25་ལས་ལྷག་སྟེ་དུས་ཡུན་རིངམོ་སྦེ་ཐུབ་པས། It goes beyond 25 years. ཏེ་ལས་ཁུངས་དང་འཁྲིལཝ་ད་ད་ལྟོ་གློག་མེ་ཚུ་ཆུ་ལུ་རྐྱངམ་ཅིག་བརྟེན་དགོ་དོ་ཡོདཔ་ལས་གནམ་གཤིས་དང་འབྲེལ་བའི་སྟབས་མ་བདེཝ་ཚུ་བྱུང་དོ་ཡོདཔ་ལས་གཞན་མི་ནུས་ཤུགས་ཀྱི་ཐབས་ལམ་ཚུ་བརྟེན་དགོཔ་དེ་ཡང་ཁག་ཆེ་ཟེར་ཨིན་མས། ད་རུང་ལས་ཁུངས་ཀྱིས་ནུས་ཤུགས་འདི་སྐྱེལ་འདྲེན་དང་བཟོ་གྲྭ་འཕྲུལ་ཁང་ཚུ་ནང་ལས་ཕར་ཡང་བཙུགས་ནི་གི་འཆར་གཞི་འདུག། ཏེ་ནུས་ཤུགས་སླར་འབྱུང་ལས་ཁུངས་ཀྱིས་ཐབས་ལམ་འདི་ཚུ་ཡང་འཕྲལ་ཁམས་ཅིག་ཁར་སྤ་རོ་ལུ་ཞལ་འཛོམས་ཅིག་ཚོགས་པའི་སྐབས་ལུ་གསལ་ཞུ་འབད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་ལེགས་སྒྲོལ་མ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ཆུ་ཤོག་ལག་ལེན་འཐབ་མ་ཆོག་པའི་ལམ་ལུགས་འདི་འགོ་དང་པ་ར་ལོ་20་ལྷགཔ་ཅིག་གི་ཧེ་མ་ལུ་འགོ་བཙུགས་ཡོདཔ་ཨིན་རུང་ད་རེས་ཆུ་ཤོག་གི་ཕྱགས་སྙིགས་ཚུ་ས་གོ་ག་ཏེ་ཡང་མཐོངམ་ཨིན་མས། ཏེ་ཆུ་ཤོག་ལག་ལེན་འཐབ་ནི་ལས་བཀག་ཆ་འབད་ནི་གི་ལམ་ལུགས་འདི་ལེགས་ཤོམ་སྦེ་འགྱོ་མ་བཏུབ་པའི་ཤུལ་ལུ་ལམ་ལུགས་འདི་ལོག་ཅི་ར་ལག་ལེན་འཐབ་མི་དང་འབྲེལ་ཏེ་མཇུག་ར་སྤྱི་ལོ་2019་ལུ་ལོག་འགོ་བཙུགས་ཡོདཔ་ཨིན། ཨིན་རུང་དེ་གིས་ཡང་བཅུད་ཅིག་སྟོན་མ་ཚུགས་པར་ཡོདཔ་ལས་རྒྱལ་ཁབ་ཀྱི་རང་བཞིན་གནས་སྟངས་ཉམས་སྲུང་འབད་ནི་ནང་ལུ་བརྩོན་ཤུགས་བསྐྱེད་མི་ལུ་ཐོ་ཕོག་དོ་ཡོདཔ་ཨིན་མས། ཐིམ་ཕུག་མེ་མེ་ལ་ཁ་ལུ་ཡོད་པའི་ཕྱགས་སྙིགས་བཀོ་སའི་ས་གོ་ནང་ཆུ་ཤོག་གི་ཕྱགས་སྙིགས་ཚུ་ལྟེམ་ལྟེམ་སྦེ་མཐོང་དོ་ཡོདཔ་ལས་མི་ཚུ་གིས་ཆུ་ཤོག་ག་དེམ་ཅིག་ལག་ལེན་འཐབ་དོ་ཡོདཔ་ཨིན་ན་ཧ་གོ་ཚུགསཔ་ཨིན་མས། ཏེ་ཆུ་ཤོག་གི་ཕྱགས་སྙིགས་ཚུ་ཡང་གཅིག་ཐིམ་ཕུག་བྱ་འཁོར་སོ་ནམ་ཁྲོམ་ཚོམས་ལས་ཐོན་དོ་ཡོདཔ་ད་དེ་ཡང་མི་ཚུ་གིས་ཤིང་འབྲས་དང་འབྲུ་སྣ་དེ་ལས་ཚོད་བསྲེ་ཚུ་བཙུགས་ནིའི་དོན་ལུ་ཆུ་ཤོག་ཚུ་ལག་ལེན་འཐབ་ཨིན་མས། ཚོང་པ་ཚུ་གིས་སླབ་མི་ནང་མི་ཚུ་གིས་ཉོ་ཚོང་རྐྱབ་པར་འོང་བའི་སྐབས་ཕད་ཅུང་དང་ཧོད་ཚུ་ག་ནི་ཡང་འབག་མི་འོང་དོ་ཡོདཔ་ལས་ཁོང་ལུ་ཆུ་ཤོག་ཚུ་མ་བྱིན་པ་ཅིན་ཚོང་ར་ཉོ་མི་བཏུབ་པས་ཟེར་བཤད་ཅི། རོགས་ཚོང་ཅིག་ཉོ་དོ་ན་ཏེ་སྣོད་ཅིག་སྒྲིང་སྒྲིང་སྦེ་དགོ་པས། ཏེ་ཆུ་ཤོག་འདི་ཚུ་ལེན་སྦེ་ཏེ་ང་བཅས་ཆུ་ཤོག་འདི་ལག་ལེན་འཐབ་དོ། ཏེ་ཆུ་ཤོག་འདི་ད་ནཱ་པེག་རྐྱབ་ནི་འབད་རུང་ཆུ་ཤོག་འདི་དགོ་པས། རོགས་ལུ་བསྐྱལ་ནི་འབད་རུང་ཆུ་ཤོག་ཀེ་ཇི་དོ་གསུམ་ཅིག་འབག་འོང་། ལ་ལུ་ཅིག་འདི་ཀེ་ཇི་གོང་འབག་རུང་གིས་སྣོད་དགོ་པས་ཟེར་འདྲི་ཆོག་མས། ད་ཀེ་ཇི་གོང་ལུ་འདི་ང་བཅས་ནཱ་སྣོད་མིན་འདུག་ཉ་ཆུ་ཤོག་འདི་ཉོ་དོ་གནམ་མེད་ས་མེད་དགོ་མས་ཟེར་ང་བཅས་ཀྱིས་བསྐྱལ་དོ་མས། ཏེ་དོ་གསུམ་ཅིག་འབག་པའི་སྒང་ལས་ཏེ་སྣོད་ཅིག་བྱིན་ར་བྱིན་དགོ་པས། སྣོད་མེད་པ་ཅིན་ང་བཅས་མི་དགོ་ཟེར་མེན་པ་གིས་འབག་མི་བཏུབ་པས་རོགས་ཀྱིས། ཏེ་ཧེ་མ་འབད་བ་ཅིན་ཨ་ནི་གཞུང་གིས་ག་ཅི་ལོ་ཕད་ཅུང་བཟུམ་ཅིག་གནང་སྦེ་འདུག་པ་ལགས། ཨ་ནི་གིས་ཏེ་ང་བཅས་ཆུམ་འདི་ཨ་ཙི་ལྗིད་ཡོད་པས་སྨོ་ལགས། ཀེ་ཇི་གསུམ་བཞི་དེ་ཅིག་བླུགསཔ་ཅིག་ར་ཏེ་འབག་འགྱོ་མས་ལགས། ཏེ་མི་འདི་ཚུ་གིས་ཀོམ་པི་ལེན་འབད་དེ་ལས་ཀས་ཊ་མར་ར་མི་འོང་མས་ལགས། ཚོང་ཉོ་མི་ར། དེ་ལས་ཧོང་འདི་ཚུ་གིས་ནཱ་ཐིམ་ཕུག་མི་སེར་ག་ར་གིས་སྨོ་ཟེར་ཚོང་ཉོ་འོང་མས་ག་ལས་ག་ར་གིས་ལགཔ་སྟོངམ་འོང་མས་ལགས། ཧོད་ར་འབག་མི་འོང་མས་པ་ལགས། དེ་མ་ཚད་ཁོང་ཆ་ཁྱབ་ཀྱིས་བཤད་མི་ནང་ཆུ་ཤོག་ཚུ་གིས་ཚོད་བསྲེ་དང་འབྲུ་སྣ་དེ་ལས་ཤིང་འབྲས་ཚུ་མེདཔ་ཐལ་མ་བཅུག་པར་བཞག་ནི་ནང་ཕན་ཐོགས་པས་ཟེར་ཨིན་མས། ནཱ་ལས་མེ་མེ་ལྷ་ཁང་ལུ་ཕྱགས་སྙིགས་ཉིནམ་རེ་ནང་ཚར་གསུམ་དེ་རེ་འབག་དོ། ཕྱགས་སྙིགས་འདི་ཚུ་ག་ར་སླ་བསྲེ་སྟེ་འབགཔ་ཨིན། ཕྱགས་སྙིགས་ཚུ་གི་གྲས་ལས་མང་ཤོས་ར་ཤོག་གུ་གི་སྒྲོམ་དང་ཆུ་ཤོག་འོང་། མང་ཤོས་ནཱ་གཞུང་ཅ་ལགས། གཞུང་གིས་དམིགས་ཡུལ་ལེགས་ཤོམ་ཅིག་བརྩམས་ཏེ་སྦེ་ཆུ་ཤོག་བཀག་དམ་འབད་རུང་ད་རེས་ནངས་པ་ག་ར་གིས་ཏེ་ཆུ་ཤོག་འདི་ལག་ལེན་འཐབ་དང་འཐབ་བཞིན་པ་འདུག་ལགས། ཏེ་ཨ་ནི་སྦེ་མཇལ་བལྟཝ་ད་ལུ་ད་གཞུང་གིས་འབད་དེ་འབད་ཟེར་རུང་ཏེ་འདི་བཀག་དམ་ཅིག་འབད་བཞག་མ་གཏོགས་ལམ་ལུགས་འདི་ཚུལ་བཞིན་དུ་སྦེ་ག་ནི་ལག་ལེན་མ་འཐབ་བཟུམ་སྦེ་དེ་སྦེ་ར་མཇལཝ་མས་ལགས། ཏེ་ང་ཏེ་གཉིས་པ་ཚུ་འདི་ང་བཅས་ར་མི་སེར་ལག་ལེན་འཐབ་མི་འདི་ཚུ་གིས་འབད་དེ་འབད་ཟེར་རུང་ཏེ་ཚོང་བཙོང་མི་ཟེར་མ་ཟེར་མི་ཉོ་མི་ཟེར་མ་ཟེར་མི་ཆུ་ཤོག་འདི་སྣང་མེད་སྦེ་ཏེ་ནཱ་ལས་ཉོ་ཕར་ལུ་བཀོ་ཕར་ལས་ཉོ་ཚུར་ལུ་བཀོ་ཏེ་ཚོང་ཆུང་ཀུ་རེ་རེ་དང་ཆུ་ཤོག་རེ་རེ་ལག་ལེན་འཐབ་སྦེ་འབད་མི་འདི་ལས་བརྟེན་ཏེ་མེན་ན་ཟེར་མནོ་ཡི། ཏེ་མི་ལ་ལུ་ཅིག་གིས་སླབ་མི་ནང་ཆུ་ཤོག་ལག་ལེན་འཐབ་ནི་ལས་བཀག་ཆ་འབད་ནི་འདི་གིས་ཆུ་ཤོག་གི་གོང་འདི་ཡར་སེང་འགྱོ་བཅུག་སྟེ་ཡོདཔ་ཨིན་མས། དེ་ཡང་ལོ་གསུམ་དེ་ཅིག་གི་ཧེ་མ་ལམ་ལུགས་འདི་ལག་ལེན་མ་འཐབ་པའི་སྐབས་ཆུ་ཤོག་ཀེ་ཇི་རེ་ལུ་དངུལ་ཀྲམ་150་གནས་དོ་ཡོདཔ་ཨིན་རུང་ད་རེས་དངུལ་ཀྲམ་250་གུ་ཡར་སེང་སོང་སྟེ་ཡོདཔ་ཨིན་མས། ཏེ་རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་དང་འཁྲིལཝ་ད་ལམ་ལུགས་འདི་ལེགས་ཤོམ་ལག་ལེན་འཐབ་ཚུགས་ནིའི་དོན་ལུ་མི་ག་ར་གིས་ཚོང་ཁང་ཚུ་ནང་ལས་ཆུ་ཤོག་ཚུ་ལེན་ནི་ལས་འཛེམ་དགོ་ཟེར་བཤད་ཅི། དེ་ཡང་ལྷན་ཚོགས་འདི་གིས་བཀོད་མི་ནང་མི་ཚུ་ཉོ་ཚོང་རྐྱབ་པར་འགྱོ་བའི་སྐབས་ཁྱིམ་ནང་ལས་ཕད་ཅུ་འབག་འགྱོ་མི་འདི་གིས་ཆུ་ཤོག་འདི་བཀག་ཆ་འབད་ཚུགས་ཟེར་ཨིན་མས། The shopkeepers feel that ཚོང་པ་ཚུ་གིས་ཚོང་ཉོ་བར་འོང་མི་ཚུ་ལུ་ཆུ་ཤོག་དང་ཕད་ཅུ་ཚུ་བྱིན་ནི་འདི་ཁོང་རའི་འགན་ཁུར་ཅིག་ཨིནམ་བཟུམ་སྦེ་ཚོར་དོ་མས། ང་བཅས་ལུ་ཞིབ་དཔྱད་འབད་མི་ཚུ་ལངམ་སྦེ་མེད་ནི་འདི་གིས་ཁྲིམས་ལུགས་འདི་དམ་དམ་སྦེ་ལག་ལེན་འཐབ་མ་ཚུགས། ཨིན་རུང་ཨ་ནི་འདི་ཕྱགས་སྙིགས་འཛིན་སྐྱོང་གི་དམིགས་བསལ་ལས་རིམ་གྱི་གྲངས་ཡོད། ལུང་ཕྱོགས་ནང་ལུ་འབད་བ་ཅིན་རྒྱ་གར་གྱིས་ཡང་ཆུ་ཤོག་བཀག་དམ་འབདཝ་མས། དེ་བཟུམ་སྦེ་རྒྱལ་ཁབ་130ལྷགཔ་ཅིག་གིས་ཆུ་ཤོག་བཀག་དམ་འབད་ཡོདཔ་ལས་འབྲུག་ལུ་ཁྲིམས་ལུགས་ལག་ལེན་འཐབ་ནི་ནང་འཇམ་ཏོང་ཏོ་འགྱོ་འོང་། Plastics. So for us, it's going to be easy. ཏེ་ཕྱགས་སྙིགས་འཛིན་སྐྱོང་གི་དམིགས་བསལ་ལས་རིམ་འདི་ད་རེས་འཁོར་ལམ་དང་གཡུར་བ་དེ་ལས་གཙང་ཆུ་ཚུ་ནང་ཆུ་ཤོག་གི་ཕྱགས་སྙིགས་ཚུ་ལེ་ཤ་སྦེ་མཐོང་བའི་དུས་ཚོད་ཁར་ཐོན་ཏེ་ཡོདཔ་ཨིན། ཨིན་རུང་ཆུ་ཤོག་དང་འབྲེལ་བའི་དཀའ་ངལ་འདི་མི་ག་ར་གིས་མཉམ་འབྲེལ་འབད་བ་ཅིན་རྐྱངམ་ཅིག་སེལ་ཚུགས་ནི་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ཁྲོམ་གྱི་ནང་འཁོད་ལུ་སྒྲིང་ཁྱིམ་གྱི་ཇོ་བདག་ག་ར་གིས་དུས་ཅི་ལོ་མཇུག་མ་བསྡུ་ལས་ཁོང་རའི་ཁྱིམ་གྱི་ལྕགས་ཤོག་ཚུ་ཚོས་གཞི་དམརཔོ་དང་ལྗང་ཁ་བཏང་དགོ་ནི་ཨིནམ་ད་དེ་མེན་པ་ཅིན་ཉེས་བྱ་འཐབ་དགོ་ནི་ཨིན་མས། ཏེ་ཐིམ་ཕུག་ཁྲོམ་སྡེ་དང་འཁྲིལ་བ་ཅིན་དེ་སྦེ་ཐག་བཅད་མི་དེ་ཡང་ཁྲོམ་འདི་མཛེས་ཏོག་ཏོ་སྦེ་མཐོང་ནི་དང་མཐའ་འཁོར་ལུ་གནོད་པ་མ་ཕོགཔ་འབད་ནི་གི་དོན་ལུ་ཨིནམ་སྦེ་བཤད་ཅི། ཨིན་རུང་དེ་སྦེ་ཐག་བཅད་མི་དེ་གིས་ཁྲོམ་ཁར་སྒྲིང་ཁྱིམ་ཡོད་མི་ཚུ་སེམས་དང་མ་ལྡན་པར་འདུག། ལྕགས་ཤོག་ཚོན་བཏང་ནི་གི་ཞག་དུས་དེ་ཡང་དུས་ཅི་སྤྱི་ཟླ་12པའི་ཟླ་མཇུག་ཚུན་ཚོད་ཨིནམ་ད་ཁྲོམ་སྡེ་ནང་ཡོད་པའི་མི་སྡོད་ས་དང་ཚོང་འབྲེལ་གྱི་སྒྲིང་ཁྱིམ་ཚུ་གི་ལྕགས་ཤོག་དེ་ཚོས་གཞི་ལྗང་ཁ་དང་གཞུང་དང་གཙུག་སྡེ་ཁག་གི་སྒྲིང་ཁྱིམ་ཚུ་ཚོས་གཞི་དམརཔོ་བཏང་དགོཔ་ཨིན་མས། ཏེ་སྤྱི་ཟླ་འདི་གི་སྤྱི་ཚེས་10གྱི་ཚེ་ཁྲོམ་སྡེ་གིས་གསལ་བསྒྲགས་ཅིག་བཏང་མི་ནང་ལྕགས་ཤོག་ཚུ་ཞག་དུས་ནང་འཁོད་ཚོན་བཏང་མ་ཚར་བ་ཅིན་ཉེས་བྱ་དངུལ་ཀྲམ་50000ཕོག་ཟེར་བཀོད་ནུག། ད་རུང་གསལ་བསྒྲགས་འདི་ནང་ལུ་དེ་སྦེ་ལྕགས་ཤོག་ཚོན་བཏང་ནི་གི་སྐོར་ལས་ན་ཧིང་སྤྱི་ཟླ་11པའི་ནང་ལས་ཐག་བཅད་དེ་གསལ་བསྒྲགས་བཏང་ཡོདཔ་ཨིན་རུང་ནད་ཡམས་ཀྱི་གནས་སྟངས་ནང་ཞིབ་དཔྱད་འབད་མ་ཚུགས་ཟེར་ཨིན་མས། ང་བཅས་ཀྱིས་ཁྲོམ་སྡེ་ཡིག་ཚང་ནང་ལས་ཁ་གསལ་ཚུ་ལེན་ནི་གི་རྩིས་རྐྱབ་ཡོད་རུང་ཁོང་གི་ཁ་ཐུག་ལས་བརྡ་བརྒྱུད་ཀྱི་བྱ་རིམ་དང་འཁྲིལ་དྲི་བ་ཚུ་གློག་རིག་ཡོངས་འབྲེལ་ནང་སྦེ་བཏང་ཟེར་སླབ་དེས། ང་བཅས་ཀྱིས་དྲི་བ་ཚུ་བཏང་སྟེ་འབདཝ་ད་དེ་སྦེ་འབད་དགོ་མི་འདི་དོན་དག་གཉིས་ཡོད་ཟེར་ཨིན་མས། དེ་ཡང་དང་པ་ར་ཁྲོམ་འདི་མཛེས་ཏོག་ཏོ་བཟོ་ནི་དང་གཉིས་པ་འདི་མཐའ་འཁོར་གྱི་དོན་ལུ་ཨིན་ཟེར་བཤད་ཅི། ཏེ་ལྕགས་ཤོག་གུ་ལས་དྲོད་ཐོན་མི་འདི་གིས་མཐའ་འཁོར་ལུ་གནོད་པ་འདུག་ཟེར་ཨིན་མས། ཁྲོམ་སྡེ་གི་གསལ་བསྒྲགས་འདི་ལུ་མི་ཚུ་སེམས་དང་མ་ལྡན་པས། དེ་ཡང་ཐིམ་ཕུག་ཁྲོམ་སྡེ་གིས་མི་སྡེ་བརྡ་བརྒྱུད་ཕེསི་བུཀ་ནང་གསལ་བསྒྲགས་འདི་བཏངམ་ཅིག་དེ་ལུ་སྐྱོན་བཏང་མི་དང་བསམ་འཆར་བཀོད་མི་ལེ་ཤ་ཐོན་ནུག། དེ་ནང་མི་གཅིག་གིས་ཁྲོམ་སྡེ་གི་ཁ་ཐུག་ལས་དེ་སྦེ་འབད་དགོཔ་མིན་འདུག་ཟེར་ཨིནམ་ད་དེ་བཞག་ཞིནམ་ལས་ཁྲོམ་སྡེ་གིས་ཆུ་བཀྲམ་ནི་དང་ཁྲོམ་ཁ་ལུ་མཐུན་རྐྱེན་གཞན་ཚུ་ཡང་ཡར་དྲག་བཏང་ནི་ལུ་གཙོ་བོ་བཏོན་དགོ་པས་ཟེར་བྲིས་ནུག། ད་རུང་གཞན་མི་གཅིག་གིས་ཁྲོམ་སྡེ་གིས་ཁྲོམ་ཁ་ལུ་སྟབས་མ་བདེ་བའི་གནད་དོན་གཙང་སྦྲ་དང་བཙོག་ཆུ་ཚུ་ལུ་གཙོ་བོ་བཏོན་དགོཔ་འདུག་ཟེར་བཀོད་ནུག། དེ་བཟུམ་སྦེ་བསམ་འཆར་བཀོད་མི་གཅིག་གིས་དེ་འབད་ནི་ལུ་ཟད་འགྲོ་སྦོམ་གནས་ནི་མས་ཟེར་བྲིས་ནུག། ཏེ་མི་ངོ་མ་སྟོན་པར་སྦེ་རང་བཞིན་གནས་སྟངས་མཁས་མཆོག་ཅིག་གིས་སླབ་མི་ནང་ལྕགས་ཤོག་ཚུ་གུ་ཚོས་གཞི་ག་ཅི་ར་བཏང་རུང་མཐའ་འཁོར་ལུ་ཕན་ཐོགས་དང་གནོད་པ་ག་ནི་ཡང་མེད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་གསལ་སྒྲོན་ཚེ་རིང་གི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལུ་བགོ་བཤའི་ཚོང་སྒྱུར་ནང་ལུ་མ་རྩ་བཙུགས་མི་དེ་ཡར་སེང་འགྱོ་དོ་བཟུམ་སྦེ་ར་བགོ་བཤའི་ཁེབ་ས་མ་ལེན་པར་བཞག་མི་ཡང་ལེ་ཤ་ཡོདཔ་ཨིན་མས། ཏེ་སྤྱི་ལོ་1993ལས་འགོ་བཙུགས་ཏེ་ད་ལྟོ་ཚུན་ཚོད་བགོ་བཤའི་ལས་སྡེ་16ནང་ལུ་དངུལ་ཀྲམ་ས་ཡ་80དེ་ཅིག་བགོ་བཤའ་ཉོ་མི་ཚུ་གིས་ཁོང་རའི་བགོ་བཤའ་ཚུ་མ་ལེན་པར་ལས་སྡེ་ཚུ་དང་གཅིག་ཁར་ལུས་ཏེ་ཡོདཔ་ཨིན་མས། ད་རེས་རྒྱལ་གཞུང་རྒྱལ་ཡོངས་རྡོག་ཐོ་བརྗེ་སོར་ཁང་དང་གཅིག་བགོ་བཤའི་ལས་སྡེ་19ཐོ་བཀོད་འབད་དེ་ཡོད་ས་ལས་ལས་སྡེ་16ནང་ལས་བསྡོམས་ཀྱིས་བགོ་བཤའི་མ་དངུལ་ས་ཡ་80དེ་ཅིག་བགོ་བཤའ་ཉོ་མི་ཚུ་གིས་མ་ལེན་པར་ཡོདཔ་ཨིན་མས། ལས་སྡེ་ཚུ་གི་གྲས་ལས་བགོ་བཤའ་མ་ལེན་མི་མཐོ་ཤོས་ར་འབྲུག་པི་ཨེན་བི་དངུལ་ཁང་ནང་ལུ་ཨིནམ་ད་དངུལ་ཁང་འདི་ནང་ལུ་བགོ་བཤའི་མ་དངུལ་དངུལ་ཀྲམ་ས་ཡ་12ལྷགཔ་ཅིག་འདུག། དེ་གི་འོག་ལས་ར་འབྲུག་ཉེན་བཅོལ་ཚད་འཛིན་དང་བཀྲ་ཤིས་དངུལ་ཁང་ཚུ་ཨིན་མས། Technically, you know, prior to 2000, བགོ་བཤའ་འདི་སྤྱི་ལོ་1993ལས་འགོ་བཙུགས་ཡོད་རུང་མི་གིས་ཁ་གསལ་ཚུ་ལེགས་ཤོམ་སྦེ་བསྡུ་ལེན་འབད་དེ་སྦེ་བཞག་མ་ཚུགས་པས། ཏེ་སྤྱི་ལོ་2000དེ་ཅིག་ཁར་ལུ་ངོ་སྤྲོད་ལག་ཁྱེར་གྱི་ཨང་གྲངས་ཚུ་བསྒྱུར་བཅོས་འབད་ནུག། དེ་སྒང་ཧེ་མའི་ངོ་སྤྲོད་ལག་ཁྱེར་གྱི་ཨང་ཚུ་བཙུགས་ཏེ་སྦེ་ཡོདཔ་ལས་དེ་ཚུ་ཁུངས་མེདཔ་ཡར་སོ་ཡི། ཏེ་ད་རེས་ཡང་མི་ལ་ལུ་ཅིག་གིས་ཧེ་མའི་ངོ་སྤྲོད་ལག་ཁྱེར་གྱི་མིང་ཐོ་ཁར་ལུ་ར་བཀོད་དེ་སྦེ་འདུག། Which were, you know, the pinned by the old ID card numbers are now no longer relevant. ཏེ་བགོ་བཤའ་མ་ལེན་པར་ལུས་མི་དེ་ཡང་ཤུལ་ལས་བགོ་བཤའ་གི་ཁེབ་ས་ཐོབ་ནི་ཨིནམ་མ་ཤེས་མི་དང་བགོ་བཤའ་ལེན་ཡོད་པའི་ལག་ཁྱེར་ཚུ་བྱང་ཡོད་ནི་དེ་གིས་ཨིན་མས། ཨིན་རུང་རྒྱལ་གཞུང་རྒྱལ་ཡོངས་རྡོག་ཐོ་བརྗེ་སོར་ཁང་གིས་སླབ་མི་ནང་བགོ་བཤའ་ཉོ་མི་ག་ར་ཨིན་རུང་བགོ་བཤའ་ཉོ་སྟེ་ཡོད་པ་ཅིན་བགོ་བཤའི་ཁེབ་ས་ལུ་ནམ་ར་ལེན་དགོ་རུང་ཐོབ་ཟེར་བཤད་ཅི། ད་རུང་ཡིག་ཚང་འདི་གིས་ད་ལྟོ་ཚུན་ཚོད་མི་ངོམ་གཅིག་གིས་བགོ་བཤའ་ཉོ་ཡོད་པའི་ཡིག་ཆ་ཚུ་ར་བཏོན་པ་ཅིན་མ་དངུལ་ཐོབ་ནིའི་དུས་ཚོད་རྫོགས་ནི་གི་ཐད་ཁར་ཁྲིམས་ལུགས་གསལ་རི་རི་ཅིག་མེད་ཟེར་ཨིན་མས། ཏེ་རྒྱལ་གཞུང་འགན་ལེན་རྡོག་ཐོ་བརྗེ་སོར་ཁང་གིས་བགོ་བཤའ་མ་དངུལ་མ་ལེན་པར་ཡོད་མི་ཚུ་ལས་སྡེ་དང་གཅིག་ཁར་བཞག་ནི་མེན་པར་ཉེན་སྲུང་ཡོདཔ་སྦེ་བཞག་ནི་གི་དོན་ལུ་འབྲེལ་བ་ཡོད་པའི་དབང་འཛིན་ཚུ་དང་གཅིག་ཁར་ཁ་སླབ་དོ་ཡོདཔ་སྦེ་བཤད་ཅི། Many countries have something called investor. ད་ལྟོ་བགོ་བཤའི་ཁེབ་ས་ལེན་མི་མེད་པའི་སྐོར་ལས་ཁྲིམས་ལུགས་ཅིག་མ་བཟོ་ཚུན་ཚོད་མ་དངུལ་ཚུ་ལས་སྡེ་ནང་ར་བཞག་འོང་། མ་དངུལ་ཚུ་བགོ་བཤའ་ཉོ་མི་ཚུ་གིས་འབདཝ་ལས་ཁོང་གིས་ལག་ལེན་འཐབ་མི་ཚུགས། ཏེ་གཞན་མི་རྒྱལ་ཁབ་བགོ་བཤའ་གི་ཁྲིམས་ལུགས་དམ་དམ་སྦེ་ཡོད་མི་ཚུ་ནང་བགོ་བཤའི་མ་དངུལ་མ་ལེན་པར་ཡོད་མི་ཚུ་ཉེན་སྲུང་ཡོདཔ་སྦེ་སོ་སོ་སྦེ་ར་བཞག་ནི་ཡོད། Are used in financial literacy programs. ད་རུང་རྒྱལ་གཞུང་འགན་ལེན་རྡོག་ཐོ་བརྗེ་སོར་ཁང་གིས་བཀོད་མི་ནང་བགོ་བཤའ་མ་ལེན་མི་དེ་གིས་ལས་སྡེ་ཚུ་ལུ་སྟབས་མ་བདེཝ་ཅིག་མེད་རུང་བགོ་བཤའ་ཉོ་མི་ཚུ་གིས་ཁོང་རའི་བགོ་བཤའ་གི་ཁེབ་ས་མ་ལེན་མི་དེ་ཁོང་ར་ལུ་ཁྱོད་ཀྱིས་མ་བཏུབ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བུམ་ཐང་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་རྫོང་ཁག་སྒོ་ནོར་ལས་ཚན་ལུ་རྒེད་འོག་ག་ར་ནང་ལུ་ལཱ་འབད་མི་ཐེབས་དང་སྒོ་ནོར་སེམས་ཅན་ཚུ་གི་དོན་ལུ་སྨན་ཚུ་ལངམ་སྦེ་དགོཔ་སྦེ་ཨིན་མས། དེ་ཡང་ཁོང་འགོ་ཁྲིདཔ་ཚུ་གིས་རྫོང་ཁག་དེ་ནང་ལུ་མི་མང་ཤོས་ཅིག་ར་འཚོ་བ་གཙོ་བོ་ར་སྒོ་ནོར་ལུ་བརྟེན་དོ་ཡོདཔ་ལས་སྒོ་ནོར་གྱི་ཐོན་ཤུགས་ཡར་དྲག་གཏང་ནི་གི་དོན་ལུ་ཚན་རིག་བརྟག་དཔྱད་འབད་མི་དང་གཞན་ཡང་རྒྱབ་སྐྱོར་གྱི་ལཱ་འབད་མི་མེདཔ་ལས་ཐོ་ཕོག་སྟེ་ཡོད་ཟེར་ཨིན་མས། ཏེ་གནད་དོན་དེ་ཡང་ཁ་ཙ་ཁ་ཉིནམ་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་ཆོས་འཁོར་རྒཔོ་གིས་ཞུ་བ་ཕུལ་ནུག། ཆོས་འཁོར་རྒཔོ་གིས་ཞུ་མི་ནང་གཡུས་ཁ་ལུ་སོ་ནམ་གྱི་ལཱ་འབད་མི་ཚུ་གིས་ཕ་སོན་བཙུགས་ནི་གི་ཞབས་ཏོག་དེ་ཐོབ་མ་ཚུགས་པར་འདུག་ཟེར་ཨིནམ་ད་དེ་ཡང་ཕ་སོན་བཙུགས་མི་དེ་ངལ་གསོ་ནང་འགྱོ་སྟེ་འདུག་ཟེར་ཨིན་མས། ཨ་ཝ་ཅིག་རྐྱབ་མི་གི་ལེབ་ཊེག་ནི་ཤན་གྱི་ཏེ་ཨེཔ་རུབ་འོང་དགོ་ནི་མས། ཏེ་དེ་ཡང་གཅིག་ཁ་ཐུག་ལས་ན་གཞོན་ཚུ་ལཱ་གཡོག་མ་ཐོབ་པའི་གི་དཀའ་ངལ་ཅིག། གཅིག་ཁ་ཐུག་ལས་མི་མ་ལང་མི་གི་དཀའ་ངལ་ཅིག་འབདཝ་ད་ལུ་དེ་གཉིས་ད་མཚུངས་པ་མཐུན་ཚུགས་པ་དེ་ཏེ་དོ་རུང་ཨ་ཙི་དུས་ཚོད་འགོར་ནི་ཅིག་དོགས་པ་ཡང་ཟ་དོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་མི་སྟོབས་ཀྱི་ཏེ་ཡང་ཏེ་ཨ་ནི་ཨ་ཝ་ཅིག་རྐྱབ་མི་གི་ལེབ་ཊེག་ནི་ཤན་གྱི་ཅིག་དེ་དགོཔ་ངེས་ཏིག་ཏེ་ར་འདུག་ཟེར་ཞུ་ནི་ལགས། གནད་དོན་དེ་ལུ་གཞན་མི་ས་གནས་གཞུང་གི་འགོ་ཁྲིདཔ་ཚུ་གིས་རྒྱབ་སྐྱོར་ཡོདཔ་སྦེ་ཞུ་ནུག། མི་སེར་ལུ་ཨ་ནེམ་ཅིག་ཐེ་ཚོམ་གྱིས་ཕོག་འབདཝ་ད་ལུ་ཏེ་གཞུང་ལས་ཐུགས་ཞིབ་གནང་དགོཔ་ཅིག་འདུག་ཟེར་ད་རེས་ནཱ་ལུ་གསུང་གྲོས་བྱུང་མི་དེ་ཨིན་མས་ལགས། ང་ར་ཁ་ཐུག་ལས་འབད་རུང་ཞུ་བ་དེ་དེ་ར་ཨིན་ཟེར་ཞུ་ནི་ལགས། རྫོང་ཁག་སྒོ་ནོར་འགོ་དཔོན་གྱིས་ཞུ་མི་ནང་ལཱ་འབད་མི་དང་འཆར་དངུལ་ཐེབས་དགོཔ་སྦེ་ཞུ་བ་ཕུལ་ཏེ་ཡོད་རུང་ལོ་ཨ་རྟག་ར་ལས་ཚན་ཚུ་གི་གྲས་ལས་འཆར་དངུལ་དམའ་ཤོས་ར་སྒོ་ནོར་ལས་ཚན་ལུ་བགོ་བཀྲམ་འབདཝ་མས་ཟེར་ཨིན་མས། ད་རུང་ཁོ་གིས་སྒོ་ནོར་གྱི་ལཱ་འབད་མི་ཚུ་སེམས་ཅན་ཚུ་སྨན་བཅོས་འབད་བར་ས་གོ་ནང་ལུ་ར་འགྱོ་དགོཔ་སྦེ་ཨིན་རུང་མི་ལངམ་སྦེ་མེདཔ་ལས་ཞབས་ཏོག་དུས་ཚོད་ཁར་བྱིན་ཚུགས་པ་ལུ་ལཱ་ཁག་འདུག་ཟེར་ཞུ་ནུག། ཏེ་ད་རེས་བུམ་ཐང་ལུ་སྒོ་ནོར་སེམས་ཅན་10000་དེ་ཅིག་ཡོད་རུང་སྒོ་ནོར་ལས་ཚན་ནང་ལཱ་འབད་མི་མི་10་ལས་མིན་ནུག། ད་རུང་སྒོ་ནོར་འགོ་དཔོན་གྱིས་འབད་བ་ཅིན་ཧེ་མ་ཡང་སྒོ་ནོར་སེམས་ཅན་ཚུ་སྨན་བཅོས་འབད་བར་འགྱོ་ནིའི་དོན་ལུ་རྐང་འཁོར་བའིཀ་ཅིག་དགོཔ་སྦེ་ཡི་གུ་བཙུགས་ཏེ་ཡོད་རུང་འཆར་དངུལ་གྱི་ཞལ་འཛོམས་ཚོགས་པའི་སྐབས་ལུ་ཆ་འཇོག་འབད་མ་བཏུབ་ཟེར་ཨིན་མས། ཏེ་རྫོང་ཁག་ཚོགས་འདུ་གིས་བུམ་ཐང་སྒོ་ནོར་ལས་ཚན་ནང་ལུ་མི་སྟོབས་ཐེབས་དགོ་པའི་སྐོར་ལས་སོ་ནམ་དང་ནགས་ཚལ་ལྷན་ཁག་ལུ་ཞུ་བ་འབད་ནི་སྦེ་གྲོས་ཐག་བཅད་ནུག། དེ་དང་གཅིག་ཁར་རྫོང་ཁག་སྒོ་ནོར་ལས་ཚན་དང་འཁྲིལ་བ་ཅིན་རྫོང་ཁག་དེ་ནང་ནོར་གྱི་རིགས་ལེགས་ཤོམ་ཡོད་མི་70%་དེ་ཅིག་ཡོདཔ་སྦེ་ཨིནམ་ད་སྒོ་ནོར་སེམས་ཅན་དེ་ཚུ་ལུ་གསོ་བའི་སྨན་བཅོས་ཡང་ཐེབས་འབད་དགོཔ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་སྐྱིད་ཆུ་གི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་ལྟོ་ཚུན་ཚོད་ཁྲོམ་གྱི་བཅད་མཚམས་ས་གོ་ལས་ཀི་ལོ་མི་ཊར་2་ཀྱི་ནང་འཁོད་སྡོད་མི་ཚུ་ལུ་གྲོང་གསེབ་ཤིང་ཆས་ཀྱི་ཐོབ་ལམ་མ་ཐོབ་པར་ཡོདཔ་ཨིན་མས། ཨིན་རུང་བར་ཁམས་ཅིག་ཁར་ལུ་སྤུ་ན་ཁ་ལུ་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་ནགས་ཚལ་འགོ་དཔོན་ཚུ་གིས་ཁྲིམས་ལུགས་འདི་ཡངས་ཆག་བཏང་སྟེ་ཡོདཔ་སྦེ་ཞུ་བ་ཕུལ་ནུག། དེ་འབདཝ་ལས་ད་ལས་ཕར་ལུ་ཁྲོམ་གྱི་མཐའ་འཁོར་ནང་ལས་ཕར་སྡོད་མི་སའི་ཇོ་བདག་ཚུ་གིས་གྲོང་གསེབ་ཤིང་ཆས་ཀྱི་ཐོབ་ལམ་འདི་ཐོབ་ཚུགས་ནི་ཨིན་མས། སྤུ་ན་ཁ་ཁུ་རུ་ཐང་ཁྲོམ་གྱི་ཉེ་འདབས་ལུ་སྡོད་མི་སྐྱེས་ལོ་65་ལང་མི་དཔལ་སྐྱིད་འདི་ཁོ་རའི་བུམོ་དང་བུམོ་གི་བཟའ་ཚང་ཚུ་སྡོད་སའི་ཁྱིམ་རྐྱབ་ནི་གི་རེ་བ་བསྐྱེད་དེ་སྦེ་ཡོདཔ་ཨིན་པས། ཨིན་རུང་ཁོ་གི་ས་ཆ་འདི་ཁྲོམ་གྱི་ས་མཚམས་ལས་ཀི་ལོ་མི་ཊར་2་ཀྱི་ནང་འཁོད་ལུ་ཚུད་དེ་ཡོདཔ་ལས་གྲོང་གསེབ་ཤིང་ཆས་ཀྱི་ཐོབ་ལམ་འདི་ཐོབ་མ་ཚུགས་པར་ཁྱིམ་རྐྱབ་ནི་གི་ལཱ་འགོ་བཙུགས་མ་ཚུགས་པས། ཁོ་གིས་རང་ལུགས་ཀྱི་ཁྱིམ་ཐོག་གཉིས་འབད་མི་ཅིག་རྐྱབ་ནི་གི་དོན་ལུ་ས་གོ་ཚུ་ན་ཧིང་ལས་ར་བསལ་ཏེ་སྦེ་འདུག། ཏེ་ཁྲོམ་གྱི་ཉེ་འདབས་འབདཝ་ད་ང་བཅས་ཁྲོམ་གྱི་ཉེ་འདབས་ཨིན་ཟེར་ཁྲོམ་ལས་མཐུན་རྐྱེན་འདི་ཡོད་པ་ཅིན་འདི་དོ་རུང་ཨིན་མས་ལགས། ཁྲོམ་ལས་ང་བཅས་མཐུན་རྐྱེན་ག་ནི་ཡང་མེད་ལགས། ང་བཅས་ལུ་ཧེ་མ་ལས་ཤིང་འདི་དཀའ་ངལ་ཐོག་ཐག་ག་ནི་ཡང་མེད་པར་གནང་དཔ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱིས་ད་ཁྱིམ་གྱི་ཤིང་འདི་ཏེ་མཁོ་སྒྲུབ་རྐྱབ་སྟེ་སྦེ་ད་ཁྱིམ་རྐྱབ་ནི་གདོང་ཁར་ལྷོད་ནུག་ལགས། ག་ཅི་སྨོ་ཟེར་བ་ཅིན་ཏེ་ད་ཁྱིམ་གྱི་གནང་བ་འདི་ལོ་གཉིས་ར་མེད་པ་ལགས། དེ་བཟུམ་སྦེ་གཞན་མི་དག་པ་ཅིག་ཡང་ཁྲིམས་ལུགས་དེ་གིས་སྦེ་ཁྱིམ་རྐྱབ་ནི་གི་རེ་བ་ཡོད་དེ་འབད་རུང་རྐྱབ་མ་ཚུགས་པར་ཡོདཔ་ཨིན་པས། དོང་ཅིག་གུ་ལུ་བཙུགས་དགོ་པས་ཟེར་མནོ་བ་གིས་གཞུང་གི་ཁ་ཐུག་ལས་ཁྲོམ་གྱི་ནང་འཁོད་ནང་ལས་ཀི་ལོ་མི་ཊར་2་ཀྱི་ནང་འཁོད་ནང་འདི་ཤིང་ཆ་མི་ཐོབ་ཟེར་ཨ་ཙི་བཀག་བཞག་ནུག་ལགས། དེ་བཞིན་ཐོབ་པ་ཅིན་2018་ནང་ཤིང་བྱིན་པ་ཅིན་བཅུ་དགུ་ནང་ཚརཝ་སྦེ་ར་བཏང་ནི་སྦེ་ཨིན་ལགས། སྤུ་ན་ཁ་ལུ་ལམ་ལུགས་འདི་གིས་སྦེ་གུ་མ་དང་ཟོ་མི་དེ་ལས་གླིང་མུ་ཁ་རྒེད་འོག་གསུམ་ལུ་ཐོ་ཕོག་སྟེ་ཡོདཔ་ད་གནད་དོན་འདི་གི་སྐོར་ལས་འཕྲལ་གྱི་རྫོང་ཁག་ཚོགས་འདུ་ནང་ལུ་ཡང་གསུང་གྲོས་བྱུང་ནུག། དེ་སྒང་གུ་མ་རྒཔོ་གིས་ཞུ་མི་ནང་ཁོ་གི་ཡིག་ཚང་ནང་ལུ་གྲོང་གསེབ་ཤིང་ཆས་ཀྱི་ཐོབ་ལམ་དགོཔ་སྦེ་ཞུ་ཡིག་བཙུགས་མི་ལེ་ཤ་ར་ཐོན་ཡི་ཟེར་ཨིན་མས། རྗེས་སུ་འདི་ཁྲོམ་གྱི་ཉེ་འདབས་ནང་སྦེ་ལམ་ལུགས་དང་འབད་ལུགས་བཅའ་ལུགས་འདི་གཡུས་ཁ་གི་ལུགས་སྲོལ་སྦེ་ར་གཡུས་སྒོ་ནང་ལས་ཕར་སྡོད་ད་སྦེ་རང་གྲོང་གསེབ་ཀྱི་ཐོབ་ལམ་རྐྱབ་ལམ་ཚུ་མ་ཐོབ་པའི་ངང་ལས་ཏེ་ཨ་ཙི་ཙི་མ་པ་ལས་ར་དེ་ནང་ལུ་ག་ཅི་གི་ཐད་ལས་འབད་དེ་འབད་རུང་བྱ་ཐབས་མ་བདེ་ཁག་ཁ་སྦེ་ར་ཡོད་ཟེར་ཞུ་ནི་ལགས། ཨིན་རུང་སྤུ་ན་ཁ་ནགས་ཚལ་འགོ་དཔོན་གྱིས་ཁྲིམས་ལུགས་འདི་བསྐྱར་ཞིབ་འབད་དེ་ཡོདཔ་སྦེ་ཞུ་ནུག། ད་དུས་ཅི་ལས་འབདཝ་ད་ལུ་ད་ཨ་ནི་ལམ་ལུགས་འདི་ཏེ་བསྒྱུར་བཅོས་རྐྱབ་སྟེ་སྦེ་ཏེ་དེ་སྦེ་ལྷོད་ཅི་ཟེར་ཞུ་ནི་ལགས། ད་ཁྲོམ་གྱི་ཏེ་ཨ་ནི་ས་མཚམས་ལས་འགོ་བཙུགས་མི་འདི་གིས་ཏེ་ཀི་ལོ་མི་ཊར་2ཀྱི་ནང་འཁོད་ནང་ལུ་འབད་བ་ཅིན་ཏེ་ད་རུང་ཕ་ལས་བུ་བརྒྱུད་དེ་ལས་ཁོང་ར་གི་སྐྱེ་བོ་བགོ་བཤའ་སྦེ་སྤྲོད་སྤྲོདཔ་བཟུམ་ཅིག་ཨིནམ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱི་གོང་ཚད་མར་ཕབ་ཀྱི་ཤིང་གི་སྐྱིད་སྡུག་འདི་ཏེ་ཐོབ་ལམ་དེ་སྦེ་ཡོད་ཡོད་ཟེར་ཞུ་དོ་ལགས། ཁྲོམ་གྱི་ཉེ་འདབས་ལུ་འབད་བ་ཅིན་ཕ་བརྒྱུད་བུ་བརྒྱུད་ལས་ཡོད་མི་གི་ས་ཨིནམ་འདྲཝ་ཅིག་འབད་བ་ཅིན་དེ་ནང་ལུ་ཁྱིམ་རྐྱབ་པ་ཅིན་ཏེ་ང་བཅས་ཁོང་ལུ་ཐོབ་སྦེ་བཟོ་ཡི། དེ་འབདཝ་ད་དེ་ནང་ལུ་ཏེ་ས་ཉོ་སྦེ་འབད་བ་ཅིན་ཏེ་དེ་ལུ་མ་ཐོབ་པས། ཏེ་ང་བཅས་དེ་སྦེ་གསུང་གྲོས་གནང་སྦེ་འབད་ད་རེས་གནས་སྐབས་ཅིག་གི་དོན་ལུ་དེ་སྦེ་བཟོ་སྟེ་ཡོད་ཟེར་ཞུ་ནི་ཨིན། ནགས་ཚལ་དང་རང་བཞིན་སྲུང་སྐྱོབ་ཀྱི་སྒྲིག་གཞི་དང་འཁྲིལ་བ་ཅིན་ཁྱིམ་གུང་པ་གཅིག་གིས་ཁྱིམ་ཐོག་གཉིས་རྐྱབ་ནི་གི་དོན་ལུ་དྲ་ཤིང་གཙོ་བོ་18ཐོབ་ལམ་ཡོདཔ་ཨིན་པས། དེ་བཟུམ་སྦེ་ཁྱིམ་ཐོག་གཅིག་རྐྱབ་ནི་གི་དོན་ལུ་དྲ་ཤིང་གཙོ་བོ་དགུ་དང་ཁྱིམ་ཉམས་བཅོས་ཀྱི་དོན་ལུ་འབད་བ་ཅིན་ཤིང་གཙོ་བོ་གསུམ་ཐོབ་སྦེ་ཨིན་པས། སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ལྷ་དབང་ཚེ་རིང་གིས་སྙན་ཞུ་འབདཝ་ཨིན། བསམ་རྩེ་ལུ་ཌ་ཡ་ན་དང་དིབ་ཕུ་གཙང་ཆུ་གིས་མཐའམ་བདའ་སྟེ་ཆགས་ཡོད་པའི་གཡུས་ཚན་ཚུ་ཆུ་རུད་མི་ཐོན་ག་མནོ་བའི་ཚ་གྱང་ལང་དགོཔ་ཐོན་ཏེ་འདུག། དེ་ན་ཧིང་སྐྱིད་ས་དང་སྐྱིད་ས་གླིང་གཡུས་ཚན་ནང་ལུ་ས་གཞི་དག་པ་ཅིག་ཆུ་རུད་ཀྱིས་ཁྱབ་འབག་སྟེ་ཡོདཔ་ལས་མི་ཚུ་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་ད་རུང་ཆུ་རུད་ཐོན་ཏེ་ཁོང་རའི་གཡུས་ཚན་འདི་ཁྱབ་མི་འབག་ག་མནོ་བའི་ཚ་གྱང་ལང་སྟེ་ཡོདཔ་ཨིན་མས། རྒེད་འོག་བདག་སྐྱོང་གིས་བར་སྐབས་ཅིག་ཁར་གཙང་ཆུ་དེ་ཁ་བསྒྱུར་བཏང་སྟེ་ཡོད་རུང་སྐྱིད་ས་གླིང་གི་མི་ཚུ་སྐྱིད་ཏོང་ཏོ་སྦེ་ཉལ་མ་ཚུགས་པར་འདུག། དེ་ཡང་ཆརཔ་རྐྱབ་པའི་སྐབས་ལུ་མི་ཚུ་ཁོང་རའི་ས་གཞི་དང་ཁྱིམ་ཚུ་གི་སྐོར་ལས་ཚ་གྱང་ལང་དོ་ཡོདཔ་ཨིན་མས། ང་བཅས་གཡུས་ཀྱི་འོག་ལུ་ཡོད་པའི་གཙང་ཆུ་དེ་གིས་སྟབས་མ་བདེཝ་ལེ་ཤ་བཟོཝ་མས། ཏེ་གཙང་ཆུ་དེ་གིས་ང་བཅས་ཀྱི་ས་གཞི་དང་ཁྱིམ་རྐྱངམ་ཅིག་ལུ་མེན་པར་སློབ་གྲྭ་ལྟེ་བ་ལུ་ཡང་ཉེན་ཁ་སྦོམ་སྦེ་ར་འདུག། पानीको बारेमा चाहिँ यो एकदम གནམ་བྱཱར་ལུ་འཕྲལ་འཕྲལ་ར་ཆུ་རུད་ཐོནམ་མས། དེ་འབདཝ་ལས་ང་བཅས་ཆ་ཁྱབ་ནཱ་ལུ་སྡོད་ནི་མེན་མས་ཟེར་ཡང་མནོཝ་མས། ཏེ་ཆུ་རུད་ཐོན་པའི་སྐབས་འབད་ཐབས་ག་ནི་ཡང་མེད་པར་ང་བཅས་མང་ཤོས་ཅིག་ར་ཁྱིམ་གྱི་ཕྱི་ཁར་ཐོན་སྡོད་དོ། निस्केर जान्छ नि। དེ་བཟུམ་སྦེ་མི་ལ་ལུ་ཅིག་གིས་ཁོང་རའི་ལོ་ཐོག་ཚུ་ཆུ་རུད་ཀྱིས་ཁྱབ་འབག་འོང་ཟེར་བའི་ཚ་གྱང་གིས་སྦེ་ལྕང་ལ་རྐྱབ་ནི་ཡང་བཤོལ་བཞག་སྟེ་འདུག། पोहोर साल त हामीले अब ན་ཧིང་ལྕང་ལ་རྐྱབ་ནི་གི་དོན་ལུ་ག་ར་གྲ་སྒྲིག་དོ་ཡི། ཨིན་རུང་ཆུ་རུད་ཀྱིས་ས་གཞི་དག་པ་ཅིག་ཁྱབ་འབག་ཡོདཔ་ལས་ལྕང་ལ་རྐྱབ་ནི་ལས་བཤོལ་བཞག་ཡི། དུས་ཅི་ཡང་ས་གཞི་ཚུ་ས་བཅུད་མ་འབད་བར་བཞག་སྟེ་ཡོད། यसपालि चाहिँ अनि त्यसै छोडिदिएको। ལ་ལུ་ཅིག་གིས་སླབ་མི་ནང་ཌ་ཡ་ན་དང་དིབ་ཕུ་གཙང་ཆུ་གིས་མཐའམ་བདའ་སྟེ་རྡོ་དང་བྱེམ་བཏོན་ནི་གི་ལཱ་ཚུ་ལེགས་ཤོམ་སྦེ་ལྟ་རྟོག་འབད་བ་ཅིན་དེ་བཟུམ་གྱི་ཚ་གྱང་ལང་དགོཔ་མེད་ཟེར་བཤད་ཅི། खोलाले चाहिँ एकदमै डेन्जरै बनाएको छ। གཙང་ཆུ་དེ་གིས་ང་བཅས་ལུ་ཉེན་ཁ་སྦོམ་འདུག། མི་ལེ་ཤ་ཅིག་གིས་ར་དཀའ་ངལ་སེལ་ནི་གི་རྩིས་རྐྱབ་ཡོདཔ་ཨིན་རུང་ད་ལྟོ་ཚུན་ཚོད་ཐབས་ལམ་ཅིག་སྟོན་མ་ཚུགས། ढुङ्गाहरू उठाइदियो, त्यत्तिकै खोला। ཏེ་གནད་དོན་དེ་གི་སྐོར་ལས་ཁ་ཙ་ཁ་ཉིནམ་ཚོགས་ཡོད་མི་རྫོང་ཁག་ཚོགས་འདུ་ནང་ལུ་ཡང་གསུང་གྲོས་གནང་ནུག། ལོ་ལོ་གི་ལཱ་འབད་ལོ་ལོ་གི་མ་འབད་བར་ཆུ་ག་མནོ་ས་ཕར་འགྱོ་ནི་དེ་གིས་དེ་གིས་གནོདཔ་མང་མང་སྦེ་བཀལ་འགྱོ་མི་པ། ཏེ་ཨ་ནི་གིས་གལ་སྲིད་ག་ཅི་སྦེ་ལཱ་འབད་ནི་འབད་བ་ཅིན་ཨ་ནི་སྒེར་སྡེ་ཀམ་པ་ནི་ག་ཅི་ཅིག་ར་གཅིག་ཁར་སྦེ་སྟབས་གཅིག་སྦེ་ལཱ་འབད་སྦེ་ནཱ་བུ་གིས་ག་དེ་སྦེ་པ་ལཱན་རེ་ཡོད་པ་ཅིན་པ་ལཱན་དང་འཁྲིལ་ཏེ་ག་དེ་སྦེ་འབད་དགོཔ་ཨིན་ན། ཁྱེད་ཚུ་ལ་ལུ་ལུ་ཇི་སྦེ་བལྟ་སྦེ་འབདཝ་ད་ལུ་འདི་ནང་ལུ་ལཱ་འབད་བའི་གི་ས་གོ་ནང་ཙམ་ཅིག་མེན་པར་འབད་ཞིནམ་ལས་ཡར་དང་མར་གྱི་ས་གོ་ནང་གནོདཔ་གནམ་མེད་ས་མེད་སྦོམ་སྦེ་ར་བཀལ་ཏེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཁག་ཁོང་ལུ་བཀལ་བཀལ་ས་ཏེ་ཁོང་ར་གི་ས་གོ་ནང་མེན་འབད་ཞིནམ་ལས་ཏེ་ཡར་དང་མར་འདི་གནོདཔ་སྦོམ་སྦེ་ར་བཀལ་ཏེ་ཡོད་ཟེར་ཞུ་ནི་ལགས། ནཱ་ལས་ཕར་ཆུ་སམ་འདི་སེལ་ཚར་ཞིནམ་ལས་ད་ཁ་བ་འབད་རུང་འདྲ། ད་གཞུང་གི་ལས་ཁུངས་ཅིག་གིས་འབད་རུང་འདྲ། ད་འདི་ནང་གི་མཐུན་རྐྱེན་འདི་ཚུ་འདི་ད་བཏོན་ཚར་ཞིནམ་ལས་ཏེ་ལོག་མི་སེར་ལུ་གནོད་པ་མེད་པའི་གི་ཐབས་ལམ་འདི་ཚུ་ཏེ་ཁོང་ར་གི་ཁ་ཐུག་ལས་སྒྲིག་དགོཔ་འདི་ཏེ་ནཱ་ལས་ཕར་གན་རྒྱ་འདི་ཚུ་བཟོ་འབདཝ་ད་ལུ་ཨ་ནི་འདི་ཚུ་བཙུགས་པ་ཅིན་མི་དྲག་ག་ཟེར། དེ་ལུ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ནང་ལས་ངོ་ཚབ་ཚུ་གིས་ཞུ་མི་ནང་ནད་གཞི་ཀོ་བིཌ་19ལས་བརྟེན་འདས་པའི་ལོ་དག་པ་ཅིག་གི་རིང་ལུ་རྡོ་དང་བྱེམ་བཏོན་ནི་གི་ལཱ་ཚུ་ལེགས་ཤོམ་སྦེ་ལྟ་རྟོག་འབད་མ་ཚུགས་ཟེར་ཨིན་མས། ཨིན་རུང་ད་ལས་ཕར་ཁོང་གི་ཁ་ཐུག་ལས་རྡོ་དང་བྱེམ་བཏོན་ས་གི་ས་གོ་ག་ར་ཨིན་ན་ལྟ་རྟོག་དང་ཞིབ་དཔྱད་ཚུ་དམ་དམ་སྦེ་ར་འབད་འོང་ཟེར་ཨིན་མས། ཏེ་དཀའ་ངལ་འདི་སེལ་ནི་གི་དོན་ལས་ཐབས་ལམ་རྡོག་རྡོག་རིལ་རི་ཅིག་སྟོན་མ་ཚུགས་རུང་རྫོང་ཁག་ཚོགས་འདུ་གིས་ལྟ་རྟོག་དང་ཞིབ་དཔྱད་ཚོགས་ཆུང་ལུ་ཁ་གསལ་གྱི་ཞིབ་འཚོལ་ཅིག་འབད་དེ་ཤུལ་མའི་ཚོགས་འདུ་ནང་གསལ་ཞུ་ཕུལ་དགོ་པའི་གི་བཀོད་རྒྱ་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་སོང་ཡི། ལོག་ཤུལ་མའི་བདུན་ཕྲག་ནང་ལས་རིམ་ཕུལ་ད་གཅིག་ཁར་ལོག་སྟེ་ར་སྐུ་གཟུགས་བཟང་པོ་མཇལ་གེ། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ། བསྟན་རྒྱས་ལྷན་ཁག་བཟོ་གྲྭ་ཆུང་བ་དང་ནང་བཟོའི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་བཟོ་གྲྭ་ཆུང་བ་དང་བཟོ་སྐྲུན་ཚོང་ལས་ཚུ་གིས་སྤྱི་ལོ་2022ལོའི་འབྲུག་པའི་ཚོང་འབྲེལ་པ་དྲག་ཤོས་ཀྱི་རྟགས་མའི་དོན་ལུ་ཞུ་ཡིག་ཚུ་སྤྱི་ཟླ་9པའི་གི་སྤྱི་ཚེས་20གི་ནང་འཁོད་བཙུགས་གནང་ཟེར་ཨིན་མས། དེ་ལས་གསོལ་རས་ཀྱི་དབྱེ་ཁག་ཚུ་ཡང་ཚོང་འབྲེལ་ཆུང་བ་དང་ནང་བཟོའི་ཚོང་འབྲེལ་ཨམ་སྲུ་ཚོང་འབྲེལ་པ་དྲག་ཤོས་ལུ་གྲོང་གསེབ་ཚོང་འབྲེལ་དེ་ལས་བརྡ་དོན་དང་འཕྲུལ་རིག་དང་འབྲེལ་བའི་གི་ཚོང་ལཱ་ཚུ་ཨིནམ་ད་དབྱེ་ཁག་འདི་ཚུ་གི་ནང་ལས་དྲག་ཤོས་ཐོན་མི་ཚུ་ལུ་གསོལ་རས་དངུལ་ཀྲམ་འབུམ་2རེ་ཡོད་ཟེར་ཨིན་མས། ཞུ་ཡིག་འབྲི་ཤོག་དང་ཁྱད་ཚད་ཚུ་ཡོངས་འབྲེལ་འཆར་སྒོ་www.moea.gov.bt དང་www.dcsi.gov.bt ནང་ལས་ཕབ་ལེན་འབད་ཚུགསཔ་མ་ཚད་ལུང་ཕྱོགས་ཡིག་ཚང་དང་རྫོང་ཁག་དཔལ་འབྱོར་འགོ་དཔོན་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། རང་སོའི་འབྲི་ཤོག་ཚུ་ལས་ཁུངས་ནང་བཙུགས་ནི་དང་ཡང་ན་གློག་འཕྲིན་ཁ་བྱང་pd@gov.bt ནང་ལུ་བཏང་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་332741གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། མནོ་བསམ་ཅིག་ལེགས་ཤོམ་སྦེ་བཏང་ད་ད་ལུ་ང་བཅས་དང་གཅིག་ཁར་བལྟ་དགོ་པས་བལྟ་དགོ་པས་འོང་དགོ་པས། དང་པ་ར་དེ་ཚུ་ཨིན། ཨ་ནི་སྦེ་སྲིན་མོ་དང་འོང་། རྣམ་ཅོ་གི་རྩ་བ་ལས་སྦེ་ཨོ་སི་ཡ་ཅི་ཚུ་གི་བུ་ལུ་སྐྱེས། ད་རིས་གཟའ་ག་ཅི་ཨིན་ན། ད་རིས་རེས་གཟའ་ལྷག་པ་སྐར་མ་ཆུ་མིག་ཉིམ་ལྕགས་སྟག་རྟེན་འབྲེལ་ཚོར་བ་འཕྲོད་སྦྱོར་གསང་སྙིང་འབྲེལ་བ་དེ། ཝེ། སེང་གེ་ཁྱོད་ངེའི་ཁྱིམ་ནང་ལུ་ག་ཅི་འབདཝ། ཁོ་ནཱ་དཔེ་ཆའི་སྐོར་ལས་དྲི་བ་འོངམ་མས་ཁོ་ཅིག། དཔེ་ཆའི་སྐོར་ལས་དྲི་བ་མེན་པར་སྒྱུ་མ་སྦྱང་པར་འོང་ཨིན་ནོ། ང་ས་མོ་རེམ། ཁྱོད་ལུ་བློ་གཏད་དེ། ཕམ་ལུ་འཚེ་བ་མེད་པར་ནམ་ནམ་ཁྱོད་དང་གཅིག་ཁར་སྡོད་ནི་གི་བློ་སྤོབས་ཐོབ་སོངམ་ད་ལུ། ཁྱོད་སྐྱེས་ཕོ་གིས་དེམ་ཅིག་གི་སྡུག་ཡང་མི་ཐེག་པས་ཡ། མི་ཐེག་པས་ཏེ། མི་ཐེག་པས་ཏེ་ཝེ། བློ་ག་ར་སོ་སོ་མས། དཀོན་མཆོག་གསུམ་ཨིན། ད་ཤོག། ང་མེད། ང་མེད། ཨ་ནི་གའུ་འདི་ག་ཏེ་ལས་ཐོབ་ཅི་གོ་ཁྱོད། གང་སྟོང་ཅིག་ཁྱིམ་ནང་ཐོན་ལགས། ཝ་ཧ་ཁུ་རུ་འགྲན་བསྡུར་2022འདི་སྤྱི་ཟླ་9པའི་སྤྱི་ཚེས་2ལས་འགོ་བཙུགས་ནི་ཨིནམ་ལས་དང་འདོད་ཡོད་མི་ཚུ་གིས་སྡེ་ཚན་རེ་ནང་རྩེད་འགྲན་པ་ལྔ་དང་འཐུས་དངུལ་ཀྲམ་7500སྦེ་སྤྱི་ཟླ་8པའི་སྤྱི་ཚེས་25གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། རྒྱལ་ཁ་ཐོབ་མི་ལུ་གསོལ་རས་ཨིནཆ་40འབད་མི་ཊི་ཝི་དང་ཨང་གཉིས་པ་ལུ་ཨིནཆ་32འབད་མི་ཊི་ཝི། ཨང་གསུམ་པ་ལུ་འོད་ཀྱི་ཐགཔ། དེ་ལས་ཉིནམ་གཅིག་ནང་སྐར་རིས་མཐོ་ཤོས་ཕོག་མི་ལུ་དངུལ་ཀྲམ་5000དང་རྡོབ་ལྗིད་མཐོ་ཤོས་ལུ་དངུལ་ཀྲམ་4000ཡོད་ཟེར་ཨིན་མས། ཁ་གསལ་དོན་ལུ་778083དང་7738807གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ཉེཝ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་5གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322-600་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རིན་སྤུངས་རྫོང་འདི་དུས་རབས་15པའི་ནང་ལུ་སྤ་རོ་ལུང་གཤོང་གི་མི་སེར་དེ་ཚུ་གིས་ཧུམ་རལ་ཟེར་བའི་གི་བྲག་འདི་ཕ་ཇོ་འབྲུག་སྒོམ་ཞིག་པོའི་གི་གདུང་བརྒྱུད་བླམ་གདུང་ཐུང་རྒྱལ་ཟེར་མི་འདི་ལུ་ཕུལ་ཞིནམ་ལས་ལྷ་ཁང་ཆུང་ཀུ་ཅིག་བཞེངས་ཞིནམ་ལས་ཤུལ་ལས་ཐོག་ཚད་ལྔ་འབད་མི་ཧུམ་རལ་རྫོང་ཟེར་མི་འདི་བཞེངས་གནང་སྟེ་ཡོདཔ་ཨིན་པས། དེ་ལས་དུས་རབས་17པའི་ནང་ལུ་ཧུམ་རལ་གྱི་མི་སེར་འབྱོར་པ་དང་ལྡན་མི་དེ་ཚུ་གིས་རྫོང་འདི་འབྲུག་པའི་གདུང་བརྒྱུད་བླམ་ཞབས་དྲུང་ངག་དབང་རྣམ་རྒྱལ་མཆོག་ལུ་ཕུལ་ཡོདཔ་ཨིན་པས། དེ་ལས་གནམ་ལོ་1644ལུ་ཞབས་དྲུང་རིན་པོ་ཆེ་མཆོག་གིས་རྫོང་གཞིས་འདི་དེ་ཞིནམ་ལས་ལོག་སྟེ་སྦེ་བཞེངས་ནི་གི་འཇམ་བཙུགས་འདི་གནང་ཡོདཔ་མ་ཚད་གནམ་ལོ་1646ལུ་རྫོང་གཞིས་འདི་གྲུབ་པའི་གི་རྟེན་འབྲེལ་དང་བཅས་པའི་མིང་ཡང་རིན་སྤུངས་རྫོང་ཟེར་བཏགས་གནང་མི་འདི་ད་རེས་ནངས་པ་རྫོང་གཞིས་འདི་སྤ་རོ་རབ་སྡེ་གྲྭ་ཚང་གི་བཞུགས་གནས་དང་རྫོང་ཁག་བདག་སྐྱོང་དེ་ལས་སྤ་རོ་རྫོང་ཁག་གི་རྒེད་འོག་10གྱི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་མ་ཚད་ཕྱིའི་ལྟ་བཤལཔ་ཚུ་འོང་ས་གི་ལྟེ་བ་ཅིག་དང་སྤ་རོ་བར་སྐོར་ཚོ་དྲུག་གི་མི་སེར་ཚུ་གིས་ཕྱག་དང་མཆོད་པ་ཕུལ་ས་གི་རྫོང་གཞིས་གཙོ་བོ་ཅིག་སྦེ་ཡོདཔ་ཨིན། སྭཱ་ཧཱ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། རྫོང་ཁག་ཚོགས་འདུ་གིས་བཟོ་སྐྲུན་གྱི་ལཱ་ཚུ་དུས་ཚོད་དང་འཁྲིལ་ཏེ་སྦེ་ལྟ་རྟོག་འབད་ནི་སྦེ་གྲོས་ཐག་བཅད་དེ་སྦེ་ཡོདཔ་ལས་བརྟེན་བཟོ་སྐྲུན་གྱི་ས་གོ་གི་སྦོ་ལོགས་ཁ་ལུ་ཕར་སྡོད་མི་འདི་ཚུ་ལུ་སྟབས་མ་བདེཝ་འདི་ཚུ་སེལ་ཚུགས་ནི་ཨིན་པས། ད་རེས་ནངས་པ་འཕྲུལ་རིག་གོང་འཕེལ་འགྱོ་མི་དང་བསྟུན་ཏེ་སྦེ་མི་འདི་ཚུ་གིས་མི་སྡེ་བརྡ་བརྒྱུད་བརྒྱུད་དེ་གིས་སྦེ་ལས་རིམ་ལེ་ཤ་ཅིག་ར་འགོ་འདྲེན་འཐབ་དོ་ཡོདཔ་ཨིན་པས། འཛམ་གླིང་སྤྱི་ཚོགས་ཀྱིས་ར་ཤི་ཡ་ལས་བཟའ་འཐུང་དང་ལུད་འདི་ཚུ་འཛམ་གླིང་ནང་ལུ་ཕྱིར་ཚོང་འཐབ་ཆོགཔ་སྦེ་བཟོ་ནི་གི་དོན་ལུ་ཡུ་ཨེསི་དང་ཡུ་རོབ་ཀྱི་སྤྱི་བསྡོམས་ཚོགས་པ་དང་གཅིག་ཁར་ལུ་ལཱ་ཚུ་འབད་དོ་ཡོདཔ་ཨིན་པས། གནས་ཚུལ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། ད་ལས་ཕར་ཏེ་ནུབ་མོ་ཁྲོམ་ཁ་ལས་ཕར་ལུ་ཏེ་ནུབ་མོ་རོ་ཁྱི་སྤྱང་ཁྱི་འདི་ཚུ་ལྷབ་སྟེ་གིས་སྦེ་སྐད་རྐྱབ་མི་འདི་གིས་མི་འདི་ཚུ་ཞག་ལེགས་ཤོམ་སྦེ་ཉལ་མི་བཅུག་དོ་ཡོདཔ་ཨིན་པས། ཏེ་དེ་གི་ནང་དོན་ཉིད་ལས་ཡང་ཏེ་ད་རེས་ནངས་པ་གོང་འཕེལ་གྱི་འགྱུར་བ་དང་བསྟུན་ཏེ་གིས་སྦེ་བཟོ་སྐྲུན་གྱི་ལཱ་འབད་ས་གི་ས་གོ་ནང་ལས་འཕྲུལ་ཆས་ཀྱི་སྐད་རྐྱབ་མི་འདི་གིས་མི་འདི་ཚུ་དགའཝ་སྐྱིདཔ་སྦེ་སྡོད་མི་བཅུག་དོ་ཡོདཔ་ཨིན་པས། ཏེ་དེ་བཟུམ་གྱི་སྟབས་མ་བདེཝ་ཅིག་འདི་སྤ་རོ་ཁྲོམ་ཁར་སྡོད་མི་འདི་ཚུ་ལུ་བྱུང་དོ་ཡོདཔ་ཨིན་པས། ཨིན་རུང་རྫོང་ཁག་ཚོགས་འདུ་གིས་ཏེ་བཟོ་སྐྲུན་གྱི་ལཱ་འདི་ཚུ་དུས་ཚོད་དང་འཁྲིལ་ཏེ་སྦེ་ལྟ་རྟོག་འབད་ནི་སྦེ་གྲོས་ཐག་བཅད་དེ་སྦེ་ཡོདཔ་ལས་བརྟེན་ད་ལས་ཕར་བཟོ་སྐྲུན་ས་གོ་གི་སྦོ་ལོགས་ཁ་ལུ་ཕར་སྡོད་མི་འདི་ཚུ་ལུ་སྟབས་མ་བདེཝ་འདི་ཚུ་སེལ་ཚུགས་ནི་ཨིན་པས། བཟོ་སྐྲུན་གྱི་ས་གོ་ནང་ལུ་སྐད་དེ་སྦེ་རྐྱབ་མི་འདི་གིས་མི་ཚུ་ནུབ་མོ་ཡང་ཞག་ལེགས་ཤོམ་སྦེ་ཉལ་མ་ཚུགས་པར་ལོང་སྡོད་དགོཔ་ཐོན་དོ་ཡོདཔ་ཨིན་མས། དེ་བཟུམ་སྦེ་འཕྲལ་འཕྲལ་སྐབས་བཟོ་སྐྲུན་གྱི་ལཱ་ཚུ་གྲུབ་པར་ཧ་སག་འབད་མི་འདི་གིས་ཡང་བཟོ་སྐྲུན་ས་གོ་གི་ཉེ་འདབས་ལས་ཕར་སྡོད་མི་ཚུ་སེམས་རྩི་ཁ་ཁ་དང་མནོ་ཚ་ཁ་ཁ་བཟོ་དོ་ཡོདཔ་སྦེ་བཤད་ཅི། ད་ཞག་ཕྱི་རུ་ནད་ད་འདི་ཏེ་ཀོན་སི་ཊརཀ་ཤཱན་གྱི་ལཱ་དང་ཨ་ནི་གི་ལཱ་འདི་ཏེ་ཨ་ཙི་ཙི་དུས་ཚོད་ཁར་ཁོང་གིས་ཏེ་བཞག་སྦེ་ཏེ་མ་འབད་བར་ཨ་ནི་སྦེ་བཞག་པ་ཅིན་ཏེ་ང་བཅས་ཏེ་མི་འདི་ཚུ་ལུ་གནམ་མེད་ས་མེད་ཕན་ཐོགས་ནི་མས་ལགས། ཞག་ནད་རུང་ར་ཏེ་གནམ་ཉིན་མ་ལཱ་འབད་ཏེ་ཞག་གཅིག་ལས་ལེགས་ཤོམ་ཅིག་ཉལ་ནི་མིན་འདུག་ཟེར། ཏེ་ཞག་འདི་ཨ་ཙི་སྐྱིད་ཏོང་ཏོ་སྦེ་ཉལ་ནི་ཐོབ། ཏེ་ང་བཅས་ར་ཨ་ལུ་འདི་ཚུ་ཡང་ཏེ་དཔེ་ཆ་འདི་ཚུ་ལྟ་སྟེ་འབད་རུང་ར་ཏེ་སྐྱིད་ཏོང་ཏོ་སྦེ་བལྟ་བ་ཅིན་ཏེ་ཁོང་ལུ་ཨ་ལུ་ལུ་ཡང་ཕན་ཐོགས་ནི་མས། ཏེ་ང་བཅས་ལུ་ཡང་ཕན་ཐོགས་ནི་མས་ཟེར་ཞུ་ནི། ཁྱིམ་ནང་སྒོར་མོ་ཨ་བཟུམ་འབད་རུང་ གནམ་མེད་ས་མེད་ཨ་ནི་ཌིས་ཊརབ་འདུག་ཟེར་ཞུ་དོ། ཏེ་ང་བཅས་ཕྱི་རུ་ཞག་ཉལ་ནི་གི་ཨ་ནི་ཁོང་གི་ཨ་ནི་མེ་ཤིན་གྱི་སྐད་ཀྱིས་སྦེ་ང་བཅས་ཉལ་ར་མི་ཚུགས་པས་ཟེར་ཞུ་དོ་ལགས། ཏེ་ད་རེས་སྤ་རོ་ཁྲོམ་གྱི་ས་གོ་ནང་སྒྲིང་ཁྱིམ་10ལྷགཔ་ཅིག་རྐྱབ་པའི་བསྒང་ར་ཡོདཔ་ད་སྒྲིང་ཁྱིམ་ལ་ལུ་ཅིག་རྐྱབ་ནི་འགོ་བཙུགསཔ་ཅིག་ཨིན་རུང་ལ་ལུ་ཅིག་མཇུག་བསྡུ་དོ་ཡོདཔ་ཨིན་མས། གནད་དོན་འདི་གཟའ་ལྷགཔ་གི་ཚེ་རྫོང་ཁག་ཚོགས་འདུ་ཚོགས་པའི་གི་སྐབས་ལུ་གསུང་གྲོས་བྱུང་སྟེ་སྦེ་ཡོདཔ་ད་རྫོང་ཁག་ཚོགས་འདུ་གིས་བཟོ་སྐྲུན་གྱི་དུས་ཚོད་འདི་དམ་དམ་སྦེ་ར་ལྟ་རྟོག་འབད་ནི་སྦེ་ཐག་བཅད་ནུག། ཚོང་ཙམ་ཡང་རྐྱངམ་ཅིག་མེན་པར་ཁང་གླ་ནང་བཞུགས་མི་འདུག་ཟེར་ཞུ་ནི་ལགས། དེ་ལས་ཁྱིམ་གྱི་ཇོ་བདག་མར་བཞུགས་མི་འདུག་ཟེར་ཞུ་ནི་ལགས། ཏེ་བཟོ་སྐྲུན་གྱི་སྐད་ལོགས་ཅིག་ཁ་ལས་རྐྱབ་འབདཝ་ད་ལུ་ཏེ་རུང་གནས་འཛིན་མ་ཚུགསཔ་གི་དུས་ཚོད་ནང་ལུ་ཏེ་ཉལ་ས་མ་ཐོབ་ཀྱི་དཀའ་ངལ་འདི་ཚུ་ལེ་ཤ་བྱུངམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཨ་ནི་དུས་ཚོད་བཟོ་དགོ་མི་གི་དམིགས་ཡུལ་འདི་ཨ་ནི་ཨིན་ཟེར་ཞུ་ནི་ལགས། ཏེ་སྐབས་སྐབས་ང་བཅས་ར་གི་ཁྱིམ་གྱི་ལཱ་ལས་སྣ་ཉིནམ་གཅིག་གུ་མཇུག་བསྡུ་དགོ་པའི་གི་ལཱ་སྦོམ་སྦེ་འབད་བ་ཅིན་ཏེ་འདི་འབྲེལ་བ་ཡོད་པའི་ལས་སྡེ་ལས་གནང་བ་ཞུ་ཞིནམ་ད་ལུ་ཏེ་ད་མ་པ་ཕྱི་རུ་ནུབ་ཅིག་ར་འབད་རུང་འབད་དགོ་རུང་འབད་ནི་ཡོདཔ་སྦེ་བཞག་ཡི་ཟེར་ཞུ་ནི། ཏེ་དུས་ཚོད་ཆ་འཇོག་འབད་མི་དང་འཁྲིལཝ་ད་ད་ལས་ཕར་བཟོ་སྐྲུན་གྱི་ལཱ་ཚུ་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་10ཚུན་ཚོད་ལས་བརྒལ་འབད་མ་ཆོགཔ་སྦེ་ཨིན་མས། རྫོང་ཁག་ཚོགས་འདུའི་ཁྲི་འཛིན་གྱིས་ཞུ་མི་ནང་དུས་ཚོད་འདི་བཟོ་སྐྲུན་འབད་བའི་བསྒང་ཡོད་མི་ཚུ་གིས་ཡང་གནས་དགོ་ཟེར་ཨིནམ་མ་ཚད་ཁྱིམ་རྐྱབ་ནི་གི་གནང་བ་ལེན་པར་འོང་མི་ཚུ་ལུ་ཡང་གོ་བརྡ་སྤྲོད་དགོཔ་སྦེ་ཨིན་མས། ཏེ་གནད་དོན་འདི་གུ་སྒྲིང་ཁྱིམ་རྐྱབ་པའི་བསྒང་ཡོད་མི་ཇོ་བདག་ལ་ལུ་ཅིག་གིས་ངོས་ལེན་ཡོདཔ་སྦེ་བཤད་ཅི། ལས་གཞི་མ་ཐོན་ལོག་ཌའུན་མ་རྐྱབ་འབད་དགོ་པ་ཅིན་ཨོ་ཝར་ཊའིམ་འབད་ཡི་ལགས། ཆུ་ཚོད་10་11ཚུན་ཚོད་འབད་ཡི་ལགས། མ་དགོ་པ་ཅིན་ད་ཡོད་ཅིག་འཇམ་སར་སྦེ་འབད་ནི་གི་ཨོ་ཝར་ཊའིམ་འབད་ནི་མེད། རོགས་ཁོང་ཉི་མ་ཁྲི་ཁ་སྦེ་འབད་ནི་འདི་གིས་ཕྱི་རུ་འུ་སྡུག་མས་ཟེར་ལཱ་མི་འབད་ལགས། སྐད་རྐྱབ་ནི་གི་ལཱ་འབད་བ་ཅིན་འདི་ཚུ་མ་ཐོན་ནི་མས་ལགས། ནི་སྟབས་མ་བདེཝ་རོགས་ལཱ་མེད་པའི་ཉལཝ་ད་ཤི་བའི་བ་ཏེ་ལགས། རོགས་ཀྱིས་ཁྲག་ཁྲོག་ཟེར་ཡོད་ག་ལས་གཉིད་ལོག་མི་སྟེར་བ་ཏེ་ལགས། ཨ་ལུ་ཡོད་དོ་ད་ཨ་ལུ་ཡང་ཞག་ཉལ་མི་སྟེར། དེ་དང་གཅིག་ཁར་རྫོང་ཁག་ཚོགས་སྡེའི་འཐུས་མི་ཚུ་གིས་ལམ་ལུགས་འདི་རྫོང་ཁག་འདི་ནང་གི་ཁྲོམ་ཆུང་ཀུ་ཚུ་ནང་ལས་ཕར་ཡང་ལག་ལེན་འཐབ་དགོ་པའི་གི་སྐོར་ལས་གསུང་གྲོས་གནང་ནུག། ཨིན་རུང་བཟོ་སྐྲུན་གྱི་ལཱ་ཚུ་དུས་ཚོད་དང་འཁྲིལ་ཏེ་གནས་དགོ་པའི་ལམ་ལུགས་འདི་ད་ལྟོ་སྤ་རོ་ཁྲོམ་ཁ་ལུ་རྐྱངམ་ཅིག་མོ་བཏབ་བཟུམ་ཅིག་སྦེ་ལག་ལེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ད་རེས་ནངས་པ་འཕྲུལ་རིག་གོང་འཕེལ་འགྱོ་མི་དང་བསྟུན་ཏེ་སྦེ་མི་འདི་ཚུ་གིས་མི་སྡེ་བརྡ་བརྒྱུད་ཚུ་བརྒྱུད་དེ་གིས་སྦེ་ལས་རིམ་ལེ་ཤ་ཅིག་ར་འགོ་འདྲེན་འཐབ་དོ་ཡོདཔ་ཨིན་པས། ཏེ་དེ་ཚུའི་གྲས་ལས་ལས་རིམ་གཙོ་བོ་ཅིག་འདི་ཞབས་ཁྲ་དང་འབྲེལ་བའི་གི་སྤྲོ་སྟོན་གྱི་ལས་རིམ་ཚུ་འགོ་འདྲེན་འཐབ་མི་འདི་ཨིན་པས། མི་སྡེའི་བརྡ་བརྒྱུད་ལེགས་ཤོམ་སྦེ་གཡོག་བཀོལ་མི་ལེ་ཤ་ཡོད་པའི་གྲས་ལས་གཅིག་འདི་འབྲུག་གི་རྩིས་དཔོན་ཟེར་མི་གཞུང་སྒྲ་དང་བོད་སྒྲ་དེ་ལས་རིག་གསར་གྱི་ཞབས་ཁྲ་འཐེན་ནི་གི་ལས་རིམ་འགོ་འདྲེན་འཐབ་མི་འདི་ཨིན་མས། ཏེ་ལས་རིམ་འདི་ན་ཧིང་ཚུན་ཚོད་རྒྱང་བསྒྲགས་ཀྱི་ཐོག་ལས་དངོས་མཐོང་སྦེ་སྟོན་ཡོད་རུང་དུས་ཅི་ལས་རིམ་འདི་མི་སྡེའི་བརྡ་བརྒྱུད་ནང་ལུ་མགྱོགས་པ་ར་འགོ་འདྲེན་འཐབ་ནི་སྦེ་འདུག། དུས་ཚོད་ཀྱི་ཁྱད་པར་ལས་བཅད་དེ་འབད་རུང་ཏེ་ང་བཅས་ཀྱི་གདོང་དེབ་ནང་ལུ་ཨ་ཙི་ཙི་ཡང་འཕྲོ་འཕྲོ་འདུག་ཟེར་ཞུ་ནི་ལགས། ཏེ་ང་བཅས་ར་དུས་ཚོད་ལས་ད་ཡར་རྒྱས་ཨིན་པ་ཅིན་ད་ང་བཅས་ར་ཡར་ལས་མར་ལུ་ཏེ་གནས་ཚུལ་འདི་ཚུ་ལྷག་སྟེ་གིས་ཕུལ་དགོཔ་ད་ལུ་ཏེ་དུས་ཚོད་དེ་རན་མི་ནང་ལས་མར་ལས་ཞུ་ནི་བཅའ་ནི་གི་ཏེ་མང་སུ་ཅིག་འབད་བའི་ནང་ལས་ཏེ་མར་འོག་ལས་ཕར་ཡི་གུ་འདི་འབྲུག་གི་རྩིས་དཔོན་གྱི་ཡི་གུ་འདི་ཐོན་འོང་མི་ནང་ལས་ཏེ་རུང་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ང་བཅས་ར་གི་ཤོ་ལས་རིམ་གྱི་འཛིན་སྐྱོང་པ་གི་ཁ་ཐུག་ལས་འབད་ནང་ལས་ཏེ་ལྟོ་འདི་འགྱོ་དགོ་པས་ཟེར་ཞུ་ནི་སྦེ་ཨིན། མཛད་གཙོའི་ཐད་ཁར་ཡོདཔ་ད་འདི་ད་ང་བཅས་ར་གིས་འབད་མི་གི་ལས་རིམ་འདི་ང་བཅས་ར་ཡུ་ཊུབ་ནང་བཏངམ་ད་ལུ་ཡུ་ཊུབ་འདི་ཕི་རི་པི་ལེཊ་ཕོམ་ཅིག་འབད་འབད་ནི་འདི་གིས་ཏེ་ང་བཅས་ཀྱི་མཛད་གཙོ་འདི་གནམ་མེད་ས་མེད་ཀྱི་མཁས་པ་ཡོད་ལགས། ཏེ་མཛད་རོགས་འཇམ་ར་འཇམ་ང་བཅས་ལུ་ད་འབྲུག་རྒྱང་བསྒྲགས་ལས་འཛིན་བཟུམ་ཅིག་ནང་འབད་བ་ཅིན་རུང་ཁོང་ར་གི་དུས་ཚོད་དང་བསྟུན་བསྟུན་པའི་གི་འཐུས་ཅིག་རང་གིས་ཕུལ་དགོ་ནི་འདི་གིས་ཏེ་འདི་ནང་ལུ་ཨ་ཙི་ཙི་སྟབས་བདེཝ་དང་མ་བདེཝ་ཚུ་ཡོདཔ་ལས་བརྟེན་ཏེ་གིས་སྦེ་ད་མཛད་གཙོ་གི་ཐད་ཁར་ཡོདཔ་ད་འདི་གནམ་དང་ས་གི་ཁྱད་པར་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ལུ་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་སླབ་མི་ནང་མི་སྡེའི་བརྡ་བརྒྱུད་ནང་ལུ་དེ་བཟུམ་གྱི་ལས་རིམ་ཚུ་འགོ་འདྲེན་འཐབ་ཆོགཔ་དང་མ་ཆོག་པའི་གི་སྐོར་ལས་ཁྲིམས་ལུགས་ཚུ་ག་ནི་ཡང་མིན་འདུག་ཟེར་ཨིན་མས། མིང་གཏམ་ཅིག་འདི་མ་པ་ང་བཅས་རྒྱང་མཐོང་ནང་ར་དྲག་པས་པ་ལགས་དྲག་ནི། དེ་འབདཝ་ད་ལུ་ཏེ་ང་བཅས་ར་ཏེ་ཅིག་ཨ་ནི་ཏེ་ཡར་ལས་ཏེ་ཨ་ནི་གནང་བ་ཅིག་མ་ཐོབ་པའི་དབང་ཅིག་འོང་ནི་མས་ལགས་ད་ཤ། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ང་གིས་འབད་བ་ཅིན་ཏེ་ཨ་ནི་འདི་ཆ་ར་ཅོག་ར་འཐདཔ་ཙམ་ཅིག་སྦེ་མཐོངམ་མས། ཏེ་མ་པ་བི་བི་ཨེསི་འདི་མ་པ་ག་གིས་ཡང་མ་བཟུང་མི་མས་ལགས། མི་ཊོན་ཅིག་རྫོང་ཁག་ག་ར་གིས་ར་བཟུང་མི། ཏེ་ཡུ་ཊུབ་དང་འདི་ཚུ་ནང་ལས་ཕར་ག་ར་གིས་ར་བཟུང་མི་ལགས། ཊི་བི་མེད་མི་འདི་ག་ཡང་མེད་སྨོ་ལགས། ད་རེས་ནངས་པ་ཊོན་ཊི་རྫོང་ཁག་ག་ར་མ་ཚད་ག་ར་ཡོད་ལགས། ཏེ་ཨ་ནི་འབདཝ་ད་ལུ་ཏེ་ལ་ལུ་ཅིག་ནང་ལུ་མི་འོང་མས་པ་ལགས། ལ་ལུ་ཅིག་ནང་འོང་མས། ང་གིས་འབད་བ་ཅིན་ཝི་ཡུ་ཝརསི་མངམ་འདི་ཡུ་ཊུབ་དང་ཕེསི་བུཀ་ནང་ལས་ཏེ་གཟིགས་ས་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ཨིན་རུང་མི་སྡེ་བརྡ་བརྒྱུད་ནང་ལས་རིམ་དེ་བཟུམ་འགོ་འདྲེན་འཐབ་པའི་གི་སྐབས་ལུ་ལམ་ལུགས་དང་འཁྲིལ་ཏེ་འབད་མ་འབད་ཚུ་འབྲུག་གི་བརྡ་བརྒྱུད་ཚོགས་སྡེ་གིས་ལྟ་རྟོག་འབད་དོ་ཡོདཔ་སྦེ་བཤད་ཅི། སྤྱི་གསུམ་གྱི་མི་སྡེ་བརྡ་བརྒྱུད་ཀྱི་ཁྱབ་ཁོངས་ཡོདཔ་ཅིག་ད་ཕེསི་བུཀ་ཨིན་སི་ཊ་གརམ་ཟེར་ག་ར་འདུག་པ་ལགས། པེ་ཇེསི་གུ་རུབ་ཟེར་ལེ་ཤ་ཕྱེ་སྟེ་འདུག། ད་ཨ་ནི་ནང་ག་ར་མངམ་ད་འདུག་ག། ཨ་ནི་ཚུ་ག་ར་བལྟ་སྦེ་ཨིན་ཌི་བི་ཇུ་ཨལ་སྦེ་འདི་བལྟ་ནི་མེད་ལགས། ང་བཅས་ཀྱིས་ག་དེམ་ཅིག་སྦེ་ད་རྒྱལ་ཁབ་ཀྱི་རང་དབང་རང་བཙན་དང་ཨ་ནི་བཟུམ་གྱི་དེ་ལས་རྒྱལ་སྤྱི་གི་གཙུག་སྡེ་དང་འབྲེལ་བའི་གི་དེ་ལས་ཚུལ་དང་མ་མཐུནམ་ཡོད་པ་ཅིན་ཨ་ནི་ཚུ་ལྟ་རྟོག་འབད་འབད་ཏེ་ང་བཅས་ཀྱིས་ཨ་ནི་སྦེ་ཞིབ་དཔྱད་ཨ་ནི་སྦེ་འབད་དོ་ཟེར་ཞུ་ནི། ཏེ་འབྲུག་བརྡ་བརྒྱུད་ཚོགས་སྡེ་གིས་སླབ་མིའི་ནང་ཁོང་ལུ་སྟབས་མ་བདེཝ་སྦོམ་ཤོས་འདི་ར་མི་ཚུ་གིས་ངོ་མ་སྟོན་པར་མི་སྡེ་བརྡ་བརྒྱུད་ནང་ལུ་ག་ཐོབ་བྲིས་མི་འདི་ཨིན་ཟེར་བཤད་ཅི། ཨིན་རུང་ཁོང་གི་ཁ་ཐུག་ལས་མི་ཚུ་ལུ་མི་སྡེ་བརྡ་བརྒྱུད་དང་འབྲེལ་བའི་ཤེས་ཡོན་དང་གོ་བ་བརྡ་སྤྲོད་ཚུ་འབད་དེ་ར་ཡོད་ཟེར་ཨིན་མས། ཏེ་ཚོགས་སྡེ་དང་འཁྲིལཝ་ད་ཧེ་མའི་ལོ་གཅིག་གི་རིང་ཁོང་འབད་སར་མི་སྡེ་བརྡ་བརྒྱུད་དང་འབྲེལ་བའི་ཉོགས་བཤད་བཀོད་མི་སྙན་ཞུ་ཁག་ལྔ་དེ་ཅིག་ལྷོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་དེ་ཕུརཔ་གིས་ཕུལཝ་ཨིན། BOB Bhutan Premier League གི་ཏེ་རྐང་རྩེད་འགྲན་བསྡུར་དེ་རྩེད་འགྲན་འབད་བའི་སྒང་ར་ལྷོདཔ་ད་ཏེ་ད་རིས་སྤ་རོ་ལུ་སྦེ་སྤ་རོ་FC་དང་བསྟན་སྲུང་FC་སྡེ་ཚན་གཉིས་ཀྱི་བར་ན་ལུ་རྩེད་འགྲན་འབད་ཡི། དེ་ཁར་སྤ་རོ་FC་གིས་རྩེད་འགྲན་བར་མཚམས་མ་ལེན་མི་ཧེ་མ་ལུ་གོལ་བཞི་དང་བར་མཚམས་ལེན་པའི་ཤུལ་མ་ལུ་གོལ་བཞི་འབདཝ་ད་ལུ་བསྡོམས་ཀྱིས་གོལ་བརྒྱད་བཙུགས་ཏེ་གིས་སྦེ་རྒྱལ་ཁ་ཐོབ་ཅི། ཏེ་ཨིན་རུང་བསྟན་སྲུང་FC་གིས་གོལ་གཅིག་ཡང་བཙུགས་མ་ཚུགསཔ་ཨིན་པས། ཏེ་སྤ་རོ་FC་གིས་ད་ལྟོ་ཚུན་ཚོད་རྩེད་འགྲན་ཁག་གཉིས་འབད་དེ་སྦེ་ལྷོདཔ་ད་རྩེད་འགྲན་དང་པམ་དེ་ཧེ་མ་གི་གཟའ་ཟླཝ་ལུ་FC་ཊ་ར་ཀིན་དང་གཅིག་ཁར་ལུ་ཏེ་གོལ་བརྒྱད་དང་གཅིག་སྦེ་རྒྱལ་ཁ་ཐོབ་སྟེ་སྦེ་ལྷོདཔ་ཨིན། ཏེ་དེ་བཟུམ་སྦེ་ར་བསྟན་སྲུང་FC་གིས་རྩེད་འགྲན་ཧེ་མའི་རྩེད་འགྲན་དེ་ཏེ་གཟའ་ཕུརཔ་གི་ཚེ་སྤ་རོ་རིན་སྤུངས་FC་དང་གཅིག་ཁར་ལུ་རྩེད་འགྲན་འབད་དེ་སྦེ་ལྷོདཔ་ད་དེ་ཁར་སྤ་རོ་རིན་སྤུངས་FC་ལུ་གོལ་གསུམ་བཙུགས་ཏེ་སྦེ་རྒྱལ་ཁ་ཐོབ་སྟེ་སྦེ་ལྷོདཔ་ཨིན་པས། ཨིན་རུང་སྤ་རོ་རིན་སྤུངས་FC་གིས་གོལ་གཅིག་ལས་བརྒལ་ཏེ་སྦེ་བཙུགས་མ་ཚུགསཔ་ཨིན་པས། ཏེ་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་དེ་ཡང་ཐིམ་ཕུག་དང་སྤ་རོ་དེ་ལས་སྤུ་ན་ཁ་ལུ་རྩེད་འགྲན་འབད་བའི་སྒང་ར་ལྷོདཔ་ཨིན་པས། འཛམ་གླིང་སྤྱི་ཚོགས་ཀྱིས་ར་ཤི་ཡ་ལས་བཟའ་འཐུང་དང་ལུད་དེ་ཚུ་འཛམ་གླིང་ནང་ལུ་ཕྱིར་ཚོང་འཐབ་ཆོགཔ་སྦེ་བཟོ་ནི་གི་དོན་ལས་ཏེ་ཡུ་ཨེསི་དང་ཡུ་རོབ་ཀྱི་སྤྱི་བསྡོམས་ཚོགས་པ་དང་གཅིག་ཁར་ལུ་ལཱ་ཚུ་འབད་དོ་ཡོདཔ་ཨིན་པས། ཏེ་འཛམ་གླིང་སྤྱི་ཚོགས་ཀྱི་གཙོ་འཛིན་གྱིས་སླབ་མིའི་ནང་ལུ་ད་རེས་བཟའ་འཐུང་གི་རིགས་དེ་ཚུ་ཐོབ་ཚུགསཔ་སྦེ་བཟོ་ནི་དང་དེ་ལས་ཅ་ནམ་གྱི་གོང་ཚད་ཚུ་མར་ཕབ་འབད་ནི་དེ་ཁག་ཆེ་ཤོས་ཅིག་སྦེ་ཐོན་ཏེ་ཡོད་ཟེར་ཨིན་པས། འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་དྲུང་ཆེན་དང་འཁྲིལཝ་ད་འདས་པའི་ཟླཝ་ནང་ཊར་ཀི་ལུ་སྦེ་ཡུཀ་རེན་ལས་འབྲུ་སྣའི་རིགས་ཚུ་ཕྱིར་ཚོང་འཐབ་ཆོག་པའི་གན་ཡིག་ཅིག་བཟོ་བའི་ཤུལ་མ་འབྲུ་སྣ་ཊཱན་717,000 ལྷགཔ་ཅིག་དང་གཞན་མི་བཟའ་འཐུང་གི་རིགས་ཚུ་ཕྱིར་ཚོང་འཐབ་ཚུགས་ཏེ་ཡོདཔ་ཨིན་མས། ད་རུང་ཁོ་གིས་སླབ་མིའི་ནང་ར་ཤི་ཡ་གི་འབྲུ་སྣ་དང་ཐོན་སྐྱེད་ཚུ་ཡང་ཁག་ཆེ་ཤོས་ཅིག་འབདཝ་ལས་འཛམ་གླིང་ནང་ར་ཤི་ཡ་གི་བཟའ་འཐུང་དང་ལུད་ཚུ་ཐོབ་ཚུགསཔ་བཟོ་དགོ་ཟེར་བཤད་ཅི། ཏེ་རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་ནུབ་ཕྱོགས་རྒྱལ་ཁབ་ཚུ་གིས་ར་ཤི་ཡ་ལུ་བཀག་ཆ་མ་འདྲཝ་ཚུ་འབད་མི་ནང་བཟའ་འཐུང་དང་ལུད་ཀྱི་ཚོང་འབྲེལ་འདི་མ་ཚུད་པར་ཡོད་རུང་ཕྱིར་ཚོང་གི་ལས་སྒོ་ནང་ཐོ་ཕོག་སྟེ་འདུག་ཟེར་བཤད་ཅི། ད་རུང་འཛམ་གླིང་སྤྱི་ཚོགས་ཀྱིས་ཡུ་ཨེསི་དང་ཡུ་རོབ་སྤྱི་བསྡོམས་ཚོགས་པ་དང་གཅིག་ཁར་འབྲུག་སྐྱེལ་འདྲེན་དང་ཉེན་ཆེ་དེ་ལས་དངུལ་འབྲེལ་ཚུ་བརྩིས་ཏེ་བཀག་ཆ་གི་ལམ་ལུགས་དག་པ་ཅིག་མེདཔ་སྦེ་བཟོ་ནི་གི་ལཱ་ཚུ་འབད་བའི་སྒང་ར་འདུག། ཏེ་དུས་ཅི་སྤྱི་ཟླ་གཉིས་པའི་ནང་ར་ཤི་ཡ་གིས་ཡུཀ་རེན་ལུ་དམག་འཁྲུག་མ་ལངས་པའི་ཧེ་མ་འཛམ་གླིང་ནང་ཀར་ལྕགས་གསུམ་འདི་ར་ཤི་ཡ་དང་ཡུཀ་རེན་ལས་ཐོན་ཏེ་སྡོད་ནུག། དེ་བཟུམ་སྦེ་ར་ཤི་ཡ་འདི་འཛམ་གླིང་ནང་ལུད་མང་སུ་ཅིག་ཕྱིར་ཚོང་འཐབ་མི་ཅིག་ཡང་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། རྒྱ་གར་གྱིས་ཁ་ཙ་ཨབ་གྷ་ནི་སི་ཐན་ལུ་གསོ་བའི་གི་མཁོ་ཆས་ཐེངས་10པ་དེ་གྲོགས་རམ་སྦེ་བྱིན་ཏེ་ཡོདཔ་ཨིན། ཏེ་གསོ་བའི་གི་མཁོ་ཆས་འདི་ཚུ་ཡང་ཀོ་བིཌ་ཀྱི་སྨན་ཁབ་500,000་དང་བད་ཀན་བཀག་ནི་གི་སྨན་དེ་ལས་གཞན་མི་གི་སྨན་རིགས་འདི་ཚུ་ཨིན་པས། ཏེ་ད་རེས་རྒྱབ་སྐྱོར་འདི་ཡང་འཛམ་གླིང་སྤྱི་ཚོགས་ཀྱིས་ཨབ་གྷ་ནི་སི་ཐན་གྱི་མི་སེར་འདི་ཚུ་ལུ་རྒྱབ་སྐྱོར་འབད་དགོ་པས་སླབ་པའི་གི་དུས་ཚོད་ཁར་ལུ་ཐོན་ཏེ་འདུག། རྒྱ་གར་གྱི་ཕྱི་འབྲེལ་ལྷན་ཁག་གིས་མི་སྡེ་བརྡ་བརྒྱུད་དང་འཁྲིལཝ་ད་གསོ་བའི་མཁོ་ཆས་ཚུ་ཡང་ཀ་བུལ་ལུ་ཡོད་པའི་ཨིན་དི་ར་གྷན་དྷི་ཨ་ལུའི་སྨན་ཁང་དང་འཛམ་གླིང་གསོ་བའི་ཚོགས་པ་ལུ་རྩིས་སྤྲོད་ཡོདཔ་ཨིན་མས། ཏེ་ཨབ་གྷ་ནི་སི་ཐན་འདི་ཏ་ལི་བཱན་གྱི་འོག་ལུ་ཚུད་དེ་ལོ་གཅིག་ལྷགཔ་ཅིག་འགྱོ་བའི་ཤུལ་མ་རྒྱལ་ཁབ་འདི་ནང་མི་གི་ཕན་བདེ་དང་ཞབས་ཏོག་ཚུ་ལུ་སྟབས་མ་བདེཝ་སྦོམ་སྦེ་ར་ཐོན་ཏེ་འདུག། ད་རེས་རྒྱལ་ཁབ་འདི་ནང་གསོ་བའི་ལམ་ལུགས་ཚུ་ཉམས་འགྱོ་དོ་ཡོད་པའི་ཁར་ཀོ་བིཌ་སྨན་ཁབ་ཀྱི་ཁྱབ་ཚད་འདི་ཡང་དམའ་སུ་ཅིག་སྦེ་ཡོདཔ་ལས་ནད་འབུབ་ཀོ་རོ་ན་བཱའི་རཱསི་ཐོབ་མི་གི་ཉེན་ཁ་འདི་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་རྒྱལ་ཁབ་འདི་ནང་ནད་གཞི་ཀོ་བིཌ་ཀྱིས་མ་དོ་བར་ཨ་ལུ་ཚུ་ལུ་ཟས་བཅུད་མེད་པའི་ནད་གཞི་ཐོབ་མི་ཡང་ཡར་སེང་འགྱོ་དོ་ཡོདཔ་ཨིན་མས། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ཟས་བཅུད་མེད་པའི་ནད་གཞི་ཚུ་ལས་བརྟེན་ཟླ་རིམ་བཞིན་དུ་མི་སྟོང་ཕྲག་ལས་བཅད་དེ་སྨན་ཁང་ནང་ལུ་སྐྱེལ་དགོཔ་ཐོན་ཏེ་ཡོད་ཟེར་བཤད་ཅི། ཏེ་ཚོགས་པ་འདི་གིས་ཨབ་གྷ་ནི་སི་ཐན་གྱི་མི་སེར་ཚུ་ལུ་རྒྱབ་སྐྱོར་འབད་དགོ་པས་སླབ་པའི་ཤུལ་མ་རྒྱ་གར་གྱིས་འདས་པའི་ལོ་དག་པ་ཅིག་གི་ནང་འཁོད་ཀོ་བིཌ་ཀྱི་སྨན་ཁབ་ཚུ་བརྩིས་ཏེ་གསོ་བའི་མཁོ་ཆས་ཚུ་གོ་རིམ་སྦེ་བཏང་སྟེ་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་གསལ་སྒྲོན་ཚེ་རིང་གིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། སྤ་རོ་གི་རྫོང་ཁག་ཚོགས་འདུ་གིས་བཟོ་སྐྲུན་གྱི་ལཱ་འདི་ཚུ་དུས་ཚོད་དང་འཁྲིལ་ཏེ་སྦེ་ལྟ་རྟོག་འབད་ནི་སྦེ་གྲོས་ཐག་བཅད་དེ་སྦེ་ཡོདཔ་ལས་བརྟེན་ཏེ་སྦེ་བཟོ་སྐྲུན་གྱི་ས་གོ་གི་སྦོ་ལོགས་ཁ་ལས་ཕར་སྡོད་མི་འདི་ཚུ་ལུ་སྟབས་མ་བདེཝ་འདི་ཚུ་སེལ་ཚུགས་ནི། ད་རེས་ནངས་པ་འཕྲུལ་རིག་གོང་འཕེལ་འགྱོ་མི་དང་བསྟུན་ཏེ་གིས་སྦེ་མི་འདི་ཚུ་གིས་མི་སྡེ་བརྡ་བརྒྱུད་བརྒྱུད་དེ་གིས་སྦེ་ལས་རིམ་ལེ་ཤ་ཅིག་ར་འགོ་འདྲེན་འཐབ་དོ་ཡོདཔ་ཨིན་པས། འཛམ་གླིང་སྤྱི་ཚོགས་ཀྱིས་ར་ཤི་ཡ་ལས་བཟའ་འཐུང་དང་ལུད་འདི་ཚུ་འཛམ་གླིང་ནང་ལུ་ཕྱིར་ཚོང་འཐབ་ཚུགསཔ་སྦེ་བཟོ་ནི་གི་དོན་ལུ་ཡུ་ཨེསི་དང་ཡུ་རོབ་སྤྱི་བསྡོམས་ཚོགས་པ་དང་གཅིག་ཁར་ལུ་ཏེ་ལཱ་ཚུ་འབད་དོ་ཡོདཔ་ཨིན་པས། ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་དང་གནངས་ཚེ་རྒྱལ་ཁབ་ཀྱི་ཏེ་ས་གནས་ཁག་དེ་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཕྱི་རུ་ཁམས་ཅིག་ཁ་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་དེ་ལས་གཞི་རྩའི་རྒྱལ་ཁབ་ཀྱི་ལྷོ་ཕྱོགས་ཀྱི་ས་གནས་དེ་ཚུ་ནང་ལས་ཕར་ལུ་ས་སྨུག་སྤུབས་ཞིནམ་ལས་ཆརཔ་རན་ཏོག་ཏོ་རྐྱབ་ནི་བཟུམ་ཅིག་ཡོདཔ་ཨིནམ་ད། ཏེ་གཞན་མི་གི་ས་གནས་དེ་ཚུ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ད་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་དེ་འཕྲོ་མཐུད་དེ་སྦེ་ཞུ་བ་ཅིན། ནངས་པ་རང་ཟླ་6པའི་གི་ཏེ་26ཧེ་མམ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ལེགས་ཤོམ་ཡོདཔ་ལས་བརྟེན་ཏེ་སྦེ་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི། རིག་གནས་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི། ཏེ་ལེགས་པའི་བསྟུན་གྲོས་འབད་ནི་དང་གོང་མའི་གོ་གནས་གསར་བསྐོ་འབད་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི། གོང་མའི་ཞབས་ས་ལུ་བཅར་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་གསར་པའི་ནང་ལུ་འཛུལ་ནི་དང་ཞིང་ཁ་ལུ་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ནུབ་བྱང་དང་དེ་ལས་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་6པའི་གི་26ཤུལ་མམ་དེ་ལས་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ལེགས་ཤོམ་ཡོདཔ་ལས་བརྟེན་ཏེ་སྦེ་ལྷ་སྲུང་གསོལ་ནི། ཕྱྭ་འགུགས་རྐྱབ་ནི། རིག་གནས་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། ཚོང་ལཱ་གསརཔ་འགོ་བཙུགས་ནི་དང་གོ་གནས་གསརཔ་བསྐོ་ནི། ཏེ་ཁྱིམ་གསར་པའི་ནང་ལུ་འཛུལ་ནི་དང་སྡོད་གནས་སྤོ་ནི། གོང་མའི་ཞབས་ས་ལུ་བཅར་ནི་དང་ལེགས་པའི་བསྟུན་གྲོས་འབད་ནི། ཞིང་ཁ་ལུ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་གཉེན་གྱི་དགའ་སྟོན་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ལས་ཏེ་བྱང་ཤར་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། གནས་ཚུལ་དང་གནམ་བཟང་ངན་དེ་ལས་དེ་བཟུམ་སྦེ་ཞིནམ་ལས་གཟའ་སྐར་འཕྲོད་སྦྱོར་ཚུ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། དེ་ནང་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ། དེ་ལས་དེ་གི་ཤུལ་ལས་སྤྱི་ཚོགས་ཀྱི་འཐུས་མི་ཚུ་དང་གཅིག་ཁར་ལུ་དྲི་ལན་གྱི་ལས་རིམ་བཟོ་སྟེ་ཡོད་མི་ཚུ་གོ་རིམ་བཞིན་དུ་སྦེ་གཟིགས་གནང་། ད་དུས་ཅི་གི་ལོ་འདི་ཡང་དེམ་ཅིག་སྦེ་རྫོགསཔ་མས་ཏེ་སྨོ། ཨིན་པས་སྨོ། མཐོ་རིམ་སློབ་གྲྭ་ནང་དཔེ་ཆ་ལྟ་ནི་དུས་ཚོད་འདི་ཡང་ཤར་ཤར་སྦེ་ར་རྫོགས་དོ་སྨོ། ཏེ་ཝའེ་ངལ་འཚོ་བའི་སྐབས་ལུ་མི་སྡེ་ལུ་ཕྱག་ཞུ་ནི་མནོ་བསམ་ག་དེ་རེ་བཏང་དོ་ཁྱོད་ནི། ང་འདི་ཁས་བླངས་ཀྱི་ཐོག་ལས་མི་སྡེ་ན་གཞོན་ལྟེ་བ་ནང་ལུ་ཨ་ལུ་ཚུ་ལུ་འབྲི་ནི་དང་ལྷབ་ནི་ལུ་སྤྲོ་བ་བསྐྱེད་བཅུག་ནི་དོན་ལུ་ཆ་རོགས་ཅིག་འབད་དགོ་པས་ཟེར་མནོ་དོ། ང་འདི་ངེའི་གཡུས་ཁའི་མི་སྡེ་ལྷ་ཁང་འདི་ཉམས་གསོ་ཞུ་ག་ཡོད་པས། ཏེ་ཨ་ཞང་དང་གཅིག་ཁར་འདི་ནང་ལུ་ཞབས་ཏོག་ཅིག་ཞུ་དགོ་པས་ཟེར་མནོ་དོ། ང་ར་ཆུང་ཆུང་གི་གྲུབ་འབྲས་ལུ་ཡང་ཕན་ནི་མས་ཟེར་མནོ་ཡི། ང་བཅས་ཆ་རོགས་ཚུ་གི་གྲལ་ལས་འདི་མནོ་བསམ་བཏང་ཐངས་འདི་ཁྱོད་ར་དྲག་སི། རྡོ་རྗེ་ཁྱོད། ང་འདི་ཁས་བླངས་ཀྱི་ཐོག་ལས་HIV གི་བརྟག་དཔྱད་ཅིག་འབད་དགོ་པས་ཟེར་མནོ་དོ། ག་ཅི་ལོ། ཝའེ་འདི་གིས་མི་སྡེ་ལུ་ག་དེ་ཕན་སྨོ། འདི་གིས་མི་སྡེ་ལུ་ཕན་པས། རང་ལུ་ནད་འབུབ་འདི་ཡོད་ག་མེད་ག་ཤེས་ཚུགསཔ་མ་ཚད་རང་གི་ཨམ་སྲུ་དང་ཨ་ལུ་གའུ་ཐེམ་དང་འབྲེལ་བ་ཡོད་མི་ཚུ། གཞན་ཡང་མི་སྡེ་ལུ་ནད་འབུབ་འདི་མ་ཕོག་པར་བཞག་ཚུགས་པས་ཏེ། ཏེ་འདི་ཡང་མི་སྡེ་ལུ་ཞབས་ཏོག་ར་ཨིན་མས་ཏེ་མེན་ན། ཏེ་ག་དེམ་ཅིག་སྦེ་ཁྱོད་ལུ་ནད་འབུབ་འདི་ཡོདཔ་སྦེ་ཐོན་སོང་པ་ཅིན་ག་དེ་འབད་ནི། འདི་འདི་ཁྱད་མེད་པས། ནད་འབུབ་འདི་ཡོདཔ་སྦེ་ཐོན་མི་ཚུ་ད་དེ་དང་ཁ་གསལ་ཚུ་རོགས་གསོ་བའི་ལྷན་ཁག་གིས་གསང་བའི་ཐོག་ལས་བཞགཔ་མ་ཚད་སྨན་བཅོས་ཡང་དུས་ཚོད་ཁར་འབད་ཚུགས་པས། ཏེ་འདི་གིས་སྦེ་ཨ་རྟག་ཧ་ལུགས་སྦེ་ར་གཟུགས་ཁམས་ཡང་སྒྲིང་སྒྲིང་སྦེ་ར་སྡོད་ཚུགས་པས་ཏེ། དེ་མ་ཚད་དེ་ཚེ་ང་གིས་གསོ་བའི་དུས་དེབ་ཅིག་ལྷགཔ་ད་ལུ་HIV ཐོབ་མི་ཚུ་སྨན་བཅོས་འབད་ཞིནམ་ལས་HIV གི་ནད་འབུབ་ཀྱི་གྱངས་ཁ་འདི་ཡང་མར་ཕབ་བཏངམ་ཨིན་པས། དེ་འབདཝ་ལས་ལུས་འབྲེལ་ལས་བརྟེན་ཏེ་ཁྱབ་སྤེལ་འགྱོ་ནི་ལུ་ཡང་བཀག་ཚུགས་པས་ཏེ། ཝའེ་ཨིན་ན། ང་འདི་དེའི་སྐོར་ལས་ཤེས་ར་མ་ཤེས་པས་ཏེ། ཁྱོད་ར་ཤེས་ར་མ་ཤེས་རུང་ཕོ་མཚན་ཤུབས་ཀོན་ཌོམ་ལག་ལེན་འཐབ་ནི་འདི་འབདན་བརྗེད་ནི་མི་འོང་མས། ཨའོ་ནེམ། ཨིན་མས་ཨིན་མས། འདི་ཡང་མི་སྡེ་ལུ་ཞབས་ཏོག་ར་མས། དེ་འབདཝ་ད་ཅིག་བརྟག་དཔྱད་འབད་དགོ་པའི་ལཱ་ཅིག་འབད་དགོཔ་འདྲས་མེན་ན། ཨ་ཀརྨ། ཁྱོད་ཀྱི་མནོ་བསམ་བཏང་ཐངས་འདི་དེ་སྦེ་ར་མེན་སྨོ། ང་བཅས་ཀྱིས་དེ་སྦེ་ར་ཉེ་རིང་ཕྱེ་ནི་འདི་གིས་ར་ཨེཆ་ཨའི་ཝི་བརྟག་དཔྱད་འབད་ནི་ལུ་གཡང་ཟ་སྟེ་སྡོདཔ་མས། ཏེ་གཡང་ཟ་སྟེ་སྡོདཔ་ད་ར་མི་སྡེ་ནང་ཨེཆ་ཨའི་ཝི་གི་ནད་འབུབ་འདི་བཀག་ཐབས་ལུ་གདོང་ལེན་ག་དེ་སྦེ་འབྱུང་མི་ན་ཁྱོད་མི་ཤེས་པས་ཏེ་སྨོ། ག་དེ་སླབ་ཨིན། ང་ཡང་ཁྱོད་དང་གཅིག་ཁར་བརྟག་དཔྱད་འབད་བར་འགྱོ་ནི་ཏེ། ཨིན་ན་དྲག་དྲག། ཁྱོད་ར་ནི་འགྱོ་ནི་མས། ཏེ་གྲུབ་འབྲས་འདི་ང་ལུ་འབག་ཤོག་མས། ཞབས་ཏོག་ལྷན་ཁག་ལམ་སེལ་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་EGP་རིམ་ལུགས་ཀྱི་ཐོག་ལས་ནང་སྒར་ལས་ཨུ་ར་ཚུན་གྱི་གཞུང་ལམ་རྩི་ནག་ལོག་བཏང་ནི་དང་རེ་ཕེ་ལས་གླང་མཐིལ་བརྒྱུད་དེ་ཀོ་ཤ་ལ་ཚུན་གྱི་གཞུང་ལམ་ལེགས་བཅོས་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་གི་སྤྱི་ཚེས་31གི་དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་https://www.egp.gov.bt་ནང་ལུ་གཟིགས་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་ལུ་ལྟ་བཤལ་ལོ་འགོ་བཙུགས་ཡོདཔ་དང་འབྲེལ་སྤྱི་ཟླ་9པའི་གི་སྤྱི་ཚེས་23ལས་ཀޓ་མན་ཌུ་དང་བེང་ཀོག་ཚུ་ནང་ལུ་དམིགས་བསལ་གྱི་འཕུར་གྲུའི་ཞབས་ཏོག་འགོ་བཙུགས་ནི་ཟེར་ཨིན་མས། དེ་བཟུམ་སྦེ་ལྡི་ལི་དང་བག་ཌོ་ར་དེ་ལས་ཀལ་ཀ་ཏ་ཚུ་ནང་ལུ་ཞབས་ཏོག་ཚུ་འགོ་བཙུགས་ནི་ཟེར་ཨིན་མས། ཁ་གསལ་གྱི་དོན་ལུ་བཅུ་ཁྲལ་དགོངས་ཡངས་ཨང་130000དང་གློག་འཕྲིན་ཁ་བྱང་inquiry@drukair.com.bt་གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་གི་ཅ་ཆས་དང་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་8པའི་སྤྱི་ཚེས་23གྱི་དྲོ་པ་ཆུ་ཚོད་10ལུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་ཏི་རུ་10000དང་ཐོ་བཀོད་འཐུས་དངུལ་ཀྲམ་300སྤྲོད་ཐོག་ལས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་0232226000གི་ཐོག་ལུ་འབྲེལ་བ་མཛད་གནང་། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་ཅི་ཀུན་གུ་ནི་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁ་ཏོ་སྤུབས་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་དཔེ་སྡེར་ནང་གི་ཆུ་གསོ་དགོ། དུས་རྒྱུན་དུ་ཁེག་སྒྲོམ་གྱི་ཐིགས་པ་བསགས་སའི་གི་ཧེ་གི་ནང་ལས་ཆུ་བཀོ་ནི་དང་ཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེན་ཇ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི་མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི་རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། སྐུ་གཟུགས་བཟང་པོ། ནཱ་ལས་མར་ལུ་ང་བཅས་ཀྱིས་རྒྱང་བསྒྲགས་དོགས་སེལ་གྱི་ལས་རིམ་ཅིག་ཕུལ་ནི་འབད་དོ་ཞུ་གེ་ལགས། ད་ད་རིས་ཀྱི་དོགས་སེལ་གྱི་ལས་རིམ་འདི་ཏེ་ང་བཅས་ར་རྒྱལ་ཡོངས་ཚོགས་ཁང་ནང་ལུ་སྤྱི་ཚོགས་ལྷན་བཞུགས་ཀྱི་ནང་ལུ་ང་བཅས་ར་ངན་ལྷད་བཀག་སྡོམ་ལྷན་ཚོགས་དང་འབྲེལ་བའི་གི་གནད་དོན་ཅིག་གསུང་གྲོས་རྒྱས་ཤིང་རྒྱས་པ་ར་ཏེ་དེ་སྦེ་གནང་ས་མཇལ་ཡི། དེ་འབདཝ་ལས་བརྟེན་ཏེ་སྦེ་ཏེ་གནད་དོན་དེ་གུ་ལུ་གཞི་བཞག་སྟེ་སྦེ་ཏེ་ད་དོགས་སེལ་ཕུལ་ནི། ད་མ་པ་དེ་ནང་ལུ་ད་དོན་ཚན་གསུང་གྲོས་ལེ་ཤ་ར་གནང་ས་མཇལ་ཡི། ནང་ལས་ཁག་ཆེ་ཤོས་ཅིག་འདི་ངན་ལྷད་བཀག་སྡོམ་ལྷན་ཚོགས་ལུ་མི་སྟོབས་ཀྱི་རང་དབང་སྤྲོད་ནི་གི་ཏེ་དོན་ཚན་ཅིག་དང་དེ་ལས་དེ་བཟུམ་འབད་ཞིནམ་ལས་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཏེ་ད་དབྱེ་ཞིབ་དང་ཞིབ་དཔྱད་རྐྱངམ་ཅིག་མེན་པར་ཞིནམ་ལས་དེ་ནང་ལུ་རྩོད་བཤེར་འབད་ནི་གི་ཏེ་ད་དེ་ཚུ་གི་གནད་དོན་གྱི་ཐོག་ལུ་གསུང་གྲོས་དེ་ཚུ་རྒྱས་ཤིང་རྒྱས་པ་ར་གནང་སྟེ། དེ་ལས་དེ་དང་འབྲེལ་ཏེ་སྦེ་ཏེ་ད་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཏེ་ད་མི་སྟོབས་དང་གཞན་མི་གི་ཏེ་གནད་དོན་གྱི་སྐོར་ལས་གསུང་གྲོས་བྱུང་སྦེ་འབདཝ་ད་ལུ་ཨ་ནཱ་ལུ་གསུང་གྲོས་བྱུང་ཐངས་ཀྱི་རིམ་པ་འདི་ཚུ་ཨ་ཙི་རེ་ཏེ་ད་ལོ་རྒྱུས་འདྲཝ་མ་འདྲཝ་སྦེ་ཏེ་ད་མཇལ་སྦེ་འབདཝ་ད་ལུ་དུས་ཅི་ག་དེ་སྦེ་འགྱོ་དོ་ཡོད་ན་དུས་ཅི་ག་དེ་སྦེ་འགྱོ་འགྱོཝ་ཨིན་ན་མནོ་བའི་དོགས་པ་སེལ་ནིའི་དོན་ལུ་སྦེ་ཏེ་ད་རེས་ནཱ་ལས་མར་ལུ་ཏེ་ད་ལས་རིམ་ཅིག་བརྩམས་ཞིནམ་སྦེ་ཕུལ་ནི་འབད་དོ། དེ་གི་དོན་ལུ་ང་བཅས་ར་གི་ཏེ་ད་རེས་ང་བཅས་ར་ཚོགས་ཆུང་གི་ནང་ལས་ཏེ་ཁྲི་འཛིན་ཁྲི་འཛིན་གྱི་འཐུས་མི་ སྒྲ་མི་རྩེ་ལྔ་ཚང་གི་འཐུས་མི་ལགས། ཏེ་ད་དབུ་སྐྱོང་འདི་ཁོ་ར་དང་དེ་ལས་དེ་བཟུམ་འབད་ཞིནམ་ལས་ཏེ་ད་ཚོགས་ཆུང་གི་འཐུས་མི་ཟེར་ཞུ་རུང་འདྲ་རྒྱལ་ཡོངས་ཚོགས་སྡེ་གི་ནང་ལས་ཚོགས་ཆུང་གི་འཐུས་མི་ཅིག་ཏེ་ཉི་མ་ཁོ་ར་མས། ཁོང་གཉིས་ནཱ་ལུ་བཞུགས་ཞིནམ་ལས་ཏེ་གནད་དོན་ད་ཅི་གོང་ལུ་ཞུ་མི་གི་གནད་དོན་འདི་ཚར་གསལ་ཏེ་སྦེ་ཕུལ་གེ་མནོ་ཞིནམ་ལས་ཏེ་ཕུལ་ནི་འབད་དོ་ཞུ་གེ། དང་པ་ར་ང་ནཱ་ཁྲི་འཛིན་ལས་སྦེ་འགོ་བཙུགས་ད་དགོ་ནི་མས་ལགས། ད་ཨ་ནི་གི་ངན་ལྷད་བཀག་སྡོམ་ལྷན་ཚོགས་དང་འབྲེལ་བའི་གི་ད་རེས་ཀྱི་གྲོས་འདེབས་དང་གནད་དོན་འདི་གནམ་དགུན་གྱི་ཏེ་ད་ན་ཧིང་ཟེར་ཞུ་རུང་འདྲ་སྨོ་ཤིག་ལགས། ཨ་ནི་གི་ཚོགས་བཞུགས་ཀྱི་སྐབས་ལུ་གསུང་གྲོས་བྱུང་ཞིནམ་ལས་ད་རེས་ཀྱི་ཚོགས་བཞུགས་འདི་ནང་ལུ་ཚུད་དགོ་པའི་གནད་དོན་འདི་མ་པ་ཕར་གསུང་གྲོས་གནང་ས་འདི་མཇལ་ཡི། ཨིན་དེ་སྦེ་ཞུ་རུང་ང་བཅས་ར་ལས་རིམ་གཟིགས་མི་ཚུ་གིས་འགོ་བཙུགསཔ་ད་ར་ཨ་ནི་གུ་ལས་སྦེ་འགོ་བཙུགས་འབདཝ་འདྲཝ་ཅིག་འབད་བ་ཅིན་ར་ཁུངས་ཅིག་ཧིང་སངས་ས་སྦེ་གོ་ནི་གི་ཏེ་གོ་སྐབས་ཅིག་ཐོབ་ཚུགས་ནི་མས་པ་ལགས། བཞེས་ཚུགས་ནི་མས། ཨ་ནི་འབདཝ་ལས་བརྟེན་ཞིནམ་ལས་ན་ཧིང་གནམ་དགུན་གྱི་ཚོགས་བཞུགས་ནང་ལུ་ཚར་གཅིག་གསུང་གྲོས་གནང་། དོ་རུང་ད་རེས་གནམ་བྱཱར་གྱི་ཏེ་ད་ཚོགས་བཞུགས་འདི་ནང་ལུ་དམིགས་བསལ་གྱི་ཚོགས་ཆུང་བཟོ་སྟེ་སྦེ་གསུང་གྲོས་གནང་དགོ་པའི་གི་གནད་དོན་ཅིག་ག་ཅི་ལས་བརྟེན་ཏེ་ཐོན་སོངམ་ཨིན་ན་ཅིག་དང་པ་ར་ཨ་ནི་ངོ་སྤྲོད་བཟུམ་སྦེ་གསུང་གནང་སོང་ཞིག། ལགས་སོ། བཀའ་དྲིན་ཆེ་ལགས། ཏེ་ད་རེས་རྒྱང་མཐོང་གཟིགས་མི་དང་གསན་མི་ག་ར་ལུ་ཏེ་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ཏེ་ད་རེས་ཀྱི་ངན་ལྷད་བཀག་སྡོམ་ཅིག་འཕྲི་སྣོན་གྱི་སྐོར་ལས་ཏེ་མདོར་བསྡུས་ཅིག་རྒྱབ་ཁུངས་ཅིག་ཞུ་བ་ཅིན་ལགས། 2014གི་ལོ་ནང་ལུ་མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ཁྲིམས་འདི་མང་ར་མང་དྲགས་ཏེ་ཁྲིམས་གཅིག་གིས་གཅིག་ནང་ལུ་ཏེ་མཐུན་སྒྲིལ་མེདཔ་ཏེ་ལེ་ཤ་ར་ཡོདཔ་ལས་ཏེ་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་བཞིན་དུ་སྦེ་ཏེ་རྒྱལ་ཡོངས་ཁྲིམས་ཞིབ་ཚོགས་ཆུང་ཟེར་ཏེ་ཚོགས་ཆུང་ཅིག་བཙུགས་ཏེ་འདུག་ཟེར་ཞུ་ནི་ལགས། ད་ཨ་ནི་མཐའ་མཇུག་ལུ་ཚོགས་ཆུང་གི་ཁ་ཐུག་ལས་གྲོས་འདེབས་ཅིག་ཏེ་ངན་ལྷད་བཀག་སྡོམ་གྱི་བཅའ་ཁྲིམས་ཀྱི་དོན་ཚན་61པ་གི་ཏེ་དང་པའི་གི་ནང་ལུ་ཏེ་ངན་ལྷད་ཀྱི་ཉེས་འགེལ་གྱི་གྲངས་སུ་ཁྲལ་མ་བཏབ་རུང་ར་དེ་གི་གྲངས་སུ་ཨིན་ཟེར་ཚུད་དེ་འདུག་ལགས། དོན་ཚན་གཅིག། དེ་རུང་ཁྲིམས་ཞིབ་ཚོགས་ཆུང་གིས་འབད་བ་ཅིན་ཏེ་ཁྲལ་གྱི་རིགས་འདི་ཁྲལ་གྱི་བཅའ་ཁྲིམས་དང་འཁྲིལ་ཏེ་ར་འགྱོ་དགོ་ཟེར། ཏེ་ངན་ལྷད་བཀག་སྡོམ་བཅའ་ཁྲིམས་ནང་ལུ་ཚུད་དགོཔ་མིན་འདུག། ཏེ་འཕྲི་སྣོན་འབད་དགོ་པས་ཟེར་ཏེ་ཁོང་ར་ཁ་ཐུག་ལས་གྲོས་འདེབས་ཅིག་ཡོད་འབད་ནི་དེ་གིས་ཏེ་ང་བཅས་རྒྱལ་ཡོངས་ཚོགས་འདུ་གི་ཚོགས་ཐེངས་ལྔ་པ་ནང་ལུ་གསུང་གྲོས་གནང་ཡི་ཟེར་ཞུ་ནི་ལགས། དེ་སྒང་གསུང་གྲོས་གནང་བའི་སྒང་ལུ་ཏེ་གནད་དོན་གཅིག་མེན་པར་ཏེ་52དེ་ཅིག་ཏེ་ང་བཅས་ཏེ་ངན་ལྷད་བཀག་སྡོམ་ལྷན་ཚོགས་ཁ་ཐུག་ལས་འཕྲི་སྣོན་འབད་དགོ་པའི་གི་ཏེ་ཞུ་བ་ལྷོད་ཞིནམ་ལས་ཏེ་ང་བཅས་ཀྱིས་གསུང་གྲོས་གནང་། ཏེ་རྒྱལ་ཡོངས་ཚོགས་འདུ་ལུ་ཚོགས་སྡེ་ལུ་ཕུལ། ཏེ་ཚོགས་སྡེ་ཁ་ཐུག་ལས་ན་ཧིང་ཚོགས་ཐེངས་28པ་ནང་ལུ་ཏེ་གསུང་གྲོས་གནང་། ཏེ་ཁས་མ་ཆག་མི་འདི་ང་བཅས་ལོག་སྟེ་ཚོགས་འདུ་ནང་ལྷོད། ཏེ་བསྐྱར་གྲོས་ཀྱི་གསུང་གྲོས་གནང་འབདཝ་ད་ལུ་ཏེ་ཅིག་34དེ་ཅིག་དོན་ཚན་ཏེ་ཁས་ཆག་མ་བྱུང་ཐོན། དེ་ལས་མཉམ་འབྲེལ་ཚོགས་ཆུང་ཚོགས། ཏེ་མཉམ་འབྲེལ་ཚོགས་ཆུང་གིས་སྦེ་ཏེ་ད་རེས་གྲོས་གཞི་གྲོས་འདེབས་འདི་ཕུལ་ཡོད་པས། ཏེ་ད་རེས་གསུང་གྲོས་གནང་སྟེ་མཐའ་མཇུག་ལུ་ཏེ་ཆ་འཇོག་གྲུབ་མི་འདི་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས། ཆེ་བཙུན་གྱི་འཐུས་མི་ཉི་མ་ལུ་ཞུ་དགོ་མས། ད་རྒྱབ་ཁུངས་གསལ་ཡི་ཟེར་འབདཝ་ད་ལུ་དོན་ཚན་ཁག་34དེ་ཅིག་ཞལ་འཆམ་བྱུང་མ་ཚུགས་པར་འབདཝ་ད་ལུ་ཏེ་ད་རེས་ཆ་འཇོག་གྲུབ་ཟེར་ཟེརཝ་ད་ལུ་ཏེ་དོ་རུང་གོ་བ་ཕྱི་འགྱུར་སྦེ་འགྱོ་ནི་ཉེན་ཁ་འདུག་ལགས། ད་ཆ་འཇོག་གྲུབ་ཟེར་ཟེརཝ་ད་མི་སྟོབས་ཀྱི་རང་དབང་སྤྲོད་ནི་གི་ཆ་འཇོག་འདི་གྲུབ་སོངམ་བཟུམ་སྦེ་ག་ཟེར་བ་ཅིན་གྲོས་འབུལ་ངོ་མ་ཅིག་འདི་མེན་པ་སྨོ་ཤིག་ལགས། ཏེ་མི་སྟོབས་ཀྱི་རང་དབང་འདི་མི་སྤྲོད་ནི་སྦེ་ཆ་འཇོག་གྲུབ་བཟུམ་མའི་གི་ཚོར་སྣང་ཅིག་ང་བཅས་ར་བྱུང་སྲིད་པས། འབདཝ་ད་ལུ་ད་དོན་ཚན་34འདི་ག་ར་ཨ་ནི་བཟུམ་གྱི་ཏེ་ད་ཚོགས་ཆུང་བཟོ་ཞིནམ་ཡོད་མི་གི་དོན་ཚན་34འདི་ག་ར་མི་སྟོབས་ཀྱི་རང་དབང་མ་སྤྲོད་པའི་གི་ཏེ་ད་དོན་ཚན་བཟུམ་སྦེ་ར་ཆ་འཇོག་ཅོག་ར་འཐདཔ་ར་གྲུབ་སྟེ་ཡོདཔ་ཨིན་ན། ཡང་ན་སོ་སོ་སྦེ་གཞན་མི་འདི་ཚུ་ཆ་འཇོག་གྲུབ་ཞིནམ་ཨ་ནི་མི་སྟོབས་ཀྱི་རང་དབང་དང་འདི་ཚུ་གི་ཐད་ཁར་འབདཝ་ད་ལུ་ཆ་འཇོག་མ་གྲུབ་པའི་གྲངས་སུ་ཚུད་དེ་ཡོདཔ་ཨིན་ན་ཅིག་ལགས། ལགས་སོ། བཀའ་དྲིན་ཆེ་ལགས། སློབ་དཔོན་མི་དང་པ་ར་ཏེ་ད་ང་བཅས་མི་མང་ལུ་ཏེ་ཚོགས་ཁང་ནང་ལུ་གསུང་གྲོས་གནང་བའི་གི་ནམ་དུས་ལུ་ཏེ་ད་ག་དེ་སྦེ་ཡར་སོངམ་ཨིན་ན་འདི་གི་ཁ་ཐུག་ལས་ར་སེལ་དོགས་སེལ་འབད་ནི་གི་གོ་སྐབས་ཅིག་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་ལུ་རྒྱང་མཐོང་གཟིགས་མི་ག་ར་ལུ་ཏེ་ཕྱི་རུ་བདེ་ལེགས་ཟེར་ཞུ་ནི་སྦེ་ཨིན་ལགས། ད་སློབ་དཔོན་མི་ཁྱོད་ར་གིས་ནཱ་ལུ་དྲི་བ་བཀོད་དོ་བཟུམ་སྦེ་ར་ཨིན། ཏེ་ང་བཅས་ཀྱིས་ཡར་གསུང་གྲོས་གནང་བའི་གི་ནམ་དུས་ལུ་དོན་ཚན་ཚོགས་ཆུང་གི་ཁ་ཐུག་ལས་34ཁས་མ་ཆག་མི་འདི་ང་བཅས་ར་གི་ཚོགས་ཆུང་གིས་གྲོས་འདེབས་འདི་ཚུ་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། གྲོས་འདེབས་ཕུལ་མི་ཚུ་གི་གྲས་ཁ་ལས་དང་པ་ར་དོན་ཚན་གསུམ་འདི་མི་སྟོབས་ཀྱི་རང་དབང་དང་འབྲེལ་བ་ཡོད་པའི་གི་དོན་ཚན་གསུམ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་འདི་ད་ཅི་ད་སློབ་དཔོན་ཁྱོད་ར་གིས་ནཱ་ལུ་ཞུ་དོ་བཟུམ་སྦེ་ང་བཅས་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ཐུག་ལས་ཉེས་བཤེར་རྩོད་བཤེར་འདི་ཁོང་ར་གིས་འབད་ཆོག་པའི་གི་ད་འདི་གི་སྐོར་ལས་དོན་ཚན་གཅིག་ཡོད་ཞུ་ནི་སྦེ་ཨིན་ལགས། ཏེ་འདི་མེན་པའི་གི་དོན་ཚན་གཞན་མི་འདི་ཚུ་འདི་ཏེ་ད་ལེགས་བཅོས་དང་དག་བཅོས་ཀྱི་ད་དཔེ་འབད་བ་ཅིན་ད་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་བཀོད་དེ་ཡོད་པའི་གི་དོན་ཚན་འདི་ཚུ་དཔེ་འབད་བ་ཅིན་ཉེས་བྱ་བཀལ་ཐངས་དང་འདི་ཚུ་འདི་ཉེས་འགེལ་ཁྲིམས་དེབ་དང་འཁྲིལ་ཏེ་འགྱོ་དགོ་ཟེར་མི་ཚུ་ཏེ་ད་ཡར་ལས་འདི་ཉེས་འགེལ་ཁྲིམས་དེབ་ཟེར་ཨིན་ཅི་མིན་ཅི་འདི་ནང་ལུ་ཚུད་དགོཔ་མིན་འདུག་ཟེར། ཏེ་ད་ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན་འདི་ཉེས་འགེལ་ཁྲིམས་དེབ་དང་འཁྲིལ་ཏེ་སྦེ་འགྱོ་དགོ་ཟེར། འབདཝ་ད་ལུ་ཏེ་ད་རོགས་ཚོགས་འདུ་གི་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན་འདི་ཉེས་འགེལ་ཁྲིམས་དེབ་དང་འཁྲིལ་ཏེ་འགྱོ་དགོ་ཟེར་འདི་ནང་མ་ཚུད་དེ་གི་ར་འབད་རུང་འདི་མི་གིས་ཧ་གོ་ཟེར། ཉེས་འགེལ་ཁྲིམས་དེབ་ལས་བརྒལ་ཏེ་གི་གཞན་དང་འཁྲིལ་དགོཔ་ག་ནི་ཡང་མེད་ཟེར། ཏེ་ཨ་ནི་བཟུམ་སྦེ་རྒྱབ་ཁུངས་བཀལ་ཐོན་པ་ལས་བརྟེན་ཞིནམ་ལས་ཏེ་ང་བཅས་ཀྱིས་ཆ་འཇོག་ལན་འཇོག་ལུ་ཏེ་ཆ་འཇོག་གྲུབ་པའི་གི་ནམ་དུས་ལུ་དོན་ཚན་གསུམ་མི་སྟོབས་ཀྱི་རང་དབང་དང་འབྲེལ་བ་ཡོད་པའི་གི་མི་སྟོབས་ཀྱི་རང་དབང་འདི་བྱིན་དགོ་ཟེར་ཏེ་མཉམ་འབྲེལ་ཚོགས་ཆུང་གི་ཁ་ཐུག་ལས་ གྲོས་འདེབས་དེ་སྦེ་ཕུལ་ཏེ་གི་ར་འབད་རུང་འདི་ལུ་རྒྱབ་སྐྱོར་མ་ཐོབ་ཟེར་ཞུ་ནི་སྦེ་ཨིན་ལགས། དེ་ལས་འདི་དང་གཅིག་ཁར་རིགས་བསྒྲེས་ཏེ་གི་སྦེ་གཞན་མི་ཏེ་ད་ང་བཅས་མཉམ་འབྲེལ་ཚོགས་ཆུང་གིས་ཕུལ་དོ་བཟུམ་སྦེ་ར་འཆར་གཞི་གྲུབ་ཡར་སོ་ཡི། ཏེ་ཉེ་ཤོས་དང་འདི་གི་ཐད་ཁར་ལྷོདཔ་ད་ཡང་ཏེ་ང་བཅས་མཉམ་འབྲེལ་ཚོགས་ཆུང་གི་ཁ་ཐུག་ལས་གྲོས་འདེབས་ཕུལ་དོ་བཟུམ་སྦེ་ར་འཆར་གཞི་གྲུབ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ལོག་སྟེ་ར་ང་དང་རྗེ་བཙུན་འཐུས་མི་ཨོ་རྒྱན་ལུ་ཞུ་དགོ་ནི་མས། ད་དེ་ཅིག་ད་གནད་དོན་ཆེ་ཤོས་འདི་ར་ཁག་ཆེ་ཤོས་འདི་ར་ཨ་ནི་མས་པ་ལགས། ཨ་ནི་འབདཝ་ད་ལུ་ད་དེ་ང་ར་གི་སྙན་ཞུ་ནང་ལུ་མཇལཝ་འདྲཝ་ཅིག་འབད་བ་ཅིན་རུང་ངན་ལྷད་བཀག་སྡོམ་ལྷན་ཚོགས་ཁོང་རའི་ཁ་ཐུག་ལས་ཏེ་མི་སྟོབས་ཀྱི་རང་དབང་འདི་དགོ་པའི་གི་ཏེ་ད་ཞུ་བ་ཅིག་ད་ཁོང་གི་ཁ་ཐུག་ལས་རྒྱབ་ཁུངས་ཅིག་དེ་སྦེ་ཞུ། ཏེ་རྒྱལ་གཞུང་ཤེལ་སྒོ་ལྷན་ཚོགས་ཀྱི་དབང་ལུ་བཏངམ་འདྲ་འདི་འབད་རུང་ཡང་ཏེ་རྒྱལ་གཞུང་ཤེལ་སྒོ་ལྷན་ཚོགས་ཀྱིས་རུང་མི་སྟོབས་ཀྱི་རང་དབང་སྤྲོད་ད་རུང་ཡང་མ་བཏུབ་མི་ཅིག་མ་སྤྲོད་རུང་ཡང་ཏེ་གནམ་མེད་ས་མེད་ཏེ་ད་དེ་ནང་ལུ་རུང་ལོ་རྒྱུས་འདྲཝ་མ་འདྲཝ་མ་ཤེས་པར་ཞིནམ་ལས་སྤྲོད་ད་རུང་ཡང་བཏུབ་ཟེར་ག་ལས་ཏེ་འདི་ཏེ་ད་རྒྱལ་གཞུང་ཤེལ་སྒོ་ལྷན་ཚོགས་ཁ་ཐུག་ལས་རྒྱབ་སྐྱོར་ཡོད་པའི་གི་གྲངས་སུ་བཟུམ་ཅིག་སྦེ་འགྱོ་ནི་མས། ཨིན་ཏེ་ར་འབད་ཞིནམ་ལས་རྒྱལ་ཡོངས་ཚོགས་འདུ་ནང་ལྷོད་པའི་སྒང་ལས་ཏེ་དེ་ཅིག་ཏེ་ཆ་འཇོག་ག་ཅི་ལོ་རྒྱབ་སྐྱོར་མེད་པའི་གི་གནད་དོན་འདི་ག་ཅི་ལས་བརྟེན་ཏེ་སྦེ་ཐོན་དོ་ཨིན་ན་ཟེར་བའི་གི་དོགས་པ་སེལ་གནང་ནི་མས། ག་ཅི་ཟེར་ལཱ་འབད་མི་འདི་ངན་ལྷད་བཀག་སྡོམ་ལྷན་ཚོགས་མས་སྨོ་ལགས། མི་སྟོབས་འཛིན་སྐྱོང་འཐབ་མི་འདི་རྒྱལ་གཞུང་ཤེལ་སྒོ་ལྷན་ཚོགས་མས། ཁོང་གཉིས་ལུ་ར་ཏེ་ལཱ་འབད་མི་ཁ་ཐུག་ལས་དགོཔ་སྦེ་འཛིན་སྐྱོང་འཐབ་མི་ཁ་ཐུག་ལས་སྟབས་མ་བདེཝ་སྦེ་ཐོན་སོངམ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཚོགས་འདུ་ལུ་འདི་སྟབས་མ་བདེཝ་སྦོམ་ཅིག་ཐོན་ཐོནམ་བཟུམ་མའི་གི་ཚོར་སྣང་བྱུང་སྲིད་ནི་མས་པ་ལགས། ལགས་སོ། ཏེ་མ་པ་ང་བཅས་ར་ད་ཅི་ནཱ་ཆེ་བསྟོད་ཅན་གྱི་འཐུས་མི་གིས་ཞུ་དོ་བཟུམ་སྦེ་ཚོགས་ཆུང་གི་ནང་ལུ་ང་བཅས་ག་ར་ཁས་འཆམ་བྱུང་སྦེ་ཏེ་མི་སྟོབས་ཀྱི་རང་དབང་ཡང་སྤྲོད་ནི་གཞན་མི་འདི་ཚུ་ཡང་ག་ར་ཁས་འཆམ་བྱུང་ཡི་ཟེར་ཞུ་ནི་ལགས། ཏེ་ཨིན་རུང་ཏེ་མ་པ་ཚོགས་ཆུང་གི་ཁས་འཆམ་བྱུང་མི་འདི་ཚོགས་ཆུང་གི་ཁ་ཐུག་ལས་ཏེ་ང་བཅས་ཀྱི་ཁས་མ་འཆམ་མི་གི་དོན་ཚན་འདི་ཚུ་ཚོགས་ཆུང་གིས་སྦེ་ཁས་འཆམ་ཞིནམ་ལས་ཚོགས་ཁང་ནང་ལུ་ཏེ་ང་བཅས་ར་ཁ་ཐུག་ལས་འབད་བ་ཅིན་ཏེ་བཏུབ་སྦེ་ག་ར་ཏེ་ཁས་མ་འཆམ་ཅིག་ཡང་མེདཔ་སྦེ་ཏེ་གྲོས་འདེབས་ཕུལ་ཕུལཝ་ཨིན་ཟེར་ཞུ་ནི་ལགས། དེ་འབདཝ་ད་མར་ཚོགས་ཁང་ནང་ལྷོདཔ་ད་ཏེ་ཚོགས་མང་གི་ཁ་ཐུག་ལས་ཏེ་མ་པ་ང་བཅས་ཀྱི་ལམ་ལུགས་དང་འཁྲིལ་ཏེ་གིས་སྦེ་ཏེ་ཚོགས་ཆུང་ནང་ལུ་ཡང་གསུང་གྲོས་གནང་སྟེ་ལོག་སྟེ་ཚོགས་མང་ལུ་ཡང་ཧེ་མ་ལས་ཡང་སྙན་ཞུ་རེ་འབད་ཡོད་ལགས། ཏེ་ཨིནམ་ད་ལུ་ཏེ་ང་བཅས་ར་ཡང་ཚོགས་འདུ་གི་ནང་ལུ་ཏེ་སྲིད་ཚོགས་ཀྱི་གཉིས་སྦེ་དེ་ནང་ལས་གཞུང་སྐྱོང་ལྡོག་ཕྱོགས་ཟེར་ཏེ་འཐུས་མི་ཆ་ཁྱབ་ཀྱིས་སོ་སོ་གི་བསམ་འཆར་རེ་ཐུགས་འཆར་རེ་བཀོད་འབདཝ་ད་ལུ་ཏེ་མཐའ་མཇུག་ལུ་ང་བཅས་ཀྱིས་གྲོས་འདེབས་ཕུལ་མི་འདི་གུ་ཡང་ཏེ་འགྱོ་མི་བཏུབ་པས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ཏེ་ད་རེས་ཀྱི་མ་ཐོབ་མི་འདི་ཏེ་མ་གཞི་གཞུང་སྐྱོང་དང་ཏེ་ལྡོག་ཕྱོགས་ཏེ་ང་བཅས་ར་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་ཏེ་ངན་ལྷད་གདོང་ལེན་ནང་ལུ་རྒྱབ་སྐྱོར་མེད་པ་ཞིནམ་ཏེ་ད་རེས་སྐབས་ཅིག་ཏེ་ང་བཅས་ར་རྒྱལ་ཁབ་ནང་ལུ་མི་དབང་མངའ་བདག་རིན་པོ་ཆེ་གིས་ཏེ་འགྱུར་བ་ལེ་ཤ་ཅིག་ར་མཛདཔ་མས་ཟེར་ཞུ་ནི་ལགས། ཏེ་མཛད་པའི་གི་ནང་དོན་ནང་ལས་ཏེ་ང་བཅས་ར་གི་ཞི་གཡོག་གི་ཏེ་ལས་སྡེ་ལྷན་ཁག་ལྷན་ཚོགས་ཡོད་རེ་ཡོད་ས་ནང་ལས་ཕར་ད་རེས་ཏེ་འགྱུར་བ་མཛད་པའི་གི་ནམ་དུས་མས་ལགས། ཏེ་ལ་ལུ་ཏེ་ཡིག་ཚང་ཏེ་ནམ་འདེབས་འབད་ནི་གི་ཏེ་འཆར་གཞི་ཡང་ཡོདཔ་མས། ཏེ་ལ་ལུ་མི་སྟོབས་ཐེབས་བཙུགས་ནི་གི་ཡོདཔ་མས། ལ་ལུ་མར་ཕབ་ནི་གི་ཡང་ཡོདཔ་མས་ལགས། ད་ཨ་ནི་སྦེ་འབདཝ་ད་ཏེ་ད་རེས་ང་བཅས་ཁ་ཐུག་ལས་ཏེ་རུང་ངན་ལྷད་བཀག་སྡོམ་གྱི་ལྷན་ཚོགས་ཁ་ཐུག་ལས་ཏེ་དུས་ཨ་རྟག་ར་ཞུ་ཞུ་ས་ར་ཨིན། ཏེ་ང་ར་གིས་ཚོགས་ཁང་ནང་ལུ་ཡང་ཞུ་ཡི། རོགས་འདི་ལོ་རྒྱུས་ཧེ་མ་ལས་ཐོན་ཐོན་ས་ཨིན། ཏེ་ལྷག་པར་དུ་ང་བཅས་2011ནང་ལུ་ངན་ལྷད་བཀག་སྡོམ་གྱི་བཅའ་ཁྲིམས་འཕྲི་སྣོན་མཛད་པའི་སྐབས་ལས་ར་ཏེ་རང་དབང་འདི་དགོ་པས་ཟེར་མི་འདི་ཕུལ་ཏེ་ར་ཡོད་ཟེར་ཞུ་ནི་ལགས། འདི་གི་ཤུལ་ལས་ལོ་ལྟར་བཞིན་དུ་སྙན་ཞུ་ནང་ལུ་ཡང་བཀོད་དེ་ར་ཡོད་ལགས། ཏེ་ཨིན་རུང་ཏེ་གཞུང་གི་ཁ་ཐུག་ལས་ཏེ་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་བཏུབ་དང་མ་བཏུབ་ག་ནི་ཡང་མེད་དེ་འབད་རུང་ར་ཏེ་མཐའ་མཇུག་ལུ་ངན་ལྷད་བཀག་སྡོམ་ཟེར་མི་འདི་ང་བཅས་ར་རྒྱལ་ཁམས་ཀྱི་ཏེ་ཡིག་ཚང་ཅིག་ར་བཙུགས་ཏེ་ཅིག་ར་ཨིན་མས། ཏེ་ག་དེམ་ཅིག་སྦེ་ཞི་གཡོག་ལྷན་ཚོགས་ནང་ལས་ཐ་དད་སྦེ་ཡར་སོང་སྟེ་ངན་ལྷད་བཀག་སྡོམ་ནང་ལུ་མི་སྟོབས་མ་ལང་སྟེ་སྟབས་མ་བདེཝ་རེ་ཐོནམ་འབད་བ་ཅིན་ཏེ་མཐའ་མཇུག་ལུ་གཞུང་གིས་ར་ཏེ་དཀའ་ངལ་འདི་སེལ་དགོ་པའི་གི་ཏེ་གདོང་ཁ་ཨིན་མས་པ་ལགས། ད་ཨ་ནི་འབད་ནི་འདི་གིས་རུང་ཏེ་ད་རེས་ང་བཅས་ར་འཐུས་མི་དང་གཞུང་གི་ཁ་ཐུག་ལས་འབད་དེ་འབད་རུང་ད་རེས་སྐབས་ཅིག་ཏེ་ལེགས་བཅོས་འོང་མི་གི་ནམ་དུས་ཨིན་མས། ཏེ་ནཱ་ལས་ཕར་འདི་ནམ་ར་ནམ་འབད་རུང་ར་ཏེ་རང་དབང་སྤྲོད་ནི་གི་དུས་ཚོད་ཡང་འདུག་ཟེར། ད་ཨ་ནི་འབད་ནི་འདི་གིས་ད་རེས་སྐབས་ཅིག་ཏེ་ལེགས་བཅོས་ཀྱི་མཇུག་མ་བསྡུ་ཚུན་ཚོད་ཏེ་ང་བཅས་ཁ་ཐུག་ལས་བཀག་སྟེ་བཞག་ད་པ་ཅིན་ག་དེ་སྦེ་འཚམ་ག་ཟེར། ཏེ་གཅིག་འདི་མས་ལགས། ཏེ་གཉིས་པ་ཟེརཝ་ད་ཏེ་ངན་ལྷད་བཀག་སྡོམ་གྱི་ཏེ་ནང་ལུ་ཏེ་ང་བཅས་ར་གིས་རང་དབང་ཕུལ་ཏེ་འབད་རུང་ར་ད་ཅི་ཞུ་བཟུམ་སྦེ་ཏེ་མི་སྟོབས་ཏེ་སྟབས་མ་བདེཝ་རེ་ཐོན་ཡར་སོང་པ་ཅིན་ཏེ་སྟབས་མ་བདེཝ་ཏེ་ཐོན་ནི་གི་ཏེ་ཉེན་ཁ་ཅིག་ཡོད། ཏེ་གཞུང་གི་ཁ་ཐུག་ལས་འབད་དེ་འབད་རུང་ཏེ་དུམ་གྲ་ཅིག་ད་རེས་ཏེ་ཧྲིལ་བུ་སྦེ་ཕུལ་མི་ཚུགས་པས་ཟེར་མི་གི་ཏེ་ཁོང་ར་ཁ་ཐུག་ལས་ཏེ་མང་ཤོས་ཅིག་རུང་གཞུང་གི་ཏེ་ཐུགས་འཆར་ལས་འབད་བ་བརྟེན་ཏེ་རུང་བློན་ཆེན་གྱི་ཁ་ཐུག་ལས་འགོ་ཐོག་ནང་ལུ་ར་ཏེ་ཚོགས་ཁང་ནང་ལུ་ཏེ་དུས་ཅི་དུམ་གྲ་ཅིག་སྟབས་མི་བདེ་ནི་མས་ཟེར། ཏེ་གཞི་འདི་ཏེ་ད་རེས་ཀྱི་དཔེ་འདི་ག་ཏེ་ལས་ཏེ་བཞགཔ་མས་ཟེར་བ་ཅིན་ཏེ་བཙག་འཐུ་ལྷན་ཚོགས་འདི་ཧེ་མ་ལས་ར་རོགས་ཏེ་སོ་སོ་སྦེ་ཏེ་ཐ་དད་སྦེ་ཡར་སོང་། ཏེ་དེ་འབདཝ་ད་ད་རེས་བཙག་འཐུ་ལྷན་ཚོགས་ནང་ལུ་ང་བཅས་ར་གིས་སྙན་སེང་རེ་མཛད་སྦེ་འབདཝ་ད་ཏེ་སྟབས་མ་བདེཝ་ལེ་ཤ་ཅིག་ར་དང་པ་མི་སྟོབས་ཡོད་དེ་འབད་རུང་ར་འདི་ནང་ཡོད་མི་འདི་ཚུ་གིས་ཏེ་གོ་གནས་ཡར་སེང་དང་ཏེ་ཕར་དང་ཚུར་འགྱོ་ནི་གི་གོ་སྐབས་མེད། ཏེ་སྦྱོང་བརྡར་གྱི་ནང་ལས་རོགས་ཞི་གཡོག་ལྷན་ཚོགས་ཀྱི་ནང་ལས་ཐོབ་ཐང་ཅིག་མེད། ཏེ་ཨ་ནི་སྦེ་འབདཝ་ད་ཏེ་རོགས་ཁོང་ར་གི་ཞི་གཡོག་གི་གནས་རིམ་ཁར་ལུ་ཏེ་ ལོ་ཧ་ལམ་ཅིག་འདི་ནང་ར་ཏེ་བཞུགས་དགོ་པའི་གི་གནས་སྟངས་རེ་ཤར་འབདཝ་ད་སྟབས་མ་བདེཝ་ལེ་ཤ་ཡོད་ནི་འདི་གིས་ཏེ་ད་རེས་སྐབས་ཅིག་ཏེ་རོགས་གཞུང་གི་ལེགས་བསྒྱུར་ཏེ་ཞི་གཡོག་ལྷན་ཚོགས་ཁ་ཐུག་ལས་འབད་རུང་ཏེ་ལེགས་བསྒྱུར་གྱི་ཏེ་འཆར་གཞི་ཚུ་བརྩམས་ད་རེས་ཕྱག་ལཱ་གནང་མི་གང་ཨིན་མས། ཏེ་ཨ་ནི་འབད་ནི་འདི་གིས་ད་རེས་སྐབས་ཐེངས་ཅིག་ཏེ་རྒྱབ་སྐྱོར་ཅིག་ད་མ་ཕུལ་བ་མེན་པ་ཅིན་ད་རེས་ཏེ་འཕྲི་སྣོན་མཛད་པའི་སྐབས་ལུ་འདི་མ་འབད་བར་བཞག་པ་ཅིན་ཟེར་ཏེ་ཐུགས་འཆར་འདི་ཨ་ནི་སྦེ་ཨིན་མས་ཟེར་ཞུ་ནི་ལགས། ཏེ་ང་ར་ཁ་ཐུག་ལས་འབད་བ་ཅིན་ཏེ་ང་ཚོགས་ཆུང་གི་ཁྲི་འཛིན་ཅིག་ཨིན། ཏེ་ཨ་ནི་འབད་ནི་འདི་གིས་ཕར་ལུ་ཏེ་རྒྱབ་སྐྱོར་འདི་ཕུལ་ཡི་ཟེར་ཞུ་ནི་ལགས། ཨིན་རུང་ཏེ་ང་བཅས་ར་གསུམ་ཆ་གཉིས་དགོ་པས། ཏེ་གསུམ་ཆ་གཉིས་མ་ཐོབ་པའི་སྒང་ལས་ཏེ་ཁྲིམས་ཀྱི་ཁྲིམས་བཟོ་གི་ལམ་ལུགས་ནང་དེ་སྦེ་ར་ཨིན་མས་ལགས། ཏེ་ད་ཨ་ནི་སྦེ་འབདཝ་ད་ཏེ་ང་བཅས་ར་ལྡོག་ཕྱོགས་ནང་འབད་རུང་ཏེ་གཅིག་སྦེ་འགྱོ་མི་བཏུབ་པས་ཟེར་ཞུ་ནི་ལགས། ཏེ་གཞུང་ཕྱོགས་ནང་འབད་རུང་རེས་སྐབས་གཅིག་སྦེ་འགྱོ་མི་བཏུབ་པས། ཏེ་ད་ཚོགས་སྡེ་འབད་རུང་ར་ཏེ་ཁོང་ག་ར་གི་ཁ་ཐུག་ལས་ཕྲང་ཞུ་བ་ཅིན་ཏེ་གཅིག་སྦེ་མི་འགྱོ་བས་ཟེར་ཞུ་ནི་ལགས། ཏེ་ལ་ལུ་ཚོགས་ཆུང་གི་འཐུས་མི་འབད་རུང་ར་རེས་སྐབས་ཏེ་ཚོགས་ཆུང་གི་འཐུས་མི་གིས་ཡང་ཏེ་རྒྱབ་སྐྱོར་མེདཔ་སྦེ་འགྱོཝ་མས་ལགས། ཏེ་འགྱོ་དགོ་མི་འདི་ཏེ་ནང་ན་ལྷོད་པའི་སྒང་ལས་རང་དབང་ཅིག་འདུག། ཏེ་རང་གི་མནོ་བསམ་བཏང་མི་ཅིག་ཏེ་འདི་ནང་ལུ་ཐོན་འབདཝ་ད་ཏེ་ད་རེས་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ང་བཅས་ཁ་ཐུག་ལས་ངན་ལྷད་བཀག་སྡོམ་ལུ་རྒྱབ་སྐྱོར་མེདཔ་མེན་པ་ཅིན་ཏེ་ནཱ་ལས་ཕར་ཧེང་སྐལ་ར་ང་བཅས་ཀྱིས་ཏེ་མི་སྟོབས་ཀྱི་རང་དབང་མ་བྱིན་ཏེ་འབད་རུང་ཐབས་ལམ་གཞན་མི་ཐོག་ལས་ཏེ་རྒྱབ་སྐྱོར་ཕུལ་དགོཔ་འདི་ཏེ་གཞུང་གི་ཁ་ཐུག་ལས་འབད་རུང་ཐུགས་བཞེད་འདི་དེ་སྦེ་ར་བཞེས་ཏེ་ར་འདུག་ཟེར་ཞུ་ནི། ལགས། ཆེད་ཚོགས་ཀྱི་འཐུས་མི་ཉི་མ་ལུ་ཞུ་དགོ་མས་ལགས། ད་ཅི་ད་གཞུང་གི་ཁ་ཐུག་ལས་འབད་རུང་ད་ཏེ་མ་པ་མི་རྗེ་བློན་ཆེན་གྱི་ཁ་ཐུག་ལས་གསལ་ཞུ་ཕུལ་མི་དང་གཞན་མི་གི་འཐུས་མི་ཚུ་གི་ཁ་ཐུག་ལས་ཞུ་ས་ཡང་ང་ར་གིས་ཏེ་ཚོགས་བཞུགས་འདི་ཚུ་མཇལ་སྦེ་འབདཝ་ད་ལུ་ད་ཨ་ནི་བཟུམ་གྱི་སྟབས་མ་བདེཝ་འདུག་ཟེར། དཔེར་ན་ཡིག་ཚང་འདི་ཏེ་རང་དབང་གིས་སྦེ་བཟོ་དོ་འདྲཝ་ཅིག་འབད་བ་ཅིན་ད་ལྟོ་ནཱ་ཆེད་ཚོགས་ཀྱི་འཐུས་མི་ཨོ་རྒྱན་དབང་འདུས་ཀྱིས་ཞུ་དོ་བཟུམ་འབད་ཞིནམ་ལས་ཏེ་ད་གོ་གནས་ཡར་སེང་འབད་རུང་ད་མི་སེར་ཅིག་ར་ཡིག་ཚང་འདི་ནང་ལུ་སྡོདཔ་ད་ལུ་སྟབས་མ་བདེཝ་ཐོནམ་མས་ཟེར་བའི་གི་རྒྱབ་ཁུངས་ལེ་ཤ་ར་གསལ་ཏེ་སྦེ་ཞུ་ས་དེ་སྦེ་ཅིག། ཨ་ནི་འབདཝ་ད་ལུ་རྒྱལ་ཡོངས་ད་རེས་ང་བཅས་ར་གི་མོས་མཐུན་མ་བྱུང་མི་འདི་རྒྱལ་ཡོངས་ཚོགས་སྡེ་ཁ་ཐུག་ལས་འབད་བ་ཅིན་མི་སྟོབས་ཀྱི་རང་དབང་སྤྲོད་དགོ་པས། རྒྱལ་ཡོངས་ཚོགས་སྡེ་ཁ་ཐུག་ལས་འབད་བ་ཅིན་མི་སྟོབས་ཀྱི་རང་དབང་འདི་རྒྱབ་ཁུངས་ད་ཞུ་མི་ཚུ་ལུ་གཞི་བཞག་ཞིནམ་ལས་ཏེ་ད་སྤྲོད་མ་ཚུགས་པའི་གི་ཏེ་རྒྱབ་ཁུངས་གསལ་སྦེ་འབདཝ་ད་ལུ་ད་རྒྱལ་ཡོངས་ཚོགས་སྡེ་ཁ་ཐུག་ལས་སྤྲོད་དགོ་པའི་ཨུ་ཚུགས་བསྐྱེད་དགོ་པའི་གི་ཏེ་རྒྱབ་ཁུངས་འདི་ག་ཅི་གུ་གཞི་བཞག་སྟེ་ཨིན་ན་ཅིག་མི་སེར་གྱིས་མཁྱེན་དགོ་མས་པ་ལགས། ལགས་བཀའ་དྲིན་ཆེ་ལགས། ད་ངོ་མ་ར་ད་དོགས་སེལ་འབད་དགོཔ་འདི་ཨ་ནི་ནང་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་གསུང་གྲོས་གནང་བའི་གི་ནམ་དུས་ལུ་ཏེ་ང་བཅས་ཀྱིས་བློ་སྤོ་མོ་རྩ་བ་ལས་འཐུ་ཞིནམ་ལས་འདི་ནང་ལུ་མནོ་བསམ་ག་ནི་ཡང་མ་བཏང་། ཞིབ་དཔྱད་ག་ནི་ཡང་མ་འབད། ཞིབ་འཚོལ་ཡང་ག་ནི་ཡང་མ་འབད་བར་ཐག་བཅད་བཅདཔ་རྩ་ལས་ར་མེན་ཟེར་ཞུ་ནི་སྦེ་ཨིན་ལགས། ཏེ་ད་མ་པ་ད་སྤྱིར་བཏང་གི་མཁྱེན་ཡང་མཁྱེན་དོ། མ་མཁྱེན་པ་ཅིན་ཏེ་ང་བཅས་ཡར་སྤྱི་ཚོགས་ནང་ལུ་ང་བཅས་ཀྱིས་ཚོགས་ཆུང་ཅིག་ལུ་ལས་འགུལ་འདི་བཀྲམ་ཚར་བའི་གི་ཤུལ་ལུ་ཚོགས་ཆུང་འདི་གིས་གྲ་དག་སྤུས་དག་སྦེ་ཞིབ་འཚོལ་འབད་ཞིནམ་ལས་ཁོང་ར་འབྲེལ་བ་ཡོད་པའི་གི་གཙུག་སྡེ་ཚུ་ག་ར་གཅིག་གཅིག་ཁར་གསུང་གྲོས་གནང་ཞིནམ་ལས་ཏེ་ང་བཅས་ཀྱིས་འདི་ནང་ལུ་ཏེ་ད་གནས་ཚུལ་ག་ར་བསྡུ་ལེན་འབད་ཞིནམ་ལས་ཀྱི་ཐག་བཅད་ནི་མེན་ཞུ་ནི་སྦེ་ཨིན་ལགས། ད་ཨ་ནི་ཐག་བཅད་པའི་གི་ནམ་དུས་ལུ་ང་བཅས་ཀྱི་གཙུག་སྡེ་དཔེ་འབདཝ་འདྲཝ་ཅིག་འབད་བ་ཅིན་ཏེ་ངན་ལྷད་བཀག་སྡོམ་ལྷན་ཚོགས་ཁོང་ར་དང་གཅིག་ཁར་ཏེ་དེ་ར་མས་ལགས། དེ་མེན་པའི་གི་གཙོས་པའི་ཡོངས་ཁྱབ་ཀྱི་ཡིག་ཚང་། ཏེ་དེ་མེན་པའི་གི་ཞི་གཡོག་ལྷན་ཚོགས་ཀྱི་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་དེ་གི་ཡིག་ཚང་། ཏེ་འབྲེལ་བ་ཡོད་པའི་ཡིག་ཚང་ཚུ་དང་གཅིག་ཁར་ང་བཅས་ཀྱིས་གྲོས་བསྟུན་ལེགས་ཤོམ་སྦེ་ར་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་འབད་བའི་གི་ནམ་དུས་ལུ་ངན་ལྷད་བཀག་སྡོམ་ལྷན་ཚོགས་ཁོང་ར་གི་ཁ་ཐུག་ལས་འབད་དེ་གིས་ར་འབད་རུང་ཁོང་ར་མི་སྟོབས་ཀྱི་རང་དབང་དགོ་པས་ཟེར་མི་འདི་ད་ཅི་ཏེ་ད་ཚོགས་ཆུང་གི་ཁྲི་འཛིན་གྱིས་ནཱ་ལུ་ཞུ་དོ་བཟུམ་སྦེ་ཨིན། ཏེ་ལོ་ལྟར་བཞིན་དུ་ཁོང་ར་གིས་སྙན་ཞུ་འདི་ཕུལ་བའི་གི་སྐབས་ལུ་ཏེ་མི་སྟོབས་ཀྱི་རང་དབང་འདི་དགོ་པས་ཟེར། མི་སྟོབས་ཀྱི་རང་དབང་མེད་ནི་འདི་གིས་ཁོང་ཕྱག་ལཱ་གནངམ་ད་ལུ་སྟབས་མི་བདེ་ཟེར་མི་འདི་ལོ་ལྟར་བཞིན་དུ་ཡོད་ལགས། ཏེ་ཨིན་དེ་གིས་ར་འབད་རུང་ང་བཅས་ཀྱིས་འདི་ནང་ལུ་ཏེ་ལོ་ལྟར་སྙན་ཞུ་འདི་གསུང་གྲོས་གནང་བའི་གི་ནམ་དུས་ལུ་ང་བཅས་ཀྱིས་འདི་ནང་ལུ་གྲོས་འདེབས་བཀོད་རེ་བཀོད་ཚེ་ཏེ་མི་སྟོབས་ཀྱི་རང་དབང་ཐད་ཀར་དུ་བྱིན་དགོ་པའི་གི་གྲོས་འདེབས་དང་འདི་ཚུ་མེན་པར་འབད་ཞིནམ་ལས་ནཱ་ལས་ཕར་ད་རྒྱབ་སྐྱོར་ག་དེ་འབད་ཚུགས་ག་ལེགས་སྐྱོར་ག་དེ་འབད་ཚུགས་ག་འདི་ཚུ་གི་ཁ་ཐུག་ལས་གྲོས་འདེབས་ཕུལ་ཕུལ་ས་ཡོད་ལགས། ཏེ་ཨིན་དེ་གིས་ར་འབད་རུང་ད་རེས་བཅའ་ཁྲིམས་འདི་འཕྲི་སྣོན་འབད་བའི་གི་སྐབས་ལུ་མི་སྟོབས་ཀྱི་རང་དབང་འདི་སྤྲོད་པ་ཅིན་ད་རེས་དུས་ཚོད་ཅིག་ཨིན་པས་སྨ་རེ་ཟེར། ཏེ་ཁོང་ར་གི་ཁ་ཐུག་ལས་དེ་སྦེ་ཐུགས་བཞེད་གནང་ནུག། ཏེ་ང་བཅས་ཀྱི་ད་ཚོགས་སྡེ་གི་ཁ་ཐུག་ལས་ཡང་ད་སྤྲོད་ནི་ད་རེས་ཨིན་པས། མ་སྤྲོད་པ་ཅིན་ཏེ་བཅའ་ཁྲིམས་འདི་ཤུལ་ལས་འཕྲི་སྣོན་ནམ་མཛད་འོང་ག་ཟེར་ཏེ་ང་བཅས་ཀྱིས་མི་ཤེས་པས། ད་ཨ་ནི་འབད་ནི་འདི་གིས་གནམ་ཁ་ལས་སྨོ་འདི་ས་ཁ་ལས་མ་མཐོང་ནི་འདི་གིས་ཏེ་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་སྤྲོད་ཚུགས་པ་ཅིན་སྤྲོདཔ་ཨིན་པས། དེ་མེན་པ་ཅིན་ཏེ་ནམ་འབད་ན་ང་བཅས་ཀྱིས་ཏེ་ད་རྩ་དང་སྤུ་ལས་ར་ཏེ་ཕོ་ཚོད་མི་མཐོང་མས་ཟེར་འབད་ནི་འདི་གིས་ང་བཅས་ཁ་ཐུག་ལས་རྒྱབ་སྐྱོར་ཕུལ་དགོ་པས་ཟེར། ད་རྒྱབ་སྐྱོར་ཕུལ་དགོ་མི་གནད་དོན་འདི་ཡང་ཏེ་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་ཕྱག་ལཱ་གནང་མི་ལུ་མི་སྟོབས་རང་དབང་དགོ་ཟེར་མི་ཁོང་ར་གི་ཁ་ཐུག་ལས་མ་གཏོགས་ཅིག་ང་བཅས་རྒྱལ་ཡོངས་ཚོགས་སྡེ་ནང་ལུ་འདི་ལུ་ཏེ་གནམ་མེད་ས་མེད་ཏེ་ཁེ་ཕན་ལྟག་སྤྲོད་ཡོདཔ་ད་འདི་ལུ་ངན་ལྷད་བཀག་སྡོམ་ལྷན་ཚོགས་ལུ་མི་སྟོབས་ཀྱི་རང་དབང་འདི་སྤྲོདཔ་འདྲཝ་ཅིག་འབད་བ་ཅིན་ང་བཅས་ལུ་ཁེ་ཕན་སྦོམ་སྦེ་ཡོདཔ་བཟུམ་ཅིག་འདི་རྩ་ལས་ར་མེན་ལགས། ང་བཅས་ཀྱིས་ཕར་ཤིང་མནོ་བསམ་བཏང་སྟེ་སྦེ་ལཱ་འབད་བའི་གི་ལཱ་གོ་རྩ་ལས་ར་མེན་པ་ལགས། ང་བཅས་ཀྱིས་རོགས་ང་དང་རྡོ་གུ་ཕོག་མི་འདི་ངན་ལྷད་བཀག་སྡོམ་ལྷན་ཚོགས་ཁོང་ར་འབད་ནི་འདི་གིས་འདྲོག་འདི་ཁོང་ར་གིས་ཚོར་ནི་འདི་གིས་མི་སྟོབས་ཀྱི་རང་དབང་དགོ་པས་ཟེར་ལོག་ཅི་ལོག་ཅི་ཁོང་ར་གི་ཁ་ཐུག་ལས་ཞུ་བ་འབད་ནི་འདི་གིས་ཏེ་ང་བཅས་ཀྱི་ཁ་ཐུག་ལས་ཡང་དུས་ཚོད་ད་རེས་ཨ་ནེམ་ཅིག་ཁར་ལུ་རྒྱབ་སྐྱོར་མ་འབད་ནམ་འབད་ནི་ཟེར་མནོ་བསམ་བཏང་ཞིནམ་ལས་ཏེ་ཁོང་དང་གཅིག་ཁར་གྲོས་བསྟུན་འབདཝ་ད་ཡང་ང་བཅས་ཀྱི་ཁ་ཐུག་ལས་ཁོང་གི་ནཱ་ལས་ཕར་ད་གི་མི་སྟོབས་ཀྱི་འཆར་གཞི་འདི་ཚུ་ག་དེ་སྦེ་ཡོདཔ་ཨིན་ན། ཁོང་ར་གིས་བཙུགས་ཏེ་གི་ཞུ་སྐྱེལ་འདི་ཚུ་ག་དེ་སྦེ་བཟོ་སྟེ་ཡོདཔ་ཨིན་ན། འདི་ཚུ་སྒྲིང་སྒྲིང་འདུག་ག་མིན་འདུག་ག་འདི་ཚུ་ཡང་ང་བཅས་ཀྱིས་ལེགས་ཤོམ་སྦེ་ར་གསུང་གྲོས་གནང་ཡི་ཟེར་ཞུ་ནི་ཨིན་ལགས། ཏེ་གསུང་གྲོས་གནང་བའི་གི་ཤུལ་ལུ་ང་བཅས་ཚོགས་སྡེ་ནང་ལུ་ཡོད་མི་གི་ཏེ་ད་འཐུས་མི་འདི་ཚུ་མར་གསུང་གྲོས་གནང་བའི་གི་ནམ་དུས་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཞུ་བ་འབད་མི་འདི་ལུ་ཡིད་ཆེས་འདྲོངས་ཞིནམ་ལས་ཏེ་ང་བཅས་ཀྱི་ཚོགས་སྡེ་ཁ་ཐུག་ལས་མི་སྟོབས་ཀྱི་རང་དབང་སྤྲོད་དགོ་པས་ཟེར་རྒྱབ་སྐྱོར་ཕུལ་ཕུལཝ་ཨིན་ལགས། ཏེ་ཨ་ནི་ཕུལཝ་ད་ལུ་ད་ང་བཅས་ཀྱིས་ཏེ་འདི་ནང་ལུ་ཏེ་ད་ཞི་གཡོག་ལྷན་ཚོགས་དང་གཅིག་ཁར་གསུང་གྲོས་གནང་བའི་གི་ནམ་དུས་ལས་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་རོགས་ཁོང་མི་སྟོབས་ཀྱི་རང་དབང་སྤྲོད་ཟེར་ཡང་ཁོང་གི་ཁ་ཐུག་ལས་ཞུ་མི་ཚུགས་ཟེར། མ་སྤྲོད་ཟེར་ཡང་ཁོང་གི་ཁ་ཐུག་ལས་ཞུ་མི་ཚུགས་ཟེར། ཏེ་ཨིན་དེ་གིས་ར་འབད་རུང་ཐུགས་ཐག་བཅད་ནི་འདི་སྤྱི་ཚོགས་དང་ངན་ལྷད་བཀག་སྡོམ་ལྷན་ཚོགས་ཁོང་ར་གཉིས་ཀྱི་བར་ན་གསུང་གྲོས་གནང་ཞིནམ་ལས་ཐུགས་ཐག་བཅད་པ་ལུ་ཏེ་ང་བཅས་ལུ་ཞུ་ནི་མེད་ཟེར། དེ་འབདཝ་ད་ད་ལྟོ་ཕར་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་ཕྱག་ལཱ་གནང་མི་འདི་ཚུ་ག་ར་ཞི་གཡོགཔ་ཨིན་ཟེར། ལྷན་འཛིན་དང་ཏེ་ད་ཁྲི་འཛིན་མ་བརྩི་བར། འདི་ཚུ་གལ་སྲིད་ག་དེམ་ཅིག་སྦེ་ངན་ལྷད་བཀག་སྡོམ་ལྷན་ཚོགས་འདི་ལུ་ཏེ་མི་སྟོབས་ཀྱི་རང་དབང་འདི་སྤྲོདཔ་འདྲཝ་ཅིག་འབད་བ་ཅིན་འདི་ཚུ་རོགས་ཁོང་ར་གི་གདམ་ཁ་འབད་བ་ཅིན་ཞི་གཡོག་ལྷན་ཚོགས་ནང་ར་ལོག་ང་བཅས་ད་བཅའ་མར་གཏོགས་ནི་ང་བཅས་ཕར་མི་སྡོད་ཟེར་སླབ་ཡར་སོང་པ་ཅིན་ཏེ་ཁོང་ལུ་ཡང་གདམ་ཁ་ཅིག་འདི་ང་བཅས་ཀྱི་ཁ་ཐུག་ལས་ཕུལ་དགོ་ཟེར་ཁོང་གིས་དེ་སྦེ་གསུངས་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱིས་ཏེ་ད་ངན་ལྷད་བཀག་སྡོམ་ལྷན་ཚོགས་དང་གཅིག་ཁར་གསུང་གྲོས་གནང་བའི་གི་ནམ་དུས་ལུ་ཡང་ད་རེས་བཟུམ་ཅིག་མི་སྟོབས་ཀྱི་རང་དབང་སྤྲོད། ཁྲིམས་ཆ་འཇོག་གྲུབ། མི་དབང་མངའ་བདག་རིན་པོ་ཆེ་གིས་ཏེ་བསྟར་སྤྱོད་ཀྱི་བཀའ་གྲོས་གནང་འབད་ཚར་བའི་གི་ཤུལ་ལུ་ད་རེས་ར་ག་ར་རང་དབང་གིས་བཙུགས་ཏེ་འབད་ཞིནམ་ལས་མི་ད་ཞི་གཡོག་གི་འོག་ལུ་མ་སྡོད་མི་འདི་ཚུ་ག་ར་ཕར་ཞི་གཡོག་གི་འོག་ལུ་མེན་པར་ངན་ལྷད་བཀག་སྡོམ་ལྷན་ཚོགས་འོག་ལུ་བཙུགས། ཏེ་ཞི་གཡོག་ནང་ལོག་འགྱོ་ནི་འབད་མི་ཚུ་ག་ར་ཞི་གཡོག་གི་འོག་ལུ་བཏང་སྦེ་ཏེ་འབད་ནི་གི་འདི་མེན་ཟེར། ལོ་ཏེ་ལྔ་དེ་ཅིག་གི་བར་ན་གོ་རེ་སྦེ་གོ་ལེ་སྦེ་ཏེ་ད་གྲོས་ཀྱིས་སྦེ་ཏེ་ད་དུས་དང་བསྟུན་ཏེ་གི་ལཱ་འབད་དེ་གི་འགྱོ་ནི་གི་ལཱ་འགོ་ཅིག་ཨིན་ཟེར་ཁོང་རའི་ཁ་ཐུག་ལས་ང་བཅས་ཞུ་བ་དེ་སྦེ་འབད་ནི་འདི་གིས་ང་བཅས་ཁ་ཐུག་ལས་འདི་མི་སྟོབས་ཕུལ་ཕུལཝ་ཨིན་ཟེར་ཞུ་ནི་ལགས། ལགས། ཁྱེད་ཚུ་གི་འཐུས་མི་ཨོ་རྒྱན་དབང་འདུས་ལུ་ཞུ་དགོཔ་སྦེ་ད་ཅི་ནཱ་གིས་གསུངས་མི་འདི་ལུ་གཞི་བཞག་སྟེ་སྦེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་སྙན་ཞུ་འདི་ལོ་ལྟར་བཞིན་དུ་ར་ང་ར་གིས་མཇལ་དོ་ལགས། ལོ་ལྟར་བཞིན་དུ་ར་ངན་ལྷད་བཀག་སྡོམ་ལྷན་ཚོགས་ཀྱི་གནད་དོན་དང་འབྲེལ་བའི་གི་ལས་རིམ་འདི་ཚུ་མང་ཤོས་ཅིག་ང་ར་གིས་ར་འགོ་འདྲེན་འཐབ་སྟེ་སྦེ་འབདཝ་ད་ལུ་སྙན་ཞུ་འདི་མཇལ་རེ་མཇལ་ཚད་ཅིག་ར་མི་སྟོབས་མ་ལང་མི་དཀའ་ངལ་ཡོད་པས་ལོ། ཏེ་མ་དངུལ་ལ་འབྲེལ་བའི་སྟབས་མ་བདེཝ་ཡོད་པས་ཟེར་སྦེ་ལོ་ལྟར་བཞིན་དུ་ར་མཇལ་ཏེ་ཡོད། ནཱ་གིས་གསུངས་ཏེ་2011ལས་འགོ་བཙུགས་ཏེ་ར་དེ་བཟུམ་གྱི་ཏེ་ཁོང་གི་ཁ་ཐུག་ལས་སྙན་ཞུ་ནང་ལུ་དེ་སྦེ་མཇལ་ཡི། ད་2011ལས་ད་ལྟོ་ཚུན་ཚོད་ཀྱི་བར་ན་འབདཝ་ད་ལུ་ཡོདཔ་ཅིག་ཏེ་ད་མི་ལོ་ལེ་ཤ་ཡར་སོང་ནུག་ལགས། ད་རེས་ཞི་གཡོག་གཅིག་གྱུར་གྱི་ཞི་གཡོག་གི་ཏེ་ད་འགྱུར་བ་གི་ལེགས་སྒྱུར་གྱི་ལས་རིམ་འདི་ལུ་ཧིང་ཕི་སུ་ཅིག་སྦེ་ཏེ་ལེགས་སྒྱུར་གྱི་ལས་རིམ་འདི་ལས་བརྟེན་ཏེ་གིས་སྦེ་མི་སྟོབས་བྱིན་མི་ཚུགས་པས་ཟེར་བའི་གི་ཧིང་ཕི་སུ་ཅིག་འཚོལཝ་མེན་ན་ཟེར་བའི་གི་དོགས་པ་ཟ་མི་རེ་ཐོན་ནི་མས། ག་ཅི་ཟེར་ལོ་ལེ་ཤ་ཡར་སོང་འདུག་པ་ལགས། མི་སྟོབས་ཀྱི་རང་དབང་དགོ་པས་ལོ། མི་སྟོབས་མི་ལང་མས་ལོ་ཟེར་བའི་གི་ལོ་ལྟར་བཞིན་གྱི་ཏེ་གསོལ་མཆོད་བཟུམ་སྦེ་ཞིནམ་ལས་ཨ་རྟག་ར་ཏེ་ལོ་རྒྱུས་ཐོན་ཏེ་ར་སྡོད་མི་གི་ཡོངས་ཚོགས་སྡེ་གི་སྤྱི་ཚོགས་འདི་ནང་ལུ་ལགས། ད་ལྟོ་ཚུན་ཚོད་ཀྱི་བར་ན་ལུ་འགྱུར་བ་ག་ནི་ཡང་མེད་པར་ཞིནམ་ལས་ད་རེས་ལེགས་སྒྱུར་འདི་ལུ་རྐྱངམ་ཅིག་ཧིང་ཕུལ་ཏེ་སྦེ་བཞག་སྦེ་འབདཝ་ད་ལུ་ཨ་ཙི་ཉིན་ངོ་མ་འདི་ཁ་ཁ་གི་ལོ་རྒྱུས་རེ་འགྱོ་ནི་བཟུམ་གྱི་ཏེ་ད་ཚོར་སྣང་རེ་བྱུང་ཟེར་ནི་མས། དེ་ཅིག་གསལ་གནང་ཤིག་ལགས། ལགས། འདི་ནང་ལུ་ང་བཅས་ཀྱིས་མཁྱེན་དགོཔ་ཅིག་འདི་ད་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཏེ་མི་སྟོབས་ཀྱི་རང་དབང་འདི་མེདཔ་ད་ལུ་ཏེ་ཕྱག་ལཱ་འདི་གནང་མི་ཚུགས་ནི་ཅིག་དང་ཏེ་རང་དབང་འདི་སྤྲོད་པ་ཅིན་ཏེ་ཕྱག་ལཱ་འདི་མ་འདྲཝ་ཅིག་སྦེ་གནང་ནི་བཟུམ་ཅིག་སྦེ་འདི་ཚོར་སྣང་དེ་སྦེ་འདི་མི་འབྱུང་ཟེར་ཞུ་ནི་ཨིན་ལགས། ཏེ་ད་རེས་ང་བཅས་ར་གི་ལམ་ལུགས་དང་འཁྲིལཝ་ད་ཏེ་ང་ར་ཁ་ཐུག་ལས་འབད་དེ་འབད་རུང་ཏེ་དུམ་གྲ་ཅིག་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ཏེ་ཁོང་གི་ཁྲིམས་ལུགས་དང་ལམ་ལུགས་གུ་བཀལ་ཏེ་གིས་སྦེ་ཏེ་མི་10དགོ་ས་ལུ་ཏེ་ལྔ་ལས་མི་ཐོབ་པས་ཟེར་བའི་སྒང་ལས་ཏེ་ལྔ་ལས་ཀ་ད་རེས་མ་གནང་སྦེ་འབདཝ་ད་ལུ་ཏེ་དུམ་གྲ་རེ་མ་ལང་མི་གི་གནས་སྟངས་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི། གཅིག་འདི་ཨ་ནི་ཨིན་མས་ལགས། ཏེ་གཉིས་པ་ཟེརཝ་ད་ངན་ལྷད་བཀག་སྡོམ་ནང་ལུ་ཏེ་ལཱ་འདི་ག་དྲག་སྦེ་འབད་ཏེ་ཉེན་ཁ་ཅན་ཅིག་སྦེ་འབད་བའི་སྒང་ལས་ཏེ་སྤྲོ་བ་ཡོད་དེ་འབད་རུང་ཕར་ལུ་འགྱོ་མི་འདི་ཆེམ་ཆེམ་མ་ཐོན། ཏེ་ཕར་གྱི་གནས་སྟངས་འདི་འཁྲིལ་ཏེ་གིས་ལགས། ད་ཨ་ནི་སྦེ་འབདཝ་ད་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་འབད་དེ་འབད་རུང་ཕར་ལུ་ཏེ་མི་བཏང་ནི་གི་ག་དེམ་ཅིག་ཕར་བཅམ་སྟེ་འབད་རུང་ར་ཏེ་སྤྲོ་བ་ཡོད་མི་གིས་མ་ཐོནམ་ལས་བརྟེན་ཏེ་སྦེ་ཏེ་ཁོང་གིས་ཡར་ལས་ཞུ་བ་ཕུལ་དོ་བཟུམ་སྦེ་ཕུལ་མ་ཚུགས་མི་འདི་ཅིག་དེ་ལས་བརྟེན་ཏེ་ཨིན་མས་ཟེར་ཞུ་ནི་ལགས། ཏེ་མ་གཞི་ང་བཅས་ར་ཁ་ཐུག་ལས་བལྟ་བ་ཅིན་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ཏེ་ངན་ལྷད་བཀག་ནི་འདི་ཏེ་ཞི་གཡོག་ལྷན་ཚོགས་ང་བཅས་ར་སྤྱི་ཚོགས་མི་མང་ག་ར་འབད་རུང་ང་བཅས་ར་ག་ར་གི་འགན་འཁྲི་འདི་ཏེ་འགན་ཁུར་འདི་འདྲན་འདྲ་སྦེ་ཕོག་ལགས། ངན་ལྷད་བཀག་སྡོམ་རྐྱངམ་ཅིག་མེན་ལགས། ཏེ་ཨ་ནི་འབད་ནི་འདི་གིས་ག་ར་གིས་རྒྱབ་སྐྱོར་ཕུལ་དགོ་པས་ལགས། ཏེ་ངན་ལྷད་བཀག་སྡོམ་ལཱ་ཁག་རྐྱབ་མས་ཟེར་ག་གིས་ར་མཁྱེན་མས་ལགས། ལྷག་པར་དུ་ཞི་གཡོག་ལྷན་ཚོགས་ཀྱིས་མཁྱེན་ར་མཁྱེན་ཟེར་ཞུ་ནི་ལགས། ཏེ་གཞན་ཐབས་ལམ་འདི་མེདཔ་མིན་འདུག་པ་ལགས། ངན་ལྷད་བཀག་སྡོམ་གྱི་མི་ཏེ་མ་པ་ཁོང་ར་གི་ཐབས་བྱུས་དང་འཁྲིལ་འབད་བ་ཅིན་ཏེ་ན་ཧིང་ཚུན་ཚོད་ངན་ལྷད་བཀག་སྡོམ་གྱི་མི་སྟོབས་གྱངས་ཁ་ལས་བཅད་པ་ཅིན་174དེ་ཅིག་དགོཔ་ཡོད་ཟེར་ཏེ་ཉིནམ་གཅིག་བཟོ་ནི་གི་དོན་ལས་སྦེ་ཁོང་གིས་ཞུ་བ་ཕུལ་ནུག་ལགས། ཏེ་དེ་འབདཝ་ད་ད་རེས་134ལས་བརྒལ་མ་ཐོབ་པས་ཟེར། ད་ཨ་ནི་འབདཝ་ད་ཏེ་མ་ལང་པར་ཧ་ལམ་ཅིག་འདུག་ལགས། ད་ཨ་ནེམ་ཡོད་མི་འདི་ཚུ་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ཏེ་ཕར་དང་ཚུར་ལས་འཚོལ་ད་ཏེ་མི་དབང་མངའ་བདག་རིན་པོ་ཆེ་གིས་ལོག་ཅི་ལོག་ཅི་ར་བཀའ་གནང་སྟེ་ཡོད་ལགས། ཏེ་ཁྲིམས་ལུགས་ཀྱི་སྟབས་མི་བདེ་ལམ་ལུགས་ཀྱི་སྟབས་མི་བདེ་ཟེར་མི་འདི་ཏེ་ག་དེ་དྲག་དྲག་མགྱོགས་མགྱོགས་སྦེ་སེལ་ཞིནམ་ལས་ཏེ་སྟབས་བདེ་ཏོག་ཏོ་བཟོ། ཕར་གྱི་ཕྱག་ལཱ་གནང་ནི་གི་འདི་གྲུབ་འབྲས་ཅན་ཅིག་སྦེ་བཟོ་ནི་གི་ཐབས་ལམ་འདི་ང་བཅས་ག་ར་སྒྲིག་དགོ་པས་ལགས། ཏེ་དེ་འབདཝ་ད་ད་ལྟོ་ནཱ་གི་ང་བཅས་ཀྱི་ ཏེ་ཨ་ནི་འབད་ནི་འདི་གིས་ར་ཏེ་ད་རེས་ཚར་གཅིག་ཁོང་གི་ཁ་ཐུག་ལས་འབད་དེ་གིས་ར་འབད་རུང་ཏེ་མི་སྟོབས་ཀྱི་རང་དབང་ཅིག་གནང་ད་ཏེ་ང་བཅས་ཀྱིས་ཕྱག་ལཱ་མ་འདྲཝ་ཅིག་སྦེ་འབད་གེ་ཟེར། གཙུག་སྡེ་གཞན་མི་དང་ང་བཅས་ངན་ལྷད་བཀག་སྡོམ་ལྷན་ཚོགས་འདི་མི་འདྲ་ཟེར། ང་བཅས་འདི་ངན་ལྷད་གདོང་ལེན་ནང་ལུ་ཏེ་ལཱ་འབདཝ་ད་ལུ་ཏེ་འདི་ནང་ལུ་ལཱ་གི་འབད་ཐངས་མ་འདྲཝ་འདི་ནང་ལུ་ཁོང་ར་གི་འགན་ཁུར་མ་འདྲཝ་དམིགས་གཏད་བསྐྱེད་ཐངས་མ་འདྲཝ་ཨ་ནི་སྦེ་ཡོད་ནི་འདི་གིས་ང་བཅས་ལུ་མི་སྟོབས་ཀྱི་རང་དབང་འདི་གནང་ད་ཟེར། མི་སྟོབས་ཀྱི་རང་དབང་འདི་གནངམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་འདི་དང་འཁྲིལ་ཏེ་གིས་སྦེ་ལཱ་འབད་ཡར་ཚར་གཅིག་མ་འདྲཝ་ཅིག་སྦེ་འབད་བལྟ་གེ་ཟེར་ཁོང་ར་གི་ཁ་ཐུག་ལས་དེ་སྦེ་ཨིན་པས་ལགས། ཏེ་ཨ་ནི་འབད་ནི་འདི་གིས་ད་འབད་བ་ཅིན་ང་བཅས་ར་གི་གཞུང་གི་ཁ་ཐུག་ལས་ཡང་འདི་ནང་ལུ་ཞུ་གནངམ་ཨིན་པས། ཏེ་ཞི་གཡོག་གི་ལེགས་སྒྱུར་གྱི་ལས་རིམ་འདི་ཚུ་ལེ་ཤ་ཅིག་ར་འོང་སྟེ་ཏེ་ཨ་ནི་འབདཝ་ད་ལུ་འདི་སེལ་ཡར་འོང་ཟེར་ཞུཝ་མས་ལགས། ཏེ་ཨིན་དེ་གིས་ར་འབད་རུང་འདི་ལུ་ཏེ་ཡིད་ཆེས་མ་འདྲོངས་ཟེར་ཞུ་ནི་ཨིན་ལགས། ཏེ་ལེགས་སྒྱུར་གྱི་ལས་རིམ་ནང་ལུ་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཞི་གཡོག་ལྷན་ཚོགས་དང་གཅིག་ཁར་གསུང་གྲོས་གནང་བའི་གི་སྐབས་ལུ་ཏེ་ཁོང་ར་གི་ཁ་ཐུག་ལས་ད་ང་བཅས་ལེགས་སྒྱུར་གྱི་ལས་རིམ་ནང་ལུ་ལེ་ཤ་ཅིག་ར་འོང་དོ། ཏེ་ད་ད་ལྟོ་ཁྱོད་སྐབས་ཅིག་ཏེ་ད་མི་སྟོབས་ཀྱི་རང་དབང་སྤྲོད་ནི་འདི་གསུང་གྲོས་མ་གནང་མཚམས་འཇོག་འབད་བཞག་ད་ཟེར་སླབ་སྟེ་གིས་ར་འབད་རུང་ཏེ་འདི་ང་བཅས་ལུ་འདི་ནང་ར་མཇུག་བསྡུ་ཡི་པ་ལགས། ཏེ་ང་བཅས་མདུན་གྱི་ར་ཞི་གཡོག་ལྷན་ཚོགས་དང་འདི་ཚུ་ལུ་གསུང་གྲོས་གནང་མི་འདི་ར་ཁོང་གི་ཁ་ཐུག་ལས་ལེགས་སྒྱུར་གྱི་ལས་རིམ་དང་འདི་ཚུ་ནང་ལུ་ག་དེ་སྦེ་འོང་ག་ཟེར་འབད་ནི་འདི་གིས་ར་ང་བཅས་ཏེ་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་གསུང་གྲོས་གནང་ཞིནམ་ལས་མི་སྟོབས་ཀྱི་རང་དབང་ལུ་རྒྱབ་སྐྱོར་མ་འབད་བར་སྦེ་ཡར་ལས་གནང་བཏང་བའི་གི་སྐབས་ལུ་ཡང་ཁོང་ར་གི་ཁ་ཐུག་ལས་ཏེ་མི་སྟོབས་ཀྱི་རང་དབང་ལུ་རྒྱབ་སྐྱོར་མེན་པར་འབད་ཞིནམ་ལས་ཏེ་ཡར་ལུ་ཏེ་ལེགས་སྒྱུར་གྱི་ལས་རིམ་ནང་ལས་ཕར་བསྒྱུར་བཅོས་རེ་འོང་དོ་འོང་ཟེར་བའི་གི་ཏེ་ད་དོགས་པ་ལུ་སྦེ་ཡར་ལས་ཨ་ནི་སྦེ་ཆ་འཇོག་མ་གྲུབ་པས་དོ་པ་ལགས། ཏེ་ང་བཅས་ནཱ་འོང་བའི་སྐབས་ལས་ལེགས་སྒྱུར་ནང་ལུ་ག་ཅི་ར་ཡོདཔ་སྨོ་ཟེརཝ་ད་ལུ་ལེགས་སྒྱུར་ནང་འདི་དང་འདི་ཡོད་ཟེར་ཏེ་ད་ཅི་ཞུ་དོ་བཟུམ་སྦེ་ཨིན། ཏེ་ནམ་མཁའ་གི་མོ་འདི་ས་ཁ་ལས་མ་ཐོན་འདི་གིས་ར་ང་བཅས་ཀྱི་ཁ་ཐུག་ལས་ད་ལྟོ་རྒྱབ་སྐྱོར་འབད་ནི་ཕུལ་ནི་འདི་ཁག་ཆེ་ཟེར་ནི་འདི་གིས་ཏེ་ང་བཅས་རྒྱབ་སྐྱོར་དེ་སྦེ་ཕུལ་ཕུལཝ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ཆེ་བཙུན་གྱི་འཐུས་མི་གཉིས་ལུ་ད་ལྟོ་ང་བཅས་ཀྱི་དུས་ཚོད་ཨ་ནེམ་ཅིག་ཚང་སོང་ནུག། ཏེ་ད་ལྟོ་འཕྲོ་མཐུད་དེ་སྦེ་ཞུ་དགོ་པའི་གི་གནད་དོན་འདི་ད་མ་འཕྲོ་མཐུད་དེ་སྦེ་གསལ་ནི་གི་གོ་སྐབས་ཕུལ་གེ་ལགས། ག་ཅི་སྨོ་ཟེར་བ་ཅིན་ད་རྒྱལ་ཡོངས་ངན་ལྷད་བཀག་སྡོམ་ལྷན་ཚོགས་ཀྱི་རྒྱབ་སྐྱོར་འདི་རྒྱལ་ཡོངས་ཚོགས་སྡེ་ལས་རྐྱངམ་ཅིག་ཞུ་ཞུཝ་བཟུམ་སྦེ་རྒྱལ་ཡོངས་ཚོགས་འདུ་གཅིག་ཁར་ལུ་གསུང་གྲོས་ར་མ་གནངམ་བཟུམ་མའི་གི་ཚོར་སྣང་རེ་བྱུང་ཟེར་ནི་མས། ག་ཅི་སྨོ་ཟེར་བ་ཅིན་ད་ལྟོ་ནཱ་ཆེ་བཙུན་གྱི་འཐུས་མི་ཉི་མ་གིས་ཞུ་མི་འདི་ལུ་གཞི་བཞག་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཚོགས་སྡེའི་ཁ་ཐུག་ལས་རྒྱལ་ཡོངས་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ཐུག་ལས་ཏེ་རྒྱལ་ཡོངས་ཚོགས་སྡེ་ལུ་ཏེ་ད་མི་སྟོབས་ཀྱི་རྒྱབ་སྐྱོར་ཕྲན་བུ་མེདཔ་འདྲཝ་ཅིག་འབད་བ་ཅིན་ཏེ་ལཱ་འདི་མ་འདྲཝ་ཅིག་སྦེ་འབད་གེ་ཟེར་བའི་རྒྱབ་སྐྱོར་ཅིག་རྒྱལ་ཡོངས་ཚོགས་འདུ་ལས་ཞུ་ཞིནམ་ལས་རྒྱལ་ཡོངས་ཚོགས་འདུ་གཅིག་ཁར་ལུ་ཏེ་གྲོས་བསྡུར་ནི་མ་འབདཝ་བཟུམ་གསུང་གྲོས་མ་གནངམ་བཟུམ་སྦེ་ཞིནམ་ལས་འགྱོ་འགྱོཝ་གི་ཏེ་ཚོར་སྣང་བཟུམ་སྦེ་དོགས་པ་དེ་སྦེ་ཚུད་ད་ཡི་ལགས། ཨིན་ཏེ་ར་འབད་ཞུ་རུང་དུས་ཅི་ད་མ་ང་བཅས་ཀྱི་ལས་རིམ་གྱི་བར་མཚམས་འདི་བཞག་ཞིནམ་ལས་ཏེ་གྲོས་ཞུ་ལུ་གནད་དོན་འདི་གུ་ལས་འཕྲོ་མཐུད་དེ་སྦེ་གསལ་ནི་གོ་སྐབས་ཞུ་ནི། དེ་གུ་ལས་བརྟེན་ཏེ་སྦེ་ལས་རིམ་འདི་འཕྲོ་མཐུད་དེ་སྦེ་གཟིགས་བཀའ་དྲིན་བསྐྱང་གནང་ཞུ་གེ་ལགས། བསྟན་རྒྱས་ལྷན་ཁག་བཟོ་གྲྭ་ཆུང་བ་དང་ནང་བཟོའི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་བཟོ་གྲྭ་ཆུང་བ་དང་བཟོ་སྐྲུན་ཚོང་ལས་ཚུ་གིས་སྤྱི་ལོ་2022ལོའི་འབྲུག་པའི་ཚོང་འབྲེལ་པ་དྲག་ཤོས་ཀྱི་རྟགས་མའི་དོན་ལུ་ཞུ་ཡིག་ཚུ་སྤྱི་ཟླ་དགུ་པའི་གི་སྤྱི་ཚེས་20གི་ནང་འཁོད་བཙུགས་གནང་ཟེར་ཨིན་མས། དེ་ལས་གསོལ་རས་ཀྱི་དབྱེ་ཁག་ཚུ་ཡང་ཚོང་འབྲེལ་ཆུང་བ་དང་ནང་བཟོའི་ཚོང་འབྲེལ་ཨམ་སྲུ་ཚོང་འབྲེལ་པ་དྲག་ཤོས་ལུ་གྲོང་གསེབ་ཚོང་འབྲེལ་དེ་ལས་བརྡ་དོན་དང་འཕྲུལ་རིག་དང་འབྲེལ་བའི་གི་ཚོང་ལཱ་ཚུ་ཨིནམ་ད་དབྱེ་ཁག་འདི་ཚུ་གི་ནང་ལས་དྲག་ཤོས་ཐོན་མི་ཚུ་ལུ་གསོལ་རས་དངུལ་ཀྲམ་འབུམ་གཉིས་རེ་ཡོད་ཟེར་ཨིན་མས། ཞུ་ཡིག་འབྲི་ཤོག་དང་ཁྱད་ཚད་ཚུ་ཡོངས་འབྲེལ་འཆར་སྒོ་www.moea.gov.bt དང་www.dcsi.gov.bt ནང་ལས་ཕབ་ལེན་འབད་ཚུགསཔ་མ་ཚད་ལུང་ཕྱོགས་ཡིག་ཚང་དང་རྫོང་ཁག་དཔལ་འབྱོར་འགོ་དཔོན་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། རང་སོའི་འབྲི་ཤོག་ཚུ་ལས་ཁུངས་ནང་བཙུགས་ནི་དང་ཡང་ན་གློག་འཕྲིན་ཁ་བྱང་pd@gov.bt ནང་ལུ་བཏང་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་332741གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། མནོ་བསམ་ཅིག་ལེགས་ཤོམ་སྦེ་བཏང་ད་ད་ལུ་ང་བཅས་ད་ཅིག་གུ་ཟླཝ་དགུ་སྦེ་ཟླཝ་དགུ་ཨོམ་དགུ་སྦེ། དང་པ་ར་དེ་ཚེ་ཨ་ནི་སྦེ་སྲིང་མོ་དང་ཨོ་རྣམ་ཅོ་གི་རྩ་བ་ལས་སྦེ་ཨོ་སི་ཡ་ཅི་ཚུ་གི་བུ་ལུ་སྐྱེས། རེས་གཟའ་ག་ཅི་ཨིན་ན། ད་རེས་རེས་གཟའ་ལྷག་པ་སྐར་མ་ཆུ་མིག་ཉིམ་ལྕགས་སྟག་རྟེན་འབྲེལ་ཚོར་བ་འཕྲོད་སྦྱོར་སང་ཉིན་འཕྲོད་པ་དེ། ཝེ། སེང་གེ་ཁྱོད་ངེའི་ཁྱིམ་ནང་ལུ་ག་ཅི་འབདཝ། ཁོ་ནཱ་དཔེ་ཆའི་སྐོར་ལས་དྲི་བར་འོངམ་མས་ཁོ་ཅིག། དཔེ་ཆའི་སྐོར་ལས་དྲི་བར་མེན་པར་སྒྱུ་མ་སྦྱང་པར་འོངམ་ཨིན་ནོ། ང་ས་མོ་རེམ། ཁྱོད་ལུ་བློ་གཏད་དེ། ཕམ་ལུ་འཚེ་བ་མེད་པར་ནམ་ནམ་ཁྱོད་དང་གཅིག་ཁར་སྡོད་ནི་གི་བློ་སྤོབས་ཐོབ་སོངམ་ད་ལུ། ཁྱོད་སྐྱེས་ཕོ་རྒས་དེམ་ཅིག་གིས་སྡུག་ཡང་མི་ཐེག་པས་ཡ། མི་ཐེག་པས་ཏེ། མི་ཐེག་པས་ཏེ་ཝེ། བློ་ག་ར་སོ་སོ་མས། དཀོན་མཆོག་གསུམ་ཨིན། ད་ཤོག། ང་མེད། ང་མེད། ཨ་ནི་གའུ་འདི་ག་ཏེ་ལས་ཐོབ་ཅི་གོ་ཁྱོད། གང་སྟོང་ཅིག་ཁྱིམ་ནང་ལས་ཐོན་ལགས། ཝ་ཧ་ཁུ་རུ་འགྲན་བསྡུར་2022འདི་སྤྱི་ཟླ་9པའི་སྤྱི་ཚེས་2ལས་འགོ་བཙུགས་ནི་ཨིནམ་ལས་དང་འདོད་ཡོད་མི་ཚུ་གིས་སྡེ་ཚན་རེ་ནང་རྩེད་འགྲན་པ་ལྔ་དང་འཐུས་དངུལ་ཀྲམ་7,500སྦེ་སྤྱི་ཟླ་8པའི་སྤྱི་ཚེས་25གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། རྒྱལ་ཁ་ཐོབ་མི་ལུ་གསོལ་རས་ཨིནཆི་40འབད་མི་ཊི་ཝི་དང་ཨང་གཉིས་པ་ལུ་ཨིནཆི་32འབད་མི་ཊི་ཝི། ཨང་གསུམ་པ་ལུ་འོད་ཀྱི་ཐགཔ། དེ་ལས་ཉིནམ་གཅིག་ནང་སྐར་རིས་མཐོ་ཤོས་ཕོག་མི་ལུ་དངུལ་ཀྲམ་5,000དང་རྡོ་རྗེ་མཐོ་ཤོས་ལུ་དངུལ་ཀྲམ་4,000ཡོད་ཟེར་ཨིན་མས། ཁ་གསལ་དོན་ལུ་7780883དང་7738807གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། མིའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མིའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མིའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མིའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་5གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་3226000དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་གནང་ཟེར་མས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། སྤ་རོ་རྫོང་ཁག་ཚོགས་འདུ་གིས་བཟོ་སྐྲུན་གྱི་ལཱ་འདི་དུས་ཚོད་ཁར་ལུ་ལྟ་རྟོག་འབད་ནི་སྦེ་གྲོས་ཐག་བཅད་དེ་སྦེ་འདུག། ད་རེས་ནངས་པ་འཕྲུལ་རིག་གོང་འཕེལ་འགྱོ་མི་དང་བསྟུན་ཏེ་གིས་སྦེ་མི་འདི་ཚུ་གིས་མི་སྡེ་བརྡ་བརྒྱུད་བརྒྱུད་དེ་སྦེ་ལས་རིམ་ལེ་ཤ་ཅིག་ར་འགོ་འདྲེན་འཐབ་དོ་ཡོདཔ་ཨིན་པས། འཛམ་གླིང་སྤྱི་ཚོགས་ཀྱིས་ར་ཤི་ཡ་ལས་བཟའ་འཐུང་དང་ལུད་འདི་ཚུ་འཛམ་གླིང་ནང་ལུ་ཕྱིར་ཚོང་འཐབ་ཚུགསཔ་སྦེ་བཟོ་ནི་གི་དོན་ལུ་ལཱ་ཚུ་འབད་དོ་ཡོདཔ་ཨིན་པས། ད་གནས་ཚུལ་ཁ་གསལ་ཏེ་སྦེ་ཞུ་བ་ཅིན། ཁྲོམ་ཁ་ལས་ཕར་ལུ་ནུབ་མོ་རོ་ཁྱི་སྤྱང་ཁྱི་ཚུ་ལྷབ་སྟེ་གིས་སྦེ་སྐད་རྐྱབ་མི་འདི་གིས་མི་ཚུ་ཞག་ལེགས་ཤོམ་སྦེ་ཉལ་མི་བཅུག་དོ་ཡོདཔ་ཨིན་པས། ཏེ་དེ་གི་ནང་དོན་གཉིས་ལས་ཏེ་ད་རེས་གོང་འཕེལ་གྱི་འགྱུར་བ་དང་བསྟུན་ཏེ་གིས་སྦེ་བཟོ་སྐྲུན་གྱི་ལཱ་འབད་ས་གི་ས་གོ་ནང་ལས་འཕྲུལ་ཆས་ཀྱི་སྐད་རྐྱབ་མི་འདི་གིས་མི་འདི་ཚུ་དགའཝ་སྐྱིདཔ་སྦེ་སྡོད་མི་བཅུག་དོ་ཡོདཔ་ཨིན་པས། ཏེ་དེ་བཟུམ་གྱི་སྟབས་མ་བདེཝ་ཅིག་འདི་སྤ་རོ་ཁྲོམ་ཁ་ལུ་སྡོད་མི་ཚུ་ལུ་བྱུང་དོ་ཡོདཔ་ཨིན་པས། ཨིན་རུང་རྫོང་ཁག་ཚོགས་འདུ་གིས་བཟོ་སྐྲུན་གྱི་ལཱ་འདི་ཚུ་དུས་ཚོད་དང་འཁྲིལ་ཏེ་སྦེ་ལྟ་རྟོག་འབད་ནི་སྦེ་གྲོས་ཐག་བཅད་དེ་སྦེ་ཡོད་མི་འདི་གིས་ད་ལས་ཕར་བཟོ་སྐྲུན་གྱི་ས་གོ་གི་སྦོ་ལོགས་ཁ་ལས་ཕར་སྡོད་མི་འདི་ཚུ་ལུ་སྟབས་མ་བདེཝ་འདི་སེལ་ཚུགས་ནི་ཨིན་པས། བཟོ་སྐྲུན་གྱི་ས་གོ་ནང་ལུ་སྐད་དེ་སྦེ་རྐྱབ་མི་འདི་གིས་མི་ཚུ་ནུབ་མོ་ཡང་ཞག་ལེགས་ཤོམ་སྦེ་ཉལ་མ་ཚུགས་པར་ལོང་སྡོད་དགོཔ་ཐོན་དོ་ཡོདཔ་ཨིན་མས། དེ་བཟུམ་སྦེ་འཕྲལ་འཕྲལ་སྐབས་བཟོ་སྐྲུན་གྱི་ལཱ་ཚུ་གྲུབ་པར་ཧ་སག་འབད་མི་འདི་གིས་ཡང་བཟོ་སྐྲུན་ས་གོ་གི་ཉེ་འདབས་ལས་ཕར་སྡོད་མི་ཚུ་སེམས་རྩི་ཁ་ཁ་དང་མནོ་ཚ་ཁ་ཁ་བཟོ་དོ་ཡོདཔ་སྦེ་བཤད་ཅི། ད་ཞག་ཕྱི་རུ་ནད་ད་འདི་ཏེ་ཀོན་སི་ཊརཀ་ཤཱན་གྱི་ལཱ་དང་ཨ་ནི་གི་ལཱ་འདི་ཏེ་ཨ་ཙི་ཙི་དུས་ཚོད་ཁར་ཁོང་གིས་ཏེ་བཞག་སྦེ་ཏེ་མ་འབད་བར་ཨ་ནི་སྦེ་བཞག་པ་ཅིན་ཏེ་ང་བཅས་ཏེ་མི་འདི་ཚུ་ལུ་གནམ་མེད་ས་མེད་ཕན་ཐོགས་ནི་མས་ལགས། ཞག་ཉལ་རུང་ར་ཏེ་གནམ་ཉིནམ་ལཱ་འབད་ཏེ་ཞག་གཅིག་ལས་ལེགས་ཤོམ་ཅིག་ཉལ་ནི་མིན་འདུག་ཟེར། ཏེ་ཞག་འདི་ཨ་ཙི་སྐྱིད་ཏོང་ཏོ་སྦེ་ཉལ་ནི་ཐོབ། ཏེ་ང་བཅས་ར་ཨ་ལུ་འདི་ཚུ་ཡང་ཏེ་དཔེ་ཆ་འདི་ཚུ་ལྟ་སྟེ་འབད་རུང་ར་ཏེ་སྐྱིད་ཏོང་ཏོ་སྦེ་བལྟ་བ་ཅིན་ཏེ་ཁོང་ལུ་ཨ་ལུ་ལུ་ཡང་ཕན་ཐོགས་ནི་མས། ཏེ་ང་བཅས་ལུ་ཡང་ཕན་ཐོགས་ནི་མས་ཟེར་ཞུ་ནི། ཁྱིམ་ནང་མགྱོནམ་འོང་ཨ་བཟུམ་འབད་རུང་གནམ་མེད་ས་མེད་ཨ་ནི་ཌིསི་ཊརབ་འདུག་ཟེར་ཞུ་དོ། ཏེ་ང་བཅས་ཕྱི་རུ་ཞག་ཉལ་ནི་གི་ཨ་ནི་ཁོང་གི་ཨ་ནི་མེ་ཤིན་གྱི་སྐད་ཀྱིས་སྦེ་ང་བཅས་ཉལ་ར་མི་ཚུགས་པས་ཟེར་ཞུ་དོ་ལགས། ཏེ་ད་རེས་སྤ་རོ་ཁྲོམ་གྱི་ས་གོ་ནང་སྒྲིང་ཁྱིམ་10ལྷགཔ་ཅིག་རྐྱབ་པའི་བསྒང་ར་ཡོདཔ་ད་སྒྲིང་ཁྱིམ་ལ་ལུ་ཅིག་རྐྱབ་ནི་འགོ་བཙུགསཔ་ཅིག་ཨིན་རུང་ལ་ལུ་ཅིག་མཇུག་བསྡུ་དོ་ཡོདཔ་ཨིན་མས། གནད་དོན་འདི་གཟའ་ལྷགཔ་གི་ཚེ་རྫོང་ཁག་ཚོགས་འདུ་ཚོགས་པའི་གི་སྐབས་ལུ་གསུང་གྲོས་བྱུང་སྟེ་སྦེ་ཡོདཔ་ད་རྫོང་ཁག་ཚོགས་འདུ་གིས་བཟོ་སྐྲུན་གྱི་དུས་ཚོད་འདི་དམ་དམ་སྦེ་ར་ལྟ་རྟོག་འབད་ནི་སྦེ་ཐག་བཅད་ནུག། ཚོང་རྐྱབ་མི་རྐྱངམ་ཅིག་མེན་པར་ཁ་སླ་ནང་བཞུགས་མི་འདུག་ཟེར་ཞུ་ནི་ལགས། དེ་ལས་ཁྱིམ་གྱི་ཇོ་བདག་མར་བཞུགས་མི་འདུག་ཟེར་ཞུ་ནི་ལགས། ཏེ་བཟོ་སྐྲུན་གྱི་སྐད་ལོགས་ཅིག་ཁ་ལས་རྐྱབ་འབདཝ་ད་ལུ་ཏེ་རོགས་གནས་འཛིན་མ་ཚུགསཔ་གི་དུས་ཚོད་ནང་ལུ་ཏེ་ངལ་འཚོ་མ་ཐོབ་ཀྱི་དཀའ་ངལ་འདི་ཚུ་ལེ་ཤ་བྱུངམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཨ་ནི་དུས་ཚོད་བཟོ་དགོ་མི་གི་དམིགས་ཡུལ་འདི་ཨ་ནི་ཨིན་ཟེར་ཞུ་ནི་ལགས། ཏེ་སྐབས་སྐབས་ང་བཅས་ར་གི་ཁྱིམ་གྱི་ལཱ་ལས་སྣ་ཉིནམ་གཅིག་གུ་མཇུག་བསྡུ་དགོ་པའི་གི་ལཱ་སྦོམ་སྦེ་འབད་འབད་བ་ཅིན་ཏེ་འདི་འབྲེལ་བ་ཡོད་པའི་ལས་སྡེ་ལས་གནང་བ་ཞུ་ཞིནམ་ད་ལུ་ཏེ་ད་མ་པ་ཕྱི་རུ་ནུབ་ཅིག་ར་འབད་དགོ་རུང་འབད་ནི་ཡོདཔ་སྦེ་བཞག་ཡི་ཟེར་ཞུ་ནི། ཏེ་དུས་ཚོད་ཆ་འཇོག་འབད་མི་དང་འཁྲིལཝ་ད་ད་ལས་ཕར་བཟོ་སྐྲུན་གྱི་ལཱ་ཚུ་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་10ཚུན་ཚོད་ལས་བརྒལ་འབད་མ་ཆོགཔ་སྦེ་ཨིན་མས། རྫོང་ཁག་ཚོགས་འདུའི་ཁྲི་འཛིན་གྱིས་ཞུ་མི་ནང་དུས་ཚོད་འདི་བཟོ་སྐྲུན་འབད་བའི་བསྒང་ཡོད་མི་ཚུ་གིས་ཡང་གནས་དགོ་ཟེར་ཨིནམ་མ་ཚད་ཁྱིམ་རྐྱབ་ནི་གི་གནང་བ་ལེན་པར་འོང་མི་ཚུ་ལུ་ཡང་གོ་བརྡ་སྤྲོད་དགོཔ་སྦེ་ཨིན་མས། ཏེ་གནད་དོན་འདི་གུ་སྒྲིང་ཁྱིམ་རྐྱབ་པའི་བསྒང་ཡོད་མི་ཇོ་བདག་ལ་ལུ་ཅིག་གིས་ངོས་ལེན་ཡོདཔ་སྦེ་བཤད་ཅི། ནད་གཞི་མ་ཐོན་ལོག་ཌའུན་མ་རྐྱབ་འབད་དགོ་པ་ཅིན་ཨོ་བར་ཊའིམ་འབད་ཡི་ལགས། ཆུ་ཚོད་10་11ཚུན་ཚོད་འབད་ཡི་ལགས། ཨིན་མས་པ་ཅིན་ད་ཡོད་ཅིག་འཇམ་ས་ལུ་འབད་ནི་གི་ཨོ་བར་ཊའིམ་འབད་ནི་མེད། རོགས་ཁོང་ཉིན་མ་ཁྲི་ཁ་སྦེ་འབད་ནི་འདི་གིས་ཕྱི་རུ་འུ་སྡུག་མས་ཟེར་སླབ་མི་འདི་ལགས། སྐད་རྐྱབ་ནི་གི་ལཱ་འབད་བ་ཅིན་འདི་ཚུ་མ་ཐོན་ནི་མས་ལགས། ནད་སྟབས་མ་བདེ་རུང་རོགས་ལཱ་མེད་པའི་ཉལཝ་ད་ཤི་བའི་བ་ཏེ་ལགས། རོགས་ཀྱི་ཁྲག་ཁྲོག་ཟེར་ཡོད་ག་ལས་གཉིད་ལོག་མི་སྟེར་བ་ཏེ་ལགས། ཨ་ལུ་ཡོད་དོ་ད་ཨ་ལུ་ཡང་ཤ་ཉེ་མི་སྟེར། དེ་དང་གཅིག་ཁར་རྫོང་ཁག་ཚོགས་སྡེའི་འཐུས་མི་ཚུ་གིས་ལམ་ལུགས་འདི་རྫོང་ཁག་འདི་ནང་གི་ཁྲོམ་ཆུང་ཀུ་ཚུ་ནང་ལས་ཕར་ཡང་ལག་ལེན་འཐབ་དགོ་པའི་གི་སྐོར་ལས་གསུང་གྲོས་གནང་ནུག། ཨིན་རུང་བཟོ་སྐྲུན་གྱི་ལཱ་ཚུ་དུས་ཚོད་དང་འཁྲིལ་ཏེ་གནས་དགོ་པའི་ལམ་ལུགས་འདི་ད་ལྟོ་སྤ་རོ་ཁྲོམ་ཁ་ལུ་རྐྱངམ་ཅིག་མོ་བཏབ་བཟུམ་ཅིག་སྦེ་ལག་ལེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ཧེ་མ་མའུན་ཊེན་ཨི་ཀོ་ཟེར་མི་གི་འབྲུག་ཡུལ་གྱི་རྩོམ་རིག་གི་དུས་སྟོན་འདི་ན་གཞོན་དང་རྩོམ་སྒྲིག་པ་འདི་ཚུ་ལུ་རྩོམ་རིག་ཚུ་འབྲི་བཅུག་སྟེ་གིས་སྦེ་རྩོམ་རིག་ཡར་དྲག་བཏང་ནི་གི་ནང་ལུ་ཏེ་བརྩོན་ཤུགས་ཚུ་བསྐྱེདཔ་ཨིན་པས། ཏེ་རྩོམ་རིག་གི་དུས་སྟོན་འདི་རྒྱ་འབྲུག་རྒྱལ་ཁབ་གཉིས་ཀྱི་ལས་རིམ་བརྒྱུད་དེ་སྦེ་སྤྱི་ལོ་2010སྤྱི་ཟླ་8པའི་ནང་ལུ་འགོ་བཙུགས་ཏེ་སྦེ་ཡོདཔ་ད་ད་རེས་ཀྱི་དུས་སྟོན་འདི་ཐེངས་12པ་ཨིན་པས། དུས་སྟོན་འདི་གི་སྐྱབས་འཛིན་འདི་ཡང་ཏེ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་ཨིན། ན་གཞོན་དང་རྩོམ་སྒྲིགཔ་ཚུ་ལུ་གོ་སྐབས་མང་སུ་སྦེ་བྱིན་ཐབས་ལུ་དམིགས་ཏེ་དུས་སྟོན་འདི་གིས་ན་ཧིང་སྤྱི་ཟླ་10པའི་ནང་ལས་ལོ་ལྟར་གྱི་དུས་སྟོན་རྐྱངམ་ཅིག་མེན་པར་ཟླ་རིམ་གྱི་ལས་རིམ་ཚུ་ཡང་འགོ་འདྲེན་འཐབ་ནི་འགོ་བཙུགས་ནུག། ཏེ་ད་རེས་ཀྱི་ཟླཝ་གི་དོན་ལུ་དུས་སྟོན་འདི་ཁ་ཙ་ཐིམ་ཕུག་ལུ་ཡོད་པའི་ཟ་ཁང་ཅིག་ནང་འགོ་འདྲེན་འཐབ་སྟེ་ཡོདཔ་ད་དེ་སྒང་རྩོམ་སྒྲིགཔ་13དེ་ཅིག་གིས་གྲལ་ཁར་གཏོགས་ཏེ་ཡོདཔ་ཨིན་མས། དུས་སྟོན་འདི་ནང་གྲལ་ཁར་གཏོགས་མི་ཚུ་གི་གྲས་ལས་གཅིག་བསམ་རྩེ་རྡོ་ར་མཁར་འབྲིང་རིམ་སློབ་གྲྭ་གོང་མའི་སློབ་ཕྲུག་པ་བིད་མན་རའི་འདི་ཨིན་མས། ཏེ་ཁོ་གིས་སླབ་མི་ནང་ལས་རིམ་དེ་ལས་བརྟེན་རྩོམ་རིག་ཚུ་འབྲི་ནི་ནང་སེམས་ཤུགས་ཐོབ་ཅི་ཟེར་ཨིན་མས། My favorite poet is William Shakespeare. ངེའི་རྩོམ་སྒྲིགཔ་དགའ་ཤོས་ར་ཝི་ལི་ཡམ་ཤེག་སི་པི་ཡར་འབདཝ་ལས་ཁོ་གི་རྩོམ་རིག་ཚུ་ལས་བརྟེན་ང་ར་རྩོམ་རིག་ཚུ་འབྲི་ནི་ནང་སེམས་ཤུགས་ཐོབ་ཅི། ང་གིས་ཁ་ཙ་ཁ་ཉིནམ་ཅིག་ཁར་From Bud to Bloom ཟེར་མི་ངེའི་ཀི་དེབ་འགོ་དང་པ་འདི་གསར་བཏོན་འབད་ཡི། ད་རེས་ལས་རིམ་འདི་ནང་རྩོམ་སྒྲིགཔ་ལེ་ཤ་ཅིག་ར་ཕྱད་ཡོདཔ་ལས་ཀི་དེབ་ཚུ་འབྲི་ནི་ནང་ཧེང་སྐལ་ར་སེམས་ཤུགས་ཐོབ་ཅི། I'm going to the school and then launching this book along with my friends and teachers there. མ་གཞི་རྩོམ་རིག་དུས་སྟོན་འདི་ནང་ཕྱི་རྒྱལ་ཁབ་ཀྱི་རྩོམ་སྒྲིགཔ་དང་འཁྲབ་རྩེདཔ་དེ་ལས་ཤེས་རིག་མཁས་མཆོག་ཚུ་གིས་གྲལ་ཁར་གཏོགས་དོ་ཡོདཔ་ཨིན་རུང་ནད་གཞི་ཀོ་བིཌ་ཀྱི་གནས་སྟངས་ལས་བརྟེན་སྤྱི་ལོ་2021ལས་རྒྱལ་ཁབ་ནང་འཁོད་ཀྱི་མི་ཚུ་གིས་འགོ་འདྲེན་འཐབ་ནི་འགོ་བཙུགས་ནུག། ཏེ་འབྲུག་ཡུལ་རྩོམ་རིག་དུས་སྟོན་གྱི་ལོ་ལྟར་དང་ཟླ་རིམ་གྱི་ལས་རིམ་ཚུ་ཡང་བྷུ་ཊཱན་ཨེ་ཀོ་ཟེར་མི་ཁེབ་ས་མེད་པའི་ལས་སྡེ་གིས་བཟོ་དོ་ཡོདཔ་ད་དེ་ཡང་འབྲུག་པའི་རྩོམ་རིག་དང་ལམ་སྲོལ་ཚུ་ཡར་དྲག་གཏང་ཐབས་ལུ་དམིགས་ཏེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། ད་རེས་ནངས་པ་འཕྲུལ་རིག་འདི་ཚུ་གོང་འཕེལ་འགྱོ་མི་དང་བསྟུན་ཏེ་སྦེ་མི་འདི་ཚུ་གིས་མི་སྡེའི་བརྡ་བརྒྱུད་བརྒྱུད་དེ་སྦེ་ལས་རིམ་ལེ་ཤ་ཅིག་ར་འགོ་འདྲེན་འཐབ་དོ་ཡོདཔ་ཨིན་པས། དེ་ཚུའི་གྲས་ལས་ལས་རིམ་གཙོ་བོ་ཅིག་འདི་ཞབས་ཁྲ་དང་འབྲེལ་བའི་གི་སྤྲོ་སྟོན་གྱི་ལས་རིམ་ཚུ་འགོ་འདྲེན་འཐབ་མི་འདི་ཨིན་པས། མི་སྡེའི་བརྡ་བརྒྱུད་ལེགས་ཤོམ་སྦེ་གཡོག་བཀོལ་མི་ལེ་ཤ་ཡོད་པའི་གྲས་ལས་གཅིག་འདི་འབྲུག་གི་རྩིས་དཔོན་ཟེར་མི་གཞུང་སྒྲ་དང་བོད་སྒྲ་དེ་ལས་རིག་གསར་གྱི་ཞབས་ཁྲ་འཐེན་ནི་གི་ལས་རིམ་འགོ་འདྲེན་འཐབ་མི་འདི་ཨིན་མས། ཏེ་ལས་རིམ་འདི་ན་ཧིང་ཚུན་ཚོད་རྒྱང་བསྒྲགས་ཀྱི་ཐོག་ལས་དངོས་མཐོང་སྦེ་སྟོན་ཡོད་རུང་དུས་ཅི་ལས་རིམ་འདི་མི་སྡེའི་བརྡ་བརྒྱུད་ནང་ལུ་མགྱོགས་པ་ར་འགོ་འདྲེན་འཐབ་ནི་སྦེ་འདུག། དུས་ཚོད་ཀྱི་ཁྱད་པར་ལས་བཅད་དེ་འབད་རུང་ཏེ་ང་བཅས་ཀྱི་གདོང་དེབ་ནང་ལུ་ཨ་ཙི་ཅིག་ཡང་འཕྲོས་འཕྲོས་འདུག་ཟེར་ཞུ་ནི་ལགས། ཏེ་ང་བཅས་ར་དུས་ཚོད་ལས་ད་ཡར་གྱི་ཨིན་པ་ཅིན་ཏེ་ང་བཅས་ར་ཡར་ལས་མར་ལུ་ཏེ་གནས་ཚུལ་འདི་ཚུ་ལྷག་སྟེ་གིས་ཕུལ་དགོཔ་ད་ལུ་ཏེ་དུས་ཚོད་དེ་རན་མི་ང་ལས་མར་ལས་ཞུ་ནི་བཅའ་ནི་གི་ཏེ་མང་སུ་ཅིག་འབད་འབད་ང་ལས་ཏེ་མར་འོག་ལས་ཕར་ཡི་གུ་འདི་འབྲུག་གི་རྩིས་དཔོན་གྱི་ཡི་གུ་འདི་ཐོན་འོང་མི་ང་ལས་ཏེ་རུང་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ང་བཅས་ར་གི་ཤོ་ལས་རིམ་གྱི་འཛིན་སྐྱོང་པ་གི་ཁ་ཐུག་ལས་འབད་ང་ལས་ཏེ་བཏོག་སྟེ་འགྱོ་དགོ་པས་ཟེར་ཞུ་ནི་སྦེ་ཨིན། མཛད་གཙོ་གི་ཐད་ཁར་ཡོདཔ་ད་འདི་ད་ང་བཅས་ར་གིས་འབད་མི་གི་ལས་རིམ་འདི་ང་བཅས་ར་ཡུ་ཊུབ་ནང་བཏངམ་ད་ལུ་ཡུ་ཊུབ་འདི་ ཕི་རི་པི་ལེཊ་ཕོམ་ཅིག་འབད་འབད་ནི་འདི་གིས་ཏེ་ང་བཅས་ཀྱི་མཛད་གཙོ་འདི་གནམ་མེད་ས་མེད་ཀྱི་མཁས་པ་ཡོད་ལགས། ཏེ་མཛད་རོགས་འཇམ་ར་འཇམ་ང་བཅས་ལུ་ད་འབྲུག་རྒྱང་བསྒྲགས་ལས་འཛིན་བཟུམ་ཅིག་ནང་འབད་བ་ཅིན་རོགས་ཁོང་ར་གི་དུས་ཚོད་དང་བསྟུན་བསྟུན་པའི་གི་འཐུས་ཅིག་རང་གིས་ཕུལ་དགོ་ནི་འདི་གིས་ཏེ་འདི་ནང་ལུ་ཨ་ཙི་ཙི་སྟབས་བདེཝ་དང་མ་བདེཝ་ཚུ་ཡོད་པ་ལས་བརྟེན་ཏེ་གིས་སྦེ་ད་མཛད་གཙོ་གི་ཐད་ཁར་ཡོདཔ་ད་འདི་གནམ་དང་ས་གི་ཁྱད་པར་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ལུ་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་སླབ་མི་ནང་མི་སྡེ་བརྡ་བརྒྱུད་ནང་ལུ་དེ་བཟུམ་གྱི་ལས་རིམ་ཚུ་འགོ་འདྲེན་འཐབ་ཆོགཔ་དང་མ་ཆོག་པའི་གི་སྐོར་ལས་ཁྲིམས་ལུགས་ཚུ་ག་ནི་ཡང་མིན་འདུག་ཟེར་ཨིན་མས། མིང་གཏམ་ཅིག་འདི་མ་པ་ང་བཅས་རྒྱང་མཐོང་ནང་ར་དྲག་པས་པ་ལགས་དྲག་ནི། དེ་འབདཝ་ད་ལུ་ཏེ་ང་བཅས་ར་ཏེ་ཅིག་ཨ་ནི་ཏེ་ཡར་ལས་ཏེ་ཨ་ནི་གནང་བ་ཅིག་མ་ཐོབ་པའི་དབང་ཅིག་འོང་ནི་མས་ལགས་དང་ཤ། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ང་གིས་འབད་བ་ཅིན་ཏེ་ཨ་ནི་འདི་ཆ་ར་ཅོག་ར་འཐདཔ་ཙམ་ཅིག་སྦེ་མཐོངམ་མས། ཏེ་མ་པ་བི་བི་ཨེསི་འདི་མ་པ་ག་གིས་ཡང་མ་གཟིགས་མེན་པས་ལགས། མི་20་རྫོང་ཁག་ག་ར་གིས་ར་གཟིགས་མི་ཏེ་ཡུ་ཊུབ་དང་འདི་ཚུ་ནང་ལས་ཕར་ག་ར་གིས་ར་གཟིགས་མི་ལགས། ཊི་བི་མེད་མི་འདི་ག་ཡང་མེད་སྨོ་ལགས། ད་རེས་ནངས་པ་20་རྫོང་ཁག་ག་ར་མ་ཚད་ག་ར་ཡོད་ལགས། ཏེ་ཨ་ནི་འབདཝ་ད་ལུ་ཏེ་ལ་ལུ་ཅིག་ནང་ལུ་མི་འོང་མས་པ་ལགས། ལ་ལུ་ཅིག་ནང་འོང་མས། ང་གིས་འབད་བ་ཅིན་ཝི་ཡུ་ཝརསི་མངམ་འདི་ཡུ་ཊུབ་དང་ཕེསི་བུཀ་ནང་ལས་ཏེ་གཟིགས་ས་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ཨིན་རུང་མི་སྡེ་བརྡ་བརྒྱུད་ནང་ལས་རིམ་དེ་བཟུམ་འགོ་འདྲེན་འཐབ་པའི་གི་སྐབས་ལུ་ལམ་ལུགས་དང་འཁྲིལ་ཏེ་འབད་མ་འབད་ཚུ་འབྲུག་གི་བརྡ་བརྒྱུད་ཚོགས་སྡེ་གིས་ལྟ་རྟོག་འབད་དོ་ཡོདཔ་སྦེ་བཤད་ཅི། སྤྱི་གསུམ་གྱི་མི་སྡེ་བརྡ་བརྒྱུད་ཀྱི་ཁྱབ་ཁོངས་ཡོདཔ་ཅིག་ད་ཕེསི་བུཀ་ཨིནསི་ཊ་གརམ་ཟེར་ག་ར་འདུག་པ་ལགས། པེ་ཇེསི་གུ་རུབ་ཟེར་ལེ་ཤ་ཕྱེ་སྟེ་འདུག། ད་ཨ་ནི་ནང་ག་ར་མངམ་ད་འདུག་ག། ཨ་ནི་ཚུ་ག་ར་བལྟ་སྦེ་ཨིན་ཌི་བི་ཇུ་ཨལ་སྦེ་འདི་བལྟ་ནི་མེད་ལགས། ང་བཅས་ཀྱིས་ག་དེམ་ཅིག་སྦེ་ད་རྒྱལ་ཁབ་ཀྱི་རང་དབང་རང་བཙན་དང་ཨ་ནི་བཟུམ་གྱི་དེ་ལས་རྒྱལ་བརྒྱུད་ཀྱི་གཙུག་སྡེ་དང་འབྲེལ་བའི་གི་དེ་ལས་ཚུལ་དང་མ་མཐུནམ་ཡོད་པ་ཅིན་ཨ་ནི་ཚུ་ལྟ་རྟོག་འབད་སྦེ་ཏེ་ང་བཅས་ཀྱིས་ཨ་ནི་སྦེ་ཞིབ་དཔྱད་ཨ་ནི་སྦེ་འབད་དོ་ཟེར་ཞུ་ནི། ཏེ་འབྲུག་བརྡ་བརྒྱུད་ཚོགས་སྡེ་གིས་སླབ་མི་ནང་ཁོང་ལུ་སྟབས་མ་བདེཝ་སྦོམ་ཤོས་འདི་ར་མི་ཚུ་གིས་ངོ་མ་སྟོན་པར་མི་སྡེ་བརྡ་བརྒྱུད་ནང་ལུ་ག་ཐོབ་བྲིས་མི་འདི་ཨིན་ཟེར་བཤད་ཅི། ཨིན་རུང་ཁོང་གི་ཁ་ཐུག་ལས་མི་ཚུ་ལུ་མི་སྡེ་བརྡ་བརྒྱུད་དང་འབྲེལ་བའི་ཤེས་ཡོན་དང་གོ་བ་བརྡ་སྤྲོད་ཚུ་འབད་དེ་ར་ཡོད་ཟེར་ཨིན་མས། ཏེ་ཚོགས་སྡེ་དང་འཁྲིལཝ་ད་ཧེ་མའི་ལོ་གཅིག་གི་རིང་ཁོང་འབད་སར་མི་སྡེ་བརྡ་བརྒྱུད་དང་འབྲེལ་བའི་ཉོགས་བཤད་བཀོད་མི་སྙན་ཞུ་ཁག་ལྔ་དེ་ཅིག་ལྷོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་དེ་ཕུརཔ་གིས་ཕུལཝ་ཨིན། ལྕགས་བཟོ་གི་ལཱ་འབད་མི་ཚུ་ལུ་མི་སྡེའི་ཁ་ཐུག་ལས་རྣམ་རྟོག་སྐྱེ་མི་ལས་བརྟེན་ཏེ་སྦེ་ལྕགས་བཟོའི་ལཱ་འབད་མི་དེ་ཚུ་གིས་ཏེ་ལཱ་སོ་སོ་འབད་ནི་ནང་ལུ་གདམ་ཁ་རྐྱབ་དོ་ཡོདཔ་ཨིན་པས། ཨིན་རུང་དར་ཁ་ནང་རྫོང་ཁག་ཙན་དན་སྒང་རྒེད་འོག་ནང་ལས་ཨིན་མི་གི་ཇང་ག་ལཱལ་བིཤ་ཝ་གིས་འབད་བ་ཅིན་ཏེ་གནས་སྟངས་འདི་སོ་སོ་སྦེ་ཐོན་ཏེ་སྦེ་འདུག། ཏེ་དེ་ཡང་ཁོ་གིས་དམག་མི་སྦེ་ཕྱག་ཞུ་སྟེ་སྦེ་ཡོདཔ་མ་ཚད་ཏེ་ལཱ་འབད་མི་ཚུ་བལྟ་མི་སྦེ་ཕྱག་ཞུ་བའི་ཤུལ་མ་ལུ་ལོག་སྟེ་ཁོ་རའི་གཡུས་ཁར་འོང་སྟེ་སྦེ་ལྕགས་བཟོ་གི་ལཱ་ཚུ་འབད་དོ་ཡོདཔ་ཨིན་པས། ཇང་ག་ལཱལ་བིས་ཝ་གིས་ལྕགས་བཟོ་གི་རིག་རྩལ་འདི་ཡང་སྐྱེས་ལོ་10་སྦེ་སྡོད་པའི་སྐབས་ཁོ་རའི་ཚེ་འདས་ཨ་པ་ལས་ལྷབ་ནུག། དེ་གི་ཤུལ་ལས་ཁོ་གིས་ལྕགས་བཟོ་གི་ལཱ་འདི་ལོ་ལེ་ཤ་ཅིག་གི་རིང་འབད་ཡོདཔ་ད་བར་སྐབས་ཅིག་ལས་ཁྱད་རིག་གི་ལཱ་གཉིས་དེ་ཅིག་སོར་ཡོད་རུང་ལྕགས་བཟོ་གི་ལཱ་འདི་བཀོ་བཞག་མ་ཚུགས་པར་འདུག། ཏེ་ཇང་ག་འདི་སྐྱེས་ལོ་68་ལང་ཡོདཔ་ཨིན་རུང་ཁོ་གིས་ལྕགས་བཟོ་གི་ལཱ་ཚུ་བརྩོན་ཤུགས་བསྐྱེད་དེ་ར་འབད་ས་མཐོངམ་ཨིན་མས། ནཱ་ནིམ་ཤམ་ནི་མེད། དེ་ལས་ཆབ་ཅན་མི་ར་ཡ་སེང་ག་ཏེ་ནི་མེད། མ་པ་ནཱ་ལས་ཨ་ནི་ལཱ་འབད་ནི་མེད་དེ་འཇམ་ཏོང་ཏོ་ཡོད་པ་དེ་ནཱ་ལས་དེ་ཤིང་མོ་གི་ཨ་ཙི་ཀོ་ཅི་ཅིག་དེ་ལས་ནཱ་ཤིང་མོ་འབག་འོངམ་དེ་ནཱ་ལས་ཁྱིམ་ནང་མ་ག་ཆ་ར་དེ་ཅིག་འབུབ་བཏང་ནི་མེད། ག་ར་ནཱ་འོང་སྨ་རེ། ཀོལ་བཏང་པ་ར་ནཱ་ཝའི་ད་རིས་ཤིང་མོ་ཡོད་ག། ཤིང་མོ་ཡོད་པ་དེ་ལཱ་འབད་ནི་ནཱ་འོང་ནི་སྨ་རེ་ཟེར་སླབ། ད་རེས་ཁོ་གིས་ཟླཝ་རེ་ནང་འོང་འབབ་དངུལ་ཀྲམ་སྟོང་ཕྲག་40་ལྷགཔ་ཅིག་རེ་བཟོ་ཚུགས་དོ་ཡོདཔ་ཨིན་རུང་ཁོ་ལུ་མི་ཚུ་གི་ཁ་ཐུག་ལས་རྣམ་རྟོག་སྐྱེ་མི་དང་འབྲེལ་བའི་སྟབས་མ་བདེཝ་ཚུ་ཐོན་ཏེ་ར་ཡོདཔ་ཨིན་མས། ག་ར་གིས་དེ་ལས་ཆུང་ཀུ་སླབ་ནི་མས། ཆུང་ཀུ་སླབ་ནི་ད་ང་བཅས་ར་སྦོམ་སྦོམ་གྲྭ་ཚང་གི་ག་ཅི་གུ་ཅི་འབད་ནི་གི་ཡར་གྱི་གྲྭ་ཚང་གི་སྐུ་ག་ཅི་གུ་ཅི་འབད་ནི་འདི་གིས་ག་ར་ང་བཅས་ར་ལག་པར་ཡོད། ཁོ་གིས་སླབ་སྟེ་ག་དེ་བཞག་ནི་མེད་མི་བཏུབ་པས། ཏེ་ག་ཅི་འབད་ན་ཏེ་ཨ་ནི་སྦེ་སླབ་ར་ཏེ་ཕྱི་ཁར་ར་བཏང་། དེ་ལས་ནང་ན་ར་འཛུལ་ནི་མི་འབྱུང་པ་ཏེ། ཏེ་ཇང་ག་གིས་ཁོ་ལུ་མི་ཚུ་གིས་རྣམ་རྟོག་སྐྱེ་མི་ལས་ལྷག་སྟེ་མཇུག་ལས་མཇུག་སུ་ལྕགས་བཟོ་གི་ལཱ་འདི་ཉམས་འགྱོ་ནི་མས་ཟེར་བའི་ཚ་གྱང་ལངས་ཏེ་འདུག། ཨིན་རུང་ན་གཞོན་དག་པ་ཅིག་གིས་རིག་རྩལ་ཚུ་ལྷབ་ནི་ནང་དང་འདོད་བསྐྱེད་དོ་ཡོདཔ་ལས་ཁོ་ར་སེམས་དགའ་སྟེ་འདུག། ང་ཆབ་ནང་འདི་མི་ག་ཡང་མིན་ནུག། ཏེ་ཨ་ནི་མི་ར་ནངས་པ་གནངས་ཚེ་ར་ང་བཅས་ཤིང་ད་ལས་འདི་ང་ད་པུ་ར་ར་འགྱོཝ་མས་ཏེ་ད་ནཱ་ར། ད་ལཱ་འབད་ནི་ག་ཡང་མིན་ནུག། ལོ་གཅིག་ར་གཉིས་ལས་ཏེ་ང་གོམས་ཚུགས་ནི། ད་ལས་ག་དེ་སྦེ་ར་ཆ་ར་ཏེ་ཨོ་ཏོ་ཏོ་ང་བཅས་ཙོགས་ར་ཏེ་ལཱ་འབད་ནི་མས། साथी छैन यस्तो काम। ང་ར་ཐིམ་ཕུག་ལུ་བཟོ་རིག་13་སྤེལ་ཁང་ནང་ལུ་ལཱ་འབད་དེ་སྡོད་པའི་སྐབས་ཇང་ག་གིས་ལཱ་ཚུ་ཁོ་ར་རྐྱངམ་གཅིག་གིས་འབད་དོ་ཟེར་གོ་ཡི། དེ་འབདཝ་ལས་ལྕགས་བཟོ་གི་རིག་རྩལ་ཚུ་ཁོ་ལས་ལྷབ་ནི་སྦེ་ལོག་གཡུས་ཁ་ལུ་འོང་ཡི། དེ་བཟུམ་སྦེ་ཧེ་མའི་ཟླཝ་ནང་དར་དཀར་ན་རྫོང་ཁག་གི་རྒྱལ་ཡོངས་ཚོགས་སྡེའི་འཐུས་མི་གིས་ཁོ་ལུ་འཕྲུལ་ཆས་ཀྱི་རྒྱབ་སྐྱོར་འབད་དེ་ཡོདཔ་ལས་འཕྲུལ་ཆས་དེ་གིས་ལྕགས་བཟོ་གི་ལཱ་དེ་མ་ཉམས་པར་བཞག་ནི་ནང་ལཱ་ཚུ་འཇམ་ཏོང་ཏོ་སྦེ་འབད་ནི་ནང་ཕན་ཐོགས་པའི་རེ་བ་འདུག། ཧེ་མ་གི་འདི་གནམ་མེད་ས་མེད་དཀའཝ་ཆེ་ཆེ་ཨ་ནི་ཆ་རོགས་འདི་ཚུ་གིས་གནམ་མེད་ས་མེད་དཀའཝ་ཆེ་ཆེ་འབད་འོང་པ་ཏེ། ད་རུང་འདི་མེ་ཤིན་གྱིས་འདི་འཇམ་མས་པ་ཏེ། ད་ལྟོ་འདི་ཨ་ནི་གྷན་ཊ་གཅིག་ལས་ནི་གསུམ་བཞི་དེ་ཅིག་ར་འཐོན་དོ་པ་ཏེ་པ་ཏ། དེ་ལས་ཨ་ནཱ་མི་འདི་ཚུ་གིས་དུང་དུང་པ་ཏེ་དེ་ལས་ཉིནམ་གཅིག་ལས་གསུམ་ར་བཞི་ཨ་ནི་མི་ཐོབ་ནི་མས། ཏེ་ཁོ་གིས་ལག་ཆ་ཚུ་རྒྱུ་སྤུས་དང་ལྡནམ་སྦེ་བཟོ་དོ་ཡོདཔ་ལས་ཐོན་སྐྱེད་ཉོ་མི་ཚུ་དར་དཀར་ན་གིས་མ་དོ་བར་དབང་འདུས་ཕོ་བྲང་དང་སྤུ་ན་ཁ་དེ་ལས་བུམ་ཐང་རྫོང་ཁག་ཚུ་ནང་ལས་ཡང་ཐོན་དོ་ཡོདཔ་ཨིན་མས། རྒྱ་གར་ལས་བཏོན་མི་དང་ཁོ་ར་གིས་བཟོ་མི་ནང་ལུ་ཁྱད་པར་འདི་ཡོད་ལགས། ཏེ་མ་གི་འདི་ནང་ལྟཝ་ད་འདི་རྫ་ཤིང་འདི་ཏོག་ཏོ་ཐོནམ་མས། དེ་འབདཝ་ད་ཡོད་བཀལཝ་ད་ལུ་གནམ་མེད་ས་མེད་སྐྱེ་མི་ཚུགས་པས། མེདཔ་འགྱོཝ་མས། ཁ་ས་མེདཔ་འགྱོཝ་མས། ཏེ་ཁོ་གིས་བརྡུང་མི་འདི་ལཱ་ལེགས་ཤོམ་སྦེ་བཀལ་ཚུགས་པས། ཨ་ལོ་པ་ཏ་ཅིག་འབད་རུང་ཁོ་གིས་བརྡུང་། ཟོར་འབད་རུང་ཁོ་གིས་བརྡུང་། དེ་ལས་སྟ་རི་འབད་རུང་ཁོ་གིས་བརྡུང་། ཁོ་གིས་ལཱ་འབད་མི་འདི་ཚུ་ལུ་ཏེ་ང་བཅས་མི་སེར་ལུ་ཕན་ཐོགས་ཟེར་ཞུ་ནི་ལགས། ཕན་ཐོགས་མ་བྱུང་ཟེར་བ་ཅིན་ཁོ་གིས་བཟོ་ད་ཞིནམ་ལས་ང་འབད་རུང་ལེགས་ཤོམ་སྦེ་སྡོད། ཏེ་ལེགས་ཤོམ་སྦེ་འགྱོ་ད་ང་བཅས་མི་སེར་ཚུ་སེམས་དགའ་ཡི་ཟེར་ཞུ་ནི་ལགས། ཏེ་ལྕགས་བཟོ་གི་ལཱ་འབད་བའི་སྐབས་ལག་ལེན་འཐབ་མི་ལག་ཆ་ཚུ་གི་ཚབ་ལུ་མགྱོགས་པ་ར་འཕྲུལ་ཆས་ཚུ་ཐོན་ནི་ཨིནམ་ལས་ལཱ་ཚུ་འཇམ་ཏོང་ཏོ་སྦེ་འབད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་དར་དཀར་ན་ལས་པདྨ་ཚེ་དབང་གི་གནས་ཚུལ་འདི་པདྨ་གསལ་སྒྲོན་ཚེ་རིང་གིས་བསྡུ་སྒྲིག་འབདཝ་ཨིན། BOB Bhutan Premier League གི་འགྲན་བསྡུར་འདི་རྩེད་འགྲན་འབད་བའི་ཁར་ལྷོདཔ་ད་ཏེ་ད་རིས་སྤ་རོ་ལུ་སྦེ་སྤ་རོ་FC་དང་བསྟན་སྲུང་FC་སྡེ་ཚན་གཉིས་ཀྱི་བར་ན་ལུ་རྩེད་འགྲན་འབད་ཡི། དེ་ཁར་སྤ་རོ་FC་གིས་ཏེ་རྩེད་འགྲན་བར་མཚམས་མ་ལེནམ་ཧེ་མ་ལུ་གོལ་བཞི་དང་བར་མཚམས་ལེན་ཚར་བའི་ཤུལ་ལུ་གོལ་བཞི་བཙུགས་སྦེ་ཏེ་བསྡོམས་ཀྱིས་གོལ་བརྒྱད་བཙུགས་ཏེ་རྒྱལ་ཁ་ཐོབ་ཅི། ཏེ་བསྟན་སྲུང་FC་གིས་གོལ་གཅིག་ཡང་བཙུགས་མ་ཚུགསཔ་ཨིན་པས། སྤ་རོ་FC་གིས་ད་ལྟོ་ཚུན་ཚོད་རྩེད་འགྲན་ཁག་གཉིས་འབད་དེ་སྦེ་ལྷོདཔ་ད་རྩེད་འགྲན་དང་པམ་དེ་ཧེ་མ་གི་གཟའ་ཟླཝ་ལུ་FC་ཊར་ཀིན་ལས་ཏེ་གོལ་བརྒྱད་དང་གཅིག་སྦེ་རྒྱལ་ཁ་ཐོབ་སྟེ་སྦེ་ལྷོདཔ་ཨིན། ཏེ་དེ་བཟུམ་སྦེ་ར་བསྟན་སྲུང་FC་གིས་ཧེ་མ་གི་རྩེད་འགྲན་དེ་གཟའ་ཕུརཔ་གི་ཚེ་སྤ་རོ་རིན་སྤུངས་FC་དང་གཅིག་ཁར་ལུ་རྩེད་འགྲན་འབད་དེ་སྦེ་ལྷོདཔ་ད་དེ་ཁར་སྤ་རོ་རིན་སྤུངས་FC་ལུ་ཏེ་གོལ་གསུམ་བཙུགས་ཏེ་སྦེ་རྒྱལ་ཁ་ཐོབ་སྟེ་ཡོདཔ་ཨིན། ཨིན་རུང་སྤ་རོ་རིན་སྤུངས་FC་གིས་གོལ་གཅིག་ལས་བརྒལ་ཏེ་སྦེ་བཙུགས་མ་ཚུགསཔ་ཨིན་པས། ཏེ་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་འདི་ཡང་ཐིམ་ཕུག་དང་སྤ་རོ་དེ་ལས་སྤུ་ན་ཁ་ལུ་སྦེ་རྩེད་འགྲན་འབད་བའི་ཁར་ལྷོདཔ་ཨིན་པས། ད་འཛམ་གླིང་རྒྱལ་སྤྱི་གི་གནས་ཚུལ་ཁག་ལྟ་བར་ཞུ་བ་ཅིན། འཛམ་གླིང་སྤྱི་ཚོགས་ཀྱིས་ར་ཤི་ཡ་ལས་བཟའ་འཐུང་དང་ལུད་འདི་ཚུ་འཛམ་གླིང་ནང་ལུ་ཏེ་ཕྱིར་ཚོང་འཐབ་ཚུགསཔ་སྦེ་ཏེ་བཟོ་ནི་གི་དོན་ལུ་ཡུ་ཨེསི་དང་ཡུ་རོབ་ཀྱི་སྤྱི་བསྡོམས་ཚོགས་པ་དང་གཅིག་ཁར་ལུ་ལཱ་ཚུ་འབད་དོ་ཡོདཔ་ཨིན་པས། འཛམ་གླིང་སྤྱི་ཚོགས་ཀྱི་གཙོ་འཛིན་གྱིས་སླབ་མི་ནང་ལུ་ད་རེས་བཟའ་འཐུང་གི་རིགས་འདི་ཚུ་ཐོབ་ཚུགསཔ་སྦེ་བཟོ་ནི་ནང་ལུ་དེ་ལས་དེ་བཟུམ་སྦེ་ཅ་ནམ་གྱི་གོང་ཚད་ཚུ་ཡང་མར་ཕབ་འབད་ནི་དེ་ཁག་ཆེཝ་ཅིག་སྦེ་ར་ཐོན་ཏེ་སྦེ་ཡོད་ཟེར་ཨིན་པས། འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་དྲུང་ཆེན་དང་འཁྲིལཝ་ད་འདས་པའི་ཟླཝ་ནང་ཊར་ཀི་ལུ་སྦེ་ཡུ་ཀེ་རེན་ལས་འབྲུ་སྣའི་རིགས་ཚུ་ཕྱིར་ཚོང་འཐབ་ཆོག་པའི་གན་ཡིག་ཅིག་བཟོ་བའི་ཤུལ་མ་འབྲུ་སྣ་ཊོན་717,000ལྷགཔ་ཅིག་དང་གཞན་མི་བཟའ་འཐུང་གི་རིགས་ཚུ་ཕྱིར་ཚོང་འཐབ་ཚུགས་ཏེ་ཡོདཔ་ཨིན་མས། ད་རུང་ཁོ་གིས་སླབ་མི་ནང་ར་ཤི་ཡ་གི་འབྲུ་སྣ་དང་ཐོན་སྐྱེད་ཚུ་ཡང་ཁག་ཆེ་ཤོས་ཅིག་འབདཝ་ལས་འཛམ་གླིང་ནང་ར་ཤི་ཡ་གི་བཟའ་འཐུང་དང་ལུད་ཚུ་ཐོབ་ཚུགསཔ་བཟོ་དགོ་ཟེར་བཤད་ཅི། ཏེ་རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་ནུབ་ཕྱོགས་རྒྱལ་ཁབ་ཚུ་གིས་ར་ཤི་ཡ་ལུ་བཀག་ཆ་མ་འདྲཝ་ཚུ་འབད་མི་ནང་བཟའ་འཐུང་དང་ལུད་ཀྱི་ཚོང་འབྲེལ་འདི་མ་ཚུད་པར་ཡོད་རུང་ཕྱིར་ཚོང་གི་ལས་སྒོ་ནང་ཐོ་ཕོག་སྟེ་འདུག་ཟེར་བཤད་ཅི། ད་རུང་འཛམ་གླིང་སྤྱི་ཚོགས་ཀྱིས་ཡུ་ཨེསི་དང་ཡུ་རོབ་སྤྱི་བསྡོམས་ཚོགས་པ་དང་གཅིག་ཁར་འབྲུ་སྐྱེལ་འདྲེན་དང་ཉེན་བཅོལ་དེ་ལས་དངུལ་འབྲེལ་ཚུ་བརྩིས་ཏེ་བཀག་ཆ་གི་ལམ་ལུགས་དག་པ་ཅིག་མེདཔ་སྦེ་བཟོ་ནི་གི་ལཱ་ཚུ་འབད་བའི་སྒང་ར་འདུག། ཏེ་དུས་ཅི་སྤྱི་ཟླ་གཉིས་པའི་ནང་ར་ཤི་ཡ་གིས་ཡུ་ཀེ་རེན་ལུ་དམག་འཁྲུག་མ་ལངས་པའི་ཧེ་མ་འཛམ་གླིང་ནང་ཀར་ལྕགས་གསུམ་འདི་ར་ཤི་ཡ་དང་ཡུ་ཀེ་རེན་ལས་ཐོན་ཏེ་སྡོད་ནུག། དེ་བཟུམ་སྦེ་ར་ཤི་ཡ་འདི་འཛམ་གླིང་ནང་ལུད་མང་སུ་ཅིག་ཕྱིར་ཚོང་འཐབ་མི་ཅིག་ཡང་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། རྒྱ་གར་གྱིས་ཁ་ཙ་ཨབ་གྷ་ནི་སི་ཐན་ལུ་གསོ་བའི་གི་མཁོ་ཆས་ཐེངས་བཅུ་ཐམ་དེ་གྲོགས་རམ་སྦེ་བྱིན་ཏེ་སྦེ་ལྷོདཔ་ཨིན་པས། ཏེ་གསོ་བའི་གི་མཁོ་ཆས་ཚུ་ཡང་ཀོ་བིཌ་19གི་ཀོ་བིཌ་ཀྱི་སྨན་ཁབ་དང་ཏེ་སྨན་ཁབ་ 500,000དང་ཏེ་བད་ཀན་བཀག་ནི་གི་སྨན་དེ་ལས་གཞན་མི་གི་སྨན་རིགས་འདི་ཚུ་ཨིན་པས། ཏེ་ད་རེས་རྒྱབ་སྐྱོར་འདི་ཡང་འཛམ་གླིང་སྤྱི་ཚོགས་ཀྱིས་ཨབ་གྷ་ནི་སི་ཐན་གྱི་མི་སེར་འདི་ཚུ་ལུ་རྒྱབ་སྐྱོར་འབད་དགོ་པའི་སླབ་པའི་གི་དུས་ཚོད་ཁར་ལུ་ཐོན་ཏེ་འདུག། རྒྱ་གར་གྱི་ཕྱི་འབྲེལ་ལྷན་ཁག་གི་མི་སྡེ་བརྡ་བརྒྱུད་དང་འཁྲིལཝ་ད་གསོ་བའི་མཁོ་ཆས་ཚུ་ཡང་ཀ་བུལ་ལུ་ཡོད་པའི་ཨིན་དི་ར་གཱན་དྷི་ཨ་ལུའི་སྨན་ཁང་དང་འཛམ་གླིང་གསོ་བའི་ཚོགས་པ་ལུ་རྩིས་སྤྲོད་ཡོདཔ་ཨིན་མས། ཏེ་ཨབ་གྷ་ནི་སི་ཐན་འདི་ཏཱ་ལི་བཱན་གྱི་འོག་ལུ་ཚུད་དེ་ལོ་གཅིག་ལྷགཔ་ཅིག་འགྱོ་བའི་ཤུལ་མ་རྒྱལ་ཁབ་འདི་ནང་མི་གི་ཕན་བདེ་དང་ཞབས་ཏོག་ཚུ་ལུ་སྟབས་མ་བདེཝ་སྦོམ་སྦེ་ར་ཐོན་ཏེ་འདུག། ད་རེས་རྒྱལ་ཁབ་འདི་ནང་གསོ་བའི་ལམ་ལུགས་ཚུ་ཉམས་འགྱོ་དོ་ཡོད་པའི་ཁར་ཀོ་བིཌ་སྨན་ཁབ་ཀྱི་ཁྱབ་ཚད་འདི་ཡང་དམའ་སུ་ཅིག་སྦེ་ཡོདཔ་ལས་ནད་འབུབ་ཀོ་རོ་ན་བཱའི་རཱསི་ཐོབ་མི་གི་ཉེན་ཁ་འདི་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་རྒྱལ་ཁབ་འདི་ནང་ནད་གཞི་ཀོ་བིཌ་ཀྱིས་མ་དོ་བར་ཨ་ལུ་ཚུ་ལུ་ཟས་བཅུད་མེད་པའི་ནད་གཞི་ཐོབ་མི་ཡང་ཡར་སེང་འགྱོ་དོ་ཡོདཔ་ཨིན་མས། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་བཟོད་ཆུ་མེད་པའི་ནད་གཞི་ཚུ་ལས་བརྟེན་ཟླ་རིམ་བཞིན་དུ་མི་སྟོང་ཕྲག་ལས་བཅད་དེ་སྨན་ཁང་ནང་ལུ་སྐྱེལ་དགོཔ་ཐོན་ཏེ་ཡོད་ཟེར་བཤད་ཅི། ཏེ་ཚོགས་པ་དེ་གིས་ཨབ་གྷ་ནི་སི་ཐན་གྱི་མི་སེར་ཚུ་ལུ་རྒྱབ་སྐྱོར་འབད་དགོ་པའི་སླབ་པའི་ཤུལ་མ་རྒྱ་གར་གྱིས་འདས་པའི་ལོ་དག་པ་ཅིག་གི་ནང་འཁོད་ཀོ་བིཌ་ཀྱི་སྨན་ཁབ་ཚུ་བརྩིས་ཏེ་གསོ་བའི་མཁོ་ཆས་ཚུ་གོ་རིམ་སྦེ་བཏང་སྟེ་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་གསལ་སྒྲོན་ཚེ་རིང་གིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། སྤ་རོ་གི་རྫོང་ཁག་ཚོགས་འདུ་གིས་བཟོ་སྐྲུན་གྱི་ལཱ་ཚུ་དུས་ཚོད་ཁར་ལུ་ལྟ་རྟོག་འབད་ནི་སྦེ་གྲོས་ཐག་བཅད་དེ་འདུག། ད་རེས་ནངས་པ་འཕྲུལ་རིག་གོང་འཕེལ་འགྱོ་མི་དང་བསྟུན་ཏེ་གིས་སྦེ་མི་དེ་ཚུ་གིས་མི་སྡེ་བརྡ་བརྒྱུད་བརྒྱུད་དེ་གིས་སྦེ་ལས་རིམ་ལེ་ཤ་ཅིག་ར་འགོ་འདྲེན་འཐབ་དོ་ཡོདཔ་ཨིན་པས། འཛམ་གླིང་སྤྱི་ཚོགས་ཀྱིས་ར་ཤི་ཡ་ལས་བཟའ་འཐུང་དང་ལུད་དེ་ཚུ་འཛམ་གླིང་ནང་ལུ་ཕྱིར་ཚོང་འཐབ་ཆོགཔ་སྦེ་བཟོ་ནི་གི་དོན་ལུ་ལཱ་ཚུ་འབད་དོ་ཡོདཔ་ཨིན་པས། ད་ནཱ་ལས་མར་ཉིན་གྲངས་གསུམ་གྱི་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ཀྱི་ས་གནས་ཁག་དེ་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཏེ་ཕྱི་རུ་ཁམས་ཅིག་ཁ་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་དེ་ལས་གཞིས་རྩེ་རྒྱལ་ཁབ་ཀྱི་ལྷོ་ཕྱོགས་ཀྱི་ས་གནས་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ད་གཞན་མི་གི་ས་གནས་དེ་ཚུ་ནང་ལུ་ས་སྨུག་སྤུབས་ཏེ་གིས་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་དང་དེ་ལས་གནམ་བཟང་ངན་གྱི་སྐོར་ལས་དེམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་སེར་ཁ་དང་པ་རྒྱང་བསྒྲགས་ཞུ་འོང་། དེ་ལས་དེ་གི་ཤུལ་ལས་སྤྱི་ཚོགས་ཀྱི་འཐུས་མི་ཚུ་དང་གཅིག་ཁར་ལུ་དྲི་ལན་གྱི་ལས་རིམ་ཚུ་འདུ་ཡོད་མི་ཚུ་གོ་རིམ་བཞིན་དུ་སྦེ་གཟིགས་གནང་། བཀའ་དྲིན་ཆེ། བསྟན་རྒྱས་ལྷན་ཁག་བཟོ་གྲྭ་ཆུང་བ་དང་ནང་བཟོའི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་བཟོ་གྲྭ་ཆུང་བ་དང་བཟོ་སྐྲུན་ཚོང་ལས་ཚུ་གིས་སྤྱི་ལོ་2022ལོའི་འབྲུག་པའི་ཚོང་འབྲེལ་པ་དྲག་ཤོས་ཀྱི་རྟགས་མའི་དོན་ལུ་ཞུ་ཡིག་ཚུ་སྤྱི་ཟླ་དགུ་པའི་གི་སྤྱི་ཚེས་20གི་ནང་འཁོད་བཙུགས་གནང་ཟེར་ཨིན་མས། དེ་ལས་གསོལ་རས་ཀྱི་དབྱེ་ཁག་ཚུ་ཡང་ཚོང་འབྲེལ་ཆུང་བ་དང་ནང་བཟོའི་ཚོང་འབྲེལ་ཨམ་སྲུ་ཚོང་འབྲེལ་པ་དྲག་ཤོས་ལུ་གྲོང་གསེབ་ཚོང་འབྲེལ་དེ་ལས་བརྡ་དོན་དང་འཕྲུལ་རིག་དང་འབྲེལ་བའི་གི་ཚོང་ལཱ་ཚུ་ཨིནམ་ད་དབྱེ་ཁག་དེ་ཚུ་གི་ནང་ལས་དྲག་ཤོས་ཐོན་མི་ཚུ་ལུ་གསོལ་རས་དངུལ་ཀྲམ་འབུམ་གཉིས་རེ་ཡོད་ཟེར་ཨིན་མས། ཞུ་ཡིག་བྲི་ཤོག་དང་ཁྱད་ཚད་ཚུ་ཡོངས་འབྲེལ་འཆར་སྒོ་www.moea.gov.bt དང་www.dcsi.gov.bt ནང་ལས་ཕབ་ལེན་འབད་ཚུགསཔ་མ་ཚད་ལུང་ཕྱོགས་ཡིག་ཚང་དང་རྫོང་ཁག་དཔལ་འབྱོར་འགོ་དཔོན་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། རང་སོའི་བྲི་ཤོག་ཚུ་ལས་ཁུངས་ནང་བཙུགས་ནི་དང་ཡང་ན་གློག་འཕྲིན་ཁ་བྱང་pd@gov.bt ནང་ལུ་བཏང་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་332741གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། མནོ་བསམ་ཅིག་ལེགས་ཤོམ་སྦེ་བཏང་ད་ད་ལུ་ང་བཅས་ད་ཅི་གུ་ཟླཝ་དགུ་སྦེ་ཟླཝ་དགུ་ཨོམ་དགུ་སྦེ། དང་པ་ར་དེ་ཚུ་ཨ་ནི་མི་སྲིན་མོ་དང་ཨོ་རྣམ་ཅོ་གི་རྩ་བ་ལས་སྦེ་ཨོ་སི་ཡ་ཅི་ཚུ་གི་བུ་ལུ་སྐྱེས། ད་རིས་གཟའ་ག་ཅི་ཨིན་ན། ད་རིས་རེས་གཟའ་ལྷག་པ་སྐར་མ་ཆུ་མིག་ཉིམ་སྐྱ་དང་རྟེན་འབྲེལ་ཚོར་བ་འཕྲོད་སྦྱོར་སང་ཉིན་འཕྲོད་པ་དེ། ཝེ། སེང་གེ་ཁྱོད་ངེའི་ཁྱིམ་ནང་ལུ་ག་ཅི་འབདཝ། ཁོ་ནཱ་དཔེ་ཆའི་སྐོར་ལས་དྲི་བ་འོངམ་མས་ཁོ་ཅིག། དཔེ་ཆའི་སྐོར་ལས་དྲི་བ་མེན་པར་སྒྱུ་མ་སྦྱང་པར་འོངམ་ཨིན་ནོ། ང་ས་མོ་རེམ། ཁྱོད་ལུ་བློ་གཏད་དེ། ཕམ་ལུ་འཚེ་བ་མེད་པར་ནམ་ནམ་ཁྱོད་དང་གཅིག་ཁར་སྡོད་ནི་གི་བློ་སྤོབས་ཐོབ་སོངམ་ད་ལུ། ཁྱོད་སྐྱེས་ཕོ་གིས་དེམ་ཅིག་གི་སྡུག་ཡང་མི་ཐེག་པས་ཡ། མི་ཐེག་པས་ཏེ། མི་ཐེག་པས་ཏེ་ཝེ། བློ་ག་ར་སོ་སོ་མས། དཀོན་མཆོག་གསུམ་ཨིན། ད་ཤོག། ང་མེད། ང་མེད། ཨ་ནི་གའུ་འདི་ག་ཏེ་ལས་ཐོབ་ཅི་གོ་ཁྱོད། གང་སྟོང་ཅིག་ཁྱིམ་ནང་ཐོན་ལགས། ཝ་ཧ་ ཧ་ཁུ་རུ་འགྲན་བསྡུར་2022འདི་སྤྱི་ཟླ་དགུ་པའི་སྤྱི་ཚེས་2ལས་འགོ་བཙུགས་ནི་ཨིནམ་ལས་དང་འདོད་ཡོད་མི་ཚུ་གིས་སྡེ་ཚན་རེ་ནང་རྩེད་འགྲན་པ་ལྔ་དང་འཐུས་དངུལ་ཀྲམ་7500སྦེ་སྤྱི་ཟླ་བརྒྱད་པའི་སྤྱི་ཚེས་25གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། རྒྱལ་ཁ་ཐོབ་མི་ལུ་གསོལ་རས་ཨིནཆ་40འབད་མི་ཊི་ཝི་དང་ཨང་གཉིས་པ་ལུ་ཨིནཆ་32འབད་མི་ཊི་ཝི། ཨང་གསུམ་པ་ལུ་འོད་ཀྱི་ཐགཔ། དེ་ལས་ཉིནམ་གཅིག་ནང་སྐར་རིས་མཐོ་ཤོས་ཕོག་མི་ལུ་དངུལ་ཀྲམ་5000དང་རྡོབ་ལྗིད་མཐོ་ཤོས་ལུ་དངུལ་ཀྲམ་4000ཡོད་ཟེར་ཨིན་མས། ཁ་གསལ་དོན་ལུ་7780883དང་77388077གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། མེ་ཨོཊ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ཉེཝ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེ་ཨོཊ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེ་ཨོཊ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེ་ཨོཊ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་5གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་3226000དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་གནང་ཟེར་མས། ལོག་སྟེ་ར་ནཱ་ལས་མར་ང་བཅས་ཀྱི་དོགས་སེལ་གྱི་ལས་རིམ་འདི་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་སྐུ་གཟུགས་བཟང་ཞུ་ནི་ལགས། མ་པ་ད་རེས་ཀྱི་དོན་ཚན་འདི་ཏེ་ད་ཅི་མ་པ་ལས་རིམ་གཟིགས་ཏེ་སྦེ་བཞུགས་བཞུགསཔ་འདྲཝ་ཅིག་འབད་བ་ཅིན་ག་ར་མཁྱེན་མཁྱེནམ་སྨོ། ང་བཅས་ར་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཏེ་དཔྱད་ཡིག་དང་འབྲེལ་བའི་གི་ཏེ་གནད་དོན་གྱི་ཐོག་ལུ་སྦེ་ཏེ་ད་ཅི་གྲོས་བསྡུར་འབད་ཡི། དོ་རུང་ནཱ་ལས་མར་ལུ་འཕྲོ་མཐུད་དེ་ར་གནད་དོན་འདི་གུ་ལུ་ཏེ་ང་བཅས་ར་སྤྱི་ཚོགས་ནང་ལུ་གསུང་གྲོས་བྱུང་སྟེ་ཡོདཔ་ལས་བརྟེན་ཞིན་ན་སྦེ་གནད་དོན་འདི་གུ་ལུ་གཞི་བཞག་ཞིན་ན་སྦེ་ར་ཏེ་ཞུ་ནི་འབད་དོ་ཞུ་གེ་ལགས། ད་ད་ཅི་ང་བཅས་ཀྱིས་བར་མཚམས་མ་ལེན་པའི་ཧེ་མ་ལུ་ག་ཅི་གུ་ལས་མཇུག་བསྡུ་དགོ་ཞུ་དོ་ཅིག་འབད་བ་ཅིན་རྒྱལ་ཡོངས་ཚོགས་སྡེ་གི་ཏེ་ཆེ་མཐོ་ཅན་གྱི་འཐུས་མི་ཉི་མའི་ཁ་ཐུག་ལས་འབད་བ་ཅིན་ང་བཅས་ར་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ཐུག་ལས་ཏེ་ཁོང་ལུ་མི་སྟོབས་ཀྱི་རང་དབང་འདི་བྱིན་དཔ་འདྲཝ་ཅིག་འབད་བ་ཅིན་ཁོང་གི་ལཱ་འདི་ཏེ་ཨ་ཙི་ཙི་ཏེ་ད་མ་འདྲཝ་ཅིག་སྦེ་ར་ཏེ་ལེགས་ཤོམ་ཅིག་སྦེ་ར་ཧེ་མ་ལས་ལྷག་སྟེ་གིས་སྦེ་ཕྱག་ཞུ་ཚུགས་པའི་གི་ཏེ་རྒྱབ་སྐྱོར་ཅིག་དང་དེ་ལས་དེ་བཟུམ་སྦེ་ཞིན་ན་གཞན་མི་ཏེ་ད་ཞུ་བ་ལེ་ཤ་ར་ཡོད་པའི་གི་ལོ་རྒྱུས་རེ་གོ་སྦེ་འབདཝ་ད་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱི་རྒྱབ་སྐྱོར་འདི་རྒྱལ་ཡོངས་ཚོགས་སྡེ་ལས་རྐྱངམ་འཚོལ་ཞིན་ན་ལུ་རྒྱལ་ཡོངས་ཚོགས་སྡེ་ལུ་ཏེ་ག་ནི་མ་ཞུ་དེ་མནོ་བའི་གི་དོགས་པ་ཅིག་ཆགས་ཏེ་སྦེ་ཡོད་མི་འདི་སེལ་ནི་གི་དོན་ལུ་འཕྲོ་མཐུད་དེ་སྦེ་ང་ནཱ་ཆེ་མཐོ་ཅན་གྱི་འཐུས་མི་ཨོ་རྒྱན་དབང་འདུས་ལུ་ཕུལ་གེ་ལགས། ལགས་སོ་ལགས། བཀའ་དྲིན་ཆེ་ལགས། ཏེ་འཕྲོ་མཐུད་དེ་ར་ཏེ་ཞུ་ནི་གོ་སྐབས་ཐོབ་མི་འདི་ལུ་ལགས། རྒྱལ་ཡོངས་ཚོགས་འདུ་ནང་ལུ་ཡང་རུང་ཏེ་ང་བཅས་ར་ཚོགས་ཆུང་ནང་ལུ་སྦེ་གསུང་གྲོས་གནང་བའི་སྒང་ལུ་ཏེ་གྲོས་བསྟུན་འདི་ཏེ་ངན་ལྷད་བཀག་སྡོམ་ལྷན་ཚོགས་དང་གཅིག་ཁར་ཐེངས་གཉིས་དེ་ཅིག་ར་ཚོགས་ཅི་ཟེར་ཞུ་ནི་ལགས། ད་ཨ་ནི་ག་ཁོང་ར་ཁ་ཐུག་ལས་འདི་རུང་ཏེ་རང་དབང་འདི་དགོཔ་སྦེ་ར་ཏེ་སྟབས་མ་བདེ་མི་འདི་ཏེ་སེལ་ནི་གི་དོན་ལས་རང་དབང་འདི་མི་སྟོབས་ཀྱི་རང་དབང་འདི་དགོཔ་སྦེ་ར་ཏེ་དགོ་མི་འདི་ཏེ་ད་ཅི་གོང་ལས་ཞུ་བཟུམ་སྦེ་ཏེ་མི་སྟོབས་མི་ལང་པས་ཟེར། ཏེ་ཞི་གཡོག་ལྷན་ཚོགས་དང་འཁྲིལ་ད་རེས་ཀྱི་བཅའ་ཁྲིམས་ཀྱི་དོན་ཚན་དང་འཁྲིལ་བ་ཅིན་མི་སྟོབས་ག་དེམ་ཅིག་བཙུགས་དགོ་དེ་འབད་རུང་ར་ཞི་གཡོག་ལྷན་ཚོགས་ཀྱི་བཅའ་ཁྲིམས་དང་འཁྲིལ་དགོ་ཟེར་ར་ཡོད་ལགས། ཏེ་ཡར་ལུ་ཡིག་ཚང་གི་ལེགས་བསྒྱུར་རེ་འབད་དགོ་དེ་འབད་རུང་ད་དཔྱེ་སྦེ་ཞུ་བ་ཅིན་ང་བཅས་ལུ་ལས་ཁུངས་རེ་བཟོ་དགོ་སྡེ་ཚན་རེ་བཟོ་དགོ་འབད་དེ་འབད་རུང་ར་ཏེ་ཞི་གཡོག་ལྷན་ཚོགས་དང་གྲོས་བསྟུན་གྱི་ཐོག་ལས་སྦེ་འབད་དགོ་ཟེར། ཏེ་རང་དབང་འདི་མེད། ཏེ་ཞི་གཡོག་ལྷན་ཚོགས་དང་སྦེ་འབདཝ་ད་ཏེ་སྟབས་མ་བདེ་མི་འདི་ར་ཏེ་ཁོང་ར་གི་ལས་ཁུངས་ཅིག་བཟོ་མདོ་ཆེན་ཅིག་བཀལ་དགོ་དེ་འབད་རུང་ར་ཏེ་ལམ་ལུགས་དང་འཁྲིལ་བའི་སྒང་ལས་མ་ཐོབ། ཏེ་མི་ཐེབས་ཅིག་བཙུགས་དགོ་དེ་འབད་རུང་ར་མི་ཐོབ་པས་ཟེར། ཏེ་ཨ་ནི་འབད་ནི་འདི་གིས་མི་མ་ལངམ་ད་ར་ཏེ་དུས་ཚོད་ཁར་ལུ་ཞིབ་དཔྱད་རྐྱབ་ནི་གི་ཏེ་དུས་ཚོད་ཕར་འགྱངས་སྦེ་ཏེ་ཨ་ནི་འབད་བའི་སྒང་ལས་ཏེ་ལོ་ལས་ལོ་བཅད་དེ་གིས་སྦེ་འགོར་མི་འདི་དེ་ལས་བརྟེན་ཨིན་ཟེར་ཁོང་ར་ཁ་ཐུག་ལས་འདི་ཞུ་བ་འབད་ཡི་ཟེར་ཞུ་ནི་ལགས། ཏེ་ང་བཅས་ཁ་ཐུག་ལས་འབད་དེ་འབད་རུང་ཏེ་ན་ཧིང་ཚོགས་ཐེངས་བདུན་པ་ནང་ལུ་དྲུག་པ་ནང་ལུ་ང་བཅས་ར་གིས་གྲོས་ཆོད་ཅིག་ཡང་བཏོན་ཡི་ལགས། ཚོགས་ཁང་གི་ཏེ་གྲོས་ཆོད་འདི་ཞི་གཡོག་ལྷན་ཚོགས་དང་གཅིག་ཁར་གསུང་གྲོས་གནང་སྟེ་ཁོང་ར་ཁ་ཐུག་ལས་ད་ལྟོ་ཚུན་ཚོད་ཨ་ནི་བཟུམ་གྱི་མི་སྟོབས་འདི་ཁོང་ལུ་སྤྲོད་མ་ཚུགས་པས། ཏེ་གནད་དོན་ག་ཅི་ལས་བརྟེན་ཨིན་ན་ཏེ་མ་དང་ཕུ་ལས་ར་སྤྲོད་མ་ཚུགསཔ་ཨིན་ན་ཏེ་ཁོང་གིས་ཏེ་མ་སྤྲོད་པར་བཞག་བཞགཔ་ཨིན་ན་ཏེ་ཚར་གཅིག་གྲོས་བསྟུན་ཅིག་འབད་སྦེ་ཏེ་ལོག་སྙན་ཞུ་འབད་དགོ་པས། ཏེ་ཨ་ནི་སྦེ་གྲོས་ཆོད་ཅིག་བཏོན་ཡི་ཟེར་ཞུ་ནི་ལགས། ཏེ་ངན་ལྷད་བཀག་སྡོམ་ཞི་གཡོག་ལྷན་ཚོགས་དང་གཅིག་ཁར་ཡང་གསུང་གྲོས་གནང་འབདཝ་ད་ཏེ་ཁོང་གི་ཁ་ཐུག་ལས་ཏེ་གཅིག་འདི་མ་པ་གནད་དོན་གཅིག་འདི་ཏེ་ཡར་ལུ་འགྱོ་མི་སྤྲོ་བ་མེད་མི་ཏེ་ཨ་ནི་བཟུམ་གྱི་ཏེ་གནད་དོན་འདི་ར་ཨིན་མས་ཟེར་ཞུ་ནི་ལགས། ཏེ་གཅིག་འདི་ར་ཁོང་ར་ལམ་ལུགས་དང་འཁྲིལ་དགོ་ནི་འདི་གིས་ཏེ་ཨ་ནི་ར་ཨིན་མས། ཏེ་ཨ་ནི་འབད་ནི་འདི་ང་ར་ཁ་ཐུག་ལས་འབད་བ་ཅིན་ཏེ་ལམ་ལུགས་འདི་དུམ་གྲ་རེ་ཏེ་ལེགས་པའི་གི་ཕྱོགས་སུ་ཏེ་གྲུབ་འབྲས་ལེགས་ཤོམ་ཐོན་ནི་གི་ཕྱོགས་སུ་འབདཝ་ད་ལུ་ཏེ་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་འབད་དེ་འབད་རུང་ར་ཏེ་ལམ་ལུགས་དང་བཅའ་ཡིག་འདི་ཚུ་འདི་དུམ་གྲ་རེ་ལྷོད་བཏང་སྟེ་གིས་སྦེ་གནང་པ་ཅིན་དེ་གིས་གནོད་པ་མེན་པར་ཕན་པ་ཨིན་པ་ཅིན་ཏེ་རྒྱབ་སྐྱོར་ཕུལ་དགོཔ་ཨ་ནི་སྦེ་མནོཝ་མས་ཟེར་ཞུ་ནི་ལགས། ལགས། ཏེ་དེ་ནང་ར་བཀལ་ཏེ་འབད་བ་ཅིན་ཏེ་ནམ་ར་འབད་རུང་ཏེ་གཞུང་གི་ཟད་འགྲོ་ཅིག་བཏང་སྟེ་འབད་རུང་ར་ཏེ་དུམ་གྲ་རེ་ཕར་དང་ཚུར་ཏེ་ཐབས་ལམ་སྟོན་ཏེ་གིས་སྦེ་ཏེ་འབད་དགོཔ་འབདཝ་མས། ཏེ་འདི་ཚུ་ཏེ་རོགས་རྩིས་ཞིབ་དབང་འཛིན་གྱིས་འབད་དེ་འབད་རུང་ངོས་ལེན་འབད་ནི་ཡོད་པ་ལགས། ཏེ་ལེགས་ཤོམ་གྱི་དོན་ལས་རོགས་གྲུབ་འབྲས་ཐོན་ནི་གི་དོན་ལས་ཏེ་དུམ་གྲ་རེ་བསྒྱུར་བཅོས་རེ་འབད་འབད་རུང་ར་ཏེ་མ་བཏུབ་མེད་པ་ལགས། ཏེ་ཨ་ནི་བཟུམ་སྦེ་ཞི་གཡོག་ལྷན་ཚོགས་ཁ་ཐུག་ལས་གནང་ད་པ་ཅིན་ཏེ་མ་བཏུབ་ག་ནི་མིན་འདུག་ཟེར་ཞུ་ནི་ལགས། གཙོ་བོ་ར་ཏེ་ཁོང་གི་ཁ་ཐུག་ལས་ང་བཅས་ལུ་ཞུ་བ་འདི་ཕུལ་ཏེ་ར་ཡོད་ཟེར་ཞུ་ནི་ལགས། ཨིན་རུང་ད་ཅི་ཞུ་བཟུམ་སྦེ་ཏེ་སྤྱི་ཚོགས་ནང་ལྷོད་པའི་སྒང་ལས་ཏེ་གཞུང་ང་བཅས་ཡར་ལུ་ཚོགས་སྡེ་ནང་ལུ་ཚོགས་འདུ་ནང་ལུ་ཏེ་གཞུང་སྐྱོང་ལྡོག་ཕྱོགས་ཏེ་སྤྱི་ཚོགས་འབད་བའི་སྒང་ལས་ཏེ་ཚོགས་སྡེ་ཟེར་བའི་སྒང་ལས་ཏེ་ཡོདཔ་ཅིག་བཙུགས་ཏེ་གསུམ་དེ་ཅིག་གཅིག་ཁར་འབད་བའི་སྒང་ལས་ཏེ་ཚོགས་རྫོགས་མ་ཚུགས་མི་འདི་ཏེ་མ་གཞི་གིས་ཏེ་ག་ཡ་ར་རྒྱལ་ཁབ་ཀྱི་དོན་ལས་སྦེ་ཏེ་ཕྱག་ལཱ་གནངམ་མས། ཨིན་རུང་ར་ཏེ་ད་རེས་ཀྱི་རང་དབང་འདི་སྤྲོད་པའི་གི་ནམ་དུས་ལུ་ཏེ་སྤྲོད་ནི་ཟེརཝ་ད་ལུ་ང་བཅས་ཀྱི་ཚོགས་ཆུང་གི་གྲོས་འདེབས་འདི་གུ་ཏེ་རྒྱབ་སྐྱོར་ཅིག་ཐོབ་མ་ཚུགས་ཟེར་ཞུ་ནི་ལགས། མ་ཚུགས་མི་འདི་རོགས་གཞུང་གི་ཁ་ཐུག་ལས་ཐུགས་རྗེ་འདི་ལོགས་སུ་སྦེ་བཞེས་བཞེསཔ་འོང་ནི་མས། ཏེ་དུམ་གྲ་ཅིག་འདི་མ་སྤྲོད་དེ་འབད་རུང་ར་འདི་དཀའ་ངལ་འདི་སེལ་ཚུགས་ཟེར་བའི་གི་ཐུགས་རྗེ་ཅིག་བཞེས་བཞེསཔ་འོང་ནི་མས་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ར་ཁ་ཐུག་ལས་འབད་རུང་ནཱ་ལས་ཕར་ཏེ་བཅའ་ཁྲིམས་དང་འཁྲིལ་ནི་འདི་ཆ་འཇོག་གྲུབ་མ་ཚུགས། ཏེ་ནཱ་ལས་ཕར་རོགས་དཀའ་ངལ་སེལ་ནི་གི་ཐབས་ལམ་འདི་གཞུང་དང་ཞི་གཡོག་ལྷན་ཚོགས་གཉིས་ཆ་རའི་ཁ་ཐུག་ལས་ཏེ་བརྩོན་ཤུགས་བསྐྱེད་དེ་གིས་སྦེ་ཏེ་ང་བཅས་ཁ་ཐུག་ལས་འབད་རུང་ཞུ་བ་འབད་དགོ་པས་ཟེར་ཞུ་ནི་ལགས། ལགས། ང་ནཱ་ལུ་ར་འཕྲོ་མཐུད་དེ་ར་ཞུ་དོ་དགོ་ནི་མས། སྙན་ཞུ་འདི་ལོ་ལྟར་བཞིན་དུ་ར་མིག་ཏོ་མ་ལང་མི་དཀའ་ངལ་དང་སེལ་དགོ་པའི་གི་ཏེ་ད་དཀའ་ངལ་འདི་ཚུ་ཡོད་པའི་གི་ཏེ་ད་སྙན་ཞུ་དེ་སྦེ་ཕུལ་ཏེ་ཡོདཔ་འདྲཝ་ཅིག་འབད་བ་ཅིན་ད་ལྟོ་ཚུན་ཚོད་ག་དེ་སྦེ་ལུས་སོཔ་སྨོ་ཟེར་མི་ཅིག་ལགས། རྒྱལ་ཡོངས་ཚོགས་སྡེ་འབད་རུང་ཚོགས་འདུ་འབད་རུང་ད་སྲིད་བྱུས་བསྐྱར་ཞིབ་འབད་ནི་དང་དེ་ལས་བཟུམ་སྦེ་ང་བཅས་ར་ཁྲིམས་དང་ག་ཅི་ར་འབད་རུང་བསྐྱར་ཞིབ་འབད་ཞིནམ་ལས་ད་ལེགས་བསྒྱུར་འབད་ནི་གི་འགན་ཁུར་ཅིག་ནཱ་བུ་གིས་བསྣམས་ཏེ་སྦེ་ཡོདཔ་སྨོ་ཤིག་ལགས། ཏེ་ལོ་ལྟར་བཞིན་དུ་ར་ཡར་གསུང་གྲོས་ཚར་རེ་གནངམ་ད་ལུ་དེ་གི་སྐོར་ལས་ལོ་རྒྱུས་ཚར་རེ་ཐོན། ཏེ་ད་གསུང་གྲོས་འདི་མཇུག་བསྡུ་ཅི་ཏེ་ཆོ་ག་བམ་གྲོས་སོངམ་བཟུམ་སྦེ་ཏེ་ད་ཐབས་ཤོར་ཤོརཝ་བཟུམ་སྦེ་ལུས་པའི་གི་ཏེ་ད་དཔེ་བཟུམ་སྦེ་ལུས་ནི་མས་པ་ལགས། ཏེ་ལོ་ལྟར་བཞིན་དུ་ར་ཡོདཔ་འདྲཝ་ཅིག་འབད་བ་ཅིན་ད་ལྟོ་ཚུན་ཚོད་ཀྱི་བར་ན་ལུ་བསྒྱུར་བཅོས་ཅིག་ག་ཅི་སྦེ་འབག་འོང་མ་ཚུགས་སྨོ་ཟེར་མི་ཅིག་དབང་ཚད་མེད་པར་ལུས་སོངམ་ཨིན་ན་ཏེ་ཡང་ན་ད་ཞུ་དོ་བཟུམ་སྦེ་ལུས་སོངམ་ཨིན་ན་ཅིག་ལགས། ད་ང་བཅས་ཀྱི་སྙན་ཞུ་དང་འདི་ཚུ་མཇལ་འབདཝ་ད་ལུ་ཏེ་གནད་དོན་གཙོ་བོ་འདི་ར་ད་ཅི་གོང་ལས་ཐང་ད་ཅི་ཞུ་ཡི་ལགས། ཏེ་ངན་ལྷད་བཀག་སྡོམ་ནང་ལུ་ཏེ་གཡོག་མ་ཐོབ་མི་འདི་ཚུ་གིས་འབད་དེ་འབད་རུང་ཡང་ཏེ་བཅའ་མར་ཅིག་གཏོགས་ཡར་ལུ་འཛུལ་ཏེ་ལོ་གཅིག་དེ་ཅིག་སྡོད་ཏེ་ཡུདཔ་ཅིག་ཁ་ལས་ཡར་གྱི་ཕྱག་ལཱ་འདི་ཚུ་དགའ་སུ་ཙམ་ཅིག་སྦེ་ཉེན་ཁ་ཚུ་ཙམ་ཅིག་སྦེ་ཏེ་ཐོབ་ཐང་འདི་ཆེམ་ཅིག་ཅིག་མེད་པའི་སྒང་ལས་ཏེ་སྤྲོ་བ་ཞན་སུ་ཙམ་ཅིག་སྦེ་སྒང་ལས་ཏེ་ཐོན་འགྱོ། ད་ཨ་ནི་འབདཝ་ད་ཡང་ན་ཧིང་ལོ་གཅིག་ནང་ལུ་ར་མི་ཡུདཔ་ཅིག་ཡར་གྱི་ཏེ་ལས་གཡོགཔ་ལས་བྱེདཔ་14ནང་ཅིག་ཏེ་དགོངསམ་ཞུ་ཡར་སོ་འདུག་པ་ལགས། ད་ཨ་ནི་ཚུ་འབདཝ་ད་ལུ་ཏེ་མ་སྤྲོདཔ་འདི་མེན་པས། སྤྲོད་དེ་འབད་རུང་ར་ཏེ་ཡར་ལས་ཏེ་ཕྱག་ལཱ་གནང་མི་ཚུ་ཡང་རོགས་དགོངསམ་ཞུ་ཡི་ར་ཡར་འགྱོཝ་ད་ལུ་ཏེ་མ་ལང་མི་ཅིག་ཨ་ནི་མས་པ་ལགས། ཏེ་གཉིས་པ་ཟེརཝ་ད་ཏེ་དངུལ་ཕོགས་ཀྱི་མ་ལངམ་ལས་བརྟེན་ཏེ་སྤྲོ་བ་མེདཔ་ཨིནམ་བཟུམ་ཅིག་སྦེ་ཏེ་ཅིག་ཚོར་སྣང་འདི་འདི་ཨིན་མས་ལགས། ཏེ་ཞིབ་འཚོལ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ཐུག་ལས་འབད་དེ་འབད་རུང་ཏེ་མ་དངུལ་དངུལ་ཕོགས་འདི་འབོར་ཆེ་ཏོག་ཏོ་མེད། ཉེན་ཁ་འདི་སྦོམ་སུ་ཙམ་ཅིག་འབདཝ་ད་ཏེ་མ་འོང་མི་སྤྲོ་བ་མ་ལེན་མི་འདི་ཅིག་འདི་འོང་ནི་མས་ཟེར། ཏེ་ཨ་ནི་འདི་ང་བཅས་ཀྱི་དཀའ་ངལ་སེལ་ནི་གི་ཐབས་ལམ་འདི་མ་པ་སྤྱི་ཚོགས་ཀྱིས་འབད་མ་ཚུགསཔ་འདི་མིན་འདུག་ལགས། ཨིན་རུང་ར་ཏེ་སྤྱི་ཚོགས་ག་ལུ་བརྟེན་དགོ་པས་ཟེར་བ་ཅིན་ཏེ་དངུལ་ཕོགས་འདི་ཡར་སེང་ཏེ་མ་པ་ང་བཅས་སྤྱི་ཚོགས་ཁ་ཐུག་ལས་དང་གཞུང་གི་ཁ་ཐུག་ལས་མ་ཕུལ་ཏེ་མེད་ལགས། ཏེ་རོགས་ཞིབ་དཔྱད་པ་འདི་ཚུ་ལུ་བརྒྱ་ཆ་40རེ་ང་བཅས་ཀྱིས་ཐེབས་ཕུལ་ཏེ་ཡོད་ལགས། སྤྱིར་བཏང་གི་ཞི་གཡོགཔ་ལས་ཏེ་འཐུས་ཕུལ་ཏེ་ཡོད་པ་ལགས། ཏེ་གཞན་མི་གི་ལས་བྱེདཔ་འདི་ཚུ་ལུ་བརྒྱ་ཆ་20རེ་སྦེ་ད་ལྟོ་ཏེ་སྤྱིར་བཏང་གི་ལས་བྱེདཔ་འདི་ཚུ་ལས་ཏེ་ངན་ལྷད་བཀག་སྡོམ་གྱི་ནང་ཡོད་ཟེར་ཞུ་ནི་ལགས། ད་ཨ་ནེམ་ཅིག་ཕུལ་ཏེ་འབད་རུང་ར་སྤྲོ་བ་མ་ལེན་མི་འདི་ཏེ་དངུལ་ཕོགས་རྐྱངམ་ཅིག་ལུ་བརྟེན་ཏེ་མེན་པར་ཞིན་ན་རོགས་ལས་ཕར་གྱི་ལཱ་གི་ཉེན་ཁ་དང་འཁྲིལ་ཏེ་ར་ཏེ་སྤྲོ་བ་མེདཔ་འདྲས་ཟེར་ཅིག་མས་ལགས། ད་ང་བཅས་ཁ་ཐུག་ལས་དངུལ་ཕོགས་འདི་ང་བཅས་འབོར་ཆེ་ཏོག་ཏོ་སྦེ་ཕུལ་ད་གེ་ཟེར་ཏེ་སྤྱི་ཚོགས་ཀྱིས་ཡང་ཕུལ་ནི་གི་ཐབས་ལམ་ཅིག་དང་དབང་ཚད་ཅིག་མིན་འདུག་པ་ལགས། ཏེ་དང་པ་ར་ང་བཅས་ར་དངུལ་ཕོགས་ལྷན་ཚོགས་ཟེར་མི་ཅིག་གཞི་བཙུགས་དགོ་པས་ལགས། ཏེ་དངུལ་ཕོགས་ལྷན་ཚོགས་ཀྱི་ཁ་ཐུག་ལས་སྦེ་ཏེ་གྲོས་འདེབས་འདི་ང་བཅས་ལུ་ལྷོདཔ་མས་ལགས། ཏེ་ཁོང་གི་ཁ་ཐུག་ལས་ངན་ལྷད་བཀག་སྡོམ་འདི་ཉེན་ཁ་འདུག། ད་ལྟོ་ཚུན་ཚོད་དཀའ་ངལ་ཡོདཔ་ལས་བརྟེན་མི་མ་ལང་མི་མ་ཐོབ་མི་འདི་ཏེ་དངུལ་ཕོགས་ལས་བརྟེན་ཏེ་ཨིན་མས། ཏེ་དངུལ་ཕོགས་འདི་སྤྱི་དང་མ་འདྲཝ་གཞན་མི་གི་ཞི་གཡོགཔ་འདི་ཚུ་མ་འདྲཝ་སྦེ་ཏེ་ཡར་ལུ་རྒྱབ་སྐྱོར་ཕུལ་དགོ་པས་ཟེར་ཁོང་ར་ཁ་ཐུག་ལས་གྲོས་འདེབས་འོང་པ་ཅིན་ང་བཅས་འཇམ་ཏོང་ཏོ་སྦེ་ཕུལ་ནི་གི་ཏེ་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། ཏེ་ཕར་ལས་ང་བཅས་ལུ་མ་ལྷོད། ཏེ་མ་ལྷོད་པའི་སྒང་ལས་ང་བཅས་ཀྱིས་ཏེ་ཐེབས་བཀལ་ཏེ་གིས་སྦེ་ཕུལ་དགོ་པས་ཟེར་བའི་སྒང་ལས་ཏེ་སྤྱི་ཚོགས་ནང་ལུ་ཏེ་ཕར་ལས་ཀྱི་གྲོས་འདེབས་ར་མེད་པར་ང་བཅས་ཀྱིས་ཐེབས་ཕུལ་བ་ཅིན་ཏེ་སྟབས་མི་བདེ་ཟེར་བའི་སྒང་ལས་ཏེ་ཧེ་མ་ལས་ལོ་རྒྱུས་ང་བཅས་ཐོན་ཡི་ལགས། ད་ཨ་ནི་སྦེ་འབདཝ་ད་ཏེ་སྤྱི་ཚོགས་ཡང་ཏེ་རོགས་ཀྱིས་ ང་བཅས་ར་ག་ར་གིས་ཏེ་ཞལ་ལས་གསུང་ཚད་ཏེ་ངན་ལྷད་བཀག་སྡོམ་ལྷན་ཚོགས་ལུ་ཏེ་ངན་ལྷད་བཀག་སྡོམ་འབད་ནི་ནང་ལུ་ཏེ་ཁོང་ལུ་གདོང་ལེན་ཡོད་ཟེར་ཁོང་ལུ་རྒྱབ་སྐྱོར་ཕུལ་དགོ་ཟེར། ཏེ་རྒྱབ་སྐྱོར་ཕུལ་དགོ་ཟེར་ར་དོན་གྱིས་ར་ནན་ཏན་ཏེ་ཕྱག་ལཱ་གནང་སྦེ་ནཱ་ཏེ་ར་གྲུབ་འབྲས་ཐོན་རནམ་ད་དེ་འབདཝ་ད་ཟེར་བའི་སྒང་ལས་ཏེ་ལོག་ཅི་སྒང་ལས་སྦེ་གསུང་གྲོས་ཨ་ནི་སྦེ་ཐོན་འགྱོ་བའི་སྒང་ལས་ཏེ་ཨ་ཙི་ཅིག་ཏེ་ད་མི་སེར་མགུ་འཐོམ་མེན་ན་དོགས་པ་རེ་ཡང་མི་ཟ་ག་ཟེར་བའི་གི་ཚ་གྱང་སྦོམ་སྦེ་ར་ཕོག་ཅི་ཟེར་ཞུ་ནི་ཨིན། ལགས། དེ་ནང་ལུ་དོགས་པ་ཅིག་འདི་ནི་ག་དེམ་ཅིག་སྦེ་ངན་ལྷད་བཀག་སྡོམ་ལྷན་ཚོགས་ལུ་རང་དབང་གི་ཏེ་ད་མི་སྟོབས་ཀྱི་འགན་ཁུར་འབད་རུང་ད་རང་དབང་གི་ཏེ་ཚོགས་སྡེ་ཅིག་སྦེ་འགན་ཁུར་གནང་དཔ་འདྲཝ་ཅིག་འབད་བ་ཅིན་གཞུང་ག་བྱོན་ཏེ་འབད་རུང་ཨ་ཙི་ཅིག་ཏེ་ད་འཚེར་སྣང་སྐྱེ་ས་ཅིག་སྒྲོམ་གཞི་སྐྱེ་ས་ཅིག་སྦེ་སྡོད་དགོ་ནི་མས་ཟེར་བའི་གི་དོགས་པ་ཟ་མི་རེ་ཐོན་མས་ཟེར་བའི་གི་ལོ་རྒྱུས་རེ་བཤད་མི་འདུག། དེ་ཅིག་ནཱ་བུ་ག་དེ་སྦེ་ཐུགས་བཞེད་གནང་དོ་གོ་ལགས། ད་འདི་གི་ཁ་ཐུག་ལས་འདི་ང་བཅས་ལུ་དོགས་པ་མེད་ལགས། ལགས། འདི་གི་ཁ་ཐུག་ལས་འདི་ང་བཅས་ཚོགས་སྡེ་ནང་གསུང་གྲོས་འབད་གནང་བའི་གི་སྐབས་ལུ་འབད་རུང་འདྲ། ང་བཅས་མཉམ་འབྲེལ་ཚོགས་ཆུང་ནང་གསུང་གྲོས་གནང་སྟེ་གི་འབད་རུང་འདྲ། ཏེ་ད་ཏེ་འདི་གི་ཁ་ཐུག་ལས་འདི་དོགས་པ་མེད་ཟེར་ཞུ་ནི་ཨིན། ལགས། གཙོ་བོ་གཙོ་བོ་ར་རང་གིས་ཕྱག་ལཱ་གནང་བའི་གི་སྐབས་ལུ་ངན་ལྷད་མེདཔ་སྦེ་ལྷག་བསམ་རྣམ་དག་གི་སྒོ་ལས་ཕྱག་ལཱ་གནངམ་འདྲཝ་ཅིག་འབད་བ་ཅིན་ཏེ་དོགས་པ་ག་ཅི་སྦེ་ཟ་དགོཔ་ལགས། ཏེ་འདི་ནང་དོགས་པ་ཟ་དགོཔ་ར་མེད་པ་ལགས། ལགས། ཏེ་སྐྱོན་ཅིག་རང་ལུ་ཡོདཔ་འདྲཝ་ཅིག་འབད་བ་ཅིན་གཞུང་མ་ཚད་ག་ར་ཨིན་ཏེ་གི་ར་འབད་རུང་ཏེ་དོགས་པ་ཟ་སྟེ་དེ་ནང་སྒྲོབ་ཅིག་འཐབ་དགོ་ལགས་ཏེ། ལགས། ཏེ་རང་ལུ་སྐྱོན་མེདཔ་འདྲཝ་ཅིག་འབད་བ་ཅིན་འདི་ནང་ལུ་ཏེ་སྒྲོབ་ཅིག་འཐབ་དགོ་གི་གནས་སྟངས་ར་མེད་པ་ལགས། ལགས། ད་ནཱ་ད་ཆ་འཇོག་གྲུབ་ཐངས་ཀྱི་སྐོར་ལས་ང་གཉིས་ཆ་ར་ལུ་གོ་སྐབས་ཅོག་ར་འཐདཔ་སྦེ་ཕུལ་ནི་ལགས། ད་ཚོགས་རྒྱན་བཙུགས་ཏེ་སྦེ་ཆ་འཇོག་གྲུབ་པའི་སྐབས་སུ་ལུ་ང་བཅས་ལས་རིམ་གཟིགས་མི་གཞན་དང་ཏེ་ང་ར་བཟུམ་ཅིག་འབད་རུང་ལས་རིམ་མཇལ་ཡི་ལགས། མཇལ་སྦེ་འབདཝ་ད་ལུ་ཨ་ཙི་ཅིག་ད་ཚོགས་རྒྱན་བཙུགས་ཏེ་སྦེ་བཙག་འཐུ་གྲུབ་ཐངས་དང་དེ་ཚུ་གི་རིམ་པ་ནང་ལུ་ཏེ་ག་དེ་སྦེ་བཙག་འཐུ་གྲུབ་པའི་ནང་ནུ་སྦེ་དོགས་པ་རེ་ཟ་དགོཔ་རེ་ཏེ་བྱུངམ་མས། མ་པ་ཡར་གྱི་སྒྲིག་གཞི་གནམ་མེད་ས་མེད་ང་གིས་མི་ཤེས་ལགས། མ་ཤེས་ཏེ་འབད་ཟེར་རུང་ཏེ་ལས་རིམ་གཟིགས་སྦེ་འབདཝ་ད་ལུ་ཨ་ཙི་རེ་ཏེ་ད་འདྲཝ་མ་འདྲཝ་གི་ཚོར་སྣང་རེ་ཆགས་ཏེ་ཡོད་མི་དེ་ནཱ་ལུ་གསལ་ནི་གོ་སྐབས་ཅིག་ནཱ་ལུ་དང་པ་ནཱ་ལུ་ཕུལ་གེ། ད་རེས་ཀྱི་འཕྲལ་འཕྲལ་ཕྱག་ཡར་འཐུ་ཞིནམ་སྦེ་འབདཝ་ད་ལུ་ཏེ་ད་མང་ཤོས་ཀྱིས་རྒྱབ་སྐྱོར་མིན་འདུག་ཟེར་བའི་གི་ལོ་རྒྱུས་དང་དེ་ལས་ཚོགས་རྒྱན་བཙུགས་པའི་སྒང་ལས་ཡོདཔ་ཅིག་གསང་བ་གི་ཐོག་ལས་ཞིནམ་ལས་མང་ཤོས་ཀྱིས་ར་ཏེ་རྒྱབ་སྐྱོར་ཕུལ་ཞིནམ་སྦེ་ཏེ་ད་ཆ་འཇོག་གྲུབ་མ་ཚུགས་པའི་གི་དབང་དུ་བཏང་སྦེ་འབདཝ་ད་ལུ་ག་དེ་སྦེ་འགྱོ་ཡི་ན་མནོ་བའི་དོགས་པ་ཟ་མི་རེ་ཐོནམ་མས་ལགས། ཏེ་ད་མི་གི་གདོང་ཁ་ལུ་ཏེ་ལགཔ་ཡར་འཐུཝ་ད་ལུ་ག་ར་གིས་མཐོང་ནི་འདི་གིས་ཏེ་ད་འདི་གི་གདོང་ཁ་ལུ་གཅིག་བཏོན་ཏེ་གཅིག་གི་གདོང་གཉིས་བཏོན་ཟེར་བའི་དཔེ་བཟུམ་སྦེ་ཞིནམ་ལས་ཨ་ནི་བཟུམ་སྦེ་འགྱོཝ་མེན་ན་མནོ་བའི་དོགས་པ་ཟ་མི་ལེ་ཤ་ར་ཐོན་དེས་པ་ལགས། ད་ཅི་ནཱ་གིས་གསན་གནང་ཟེར། ལགས་སོ་ལགས། ཏེ་དང་པ་ར་ནི་ང་བཅས་ར་གི་བྱ་བའི་གི་གནད་སྤྱོད་དང་ཡར་གྱི་རིམ་པ་གི་ཐད་ཁར་ཡོདཔ་ད་མ་པ་ཏེ་ཁ་ཙ་རྒྱལ་ཡོངས་ཚོགས་སྡེ་གི་ཁྲི་འཛིན་ཁ་ཐུག་ལས་འབད་རུང་ཏེ་དུམ་གྲ་ཅིག་དུས་ཨ་རྟག་བཟུམ་སྦེ་མ་འགྱོ་བའི་གི་ཏེ་དོགས་སེལ་བཟུམ་ཅིག་སྦེ་མར་ལས་སྦེ་ཞུ་དེས། ཏེ་འདི་མ་པ་ང་བཅས་ར་གི་སྤྱི་ཚོགས་ལྷན་བཞུགས་ཀྱི་ཏེ་བྱ་བའི་གི་ལས་དཔྱད་ཡིག་ཟེར་ཅིག་ཡོད་ལགས། ཏེ་འདི་ནང་ལུ་འདི་དང་འཁྲིལ་ཏེ་ར་ཨིན། ད་དཔྱད་ཡིག་འདི་ཚུ་གསུང་གྲོས་གནང་འབདཝ་ད་ལུ་ཏེ་ཐག་བཅད་ནི་གི་ནང་ཏེ་མ་པ་དོན་ཚན་རེ་རེ་བཞིན་དུ་ཨ་ནི་སྦེ་ཐག་བཅདཔ་ད་ལུ་དེ་སྦེ་བཅད་ནི་ཟེར་འདི་ཧིང་སངས་ས་མེད་ལགས། ཏེ་ཨིན་རུང་དཔྱད་ཡིག་གི་ཐད་ཁར་ཡོདཔ་ད་ལུ་ཏེ་ང་བཅས་ར་ལྷན་བཞུགས་ཀྱི་ནང་ལུ་ཏེ་ཚོགས་འདུ་དང་ཚོགས་སྡེ་གཉིས་ཡོད་པའི་གི་གྲས་ལས་ཚོགས་ཁང་ནང་ལུ་ག་དེམ་ཅིག་འཐུས་མི་འདི་ཚུ་བཞུགས་ཏེ་ཡོད་ག་དེ་ཚེ་ཚོགས་རྒྱན་བཙུགས་པའི་གི་ནམ་དུས་ལུ་ད་ཨ་ནཱ་ལས་གསུམ་ཆ་གཉིས་དགོ་ཟེར་ཡོད་ལགས། ཏེ་གཞན་མི་གི་གནད་དོན་ད་ང་བཅས་ར་རྩིས་ཞིབ་དབང་འཛིན་གྱི་སྙན་ཞུ་བཟུམ་ཅིག་འབད་བ་ཅིན་ཏེ་དེ་སྦེ་མི་འགྱོ་ཟེར་ཞུ་ནི་ལགས། ཁྱད་མ་གི་ཐོག་ལས་འབད་རུང་བཏུབ་པས་ལགས། ཏེ་དཔྱད་ཡིག་གི་ཐད་ཁར་ཡོདཔ་ད་ཏེ་ཨིན་ཅི་མིན་ཅི་ཏེ་གསུམ་ཆ་གཉིས་དགོ་ཟེར་ཡོད་ལགས། ད་ཨ་ནི་འབདཝ་ད་ད་ལྟོ་ཚུན་ཚོད་འདི་ང་བཅས་ཀྱིས་མང་ཤོས་ཅིག་གིས་ར་ཏེ་དོན་ཚན་གུ་ལྷོདཔ་ད་ལུ་ཏེ་ཕྱག་ཡར་སེང་ཏེ་དཔྱད་ཡིག་ཧྲིལ་བུ་སྦེ་ཏེ་ཚོགས་རྒྱན་བཙུགསཔ་ད་ལུ་ཏེ་ཚོགས་རྒྱན་གྱེན་འགྱུར་འདི་ཏེ་འཕྲུལ་ཆས་ཀྱི་ཐོག་ལས་སྦེ་འབད་འབད་ནི་འདི་གིས་ཏེ་ད་རེས་ཏེ་འཕྲུལ་ཆས་ཀྱི་ཐོག་ལས་སྦེ་དོན་ཚན་གུ་ཡང་དེ་སྦེ་འབད་འབདཝ་ད་ལུ་ཏེ་ཧེ་མ་འབད་མ་ནུག་མི་འདི་གིས་ཏེ་ད་རེས་འཛོལ་འདྲས་མེན་ན་ཟེར་བའི་གི་དོགས་པ་ཅིག་ལེ་ཤ་ཅིག་ར་ཟ་ནི་འགོ་བཙུགས་ནུག་ཟེར་ཞུ་ནི་ལགས། ཏེ་ང་ར་ཁ་ཐུག་ལས་འབད་བ་ཅིན་ཏེ་དེ་སྦེ་འགྱོ་འོང་ག་ཡང་མི་ཤེས། མ་པ་ང་ར་གིས་ཏེ་ཧ་གོ་དོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་བྱ་བའི་གནད་སྤྱོད་ནང་ལུ་ཡང་ང་བཅས་ར་སྤྱི་ཚོགས་ལྷན་བཞུགས་ཀྱི་ཚོགས་ཆུང་མཉམ་འབྲེལ་ཚོགས་ཆུང་གི་ཏེ་དེ་ནང་ལུ་འབད་རུང་ཏེ་ཨིན་ཅི་མིན་ཅི་དཔྱད་ཡིག་རྐྱངམ་ཅིག་ཚོགས་རྒྱན་གསང་བ་གི་ཐོག་ལས་སྦེ་འཕྲུལ་ཆས་ཀྱི་ཐོག་ལས་སྦེ་བཙུགས་དགོ། གནད་དོན་གུ་ལྷོདཔ་ད་ལུ་ཏེ་ཕྱག་ཡར་སེང་སྟེ་གིས་སྦེ་ཚོགས་རྒྱན་བཙུགས་མི་ཆོག་ཟེར་འདི་ཧིང་སངས་ས་མེད་ཟེར་ཞུ་ནི། ཕྲང་སྟེ་ར་ཞུ་དགོ། ད་ཨ་ནི་འབདཝ་ད་ཏེ་དོན་ཚན་རེ་རེ་ར་འབད་དེ་འབད་རུང་རུང་ཏེ་ཚོགས་རྒྱན་བཙུགས་ཏེ་འབད་རུང་ར་ཏེ་བཙུགས་མ་ཆོགཔ་ཟེར་འདི་མིན་འདུག་ཟེར་ཞུ་ནི་ལགས། ཏེ་ཅིག་འདི་ཨ་ནི་མས་ལགས། ཏེ་ཨ་ནི་འབད་ནི་འདི་གིས་ཁ་ཙ་ཚོགས་གཙོ་གི་ཁ་ཐུག་ལས་ཏེ་དེ་སྦེ་འགྱོ་དགོ་མི་འདི་དེ་སྦེ་མེན་ན་ཟེར། ཏེ་ད་ཅི་ནཱ་གི་དོགས་པ་ཅིག་འདི་ཏེ་ང་བཅས་ར་ཕྱག་ཡར་སེང་འབདཝ་ད་ཏེ་དུམ་གྲ་རེ་ཏེ་རང་གི་ཏེ་མནོ་མི་འདི་འགྱོ་མ་བཏུབ་པར་ཨ་ནི་སྦེ་འགྱོ་དོ་འདྲས་ཟེར་བའི་གི་ཏེ་ནཱ་གི་དོགས་པ་ཅིག་གསུངས་ཏེ། ཏེ་དུམ་གྲ་རེ་དེ་སྦེ་སྡོད་འོང་ག་ཡང་མི་ཤེས་ཟེར་ཞུ་ནི་ལགས། ཏེ་འདི་སྡོད་འོང་ག་ཡང་མི་ཤེས་ལགས། ཏེ་རུང་འགོ་དཔོན་ཅིག་གིས་ཚོགས་རྒྱན་འདི་ཨ་ནི་སྦེ་འགྱོ་དགོ་སྨ་རེ་ཟེར་བཀའ་ཅིག་གནང་བཞག། ཏེ་ཕར་ལྷོདཔ་ད་རང་གི་ཏེ་འདི་རང་དང་རང་གི་ཁེ་ཕན་ལུ་མེན་པར་རྒྱལ་ཁབ་ཀྱི་ཁེ་ཕན་ལུ་ཏེ་སྟབས་མི་བདེ་བས་ཟེར་བ་ཅིན་ཏེ་ཚོགས་རྒྱན་འདི་རང་གིས་སོ་སོ་སྦེ་བཙུགས་ནི་གི་དབང་ཚད་ཅིག་ཏེ་འདུག་པ་ལགས། ཏེ་ཨིན་རུང་ཏེ་ཕྱག་ཡར་སེང་འབད་འོང་ལས་ཏེ་ག་ཡ་ར་གིས་གཟིགས་འབད་འོང་ལས་ཏེ་ག་ཁོ་གིས་ང་གིས་སླབ་མི་འདི་གུ་མ་ཉན་པས་ཟེར་འོང་ལས་ཏེ་དུམ་གྲ་ཅིག་རང་འབད་རུང་དོགས་པ་ཟ་རོགས་འབད་རུང་དོགས་པ་ཟ་ནི་གི་ཉེན་ཁ་ཅིག་འདུག་ལགས། ད་ཨ་ནི་འབད་ནི་འདི་གིས་ ཏེ་མ་གཞི་གི་རབ་བྱུང་པ་ཅིན་ཏེ་རེ་རེ་བཞིན་དུ་ཏེ་གསང་བ་གི་ཐོག་ལས་འབད་བ་ཅིན་ཏེ་རབ་འདི་འདི་ར་ཨིན་མས་ཟེར་ཞུ་ནི་ལགས། ལགས་སོ་ལགས་སོ། ཨ་ནི་འབད་ནི་འདི་གིས་ཏེ་དུམ་གྲ་ཅིག་ཏེ་ཨ་ནི་སྦེ་མཐོང་སྣང་ལུ་ཨ་ནི་སྦེ་ཡར་སོ་དོ་ཟེར་ཞུ་ནི་ལགས། ལགས་སོ། ཨིན་རུང་ཏེ་མ་པ་ཁ་ཙ་གཙོ་བོ་ར་ཨ་ནི་ང་བཅས་ར་གི་མི་སྟོབས་ཀྱི་རང་དབང་ཐད་ཁར་ལྷོདཔ་ད་ལུ་ཏེ་གནད་དོན་གཙོ་བོ་འདི་ར་ཨ་ནི་ཨིན་མས་པ་ལགས། ཏེ་དེ་རུང་གཞུང་གི་ཁ་ཐུག་ལས་ཏེ་ད་རེས་སྐབས་ཐེངས་ཅིག་སྟབས་མི་བདེ་ཟེར། ཏེ་ང་བཅས་ར་ཚོགས་ཆུང་ཁ་ཐུག་ལས་འབད་བ་ཅིན་འདི་རང་དབང་འདི་ཕུལ་དགོ་པས་ཟེར་གྲོས་འདེབས་ཅིག་ཕུལ་འབད་ནི་འདི་གིས་དེ་རུང་གཞུང་གི་ཁ་ཐུག་ལས་སྟབས་མི་བདེ་ཟེར་བའི་སྒང་ལས་ཏེ་མང་ཤོས་ཅིག་ར་ཏེ་ད་ཁ་གཏམ་ཡང་མེད། དེ་རུང་གཞུང་སྐྱོང་གི་འཐུས་མི་འདི་ཚུ་ཏེ་དུམ་གྲ་ཅིག་ཏེ་ཚོགས་གཙོ་གི་ཁ་ཐུག་ལས་ཐུགས་རྗེ་ག་ཅི་གནང་ཡི་ག་ང་ཞུ་ནི་མེད། ཏེ་ད་ཨ་ནི་གསང་བའི་ཐོག་ལས་སྦེ་ཚོགས་རྒྱན་བཙུགས་འདི་གིས་སྦེ་ར་འབད་དགོ་པས་ཟེར། ལགས། ཏེ་ཡར་ལས་བཀའ་གནང་ནི་འདི་དེ་སྦེ་ཡར་སོ་ཡི་ཟེར་ཞུ་ནི་ལགས། ལགས། ཆེ་ཆུང་གི་འཐུས་མི་ཉི་མ་ལུ་ཨ་ནི་གུ་ར་རིགས་བསྒྲེས་ཏེ་སྦེ་ཞུ་གེ་ལགས། མི་སྟོབས་ཀྱི་རང་དབང་དགོ་པའི་གི་ཞུ་བ་འབད་མི་འདི་ངན་ལྷད་བཀག་སྡོམ་ལྷན་ཚོགས་མས། རང་དབང་བྱིན་དགོ་པས་ཟེར་བའི་གི་དེ་རྒྱབ་སྣོན་ཕུལ་མི་འདི་ཏེ་ད་རྒྱལ་ཡོངས་ཚོགས་སྡེ་དང་དེ་ལས་དེ་བཟུམ་སྦེ་ཞིནམ་ལས་མཉམ་འབྲེལ་ཚོགས་ཆུང་གི་ཁ་ཐུག་ལས་མས། ཏེ་རེ་བ་ག་དེ་སྦེ་བསྐྱེད་རུང་རྒྱབ་སྐྱོར་ག་དེ་སྦེ་ཕུལ་རུང་མཇུག་མཐའ་མཇུག་ཁར་ཚོགས་རྒྱན་བཙུགས་པའི་སྒང་ལས་མེདཔ་སྦེ་ཡར་སོ་སྨོ་ཤིག། ད་ཨ་ནི་འབདཝ་ད་ལུ་ད་མཉམ་འབྲེལ་ཚོགས་ཆུང་གི་འཛིན་མི་ཕྱག་ལཱ་འདི་ཏེ་ད་ཆུ་ནང་ཆུ་བཏང་མི་དྲི་མེད་མེདཔ་བཟུམ་ཅིག་སྨོ་ཤིག་ལགས། དགོ་པའི་གི་རེ་བ་བསྐྱེད་མི་འདི་ཚུ་གི་ཏེ་རེ་བ་འདི་སྟོང་ལོག་བཟུམ་ཅིག་འགྱོ་བའི་འབདཝ་ད་ལུ་ཐུགས་རྗེ་ག་དེ་སྦེ་གནང་དོ་ག་ལགས། ཚོགས་རྒྱན་བཙུགས་པའི་གི་དབང་དུ་བཏང་དོ་ཞུ་བ་ཅིན། ལགས། བཀའ་དྲིན་ཆེ་ལགས། ཏེ་ད་འདི་ནང་ལུ་ད་དེ་ལུ་སྦ་གསང་མེད་པར་ར་ཞུ་དགོ་པས་ལགས། ཏེ་ང་བཅས་མཉམ་འབྲེལ་ཚོགས་ཆུང་ནང་ལུ་ཏེ་ད་འཐུས་མི་ཡར་ལས་བདུན་མར་ལས་ལྔ། ཏེ་ང་བཅས་ལྔ་པོ་གིས་དུས་ཚོད་ཐེབས་བཏོན་ཞིནམ་ལས་ཏེ་ང་བཅས་ར་གི་ཨ་རྟག་གི་ཚོགས་ཆུང་གི་ལཱ་འདི་ཚུ་ཕར་སྦེ་ར་བཞག་ད་ལགས། ཏེ་ང་བཅས་ཚོགས་ཆུང་གི་མཉམ་འབྲེལ་ཚོགས་ཆུང་གི་ཁ་ཐུག་ལས་དུས་ཚོད་ཐེབས་བཏོན་ཞིནམ་ལས་ཏེ་ང་བཅས་ཀྱིས་གྲོས་བསྡུར་འབད་དགོཔ་འདི་ཚུ་འབད། ག་ར་ཏེ་ད་གསུང་གྲོས་གནང་དགོཔ་འདི་ཚུ་གནང་འབད་ཞིནམ་ལས་ང་བཅས་ཀྱིས་གྲོས་འདེབས་ཏེ་ད་ང་བཅས་ར་གི་ཁ་ཐུག་ལས་མི་སྟོབས་ཀྱི་རང་དབང་ཕུལ་དགོ་པས་ཟེར་གྲོས་འདེབས་ཕུལ་ཡི་ལགས། ཏེ་ད་མཉམ་འབྲེལ་ཚོགས་ཆུང་གི་ནང་ལུ་ཅིག་ག་ཅི་ཡོད་སྨོ་ཟེར་ཞུ་དོ་ཅིག་འབད་བ་ཅིན་ང་བཅས་ར་གི་ཁྲིམས་བཟོ་གི་བྱ་བའི་སྣོད་བཅུད་ཡོད་ལགས། ད་ཅི་མཉམ་རུབ་ཀྱི་ནང་ལུ་ཞུ་དོ་བཟུམ་སྦེ་ཨིན། ཁྲིམས་བཟོ་གི་བྱ་བའི་སྣོད་བཅུད་དང་འཁྲིལ་ཏེ་གིས་སྦེ་ད་བྱ་བའི་སྣོད་བཅུད་འདི་འགོ་དང་པ་2010ལུ་བཞེངས་བཞེངསམ་ཨིན་པས་ལགས། ཏེ་འདི་སྒང་བཞེངས་པའི་གི་ནམ་དུས་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་དགོངས་བཞེད་དང་བཀའ་རྒྱ་ལྟར་དུ་སྦེ་ཏེ་འདི་ནང་ལུ་ཚོགས་ཁང་ཕན་ཚུན་གཉིས་ཀྱི་བར་ན་ལུ་བཅའ་ཡིག་དང་འདི་ཚུ་ནང་ལུ་གསུང་གྲོས་གནང་བའི་གི་ནམ་དུས་ལུ་ཏེ་རེ་ཟེར་སྐབས་བཅའ་ཡིག་འདི་ཚུ་གནམ་མེད་ས་མེད་རྒྱལ་ཁབ་ལུ་ཁག་ཆེཝ་སྦེ་ཐོན་ཡར་སོ། དེ་འབདཝ་ད་གསུང་གྲོས་གནང་སྟེ་གི་རིམ་པ་དང་འདི་ཚུ་མཇལཝ་ད་ལུ་ཏེ་འདི་ནང་ལུ་ཏེ་གནམ་མེད་ས་མེད་བཅའ་ཡིག་འདི་ཚུ་དགོངས་རྫོགས་འགྱོ་ནི་གི་ཉེན་ཁ་འདི་ཐོན་ནི་འདི་གིས་ཏེ་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་ཡར་ལས་བཀའ་རྒྱ་འདི་ཚོགས་སྡེ་དང་ཚོགས་སྡེ་གི་བར་ན་གསུང་གྲོས་གནང་ཞིནམ་ལས་འདི་ལེགས་ཤོམ་སྦེ་ཏེ་ད་འབད་བཟོ་དགོ་པའི་གི་བཀའ་རྒྱ་དང་འཁྲིལ་ཞིནམ་ལས་སྦེ་ཏེ་ཁྲིམས་བཟོ་གི་བྱ་བའི་སྣོད་བཅུད་འདི་བཞེངས་ནུག་ལགས། ཏེ་ཨ་ནི་བྱ་བའི་སྣོད་བཅུད་འདི་བཞེངས་པའི་ནང་ལུ་དོན་ཚན་རེ་རེ་བཞིན་དུ་ཡར་ལས་མར་མཇལ་བལྟཝ་ད་འབད་བ་ཅིན་འདི་ནང་ལུ་ཅིག་ག་ཅི་ཡོད་སྨོ་ཟེར་བ་ཅིན་མཉམ་འབྲེལ་ཚོགས་ཆུང་གི་ཁ་ཐུག་ལས་ལེགས་ཤོམ་སྦེ་ཞིབ་འཚོལ་འབད་གྲོས་བསྟུན་འབད་དགོཔ་འདི་ཚུ་ག་ར་འབད་ཚར་བའི་གི་ཤུལ་ལུ་ག་དེ་དྲག་དྲག་མོས་མཐུན་གྱི་ཐོག་ལས་སྦེ་གསུང་གྲོས་གནང་ཞིནམ་ལས་སྦེ་སྤྱི་ཚོགས་ནང་ལུ་སྙན་ཞུ་ཕུལ་བའི་གི་སྐབས་ལུ་འདི་ནང་ལུ་གནམ་མེད་ས་མེད་ཏེ་ཡར་དང་མར་བསྒྱུར་བཅོས་འབད་ནི་གི་ས་གོ་མེད་ཟེར་ཅིག་ཡོད་པས་ལགས། ད་རེ་རེ་གཉིས་གཉིས་ཀྱིས་འབད་འབདཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ད་ང་བཅས་མཉམ་འབྲེལ་ཚོགས་ཆུང་གིས་ཕུལ་མི་འདི་ལུ་བསམ་མ་རྫོགས་པར་འབད་ཞིནམ་ལས་ཁོང་ར་གིས་ཐུགས་འཆར་སོ་སོ་སྦེ་ཕུལ་ནི་ཡོདཔ་འདྲཝ་ཅིག་འབད་བ་ཅིན་དང་པ་ར་འདི་ལུ་ཏེ་ད་གཅིག་དང་གཉིས་ཀྱིས་ཡར་ལུ་རྒྱབ་སྐྱོར་ཕུལ་དགོ་ལགས། རྒྱབ་སྣོན་ཕུལ་ཞིནམ་ལས་སྦེ་དེ་ལས་ཏེ་ད་འདི་ལུ་རྒྱབ་སྐྱོར་ཡོད་ག་མེད་ག་ཆ་ཡར་སེང་གི་ཐོག་ལས་སྦེ་ཏེ་ཆེས་མང་འདི་ནང་ལུ་ཐོབ་དགོ་ལགས། ཆེས་མང་ཐོབ་ཡར་སོངམ་འདྲཝ་ཅིག་འབད་བ་ཅིན་ཨ་ནི་གནད་དོན་འདི་ལོག་སྟེ་ར་ང་བཅས་མཉམ་འབྲེལ་ཚོགས་ཆུང་ལུ་གནང་འོང་ལགས། ཏེ་ལོག་སྟེ་ར་ང་བཅས་མཉམ་འབྲེལ་ཚོགས་ཆུང་ལུ་གནང་བའི་གི་སྐབས་ལུ་དེ་ལས་ང་བཅས་ཀྱི་མཉམ་འབྲེལ་ཚོགས་ཆུང་གི་ཁ་ཐུག་ལས་གསུང་གྲོས་གནང་ཞིནམ་ལས་སྦེ་ཏེ་ད་གསོལ་ཇ་གི་བམ་བཟུམ་ཅིག་ནང་ལུ་ང་བཅས་ཀྱིས་གསུང་གྲོས་གནང་། ལོག་སྟེ་ཏེ་ད་ཚོགས་ཁང་ནང་ལུ་ལྷོད་པའི་གི་ནམ་དུས་ལུ་དེ་ལས་ང་བཅས་ཀྱི་མཉམ་འབྲེལ་ཚོགས་ཆུང་གིས་ཐག་བཅད་མི་འདི་གུ་ལོག་གསུང་གྲོས་གནང་ནི་མེད། དེ་ལས་ཏེ་གྲོས་ཆོད་ཀྱི་ཐོག་ལས་སྦེ་ཚོགས་རྒྱན་བཙུགས་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་གལ་སྲིད་ག་དེམ་ཅིག་སྦེ་དོན་ཚན་ང་བཅས་མཉམ་འབྲེལ་ཚོགས་ཆུང་དང་མ་འདྲ་མི་ཅིག་ཡར་ལུ་ཞུ་ཞིནམ་ལས་སྦེ་རྒྱབ་སྐྱོར་མ་ཐོབ་ཆ་ཡར་སེངམ་ད་ལུ་ཆེས་མང་མ་ཐོབ་འདྲཝ་ཅིག་འབད་བ་ཅིན་མཉམ་འབྲེལ་ཚོགས་ཆུང་གིས་ག་ཕུལ་མི་འདི་གུ་ཆ་བཞག་དགོ་ཟེར་ཞུ་ནི་སྦེ་ཨིན་ལགས། དེ་ཚེ་ཡར་ལུ་གསུང་གྲོས་གནང་བའི་སྐབས་ལུ་དེ་སྦེ་འགྱོ་མ་བཏུབ་ལགས་ང་བཅས། ཏེ་འདི་དང་ཅོག་ར་འཐདཔ་སྦེ་མ་གཞི་ང་ར་གིས་ད་ཚོགས་ཆུང་གི་ཁྲི་འཛིན་གྱི་ནང་ལུ་ཞུ་གནང་སྟེ་ད་ཁྲིམས་བཟོ་གི་བྱ་བའི་སྣོད་བཅུད་ནང་ལུ་དོན་ཚན་རེ་རེ་གུ་གསུང་གྲོས་གནང་ཞིནམ་ལས་སྦེ་ཆ་ཡར་སེང་གི་ཐོག་ལས་ཆ་འཇོག་གྲུབ་དགོ་ཟེར་མི་འདི་མེད་ལགས། འདི་དང་ཅོག་ར་འཐདཔ་སྦེ་ང་བཅས་ར་གི་ཏེ་ད་ཚོགས་ཁང་ཕན་ཚུན་གཉིས་ཀྱི་བྱ་བའི་སྣོད་བཅུད་དང་འདི་ཚུ་ནང་ལས་སྦེ་ཏེ་དེ་སྦེ་ཧིང་སངས་ས་མེད་ལགས། ཏེ་ཨིན་དེ་གིས་ར་འབད་རུང་ད་ལྟོ་ཚུན་ཚོད་གསུང་གྲོས་གནང་སྦེ་ཡར་ལས་འོངམ་ད་ལུ་ཚོགས་ཁང་ཕན་ཚུན་གཉིས་ནང་ཟེར་ནི་མེད། སྤྱི་ཚོགས་ལྷན་བཞུགས་ནང་ཟེར་ནི་མེད། བཅའ་ཡིག་དང་འདི་ཚུ་གསུང་གྲོས་གནང་བའི་གི་ནམ་དུས་ལུ་དོན་ཚན་རེ་རེ་སྦེ་ཧེ་མ་ཆ་འཇོག་གྲུབ་འགྱོ་ཡི་ལགས། དོན་ཚན་ཆ་འཇོག་གྲུབ་ད་ལུ་ང་བཅས་སྲོལ་འདི་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ད་ཚུན་ཚོད་ཀྱི་བར་ན་དོན་ཚན་རེ་རེ་གུ་ཆ་ཡར་སེང་གི་ཐོག་ལས་སྦེ་ཆ་འཇོག་གྲུབ་འགྱོ་ནི་ཡོད་ལགས། དེ་ལས་ལན་འཇོག་ལུ་ལྷོདཔ་ད་ལུ་ཏེ་ཨ་ནི་ད་བཅའ་ཡིག་འདི་ཡོངས་རྫོགས་སྦེ་ ད་ང་བཅས་ཀྱི་མི་རྗེ་ཁྲི་འཛིན་གྱི་ཁ་ཐུག་ལས་འདི་ནང་ལུ་ཏེ་ད་ལམ་ལུགས་འདི་ཨ་ཙི་ཅིག་མ་བཏུབ་ཟེར་འདི་ནང་ལུ་ང་བཅས་ར་ཨ་ཙི་ཅིག་ཐུགས་ཞིབ་གནང་དགོཔ་འདུག་ཟེར་མི་འདི་ཡར་ལུ་ཞུ་ཡི་ལགས། ཏེ་མི་རྗེ་ཁྲི་འཛིན་གྱི་རྒྱབ་སྐྱོར་སྦེ་ཏེ་ང་བཅས་ར་འཐུས་མི་དག་ཅིག་གིས་འདི་ནང་ལུ་རྒྱབ་སྐྱོར་ཕུལ་ནི་སྦེ་ཨ་ནེམ་སྦེ་ཏེ་ཨིན་དེ་གིས་ར་འབད་རུང་གོ་སྐབས་མ་ཐོབ་ལགས། ཏེ་ཨ་ནི་འབདཝ་ད་ལུ་ད་ད་རེས་ཀྱི་གནས་སྟངས་ལུ་གཞི་བཞག་ཞིནམ་ལས་ང་བཅས་ར་ད་ཧིང་སངས་ས་སྦེ་ང་བཅས་ར་གི་ཁྲིམས་བཟོ་གི་བྱ་བའི་གནས་ཚད་ནང་ལུ་ཧིང་སངས་ས་བཟོ་དགོཔ་འདུག་ཟེར་མནོཝ་མས་ལགས། འདི་ནང་ལུ་ཧིང་སངས་ས་སྦེ་བཟོ་ཞིནམ་ལས་མ་འབད་འགྱོ་ཅིག་འབད་བ་ཅིན་ཏེ་འདི་ནང་ལུ་ཡང་ཏེ་ད་ཚོགས་གཙོ་མཛད་མི་གི་ཁ་ཐུག་ལས་ཏེ་ད་ཐུགས་ཐག་བཅད་ཡི་ར་ཏེ་ད་ལམ་ལུགས་འདི་དང་འདི་ཨིན་ཟེར་མིན་འདུག་ཟེར་སླབ་སྦེ་ཏེ་ད་ག་ཐུགས་ཐག་བཅད་མི་འདི་གིས་འབད་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཡར་གྱི་ཐུགས་བཞེད་ག་དེ་ཡོདཔ་ཅིག་འདི་ཆ་འཇོག་གྲུབ་ནི་གི་ཏེ་ཨ་ནེམ་དཔའ་བཅམ་ཡར་སོང་པ་ཅིན་ཏེ་ད་མ་འོངས་པ་ལུ་ཉེན་ཁ་ཅིག་ཡོད་མས་ལགས། ད་ཨ་ནི་འབད་ནི་འདི་ང་བཅས་སྦ་གསང་མེད་པར་ད་ལྟོ་ཞུ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན། ལགས། ད་ང་མཇུག་ར་ནཱ་ཆེ་ཆུང་གི་འཐུས་མི་ཨོ་རྒྱན་དབང་འདུས་ལུ་སྐར་མ་གཅིག་དེ་ཅིག་གི་གོ་སྐབས་ཕུལ་དགོ་དོ་མས། ད་ཨ་ནི་སྦེ་མཇལ་སྦེ་འབདཝ་ད་ལུ་ད་རེས་ཀྱི་གཞུང་གི་སྐབས་ཟེར་ཞུ་ནི་མེད། ཧེ་མ་གི་ཏེ་ད་གཞུང་ཚར་ལན་ཐེངས་གཉིས་གཉིས་རེ་ཏེ་སོང་ཚར་ནུག་སྨོ་ལགས། དེ་ཚུ་གི་སྐབས་ཟེར་ཞུ་ནི་མེད། ཆ་འཇོག་གྲུབ་ནི་གི་གནད་དོན་གུ་ལྷོདཔ་ད་ལུ་གཞུང་སྐྱོང་གི་དབུ་ཁྲིདཔ་ཚུ་དང་དེ་ལས་ང་བཅས་ར་ཏེ་ད་ཚོགས་གཙོ་མཛད་མི་གི་ཏེ་ཚོགས་དཔོན་འབད་རུང་འདྲ་ཁྲི་འཛིན་འབད་རུང་འདྲ་དེ་ཚུ་གིས་ཏེ་ད་ཧེ་མ་རུ་འཐུས་མི་ཚུ་གིས་ཐུགས་བཞེད་ག་དེ་སྦེ་གནང་སྟེ་ཡོད་དེ་འབད་རུང་ཏེ་ད་མནོ་བསམ་ག་དེ་སྦེ་བཏང་སྟེ་ཡོད་དེ་འབད་ཞུ་རུང་མཇུག་ཆ་འཇོག་གྲུབ་ནི་གི་ཐད་ཁར་འདི་ལུ་ཨ་ནི་ད་ཞུ་དོ་བཟུམ་སྦེ་ཅིག་ལུ་གཞུང་སྐྱོང་གི་དབུ་ཁྲིད་བློན་ཆེན་འབད་རུང་འདྲ་དེ་ལས་ད་འབྲེལ་བ་ཡོད་པའི་བློན་པོ་འབད་རུང་འདྲ་ཚོགས་གཙོ་འབད་རུང་འདྲ་ཁོང་གི་ཁ་ཐུག་ལས་ཅིག་ཞུ་དཔ་འདྲཝ་ཅིག་འབད་བ་ཚོགས་ཉིད་འདི་མ་ཞུ་ཅིག་ར་ཨ་ནི་གི་རྟིང་བདའ་སྟེ་སྦེ་འགྱོ་དོ་བཟུམ་མའི་གི་ཚོར་སྣང་ཅིག་བྱུང་སྟེ་ཚུད་དེ་འབད་ར་འདུག་ལགས། ད་ནཱ་གིས་ད་ལན་ཐེངས་གསུམ་གསུམ་རེ་ད་ཅི་ཚོགས་ནང་ལུ་ཞུ་ཡི། ཨ་ནི་བཟུམ་གྱི་ཚོར་སྣང་ཅིག་སྦེ་གཟིགས་ཅི་གོ་ལགས། ལགས་སོ་ལགས། ཏེ་དེ་སྦེ་འགྱོ་སྲིད་ཟེར་ཞུ་ནི་ལགས། ཏེ་ང་ད་ཅི་ཏེ་ཐང་ད་ཅི་ཞུ་ཡི་ལགས། ཏེ་ཞུ་དགོ་མི་འདི་ཏེ་གཞུང་སྐྱོང་ཟེར་བའི་སྒང་ལས་ཏེ་འཐུས་མི་ཏེ་ད་ག་ར་གིས་ཏེ་གཞུང་འདི་ཏེ་བློན་ཆེན་དང་བློན་པོ་འདི་ཁོང་གི་གྲལ་ལས་སྦེ་ཐུག་སྟེ་འབད་བའི་སྒང་ལས་ཏེ་ཁོང་གིས་ཏེ་གཞུང་སྐྱོང་གི་གྲལ་ཁར་ཏེ་འཛིན་སྐྱོང་གི་གྲལ་ཁར་མེད་དེ་འབད་རུང་ར་ཏེ་ཁོང་གི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་འཛིན་སྐྱོང་གི་གྲལ་ཁར་ཨིནམ་བཟུམ་ཅིག་སྦེ་ཏེ་ཆ་བཞགཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་སྦེ་འབད་བའི་སྒང་ལས་ཏེ་གཞུང་སྐྱོང་མི་གིས་ཏེ་ཁས་བླངས་ལྟར་དུ་སྦེ་གཞུང་གི་སྲིད་བྱུས་ལྟར་དུ་སྦེ་བཅའ་ཁྲིམས་ལྟར་དུ་སྦེ་ཏེ་གྲུབ་འབྲས་སྟོན་དགོ་པས་སྨོ་ཤིག་ལགས། ལགས། ཏེ་ལོ་ངོ་ལྔ་གི་ནང་ན་གྲུབ་འབྲས་སྟོན་དགོ་པས། ཏེ་གྲུབ་འབྲས་འདི་བློན་པོ་བཅུ་ཐམ་དང་བློན་ཆེན་གྱིས་རྐྱངམ་ཅིག་མེན་པར་ག་ར་གིས་ཏེ་རྒྱབ་སྐྱོར་གྱི་ཐོག་ལས་སྦེ་སྟོན་དགོ་པས། ད་ཨ་ནི་འབདཝ་ད་གཞུང་གི་ཁ་ཐུག་ལས་བཅའ་ཁྲིམས་ཁག་ཆེ་ཏོག་ཏོ་སྲིད་བྱུས་ཁག་ཆེ་ཏོག་ཏོ་ལམ་ལུགས་ཁག་ཆེ་ག་ཅི་ར་གསུང་གྲོས་གནང་སྟེ་ཡོད་རུང་ཏེ་རེ་རེ་གཉིས་གཉིས་ཀྱིས་ཏེ་རྒྱབ་སྐྱོར་མེད་མི་འདི་ཐོན་འོང་ཟེར་ཞུ་ནི་ལགས། ཏེ་གཞུང་སྐྱོང་གི་གྲལ་ལས་འབད་དེ་འབད་རུང་འདྲ་ཏེ་མི་མང་པོ་གི་སྦུག་ལས་རེ་རེ་གཉིས་གཉིས་འདི་ཏེ་མ་འདྲཝ་སྦེ་ཐོན་མས་ལགས། ད་ཨ་ནི་སྦེ་འབད་ནི་འདི་གིས་ར་ཏེ་འགོ་ཁྲིདཔ་གི་ཁ་ཐུག་ལས་ཏེ་ནང་ན་མ་འཛུལ་བའི་ཧེ་མ་ལས་ཡང་ཏེ་རོགས་ཏེ་གསལ་བཤད་སྦེ་གནང་དོ་ཡང་མི་ཤེས། ད་ཨ་ནི་འབདཝ་ད་ལམ་ལུགས་འདི་ད་ང་བཅས་ག་ར་གིས་གཞུང་ཟེར་མི་འདི་ཅིག་རྒྱལ་ཁབ་ཀྱི་དོན་ལས་ཨིན། རྒྱལ་ཁབ་ཀྱི་དོན་ལས་ད་དོན་དག་སྒྲུབ་ནི་གི་དོན་ལས་ག་ར་གིས་རྒྱབ་སྐྱོར་གནང་དགོ་ཟེར་མི་འདི་ཏེ་རོགས་བཀའ་སློབ་འདི་གནང་ར་གནང་འོང་ཟེར་ཞུ་ནི་ལགས། ཏེ་དེ་འབདཝ་ད་ཕར་ཡོདཔ་ད་རེ་རེ་གཉིས་གཉིས་ཀྱིས་ཏེ་དེ་སྦེ་འགྱོ་མི་བཏུབ་འོང་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་གཅིག་གིས་ཞུ་ད་པའི་སྒང་ལས་ཏེ་རང་གི་གྲུབ་འབྲས་སྟོན་ནི་གི་དོན་ལས་ཏེ་རྒྱལ་ཁབ་ཀྱི་དོན་ལས་སྦེ་སྟོན་ནི་ཨིན་མ་ཤེས་ཏེ་དེ་བ་དཀའཝ་ག་ནི་ཡང་མིན་འདུག་ལགས། ཏེ་རོགས་ཀྱིས་བཀའ་མ་གནང་སྟེ་འབད་རུང་ར་རྒྱལ་ཁབ་ཀྱི་དོན་ལས་འབད་བ་ཅིན་ཤ་ཚ་ཧིང་ཚའི་ཐོག་ལས་རང་གིས་འདི་ལུ་ར་ཏེ་གནང་དགོ་པས་སྨོ་ཤིག་ལགས། ཕུལ་དགོ་པས་ལགས། ཏེ་འདི་མེན་མི་གི་རིགས་འདི་ཏེ་རང་གིས་ཐག་བཅད་ནི་འོང་ཟེར་འདུག། ཨིན་རུང་ནཱ་ལས་ཐུགས་བཞེད་གནང་བཟུམ་སྦེ་ཏེ་དུམ་གྲ་རེ་འདི་དེ་སྦེ་འགྱོ་སྲིད་པས་ཟེར་ཞུ་ནི། ལགས། ཆེ་བཙུན་གྱི་འཐུས་མི་ཨོ་རྒྱན་དབང་འདུས་དང་ཏེ་དེ་བཟུམ་སྦེ་ར་ཆེ་བཙུན་གྱི་འཐུས་མི་ཉི་མ་ནཱ་གཉིས་ཁ་ཐུག་ལས་མ་པ་ཏེ་ད་མཉམ་འབྲེལ་གྱི་ཚོགས་ཆུང་བཙུགས་ཏེ་སྦེ་གསུང་གྲོས་རྒྱས་ཤིང་རྒྱས་པ་ར་གནང་ཕྱག་ལཱ་མང་ཡོད་ཟེར་བརྩིས་ཏེ་སྦེ་ཞུ་རུང་ཏེ་ད་ཞུ་དོ་བཟུམ་སྦེ་མཇུག་བསྡུཝ་ད་ལུ་ཆ་འཇོག་གྲུབ་མ་ཚུགསཔ་ད་ལུ་ཏེ་ནཱ་བུ་ཐུགས་བཞེད་ག་དེ་སྦེ་བཞེས་དོ་ག་ང་བཅས་ཞུ་ནི་མེད། དེ་འབདཝ་ད་ལུ་ཏེ་ད་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཏེ་རེ་བ་འདི་འགྲུབ་མ་ཚུགས་ཅི། མཉམ་འབྲེལ་ཚོགས་ཆུང་གི་ཏེ་ཕྱག་ལཱ་འདི་ཏེ་ད་འཕྲོ་བརླག་མ་འགྱོ་ག་ཟེར་ཡར་སོངམ་བཟུམ་ཅིག་གི་ཚོར་སྣང་ཅིག་བྱུང་ཚུལ་ཅིག་ཨིན། དེ་ར་འབད་ཞུ་རུང་ད་རེས་མི་སྟོབས་ཀྱི་རང་དབང་ཐོབ་མ་ཚུགས་ཏེ་འབད་རུང་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ཐུག་ལས་སེམས་པ་མ་ཞུམ་པར་ཞིནམ་ལས་དོ་རུང་ནཱ་ལས་ཕར་ལུ་ཏེ་ཕྱག་ལཱ་མཛད་དགོཔ་བཅའ་དགོཔ་ཡོད་མི་ཚུ་ཏེ་དྭངས་གསལ་དང་འགན་འཁྲི་ཅན་ཅིག་སྦེ་ར་ཏེ་ཕྱག་ལཱ་མཛད་ནི་གི་ཏེ་ཐུགས་བཞེད་དེ་སྦེ་ར་གནང་དོ། ཏེ་ང་བཅས་ལས་རིམ་གཟིགས་མི་དང་དེ་ལས་དེ་ནང་ལུ་འབྲེལ་བ་ཡོད་མི་ག་རའི་ཁ་ཐུག་ལས་ཏེ་རྒྱབ་སྐྱོར་ཕྲན་བུ་སྦེ་ར་ཏེ་མཛད་ཞིནམ་ལས་ཕུལ་ཞིནམ་ལས་ངན་ལྷད་བཀག་ནི་གི་ཏེ་གྲོགས་རམ་མཛད་ནི་ག་རའི་འགན་ཁུར་ཨིན་ཞུ་ནི་དང་འབྲེལ་ཏེ་སྦེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་བཀའ་དྲིན་ཆེ་ལགས། ད་དུས་ཅི་གི་ལོ་འདི་ཡང་དེམ་ཅིག་སྦེ་རྫོགསཔ་མས་ཏེ་སྨོ། ཨིན་པས་སྨོ། མཐོ་རིམ་སློབ་གྲྭ་ནང་དཔེ་ཆ་ལྟ་ནི་དུས་ཚོད་འདི་ཡང་ཤར་ཤར་སྦེ་ར་རྫོགས་དོ་སྨོ། ཏེ་ཝའི་ངེའི་ཚོ་གི་སྐབས་ལུ་མི་སྡེ་ལུ་ཕྱག་ཞུ་ནི་མནོ་བསམ་ག་དེ་རེ་བཏང་དོ་ཁྱོད་ནི། ང་འདི་ཁས་བླངས་ཀྱི་ཐོག་ལས་མི་སྡེ་ན་གཞོན་ལྟེ་བ་ནང་ལུ་ཨ་ལུ་ཚུ་ལུ་འབྲི་ནི་དང་ལྷབ་ནི་ལུ་སྤྲོ་བ་སྐྱེ་བཅུག་ནི་དོན་ལུ་ཆ་རོགས་ཅིག་འབད་དགོ་པས་ཟེར་མནོ་དོ། ང་འདི་ངེའི་གཡུས་ཁའི་མི་སྡེ་ལྷ་ཁང་འདི་ཉམས་གསོ་ཞུ་ག་ཡོད་པས། ཏེ་ཨ་ཞང་དང་གཅིག་ཁར་འདི་ནང་ལུ་ཞབས་ཏོག་ཅིག་ཞུ་དགོ་པས་ཟེར་མནོ་དོ། ང་ར་ཆུང་ཆུང་གི་གྲུབ་འབྲས་ལུ་ཡང་ཕན་ནི་མས་ཟེར་མནོ་ཡི། ང་བཅས་ཆ་རོགས་ཚུ་གི་གྲལ་ལས་འདི་མནོ་བསམ་བཏང་ཐངས་འདི་ཁྱོད་ར་འདྲ་ཟེར། རྡོ་རྗེ་ཁྱོད། ང་འདི་ཁས་བླངས་ཀྱི་ཐོག་ལས་HIV་གི་བརྟག་དཔྱད་ཅིག་འབད་དགོ་པས་ཟེར་མནོ་དོ། ག་ཅི་ལོ། ཝའི་ཏེ་འདི་མི་སྡེ་ལུ་ག་དེ་ཕན་སྨོ། དེ་གིས་མི་སྡེ་ལུ་ཕན་པས། རང་ལུ་ནད་འབུབ་འདི་ཡོད་ག་མེད་ག་ཤེས་ཚུགསཔ་མ་ཚད་རང་གི་ཨམ་སྲུ་དང་ཨ་ལུ་གའུ་ཐེམ་དང་འབྲེལ་བ་ཡོད་མི་ཚུ། གཞན་ཡང་མི་སྡེ་ལུ་ནད་འབུབ་འདི་མ་ཕོག་པར་བཞག་ཚུགས་པས་ཏེ། ཏེ་འདི་ཡང་མི་སྡེ་ལུ་ཞབས་ཏོག་ར་ཨིན་མས་ཏེ་མེན་ན། ཏེ་ག་དེམ་ཅིག་སྦེ་ཁྱོད་ལུ་ནད་འབུབ་འདི་ཡོདཔ་སྦེ་ཐོན་སོང་པ་ཅིན་ག་དེ་འབད་ནི། འདི་འདི་ཁྱད་མེད་པས། ནད་འབུབ་འདི་ཡོདཔ་སྦེ་ཐོན་མི་ཚུ་བརྡ་དོན་དང་ཁ་གསལ་ཚུ་རོགས་གསོ་བའི་ལྷན་ཁག་གིས་གསང་བའི་ཐོག་ལས་བཞགཔ་མ་ཚད་སྨན་བཅོས་ཡང་དུས་ཚོད་ཁར་འབད་ཚུགས་པས། ཏེ་འདི་གིས་སྦེ་ཨ་རྟག་ཧ་ལུགས་སྦེ་ར་གཟུགས་ཁམས་ཡང་སྒྲིང་སྒྲིང་སྦེ་ར་སྡོད་ཚུགས་པས་ཏེ། དེ་མ་ཚད་དེ་ཚེ་ང་གིས་གསོ་བའི་དུས་དེབ་ཅིག་ལྷགཔ་ད་ལུ་HIV ཐོབ་མི་ཚུ་སྨན་བཅོས་འབད་ཞིནམ་ལས་ HIV གི་ནད་འབུབ་ཀྱི་གྱངས་ཁ་འདི་ཡང་མར་ཕབ་བཏངམ་ཨིན་པས། དེ་འབདཝ་ལས་ལུས་འབྲེལ་ལས་བརྟེན་ཏེ་ཁྱབ་སྤེལ་འགྱོ་ནི་ལུ་ཡང་བཀག་ཚུགས་པས་ཏེ། ཝའི་ཨིན་ན། ང་འདི་དེའི་སྐོར་ལས་ཤེས་ར་མ་ཤེས་པས་ཏེ། ཁྱོད་ར་ཤེས་ར་མ་ཤེས་རུང་ཕོ་མཚན་ཤུབས་ཀོན་ཌོམ་ལག་ལེན་འཐབ་ནི་འདི་འབདན་བརྗེད་ནི་མི་འོང་མས། ཨའོ་ནེམ། ཨིན་མས་ཨིན་མས། དེ་ཡང་མི་སྡེ་ལུ་ཞབས་ཏོག་ར་མས། དེ་འབདཝ་ད་ཅིག་བརྟག་དཔྱད་འབད་དགོ་པའི་ལཱ་ཅིག་འབད་དགོཔ་འདྲས་མེན་ན། ཨ་ཀརྨ། ཁྱོད་ཀྱི་མནོ་བསམ་བཏང་ཐངས་འདི་དེ་སྦེ་ར་མེན་སྨོ། ང་བཅས་ཀྱིས་དེ་སྦེ་ར་ཉེ་རིང་ཕྱེ་ནི་འདི་གིས་ར་ HIV བརྟག་དཔྱད་འབད་ནི་ལུ་གཡང་ཟ་སྟེ་སྡོདཔ་མས། ཏེ་གཡང་ཟ་སྟེ་སྡོདཔ་ད་ར་མི་སྡེ་ནང་ HIV གི་ནད་འབུབ་འདི་བཀག་ཐབས་ལུ་གདོང་ལེན་ག་དེ་སྦེ་འབྱུང་མི་ན་ཁྱོད་ཀྱིས་མི་ཤེས་པས་ཏེ་སྨོ། ཨ་ག་དེ་སླབ་ཨིན། ང་ཡང་ཁྱོད་དང་གཅིག་ཁར་བརྟག་དཔྱད་འབད་བར་འགྱོ་ནི་ཏེ། ཨིན་ན་དྲག་དྲག་ཁྱོད་ར་གཉིས་འགྱོ་ནི་མས། ཏེ་གྲུབ་འབྲས་འདི་ང་ལུ་འབག་ཤོག་མས། ཞབས་ཏོག་ལྷན་ཁག་ལམ་སེལ་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ EGP རིམ་ལུགས་ཀྱི་ཐོག་ལས་ནང་སྒར་ལས་ཨུ་ར་ཚུན་གྱི་གཞུང་ལམ་རྩི་ནག་ལོག་བཏང་ནི་དང་རེ་ཕེ་ལས་གླང་མཐིལ་བརྒྱུད་དེ་ཀོ་ཤ་ལ་ཚུན་གྱི་གཞུང་ལམ་ལེགས་བཅོས་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་གི་སྤྱི་ཚེས་31གི་དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ https://www.egp.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་ལུ་ལྟ་བཤལ་ལོ་འགོ་བཙུགས་ཡོདཔ་དང་འབྲེལ་སྤྱི་ཟླ་9པའི་གི་སྤྱི་ཚེས་23ལས་ཀཊ་མན་ཌུ་དང་བེང་ཀོག་ཚུ་ནང་ལུ་དམིགས་བསལ་གྱི་འཕུར་གྲུའི་ཞབས་ཏོག་འགོ་བཙུགས་ནི་ཟེར་ཨིན་མས། དེ་བཟུམ་སྦེ་ལྡི་ལི་དང་བག་ཌོ་ར་དེ་ལས་ཀལ་ཀ་ཏ་ཚུ་ནང་ལུ་ཞབས་ཏོག་ཚུ་འགོ་བཙུགས་ནི་ཟེར་ཨིན་མས། ཁ་གསལ་གྱི་དོན་ལུ་བཅུ་ཕྲག་དགོངས་ཡངས་ཨང་130000དང་གློག་འཕྲིན་ཁ་བྱང་ inquiry@drukair.com.bt གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་གི་ཅ་ཆས་དང་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་8པའི་སྤྱི་ཚེས་23གྱི་དྲོ་པ་ཆུ་ཚོད་10ལུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་ཏི་རུ་10000དང་ཐོ་བཀོད་འཐུས་དངུལ་ཀྲམ་300སྤྲོད་ཐོག་ལས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གི་ཐོག་ལུ་འབྲེལ་བ་མཛད་གནང་། Kuzuzangpo and welcome to BBS News. I'm Keza Wangmo. In the headlines. Paro Dzongkhag Tshogdu decides to regulate construction work timing. Entertainment programs switching from television to social media. And UN working to reach Russian food and fertilizers to world markets. Not long ago, it was howling dogs in the streets that would keep the residents awake. And as the country is gripped by rapid modernization, noise from the construction works joined the dogs to punish the residents. Paro town is no different, but the residents there will soon find some peace because the Dzongkhag Tshogdu decided to regulate the construction timing. Noise like this would keep the residents awake late at night. Sometimes it would be very early in the morning. And with construction works in full swing, residents find it difficult to get a decent rest. ད་ཤར་ཕྱི་རུ་གནས་ད་འདི་ཏེ་ཀོན་སི་ཊ੍ರག་ཤཱན་གྱི་ལཱ་དང་ཨ་ནི་གི་ལཱ་འདི། We would be grateful if the authorities monitor the timing of the construction works here. We could barely sleep and the noise disturbs our children who are studying. If it is monitored, it will give us the much needed rest after a tiring day, and our children can also concentrate on their studies. ཟེར་ཏེ་དཔེ་ཆ་འདི་ཚུ་ལྟ་སྟེ་འབད་རུང་ར་ཏེ་སྐྱིད་ཏོང་ཏོ་སྦེ་ལྟ་བ་ཅིན་ཏེ་ཁོང་ལུ་ཨ་ལུ་ཕན་ཐོགས་ནི་མས། ཏེ་ང་བཅས་ལུ་ཕན་ཐོགས་ནི་མས་ཟེར་ཞུ་ནི། The construction noise gets really irritating when we have a guest. The sound of machines keeps us awake the whole night. We would appreciate if we could get to sleep peacefully. Today, there are more than 10 buildings under construction in Paro town. Some have just begun, while some are nearing completion. The issue was discussed in the Dzongkhag Tshogdu on Tuesday, and the House decided to implement strict timing. ཚོང་རྐྱབ་མི་རྐྱངམ་ཅིག་མེན་པར་ཁང་གླ་ནང་བཞུགས་མི་འདུག་ཟེར་ཞུ་ནི་ལགས། It is not just a business settlement in Paro. We also have residential. And when there is noise pollution from the construction sites, people cannot rest peacefully at night. This is our main focus. But we have kept it flexible, acknowledging the nature of the construction works. There are some works that must be completed within a day, and for such, we have made it compulsory for the owners to seek approval from the relevant agencies. As per this arrangement, construction works will only be allowed to start from 7 in the morning. It has to stop by 10 PM. According to the DT chairperson, the timing will be applied to all ongoing construction works. He said construction owners will also be made aware of the rule when they apply for construction approval. The Dzongkhag administration will carry out the overall monitoring. Some of the construction owners welcomed the move. They said the timing set by the DT is convenient enough. Earlier, we also used to do overtime up to 10 till 11 PM. That was before the lockdown and pandemic crisis. Now, as my construction is nearing completion, we don't have much laborious works. With noises from construction, it is not convenient to rest at night or sleep. I reside in the town only, so I understand. Children are the most disturbed. Meanwhile, members of the House discussed imposing similar regulations on nearby small towns in the district. However, as of now, it will only be piloted in Tsongdu town. Residents of other towns can pray for the success of this regulation if they also want to sleep undisturbed. For Namgay Wangchuk in Paro, Pema Saldon Tshering, BBS News. Drukyul's Literature Festival, previously known as the Mountain Echoes, is currently into its 12th edition. It strives to promote literature in the country by creating a platform for budding writers, youth and other individuals who want to gain prominence in the literary world. The festival was launched in August of 2010 through the Bhutan-India Initiative. Her Majesty the Queen Mother Dorji Wangmo Wangchuck is the royal patron of the festival. Apart from the annual literature festivals, the monthly programs were initiated in October last year to reach out to individuals from diverse age groups who are passionate about literature, arts and culture. For this month, an event was held at a restaurant in Thimphu city yesterday. Titled Bhutan Echoes Spoken Word MIC Night, there were 13 enthusiastic writers who wanted to showcase their creativity. This provided a platform for young people to, an inclusive and safe platform for young people to express their creativity, voices, and work. Two of the participants that took part were Yeshe, the author of Embrace, and Sita Maya Rai, the author of Seasons and Senses. Youngsters like Prabit Man Rai, a student from Dorokha Higher Secondary School in Samtse, turned up at the event. He described it as an enriching experience, further motivating him to read and write. My favorite poet is William Shakespeare, and his artistic works have inspired me to come up with so many writings. And today I'm class 10, and I have recently published my book, first anthology, From Bud to Bloom, and a few days ago. And I'm going to the school and then launching this book along with my friends and teachers there. It is a poem that I wrote when I was at class 12 at Paljorling Higher Secondary School. Myself being from one of the very poorest family background, I had lots and lots of challenges during my school days. The literary festival, which is otherwise also attended by internationally acclaimed writers, poets, filmmakers and scholars, localized its content since 2020 due to the COVID situation. This year, given the challenges of the world recovering from COVID, we decided to host the festival virtually. And this year we took this as an opportunity to focus more on our local writers, readers and authors. The annual Druk Yul Literature Festival and its monthly programs are produced by Bhutan Echoes. It is a not-for-profit organization that coordinates and produces events to promote literature, culture, and art in Bhutan. For Karma Wangdi, this is Pema Lhaden, BBS News. The television industry in the country could be going through an evolution. From movies and short films, it is now the TV programs that are switching to the internet platform. For different reasons, local TV shows are turning over to social media to broadcast their content. Suja with Rabgye is a Bhutanese talk show where the host invites over celebrity guests and converses with them over a cup of suja and zao. The show made its debut premiere on YouTube in September of last year and ran over 10 episodes. Today, the show is preparing to air its second season. The show's host, Ugyen Phuntsho Rabgye, says he chose the YouTube platform mainly due to the financial challenges. When it comes to cost, since YouTube is a free platform, it is much cheaper to air the show on it. If I were to run my show on cable TV like the BBS, I would have to pay quite a huge amount of money as fees. Similarly, the Drukgyal Dzepem, a singing competition show, will also be presenting its program on Facebook and YouTube this time. Its first season was aired on BBS last year. The organizer of the show said he could not get a slot on BBS this year due to the overwhelming number of reality shows. དུས་ཚོད་ཀྱི་ཁྱད་པར་ལས་བཅད་དེ་འབད་རུང་ཏེ་ང་བཅས་ཀྱི་གདོང་དེབ་ནང་ལུ་ཨ་ཙི་ཙི་ཡང་འཕྲོ་འཕྲོ། It's better on the internet, even in terms of the duration. When we were airing it on TV, we were restricted by time due to the other programs, and we would have to hurry up and end our show before time runs out. ཤོ་ལས་རིམ་གྱི་འཛིན་སྐྱོང་པ་གི་ཁ་ཐུག་ལས་འབད་ང་ལས་ཏེ་ལྟོ་སྟེ་འགྱོ་དགོ་པས་ཟེར་ཞུ་ནི་སྦེ་ཨིན། Meanwhile, the Bhutan Infocomm and Media Authority say there is no such rule in the country at present when it comes to airing shows on social media. However, the Media Council says they ensure the use of appropriate language and behavior in the television shows, including the ones aired on the internet. There are also a lot of groups and pages on social media in the name of these shows. We also monitor those pages and groups and ensure that anything inappropriate or wrong is not written there. ད་ཨིན་ཌི་བི་ཇུ་ཨལ་སྦེ་འདི་ལྟ་ནི་མེད་ལགས་ང་བཅས་ཀྱིས། Since the shows do not require approvals or permits, officials say they do not have a record of the number of shows being aired on the internet. However, BBS was able to estimate roughly more than half a dozen entertainment programs that run on various social media apps. And only time will tell if more shows follow in their footsteps and prove this change a success. For Karma Wangdi, Yeshe Gyaltsuen, BBS News. The social stigma surrounding blacksmithing art is one of the main reasons blacksmiths switch to a different profession. But this is not the case with Jangalal Biswa from Tsendagang Gewog in Dagana. After serving in the army and later as labor supervisor, he returned to pounding metal to live the rest of his life doing what he loves most. Jangalal Biswa started learning the art of blacksmithing from his late father at the age of 10. Since then, he has been taking forward the disappearing art for years. His short deviations from the art when he switched two professions could do nothing to the passion he has for the art. At 68 years of age, when most of his mates were enjoying their retirement, he is living his dream with a passion that is only glowing like the fire in his furnace. ནཱ་ཉིནམ་ཤར་ནི་མི་ དེ་ལས་ཆབ་ཅན་མི་ར་ཡ། Unlike other professions, it is easier for me to work as a blacksmith because I don't have to suffer under scorching sun and rain. The only problem I have is in getting enough wood to make charcoal. My friends and customers accompany me when I forge tools. He earns a monthly net profit of more than 40,000 ngultrum today. But still, his passion is challenged by social stigma. ག་ར་གིས་དེ་ལས་ཆིང་ཀུ་སླབ་ནི་མས། Some people in my community still look down on me and treat me as a low-class person. But I personally feel it is a little illogical. I am the one who makes useful tools, including religious items like statues. Some people don't even consume meals I prepare and don't let me come in their houses. More than this stigma, Janga is concerned about the sustainability of the art in the long run. But he was given a breather when some youth joined him. None of the youth in my community wanted to succeed me. I thought the skill would disappear as I die. But five of them have joined me lately. Now I'll teach them all that I've learned before I leave my profession in the next few years. साथी छैन यो यस्तो काम गर्ने मान्छे। I heard Janga was working alone when I was working in one of Sorig Chusum institutes in Thimphu. So I decided to return home to learn the art from him. कमाउनु पर्यो भने अब यस्तो आएको। And much to his relief, Dagana's National Council representative supported him with a machine last month. It is expected to keep the art alive and make his work easier. Blacksmithing requires physical strength and it is quite a tiring job, especially when my helpers use hammers to strike huge iron. But the machine has eased the difficulty. We can forge three to four knives within an hour now, which earlier used to take a whole day. ཉིནམ་གཅིག་ལས་གསུམ་ར་བཞི་ཨ་ནི་མི་ཐོབ་ནི་མས། His experience in producing quality tools has attracted customers not only from his home district but also from the nearby districts like Wangdue Phodrang, Punakha, and even from Bumthang. རྒྱ་གར་ལས་བཏོན་མི་དང་ཁོ་ར་གི There is a huge difference between imported tools and one forged by Janga. The imported ones look better at the glance, but it is not durable and effective while using them. ཁོ་གིས་བརྡུང་མི་འདི་ལཱ་ལེགས་ཤོམ་སྦེ་བཀལ་ཚུགས་པས། ཨ་ལོ་པ་ཏ་ཅིག་འབད་རུང་ཁོ་གིས་བརྡུང་། ཟོ་འབད་རུང་ཁོ་གིས་བརྡུང་། We have been depending on Janga for farm tools like knives, sickles and axe. He is very important to everyone in the community. We don't have to repair his tools now and then. ཏེ་ལེགས་ཤོམ་སྦེ་བཅོ་ད་ང་བཅས་མི་སེར་ཚུ་སེམས་དགའ་ཡི་ཟེར་ཞུ་ནི་ལགས། It won't be long before a machine replaces this age-old tool and other man-made tools. The workload might become easier, but the art is expected to live on. Janga's new apprentices and the new machine are assurances that there is nothing to stop this from happening. For Pema Tshewang in Dagana, Pema Saldun Tshering, BBS News. Paro FC defeated Tensung FC 8-0 to remain top of the table in the BOB Bhutan Premier League. The defending champions scored four goals in each half of the match played at the Woochu Sports Arena in Paro. The league leaders have scored 15 goals in two matches so far. They are followed by Thimphu City FC, who won their second game yesterday with 5 goals to nil against FC Takin. The United Nations is working with the US and EU to overcome obstacles to Russian food and fertilizers reaching world markets. The UN chief says this is critical to further calm commodity markets and lower prices for consumers. The UN Secretary General Antonio Guterres said more than 716,000 tons of grain and other food have left Ukraine's Black Sea ports since a UN-brokered export deal was agreed in Turkey last month. He added Russian produce was also crucial. He said the other part of this package deal is the unimpeded access to the global markets of Russian food and fertilizer. According to international media, Western sanctions imposed on Russia for its invasion of Ukraine do not apply to food and fertilizers, but they have nonetheless had a chilling effect on exports. Guterres said the UN was working with Washington and the EU to remove a number of obstacles, including to shipping, insurance, and finance. Russia and Ukraine accounted for around a third of global wheat exports before Russia's invasion of Ukraine in February, in what Moscow called a special military operation. Russia is also a major exporter of fertilizer. Yeshe Gyaltsuen, BBS News. India has sent medical supplies that include 500,000 doses of COVID vaccines, essential life-saving medicines and anti-TB medicines to Afghanistan as part of its humanitarian assistance. The 10th batch of supplies were sent out yesterday. This is in view of the urgent appeals made by the United Nations to assist the Afghan people. According to India's External Affairs Ministry, the medical supplies were handed over to the World Health Organization and the Indira Gandhi Children Hospital in Kabul. More than a year of Taliban rule, Afghanistan is facing an acute humanitarian crisis. The crippling health system and the low COVID vaccine rate are increasing the risk of coronavirus among the Afghans. Apart from COVID, other health issues like malnutrition among the children are on the rise. According to the World Health Organization, tens of thousands are being admitted for emergency medical treatment for acute malnutrition every month. Following urgent appeals made by the UN to help the people of Afghanistan, India has been sending medical supplies, including COVID vaccines, in batches over the past few months. Pema Lhaden, BBS News. Now a reminder of the headlines. Paro Dzongkhag Tshogdu decides to regulate construction work timing. Entertainment programs switching from television to social media. And UN working to reach Russian food and fertilizers to world markets. And in the weather, Monday and Tuesday is expected to be mostly cloudy with light rain over isolated places towards the evening and night hours. The weather on Wednesday is likely to be mostly cloudy with light to moderate rain over south and southeastern parts, and the rest of the country will experience partly cloudy weather with light rain. With this, we have come to the end of the day's news bulletin. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Goodbye. The Department of Cottage and Small Industry, Ministry of Economic Affairs, invites applications from eligible cottage and small industries in the service sector, which includes IT and IT-enabled services, and the production and manufacturing sector for the Bhutan Enterprise Award 2022. The best entrepreneurs for the year 2022 will be awarded a certificate of appreciation along with a cash prize of 200,000 ngultrum each for the following categories of award: 1, Small Scale Entrepreneur of the Year; 2, Cottage Scale Entrepreneur of the Year; 3, Woman Entrepreneur of the Year; 4, Rural Entrepreneur of the Year; 5, Service, which includes IT and ITES, of the Year. For the application form and eligibility criteria, please visit the website www.moea.gov.bt or www.dcsi.bt. www.economicaffairs.gov.bt. The application form can also be obtained from your nearest regional office of Economic Affairs or the Economic Development Officers in the dzongkhags or from the department. Please submit the duly filled application form along with the supporting documents to the department or email at pd@gov.bt. The last date for the submission of application is on the 20th of September 2022. Please call 332741 for further information. The Drukair Royal Bhutan Airlines is pleased to announce that it will be operating special flights to and from Kathmandu and Bangkok to facilitate travelers in preparation of reopening of Bhutan's tourism on 23rd of September 2022. Flights will also be available to Delhi, Bagdogra and Kolkata on the same day. For bookings and information, please call toll-free number 1300 or email at enquiry@drukair.com.bt. MIOT International is one of the leading multi-specialty hospitals in India. With a legacy of treating patients from 130 countries, MIOT is now happy to serve the patients of Bhutan with 250 full-time doctors across 63 specialties. Also, through MIOT Telemedicine, patients residing in Bhutan can get the expert opinion of MIOT super specialists via video call. Should the doctor advise further treatment, MIOT Hospital's Information Center in Thimphu will assist you all the way from traveling to MIOT to returning home healthier. The Bhutan Broadcasting Service is pleased to announce the auction of office equipment, computers, printers, and furniture on the 23rd of August 2022 at 10 a.m. through an open auction at the BBS office in Chubachu, Thimphu. For inspection and further details, interested bidders may call 02 322 600 during office hours. The DHI, in partnership with the Forward School Malaysia, will provide a fully funded freelancing program to include training of 13 sessions, 9 hours a week, spread over 6 weeks, and an aftercare support to intern with foreign and local firms and collaborate locally in a working space for up to 2 months. Almost 50% of previous participants received paid internship opportunities with local and international companies, and four are now employed full-time with foreign companies and are working remotely. Only 25 promising candidates will be competitively selected based on DHI selection process. The application for the fourth batch opens from 16th August 2022 and closes on 5th September 2022 at 5 p.m. Applicants are requested to apply through DHI BizApp portal, bizapp.dhi.bt. For further information, please log on to www.dhi.bt or DHI BizApp Facebook page or email at dhibizapp@dhi.bt. The Bhutan Broadcasting Service would like to invite bids from eligible bidders for the operation of office canteen. A complete set of bidding documents can be purchased from the procurement section during office hours. Tender documents must be submitted within 5th of September 2022 before 10:30 a.m. For more details, please contact our procurement section at 02 322 600 during office hours or email at procurementbbs.bt@gmail.com. Kuzuzangpo, you're watching Bhutan This Week with me, Kulaoti Guragai. Our top stories this week. PHBA want employees to be let go, demand reassessment of downsize list. Stock exchange companies record unclaimed dividends worth 80 million ngultrum. Unmonitored dredging works causing frequent floods in Norbugang, Samtse. The Punatsangchhu Hydroelectric Project Authorities wants recent decision to downsize its manpower, and the action thereof is now backfiring. Employees who are asked to leave the project are accusing the management of unfair practices. They claim that the management has neither followed their own circular nor the report by the Independent External Committee. They said they will report the matter to the ACC if the management fails to reassess the retrenchment. BHPA 1 decided to lay off about 300 employees following an independent study by an external committee. However, the number decreased to 275 employees and they were asked to leave the project by the end of this month. There was disgruntlement among those asked to leave. While this is expected since no one would love to lose their livelihoods, they say the procedure was flawed and not done transparently. Talking to BBS, they requested anonymity, fearing repercussions. ད་དང་ཅག་གིས་ཏེ་ད་ལྟོ་གི་འབདཝ་ད་25་དེ་ཅིག་རི་ཊེན་འབད་ནུག་ལགས། ཏེ་ཨ་ནི་ག་ཅི་གི་བེ་སིས་ནང་འབདཝ་ཨིན་ན། They've retained about 25 people. We want to know on what basis these people were retained. All the decisions were made within themselves. When they first planned to do this, they called the external committee comprising of officials from the Labour Ministry and the DGPC and made them stay there for 2 months and made the report. And now that it's been done, they're not even following the report. ང་བཅས་ཨོ་ཕིས་ནང་ལུ་ཏེ་ཨ་ནི་སྦེ་རི་པོརཊ་བཟོ་ལགས། ག་ར་བཟོ་ཚར་བའི་ཤུལ་ལུ་ཏེ་ཨ་ནི་རི་པོརཊ་དེ་བཟོ་ཚར་བའི་ཤུལ་ལུ་ཨ་ནི་རི་པོརཊ་དང་མི་འཁྲིལ་བས་ལགས། They claim that they will be happy to leave the project so long as the retrenchment process was done fairly. As per the circular issued by the BHPA 1 last month, there were four criteria in the orders whereby an employee would be retrenched. The criteria were to lay off employees first with disciplinary issues, followed by poor job performance ratings, those who joined the project later, and younger employees. But they said this was not followed. Actually, we really don't mind about the retrenchment. But then what has happened with our project is, I think people, the committee who has decided, they are confused themselves, I think, because the selection has not gone fairly. People, those who need to be retrenched, have been retained. And people, those who has to be retrenched, I mean, sorry, retained, were retrenched. In the security division, people, those who have got extraordinary capability, those who have been selected, "Oh, you're good," and sent for rescue and research training in India, he's out. And people, those who are involved in theft cases, they are in, they are retained. Those who have been served with civil warnings by their HOD, they are in. As per the Independent External Committee's report, 293 employees can be spared at various levels and categories. It was also recommended to initiate the layoff in a phased manner for over a period of 1 year with effect from 1st July this year in order to mitigate the impact of high unemployment. They now want the chairman, who is currently the Economic Affairs Minister, to look into the case and reassess the retrenchment list. They are also suggesting inviting an external committee and reviewing the retained employees. Meanwhile, the management of BHPA 1 refused to give BBS an on-camera interview but said the retrenchment process was done fairly. Samten Dolkar, BBS News. The Royal Civil Service Commission withheld the promotions of 53 civil servants serving in Pema Gatshel. This happened after the district's Human Resource Office failed to submit the documents of those civil servants in the RCSC's Zhiyok electronic system before the deadline. The civil servants, the majority of whom are teachers in various schools of the district, were due for promotion in July. BBS learned that all 53 of them had submitted the required documents by 20th May. But the HR office delayed submitting the documents on the RCSC's online system. As per a source, the Human Resource Officer was engaged in virtual training for the Assistant Administrative Officers of the district. The Human Resource Division and other sector heads of the district had appealed to the RCSC to reconsider the decision. However, the RCSC said it received the appeal only on 5th July. Citing the Bhutan Civil Service Rules and Regulations 2018, the Commission said for those due for promotion in July, the agencies should complete the due process by 15th June and insert all the approved promotions in the Commission's online system by 25th June. According to the Commission, it is mandated To ensure that uniform rules prevail throughout the civil service, be it recruitment, appointment, staffing, training, transfers, and promotion, among others. The Commission also stated that the authorities responsible shall be accountable for administrative actions. In the current case, the Commission has imposed administrative sanctions on the Human Resource Committee members, ranging from reprimands to major penalties. The RCSC decided to withhold the increment of the district's HR officer and the officiating Dzongda for 3 years. For Thinley Dorji in Pema Gatshel, Sonam Pem for BBS News. To ensure the country has uninterrupted supply of energy for all times to come, the Department of Renewable Energy is exploring the implementation of renewable energy technologies. The department is particularly assessing the potential to install rooftop solar energy system on a pilot basis. It is found that Bhutan has the potential to generate 12 gigawatt of solar energy. According to the department, in Bhutan, a gigawatt of energy is enough to power 330,000 households. Rooftop solar power system is an alternative for energy self-sufficiency in the long run. Currently, as a part of pilot project, the department is installing rooftop solar power system in about 300 rural households of Dagana, Pema Gatshel and Lhuentse. Rooftop solar power system has electricity generating solar panels mounted on the rooftop of a building. On average, we have our total irradiance of more than 2,000 kilowatt hour per meter square per year. However, if you really see into the global average, the global average is less than 2,000 kilowatt hour per meter square per year. And looking at that context, Bhutan is actually blessed with good solar irradiance, and we can harness lots of solar energies. Moreover, it is cost-effective and durable. Solar technology is economically getting viable. The other advantages could be as simple as the lead construction time. It doesn't take much time to construct the solar technologies, and there are no geological complications involved. The technology is also less complicated. Moreover, the economic life of solar technology, especially if you look into the solar panels, it goes beyond 25 years. According to the department, exploring such energy-efficient technology is important as the current energy source, hydropower, which is solely dependent on glaciers-fed rivers, is becoming highly volatile and erratic due to climate change. The department also plans to adopt the solar power system in the areas of transport and industry sectors. The department presented this during a workshop in Paro recently. For Namgay Wangchuk in Paro, Kinley Dem, BBS News. All buildings owners in Thimphu City have been ordered to paint their roofs red and green by the end of the year or pay a hefty fine. The decision, according to the Thromde, is for the city's aesthetics and for environmental reasons. Meanwhile, this arrangement has not gone well with the residents. The Thromde has given till the end of December to complete the roof paintings. All residential and commercial buildings in the city will need to have the roofs painted green, while government and institutional buildings should have red roofs. Failure to do so will be penalized with a fine of 50,000 ngultrum, the Thromde stated through a notification on 10th August. The notice also mentions that the decision on the roof paint colors was decided and notified in October of last year, but inspections could not be carried out due to the COVID situation. We tried to get more details from Thromde office and we were told to follow their media protocols, which is to send them the question through email. We did that and we were told it was for two purposes. The first one is to make the city more beautiful and the second one is due to environmental reasons. They said the heat reflected from the roofs have direct impact on the environment. Meanwhile, the people are not very keen with the Thromde's notice. As soon as the notification was posted on the Thromde's Facebook page, it became flooded with the comments criticizing the decision. One person said it was unnecessary and that the Thromde should instead focus on improving water supply and other amenities in the city. Another said the focus should be given on more pressing issues such as cleanliness and sewage. One commenter said it would cost a huge amount of money. An environmentalist who asked not to be named said painting the roofs with any color will not have any benefit or impact on the environment. Pema Saldon Tshering, BBS News. From high mountains to low valleys in the country, there is no place where man has set foot that is without plastic waste. The situation is as bad as, if not worse than, when the country first moved to ban the use of plastics more than two decades ago. The ineffective ban was reinforced time and again, with the last one initiated in 2019. But it has failed every time. Today, plastic is widely used and plastic waste is overwhelming the country's effort to preserve the environment. The Memelakha landfill in Thimphu is like a painting gone wrong. With colorful plastic objects strewn all over the place, the stench can be felt just by looking at the mess the city made. Where does all this plastic come from? The Centenary Farmers Market in the capital is one such production house of plastic waste. The CFM is as good as covered in plastic. From fruits to cereals, everything is packaged in plastic. According to the vendors, most people visiting the CFM come without any carry bags to buy essentials. They said if they don't provide them with plastic bags, they lose customers. ད་ནཱ་པེག་རྐྱབ་ནི་འབད་རུང་ཆུ་ཤོག་འདི་དགོ་པས། རོགས་ལུ་བསྐྱལ་ནི་འབད་རུང་ཆུ་ཤོག་ཀེ་ཇི་དོ་གསུམ་ཅིག་འབད་རུང་ལ་ལུ་ཅིག་འདི་ཀེ་ཇི་གོང་འབད་རུང་གིས་སྣོད་དགོ་པས་ཟེར་འདྲི་ཆོག་མས། ད་ཀེ་ཇི་གོང་ལུ་འདི་ང་བཅས་ནཱ་སྣོད་མིན་འདུག་ཉ་ཆུ་ཤོག་འདི་ཉོ་དོ་གནམ་མེད་ས་མེད་དགོ་མས་ཟེར་ང་བཅས་ཀྱིས་བསྐྱལ་དོ་མས། ཏེ་དེ་དོ་གསུམ་ཅིག་འབད་བའི་སྒང་ལས་ཏེ་སྣོད་ཅིག་བྱིན་ར་བྱིན་དགོ་པས། སྣོད་མེད་པ་ཅིན་ང་བཅས་མི་དགོ་ཟེར་མེན་པ་གིས་འབག་མི་བཏུབ་པས་རོགས་ཀྱིས། ཏེ་ཧེ་མ་འབད་བ་ཅིན་ཨ་ནི་གཞུང་གིས་ག་ཅི་ལོ་ཕལ་ཆེར་བཟུམ་ཅིག་གནང་སྦེ་འདུག་པ་ལགས། ཨ་ནི་གིས་ཏེ་ང་བཅས་ཆུམ་འདི་ཨ་ཙི་ཅིག་ཡོད་པས་འབད་སྨོ་ལགས། ཀེ་ཇི་གསུམ་བཞི་དེ་ཅིག་བླུགསཔ་ཅིག་ར་དེ་འབག་འགྱོ་མས་ལགས། དེ་མི་འདི་ཚུ་གིས་ཀོམ་པི་ལེན་འབད་དེ་ལས་ཀས་ཊ་མར་ར་མི་འོང་མས་ལགས། ཚོང་ཉོ་མི་ར། དེ་ལས་ཧོང་འདི་ཚུ་གིས་ནཱ་ཐིམ་ཕུག་མི་སེར་ག་ར་གིས་སྨོ་ཟེར་ཚོང་ཉོ་འོང་མས་ག་ལས་ག་ར་གིས་ལགཔ་སྟོངམ་མི་འོང་མས་ལགས། ཧོང་ར་འབག་མི་འོང་མས་པ་ལགས། Moreover, they said plastics help them keep their goods fresh, especially cereals like puffed rice. The garbage trucks do about three trips to Memelakha from here every day. Most of the wastes are carton boxes and plastics. ད་གཞུང་གིས་འབད་དེ་འབད་ས་ཅིག་རུང་ཏེ་འདི་བཀའ་དམ་ཅིག་འབད་བཞག་མ་གཏོགས་ལམ་ལུགས་འདི་ཚུལ་བཞིན་དུ་སྦེ་ག་ནི་ལག་ལེན་མ་འཐབ་བཟུམ་སྦེ་དེ་སྦེ་ར་མཇལཝ་མས་ལགས། ཏེ་ང་ཏེ་གཉིས་པ་ཚུ་འདི་ང་བཅས་ར་མི་སེར་ལག་ལེན་འཐབ་མི་འདི་ཚུ་གིས་འབད་དེ་འབད་ས་ཅིག་རུང་ཏེ་ཚོང་བཙོང་མི་ཟེར་མ་ཟེར་མི་ཉོ་མི་ཟེར་མ་ཟེར་མི་ཆུ་ཤོག་འདི་གནང་མི་སྦེ་ཏེ་ནཱ་ལས་ཉོ་ཕར་ལུ་བཀོ་ཕར་ལས་ཉོ་ཚུར་ལུ་བཀོ་ཏེ་ཚོང་ཆུང་ཀུ་རེ་རེ་དང་ཆུ་ཤོག་རེ་རེ་ལག་ལེན་འཐབ་སྦེ་འབད་མི་འདི་ལུ་བརྟེན་ཏེ་མེན་ན་ཟེར་མནོ་ཡི། Some people who preferred to remain anonymous say the ineffective ban on plastic has only resulted in its high cost. The price was 150 ngultrum a kilogram before the commission reinforced the ban some 3 years ago. It has now reached 250 ngultrum. According to the National Environment Commission, everyone can contribute to making the plastic ban successful by refusing plastic carry bags from shops. This, the commission says, can be done by carrying shopping bags from home. The shopkeepers feel that it's their duty to provide something. And since we have shortage of inspectors, we've actually not been able to really enforce it very strictly. But this is also coming in this waste flagship program, where we're developing alternatives. India is also banning these. Over 130 countries have banned plastics. So for us, it's going to be easy. The Waste Flagship Program is timely, especially when the roads, drains and rivers in the country have started feeling the weight of plastic pollution. The impact is even felt by the trees that adorn the country ever since plastics started replacing flowers and fruits on the trees. The problem is expected to go away only if everyone embraces it as they do with their household issues. For Karma Wangdi, Sonam Pem for BBS News. The number of people investing in stocks and shares in Bhutan is growing, but what is also growing with this is the number of unclaimed dividends. Starting from 1993 to date, unclaimed dividend worth almost 80 million ngultrum from Bhutan's 16 stock exchange companies are still lying with the companies. An unclaimed dividend is recorded when a shareholder fails to claim an already paid dividend. Unlike stock markets elsewhere in the world, the stock market here is visibly calm. I'm here at the office of the Royal Securities Exchange of Bhutan, the only stock market in the country. The huge number of unclaimed dividends, according to the RSCB, is due to the investors' lack of responsibility to validate and track their dividends, reflecting poor financial literacy and personal finances among Bhutanese. Today, there are 19 listed companies with the RSCB. Of the 19, 16 companies have recorded unclaimed dividends of almost 80 million ngultrum. Druk Punjab National Bank has recorded the highest unclaimed funds of more than 12 million ngultrum. It is followed by Bhutan Insurance Limited and Tashi Bank. Technically, you know, prior to 2016, our datas were a little, I mean, loose in the sense that we're not able to get the right data because our stock exchange started in 1993. Somewhere in the 2000, early 2000, even the identity card numbers got changed. So the records which were previously in the old, which were, you know, pinned by the old identity card numbers, are now no longer relevant. Dividends also become unclaimed for reasons such as heirs being unaware of their inheritance and outdated personal information like CID numbers and bank accounts. However, the RSCB says every person who has come to the capital market and invested money is eligible for dividends as and when due. The office said there is no law specifying the expiry of such funds as long as they can prove their ownership of the investment as of now. The RSCB is also in talks with the regulatory authorities to establish Investor Protection Fund, where all the unclaimed dividends will be saved there rather than with the company. Many countries have something called Investor Protection Fund, whereby all unclaimed funds are kept with that, bundled up into that fund, and it's made into an investment. They cannot touch the principal, but the proceeds from income from that fund are used in financial literacy programs, as well as to reach out to those investors who are not aware of that they have unclaimed funds with the companies. While the RSCB says it is not much of a concern regarding the unclaimed dividends given the worth of the stock market, it's not fair to the investors who are also a part of the company from which they bought the shares. Samten Dolkar, BBS News. Local leaders in Bumthang want the district livestock sector to provide additional staff and adequate livestock medicine in all the gewogs of the district. They say that lack of a lab technician and support staff is affecting the productivity of the district, which is largely dependent on the livestock sector for livelihood. The issue was raised during the recent Dzongkhag Tshogdu. Chokhor Gup, who raised the issue in the Dzongkhag Tshogdu, said that most farmers could not avail themselves of artificial insemination service, as the only staff who could administer the insemination was on leave. A lab technician is very important for a district like Bumthang that is heavily reliant on the livestock sector. We are in such a time that some youth are struggling to find job, but most service providers are facing inadequacy in staff. We think it's going to be some time before all these falls into place in the system. But we still feel that a lab technician is necessary for a place like Bumthang. The motion was also supported by local leaders of other gewogs in Bumthang. If a cow dies due to a complication during delivery, this would cost the owner at least 60,000 ngultrum. The government should take this into consideration. The Dzongkhag livestock officer said, despite proposing for additional staff and budget, the livestock sector is allocated one of the least budget proportions among all the sectors every year. He also said, as the livestock sector demands its officials to personally be present on site for medication and treatment of animals, it is difficult to provide services on time due to staff shortage. Currently, there are only 10 staff in the livestock sector in Bumthang. There are at least 10,000 domestic animals that need the livestock sector's services in Bumthang alone. The livestock officer also said he proposed for procurement of utility bikes for livestock officials for outreach purposes in the past, but it was not approved during the budgetary meetings. The Dzongkhag Tshogdu decided to propose to the Agriculture and Forest Ministry for additional manpower in the livestock sector for Bumthang. The district has almost 70% cattle of improved breed according to the livestock sector. These animals need extra medical care due to their susceptibility to illnesses. Bumthang had around 15 livestock staff until 2008, before the Regional Livestock Development Centre was moved to Zhemgang. For Kyupchu in Bumthang, Pupki for BBS News. It's good news for landowners residing on the outskirts of the town area. Until now, people owning land within 2 kilometers of the Thromde boundary were not eligible for rural subsidized timber. The restriction has now been lifted for inherited lands, according to forest officials who shared the news during the recent Dzongkhag Tshogdu. Excavation works were completed last year to construct a two-storied traditional house. 65-year-old Pelki wanted to construct a house for one of his daughters and her family. However, he could not start the works. He was ineligible for rural subsidized timber as his land fell within the 2-kilometer radius. ཏེ་ཁྲོམ་གྱི་ཉེ་འདབས་འབདཝ་ད་ང་བཅས་ཁྲོམ་གྱི་ཉེ་འདབས་ཨིན་ཟེར་ཁྲོམ་ལས། We are located near the town, but we don't have any privileges. It would be okay if we had some, but we don't. If I had the permit, I would have completed the construction by now. མཁོ་སྒྲུབ་རྐྱབ་སྟེ་སྦེ་ད་ཁྱིམ་རྐྱབ་རྐྱབ་ནི་གདོང་ཁར་ལྷོད་ནུག་ལགས། Pelki is one of several families living near Khuruthang who had to put off their construction plans due to the restriction. དོང་ཅིག་གུ་ལུ་བཙུགས་དགོ་པས་ཟེར་མནོ་བ་གིས། We wanted to apply for rural subsidized timber since 2019, but we were told that we will not get the permit since our area falls within the 2-kilometer radius. Otherwise, I had actually planned to complete it by 2019. In Punakha, the three gewogs of Guma, Zomey and Limukha were affected by this regulation. The issue was discussed during the recent DT. According to the Guma Gup, letters requesting permits for rural subsidized timber are piling up in his office. Although our people reside near the town, they have to follow all the rules as that of other villages. But when it comes to entitlements, our people do not get the same entitlement of what rural people get. All this is very inconvenient for our people. However, a forestry official said this rule has now been revised. ད་དུས་ཅི་ལས་འབདཝ་ད་ལུ་ད་ཨ་ནི་ལམ་ལུགས་འདི་ཏེ་བསྒྱུར་བཅོས་རྐྱབ་སྟེ་སྦེ་ཏེ་དེ་སྦེ་ལྷོད་ཅི་ཟེར་ཞུ་ནི་ལགས། From this year on, the rules have been changed. You're eligible for rural subsidized timber, even if your land is within the 2-kilometer radius, provided that it is inherited. བཟུམ་ཅིག་ཨིནམ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་གོང་ཚད་མར་ཕབ་ཀྱི་ཤིང་གི་སྐྱིན་འགྲུལ་འདི་ཏེ་ཐོབ་ལམ་དེ་སྦེ་ཡོད་ཡོད་ཟེར་ཞུ་དོ་ལགས། གཞུང་གི་ཉེ་འདབས་ལུ་འབད་བ་ཅིན་ཕ་རྒྱུད་བུ་རྒྱུད་ལས་ཡོད་མི་གི་ས་ཨིནམ་འདྲཝ་ཅིག་འབད་བ་ཅིན་དེ་ནང་ལུ་ཅིག། People will be given permits if the land is inherited, but you will be ineligible if it is newly purchased. The rules have been changed temporarily for now. གནས་སྐབས་ཅིག་གི་དོན་ལུ་དེ་སྦེ་བཟོ་སྟེ་ཡོད་ཟེར་ཞུ་ནི། As per the Forest and Nature Conservation Rules and Regulations, a household is entitled to 18 logs or thrashing for the construction of a two-storied house. A person can get nine logs for a one-storied structure and three for renovations. For Changa Dorji in Punakha, Tshering Zam, BBS News. Fears of flood loom over many villages located along the Daina and Diphu rivers in Samtse today. Besides losing a few lands to a flood last year, residents of Kisa and Kisaling villages still live in constant fear of losing their homes to flood or erosion, especially at this time of the year. Despite the Gewog administration recently diverting the course of the river, villagers of Kisaling village still cannot afford peaceful sleep. Whenever it rains, residents worry about their lands and houses. The river below our village has been causing numerous problems to us. We fear that it would not only wash away our lands and houses, but will also pose a severe threat to the central school. पानीको बारेमा चाहिँ यो एकदम There are constant floods here during the monsoon season. At times, it gives us a feeling that we can no longer stay here. Whenever there is a flood, most of us come out of our homes. We cannot do anything. डरले नै बाहिर निस्केर जान्छ नि। A few villagers have even stopped cultivating paddy out of fear of losing their crops to floods. Last year, we had everything ready. We were about to cultivate paddy, but away a few parts of our lands, so we stopped cultivating the crop. This year too, we have left the land uncultivated. Many blame the poor monitoring and evaluation of the dredging works along the Daina and Diphu River for the matter. खोलाले चाहिँ एकदमै danger. The river is posing a great threat to us. Many have come to solve the problems here, but no solution has been found so far. Those who came here have only took all the stones and further swelled the river. झन् झन् बढ्दै आयो। The matter was also discussed during the recent Dzongkhag Tshogdu. Since most of the dredging works are done at a different time, the course of the river changes now and then. Ultimately, it is the people residing along the river who are affected the most. It would be better if all dredging works are done at the same time. When we ask about the dredging works and impact to people residing nearby the dredging areas, many say that the dredging work is not only damaging the sites allotted, but is also severely affecting areas close to the dredging sites, and we find it hard to charge or hold them liable for the damage caused. Whether it is the government or a private individual doing the dredging works, I think they should all be made to sign an agreement and held liable to fix all the problems and damages caused by the dredging works. The representative from the Department of Forest and Park Services said, due to COVID-19, the office could not properly monitor and evaluate the dredging works in the last few years. The office, however, assured that henceforth strict monitoring and assessment works will be carried out in all the dredging areas. While no definite solution was found, the Dzongkhag Tshogdu directed its Monitoring and Evaluation Committee to carry out a detailed report on the matter and present it in the next session for further deliberation. For Pasang Dorji in Samtse, Pema Tsaldan Tsering, BBS News. That is all we have for this week. Thank you for joining us. The Department of Cottage and Small Industry, Ministry of Economic Affairs, invites applications from eligible cottage and small industries in the service sector, which includes IT and IT-enabled services, and the production and manufacturing sector for the Bhutan Enterprise Award 2022. The best entrepreneurs for the year 2022 will be awarded a certificate of appreciation along with a cash prize of 200,000 ngultrum each for the following categories of award: 1. Small Scale Entrepreneur of the Year, 2. Cottage Scale Entrepreneur of the Year, 3. Woman Entrepreneur of the Year, 4. Rural Entrepreneur of the Year, 5. Service, which includes IT and ITES, of the Year. For the application form and eligibility criteria, please visit the website www.moea.gov.bt or www.dcsi.gov.bt. The application form can also be obtained from your nearest regional office of economic affairs or the economic development officers in the dzongkhags or from the department. Please submit the duly filled application form along with the supporting documents to the department or email at pd@gov.bt. The last date for the submission of application is on the 20th of September 2022. Please call 332741 for further information. The Drukair Royal Bhutan Airlines is pleased to announce that it will be operating special flights to and from Kathmandu and Bangkok to facilitate travelers in preparation of reopening of Bhutan's tourism on 23rd of September 2022. Flights will also be available to Delhi, Bagdogra and Kolkata on the same day. For bookings and information, please call toll-free number 1300 or email at enquiry@drukair.com.bt. MIOT International is one of the leading multi-specialty hospitals in India. With a legacy of treating patients from 130 countries, MIOT is now happy to serve the patients of Bhutan with 250 full-time doctors across 63 specialties. Also, through MIOT Telemedicine, patients residing in Bhutan can get the expert opinion of MIOT super specialists via video call. Should the doctor advise further treatment, MIOT Hospital's Information Center in Thimphu will assist you all the way from traveling to MIOT to returning home healthier. The Bhutan Broadcasting Service is pleased to announce the auction of office equipment, computers, printers, and furniture on the 23rd of August 2022 at 10 a.m. through an open auction at the BBS office in Chubachu, Thimphu. For inspection and further details, interested bidders may call 02 322 600 during office hours. The DHI, in partnership with the Forward School Malaysia, will provide a fully funded freelancing program to include training of 13 sessions, 9 hours a week, spread over 6 weeks, and an aftercare support to intern with foreign and local firms and collaborate locally in a working space for up to 2 months. Almost 50% of previous participants received paid internship opportunities with local and international companies, and four are now employed full-time with foreign companies and are working remotely. Only 25 promising candidates will be competitively selected based on DHI selection process. The application for the fourth batch opens from 16th August 2022 and closes on 5th September 2022 at 5 p.m. Applicants are requested to apply through DHI BizApp portal, bizapp.dhi.bt. For further information, please log on to www.dhi.bt or DHI BizApp Facebook page or email at dhibizapp@dhi.bt. The Bhutan Broadcasting Service would like to invite bids from eligible bidders for the operation of office canteen. A complete set of bidding documents can be purchased from the procurement section during office hours. Tender documents must be submitted within 5th of September 2022 before 10:30 a.m. For more details, please contact our procurement section at 02 322 600 during office hours or email at procurementbbs.bt@gmail.com. Wangdue Phodrang Dzongkhag is one of the biggest dzongkhags in western Bhutan. It has 15 gewogs and all are connected with motorable road. The construction of Punatsangchhu hydropower plants 1 and 2 is nearing completion. Although delayed, once complete, the hydropower plants are going to bring in huge revenue for the country. The reconstruction of Wangdue Phodrang Dzong is on track and will soon return to its former grandeur and glory. With economic development, the living condition of its people has improved over the years. The Dzongkhag also boasts many unique religious and cultural sites. For any news updates from Wangdue Phodrang and also from Punakha and Gasa, follow me, Chenga Dorji, on BBS News. Kuzuzangpo and welcome to BBS News. I'm Kezar Wangmo. In the headlines. Paro Dzongkhag Tshogdu decides to regulate construction work timing. Entertainment programs switching from television to social media. And UN working to reach Russian food and fertilizers to world markets. Not long ago, it was howling dogs in the streets that would keep the residents awake. And as the country is gripped by rapid modernization, noise from the construction works joined the dogs to punish the residents. Paro town is no different. But the residents there will soon find some peace because the Dzongkhag Tshogdu decided to regulate the construction timing. Noise like this would keep the residents awake late at night. Sometimes it would be very early in the morning. And with construction works in full swing, residents find it difficult to get a decent rest. ད་ཤར་ཕྱི་རུ་གནས་ད་འདི་ཏེ་ཀོན་སི་ཊྲག་ཤཱན་གྱི་ལཱ་དང་ཨ་ནི་གི་ལཱ་འདི། We would be grateful if the authorities monitor the timing of the construction works here. We could barely sleep and the noise disturbs our children who are studying. If it is monitored, it will give us the much needed rest after a tiring day and our children can also concentrate on their studies. ཟེར་ཏེ་དཔེ་ཆ་འདི་ཚུ་ལྟ་སྟེ་འབད་རུང་ར་ཏེ་སྐྱིད་ཏོང་ཏོ་སྦེ་ལྟ་བ་ཅིན་ཏེ་ཁོང་ལུ་ཨ་ལུ་ཕན་ཐོགས་ནི་མས། ཏེ་ང་བཅས་ལུ་ཕན་ཐོགས་ནི་མས་ཟེར་ཞུ་ནི། The construction noise gets really irritating when we have a guest. The sound of machines keeps us awake the whole night. We would appreciate if we could get to sleep peacefully. Today, there are more than 10 buildings under construction in Paro town. Some have just begun, while some are nearing completion. The issue was discussed in the Dzongkhag Tshogdu on Tuesday, and the House decided to implement strict timing. ཚོང་ཙམ་རྐྱངམ་ཅིག་མེན་པར་ཁང་གླ་ནང་བཞུགས་མི་འདུག་ཟེར་ཞུ་ནི་ལགས། It is not just a business settlement in Paro. We also have residential. And when there is noise pollution from the construction sites, people cannot rest peacefully at night. This is our main focus. But we have kept it flexible, acknowledging the nature of the construction works. There are some works that must be completed within a day, and for such, we have made it compulsory for the owners to seek approval from the relevant agencies. As per this arrangement, construction works will only be allowed to start from 7 in the morning. It has to stop by 10 p.m. According to the DT chairperson, the timing will be applied to all ongoing construction works. He said construction owners will also be made aware of the rule when they apply for construction approval. The Dzongkhag administration will carry out the overall monitoring. Some of the construction owners welcomed the move. They said the timing set by the DT is convenient enough. Earlier, we also used to do overtime up to 10 till 11 p.m. That was before the lockdown and pandemic crisis. Now, as my construction is nearing completion, we don't have much laborious works. With noises from construction, it is not convenient to rest at night or sleep. I reside in the town only, so I understand. Children are the most disturbed. Meanwhile, members of the House discussed imposing similar regulations on nearby small towns in the district. However, as of now, it will only be piloted in Tsongdu town. Residents of other towns can pray for the success of this regulation if they also want to sleep undisturbed. For Namgay Wangchuk in Paro, Pema Saldon Tshering, BBS News. Drukyul's Literature Festival, previously known as the Mountain Echoes, is currently into its 12th edition. It strives to promote literature in the country by creating a platform for budding writers, youth and other individuals who want to gain prominence in the literary world. The festival was launched in August of 2010 through the Bhutan-India Initiative. Her Majesty the Queen Mother Dorji Wangmo Wangchuck is the royal patron of the festival. Apart from the annual literature festivals, the monthly programs were initiated in October last year to reach out to individuals from diverse age groups who are passionate about literature, arts and culture. For this month, an event was held at a restaurant in Thimphu city yesterday. Titled Bhutan Echoes Spoken Word MIC Night, there were 13 enthusiastic writers who wanted to showcase their creativity. This provided a platform for young people to, an inclusive and safe platform for young people to express their creativity, voices and work. Two of the participants that took part were Yeshe, the author of Embrace, and Sita Maya Rai, the author of Seasons and Senses. Youngsters like Prabit Man Rai, a student from Dorokha Higher Secondary School in Samtse, turned up at the event. He described it as an enriching experience, further motivating him to read and write. My favorite poet is William Shakespeare, and his artistic works have inspired me to come up with so many writings. And today I'm class 10, and I have recently published my book, first anthology, From Bud to Bloom, and a few days ago, and I'm going to the school and then launching this book along with my friends and teachers there. It is a poem that I wrote when I was at class 12 at Paljorling Higher Secondary School. Myself being from one of the very poorest family background, I had lots and lots of challenges during my school days. The literary festival, which is otherwise also attended by internationally acclaimed writers, poets, filmmakers and scholars, localized its content since 2020 due to the COVID situation. This year, given the challenges of the world recovering from COVID, we decided to host the festival virtually. And this year we took this as an opportunity to focus more on our local writers, readers and authors. The annual Druk Yul Literature Festival and its monthly programs are produced by Bhutan Echoes. It is a not-for-profit organization that coordinates and produces events to promote literature, culture, and art in Bhutan. For Karma Wangdi, this is Pema Lhaden, BBS News. The television industry in the country could be going through an evolution. From movies and short films, it is now the TV programs that are switching to the internet platform. For different reasons, local TV shows are turning over to social media to broadcast their content. Suja with Rabgye is a Bhutanese talk show where the host invites over celebrity guests and converses with them over a cup of suja and zao. The show made its debut premiere on YouTube in September of last year and ran over 10 episodes. Today, the show is preparing to air its second season. The show's host, Ugyen Phuntsho Rabgye, says he chose the YouTube platform mainly due to the financial challenges. མཛེས་བཟོ་གི་ཐད་ཁར་ཡོདཔ་ད་འདི་ད་ང་བཅས་ར་གིས་འབད་མི་གི་ལས་རིམ་འདི་ང་བཅས་ར་ཡུ་ཊུབ་ནང་བཏངམ་ད་ལུ་ཡུ་ཊུབ། When it comes to cost, since YouTube is a free platform, it is much cheaper to air the show on it. If I were to run my show on cable TV like the BBS, I would have to pay quite a huge amount of money as fees. ད་མ་འདུག་ཚུ་ཡོདཔ་ལས་བརྟེན་ཏེ་གིས་སྦེ་ད་མཛེས་བཟོ་གི་ཐད་ཁར་ཡོདཔ་ད་འདི་གནམ་དང་ས་གི་ཁྱད་པར་ཡོད་ཟེར་ཞུ་ནི་ཨིན་ལགས། Similarly, the Drukgyal Tsipem, a singing competition show, will also be presenting its program on Facebook and YouTube this time. Its first season was aired on BBS last year. The organizer of the show said he could not get a slot on BBS this year due to the overwhelming number of reality shows. དུས་ཚོད་ཀྱི་ཁྱད་པར་ལས་བཅད་དེ་འབད་རུང་ཏེ་ང་བཅས་ཀྱི་གདོང་དེབ་ནང་ལུ་ཨ་ཙི་ཙི་ཡང་འཕྲོ་འཕྲོ། It's better on the internet, even in terms of the duration. When we were airing it on TV, we were restricted by time due to the other programs, and we would have to hurry up and end our show before time runs out. ཏེ་རུང་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ང་བཅས་ར་གི་ཤོ་ལས་རིམ་གྱི་འཛིན་སྐྱོང་པ་གི་ཁ་ཐུག་ལས་འབད་ང་ལས་ཏེ་ལྟོ་སྟེ་འགྱོ་དགོ་པས་ཟེར་ཞུ་ནི་ཨིན། Meanwhile, the Bhutan Infocomm and Media Authority say there is no such rule in the country at present when it comes to airing shows on social media. However, the Media Council says they ensure the use of appropriate language and behavior in the television shows, including the ones aired on the internet. There are also a lot of groups and pages on social media in the name of these shows. We also monitor those pages and groups and ensure that anything inappropriate or wrong is not written there. ད་ཨིན་ཌི་བི་ཇུ་ཨལ་སྦེ་འདི་བལྟ་ནི་མེད་ལགས་ང་བཅས་ཀྱིས། Since the shows do not require approvals or permits, officials say they do not have a record of the number of shows being aired on the internet. However, BBS was able to estimate roughly more than half a dozen entertainment programs that run on various social media apps. And only time will tell if more shows follow in their footsteps and prove this change a success. For Karma Wangdi, Yeshe Gyaltsuen, BBS News. The social stigma surrounding blacksmithing art is one of the main reasons blacksmiths switch to a different profession. But this is not the case with Jangalal Biswa from Tsendagang Gewog in Dagana. After serving in the army and later as labor supervisor, he returned to pounding metal to live the rest of his life doing what he loves most. Jangalal Biswa started learning the art of blacksmithing from his late father at the age of 10. Since then, he has been taking forward the disappearing art for years. His short deviations from the art when he switched two professions could do nothing to the passion he has for the art. At 68 years of age, when most of his mates were enjoying their retirement, he is living his dream with a passion that is only glowing like the fire in his furnace. ནཱ་ཉིམ་ཤར་ནི་མེད། དེ་ལས་ཆབ་ཅན་མི་ལ་རི་ཡ། Unlike other professions, it is easier for me to work as a blacksmith because I don't have to suffer under scorching sun and rain. The only problem I have is in getting enough wood to make charcoal. My friends and customers accompany me when I forge tools. He earns a monthly net profit of more than 40,000 ngultrum today. But still, his passion is challenged by social stigma. Some people in my community still look down on me and treat me as a low-class person. But I personally feel it is a little illogical. I am the one who makes useful tools, including religious items like statues. Some people don't even consume meals I prepare and don't let me come in their houses. More than this stigma, Janga is concerned about the sustainability of the art in the long run. But he was given a breather when some youth joined him. None of the youth in my community wanted to succeed me. I thought the skill would disappear as I die. But five of them have joined me lately. Now I'll teach them all that I've learned before I leave my profession in the next few years. साथी छैन यस्तो काम गर्ने मान्छे। I heard Janga was working alone when I was working in one of Sorig Chusum institutes in Thimphu. So I decided to return home to learn the art from him. कमाउनु पर्यो भने अब यस्तो आएको। And much to his relief, Dagana's National Council representative supported him with a machine last month. It is expected to keep the art alive and make his work easier. Blacksmithing requires physical strength and it is quite a tiring job, especially when my helpers use hammers to strike huge iron. But the machine has eased the difficulty. We can forge three to four knives within an hour now, which earlier used to take a whole day. His experience in producing quality tools has attracted customers not only from his home district but also from the nearby districts like Wangdue Phodrang, Punakha, and even from Bumthang. རྒྱ་གར་ལས་བཏོན་མི་དང་ཁོ་ར་གི། There is a huge difference between imported tools and one forged by Janga. The imported ones look better at the glance, but it is not durable and effective while using them. ཁོ་གིས་བརྡུང་མི་འདི་ལཱ་ལེགས་ཤོམ་སྦེ་བཀལ་ཚུགས་པས། ཨ་ལོ་པ་ཏ་ཅིག་འབད་རུང་ཁོ་གིས་བརྡུང་། སོ་འབད་རུང་ཁོ་གིས་བརྡུང་། We have been depending on Janga for farm tools like knives, sickles and axe. He is very important to everyone in the community. We don't have to repair his tools now and then. ཏེ་ལེགས་ཤོམ་སྦེ་བཅོ་བཅོ་ད་ང་བཅས་མི་སེར་ཚུ་སེམས་དགའ་ཡི་ཟེར་ཞུ་ནི་ལགས། It won't be long before a machine replaces this age-old tool and other man-made tools. The workload might become easier, but the art is expected to live on. Janga's new apprentices and the new machine are assurances that there is nothing to stop this from happening. For Pema Tshewang in Dagana, Pema Tseldon Tshering, BBS News. Paro FC defeated Tensung FC 8-0 to remain top of the table in the BOB Bhutan Premier League. The defending champions scored four goals in each half of the match played at the Woochu Sports Arena in Paro. The league leaders have scored 15 goals in two matches so far. They are followed by Thimphu City FC, who won their second game yesterday with 5 goals to nil against FC Takin. The United Nations is working with the US and EU to overcome obstacles to Russian food and fertilizers reaching world markets. The UN chief says this is critical to further calm commodity markets and lower prices for consumers. The UN Secretary General Antonio Guterres said more than 716,000 tons of grain and other food have left Ukraine's Black Sea ports since a UN-brokered export deal was agreed in Turkey last month. He added Russian produce was also crucial. He said the other part of this package deal is the unimpeded access to the global markets of Russian food and fertilizer. According to international media, Western sanctions imposed on Russia for its invasion of Ukraine do not apply to food and fertilizers, but they have nonetheless had a chilling effect on exports. Guterres said the UN was working with Washington and the EU to remove a number of obstacles, including to shipping, insurance, and finance. Russia and Ukraine accounted for around a third of global wheat exports before Russia's invasion of Ukraine in February, in what Moscow called a special military operation. Russia is also a major exporter of fertilizer. Yeshe Gyaltsuen, BBS News. India has sent medical supplies that include 500,000 doses of COVID vaccines, essential life-saving medicines and anti-TB medicines to Afghanistan as part of its humanitarian assistance. The 10th batch of supplies were sent out yesterday. This is in view of the urgent appeals made by the United Nations to assist the Afghan people. According to India's External Affairs Ministry, the medical supplies were handed over to the World Health Organization and the Indira Gandhi Children's Hospital in Kabul. More than a year of Taliban rule, Afghanistan is facing an acute humanitarian crisis. The crippling health system and the low COVID vaccine rate are increasing the risk of coronavirus among the Afghans. Apart from COVID, other health issues like malnutrition among the children are on the rise. According to the World Health Organization, tens of thousands are being admitted for emergency medical treatment for acute malnutrition every month. Following urgent appeals made by the UN to help the people of Afghanistan, India has been sending medical supplies, including COVID vaccines, in batches over the past few months. Pema Lhaden, BBS News. Now a reminder of the headlines. Paro Dzongkhag Tshogdu decides to regulate construction work timing. Entertainment programs switching from television to social media. And UN working to reach Russian food and fertilizers to world markets. And in the weather, Monday and Tuesday is expected to be mostly cloudy with light rain over isolated places towards the evening and night hours. The weather on Wednesday is likely to be mostly cloudy with light to moderate rain over south and southeastern parts, and the rest of the country will experience partly cloudy weather with light rain. With this, we have come to the end of the day's news bulletin. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Goodbye. The Department of Cottage and Small Industry, Ministry of Economic Affairs, invites applications from eligible cottage and small industries in the service sector, which includes IT and IT-enabled services, and the production and manufacturing sector for the Bhutan Enterprise Award 2022. The best entrepreneurs for the year 2022 will be awarded a certificate of appreciation along with a cash prize of 200,000 ngultrum each for the following categories of award. One, small